པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཕྱི་པ་ཆོས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གཟའ་མིག་དམར་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ཏེ་ས་གནས་ཐེམ་ཐད་ཁ་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་འབད་བ་ཅིན་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་ལུ་འབད་བ་ཅིན་རྒྱལ་ཡོངས་ཚོགས་ཁང་ནང་ལུ་ཏེ་དཔལ་ལྡན་འབྲུག་པའི་གི་རྒྱལ་སྲུང་དཔྱད་ཡིག་2022ཅན་མ་དེ་ངོ་སྤྲོད་འབད་ཡོད་མི་དེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ད་དེ་ཚུ་མ་ཞུ་བའི་ཧེ་མ་གནས་ཚུལ་དེ་ཞུ་གེ། བོད་ཀྱི་ཆུ་ཚོད་6གི་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བལ་པོ་ལུ་ཏེ་འཕགས་པ་ཤིང་ཀུན་མདོ་སྔགས་ཆོས་གླིང་གི་ཏེ་ལྷ་ཁང་གི་རབ་གནས་མཛད་གནང་ནུག། ཏེ་རབ་གནས་ཀྱི་གསུང་ཆོས་ཚུ་ཡང་ཏེ་གཞུང་གྲྭ་ཚང་གི་བུ་དེབ་ཚུ་གིས་གནང་ཡོདཔ་ཨིན་མས། ཏེ་ལྷ་ཁང་འདི་ཡང་སྤྱི་ལོ་2015ལུ་ས་ཡོམ་གྱི་གནོད་སྐྱོན་རྐྱབ་པའི་གི་ཤུལ་ཏེ་ཉམས་གསོ་ཞུ་ཡོདཔ་ཨིན་མས། ད་རུང་རྡོ་རྗེ་སློབ་དཔོན་གྱིས་ཏེ་འབྲུག་སངས་རྒྱས་ཆོས་གླིང་གྲྭ་ཚང་ནང་ལུ་སྦེ་ཏེ་ལོ་ལྟར་གྱི་བདེ་མཆོག་གི་སྒྲུབ་ཆེན་གནང་མི་གི་ཤུལ་མགྱོནམ་སྟོང་ཚོ་དང་ཏེ་ཚེ་དབང་ཚུ་ཡང་གནང་ནི་ཨིན་མས། རྒྱལ་ཡོངས་ཚོགས་འདུ་གིས་ཏེ་ད་རེས་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་གི་རྒྱལ་སྲུང་གི་དཔྱད་ཡིག་2022ཅན་མ་གསུང་གྲོས་ཡོངས་སུ་རྫོགསཔ་སྦེ་གནང་སྟེ་ཏེ་དཔྱད་ཡིག་དེ་གཅིག་མཐུན་གྱི་སྒོ་ལས་ཆ་འཇོག་མཛད་གནང་ཡི། ཏེ་དཔྱད་ཡིག་གུ་ལུ་གསུང་གྲོས་མ་གནང་མི་གི་ཧེ་མ་ཏེ་དང་པ་ར་ཚོགས་པའི་གི་མི་དབང་མངའ་བདག་རིན་པོ་ཆེ་མཆོག་གིས་གནང་མི་ཏེ་བཀའ་ཤོག་དེ་ཚོགས་མང་ལུ་ལྷག་ཕུལ་ནུག། དེ་ལས་རྒྱལ་སྲུང་ལས་བྱེད་ཚོགས་ཆུང་གི་འཐུས་མི་དྲག་ཤོས་བསོད་ནམས་ཀུན་དགའ་གིས་ཏེ་དཔྱད་ཡིག་གི་ངོ་སྤྲོད་དང་གཅིག་ཁར་ལུ་རྒྱལ་ཡོངས་ཞབས་ཏོག་རྒྱལ་སྲུང་ལས་རིམ་གྱི་དམིགས་དོན་ཚུ་ཡང་ཏེ་གསལ་ཞུ་ཕུལ་ཡོདཔ་ཨིན། ཏེ་རྒྱལ་སྲུང་སྦྱོང་བརྡར་ལས་རིམ་འདི་ན་གཞོན་ལོ་18ལང་མི་ག་ར་གིས་ཏེ་ལོ་གཅིག་གི་གཅིག་བསྡོམས་ཀྱི་སྦྱོང་བརྡར་ཨིནམ་ད་སློབ་ཕྲུག་ཚུ་ཨིན་པ་ཅིན་ཏེ་སློབ་རིམ་12པ་མཇུག་བསྡུ་ཅིག་འབད་དགོཔ་ཨིན་མས། ད་རུང་ལོ་གཅིག་གི་སྦྱོང་བརྡར་འདི་ནང་ལུ་དམག་སྦྱོང་བརྩིས་ཏེ་ཏེ་འཕྲུལ་རིག་དང་ཚོང་འབྲེལ་གྱི་ལཱ་ཚུ་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དམིགས་བསལ་གྱི་ཏེ་སྦྱོང་བརྡར་ལས་རིམ་ཅིག་ཨིན་མས། ཏེ་རྒྱལ་ཡོངས་ཚོགས་འདུ་ལས་ཏེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་རྒྱལ་སྲུང་ཤོག་ཐེངས་དང་པ་འདི་ཏེ་ཞི་ཕོད་ལས་འགོ་བཙུགས་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་དཔྱད་ཡིག་འདི་ནངས་པ་རྒྱལ་ཡོངས་ཚོགས་སྡེའི་ནང་ལུ་ཏེ་གསུང་གྲོས་གནང་ནི་གི་ལས་རིམ་འདུག། ཡུཀ་རེན་གྱི་སྲིད་འཛིན་བོ་ལོ་ཌི་མིར་ཛེ་ལིན་སི་ཀི་གིས་ཏེ་ར་ཤི་ཡ་གི་ཁ་ཐུག་ལས་ཏེ་གནོདཔ་མང་སུ་ཅིག་ནུས་ཤུགས་ཀྱི་མཐུན་རྐྱེན་ཚུ་གུ་ལུ་བཀལ་མི་ལུ་ཏེ་ཉེན་བརྡ་འབད་ནུག། ཏེ་དེ་ཡང་ཁ་ཙ་སྲིད་འཛིན་གྱིས་ཏེ་ཉིན་ལྟར་གྱི་གསལ་བཤད་ལས་རིམ་གྱི་སྐབས་ལུ་ར་ཤི་ཡ་གི་མཐུན་རྐྱེན་ཚུ་གུ་ལུ་ཏེ་གནོདཔ་བཀལ་ནི་གི་དོན་ལས་ཏེ་ཐབས་ལམ་ཚུ་སྒྲིག་དེས་ཟེར་ཨིནམ་ད་དེ་ཚུ་གི་གྲས་ལས་དང་པ་ར་ཏེ་ནུས་ཤུགས་ཀྱི་མཐུན་རྐྱེན་ཚུ་གུ་ལུ་ཏེ་འོང་ནི་མས་ཟེར་བཤད་ནུག། སྲིད་འཛིན་དང་འཁྲིལ་བ་ཅིན་མི་ས་ཡ་ཕྱེད་དང་ལྔ་དེ་ཅིག་གློག་མེ་མེད་པར་ཡོད་ཟེར་ཨིན་མས། ཏེ་དམག་འདི་ལས་བརྟེན་ནུས་ཤུགས་དང་བཟའ་འཐུང་གི་གོང་ཚད་གུ་བྱེམ་ཕོག་སྟེ་ད་རེས་གནམ་དགུན་རན་དོ་ཡོད་མི་དང་བསྟུན་ཡུཀ་རེན་ལུ་རྒྱབ་སྐྱོར་ཚུ་ཡང་མཇུག་བསྡུ་ནི་གི་ཚ་གྱང་ཡོདཔ་སྦེ་ཨིན་མས། ད་ཅི་ཚུ་གི་སྙན་ཞུ་དང་འཁྲིལ་བ་ཅིན་གཟའ་སྤེནམ་གི་ཚེ་ཡུ་ཨེསི་གི་རྒྱལ་ཡོངས་སྲུང་སྐྱོབ་གྲོས་དཔོན་གྱིས་ཀིབ་ལུ་ལྟ་སྐོར་འབད་ཞིནམ་ལས་ཝ་ཤིང་ཊོན་གྱི་ཁ་ཐུག་ལས་ཡུཀ་རེན་ལུ་རྒྱབ་སྐྱོར་འབད་ནི་སྦེ་ཁ་བཟེད་དེ་ཡོདཔ་མ་ཚད་ར་ཤི་ཡ་གི་འགོ་དཔོན་ཚུ་དང་གཅིག་ཁར་ཡང་ཁ་སླབ་སྟེ་སྦེ་ཡོད་ཟེར་ཨིན་མས། ཏེ་ཡུ་ཀེ་རེན་གྱི་འགོ་དཔོན་ཅིག་གིས་སླབ་མི་ནང་ར་ཤི་ཡ་གི་ཁ་ཐུག་ལས་ནུས་ཤུགས་ཀྱི་མཐུན་རྐྱེན་ཚུ་གུ་གནོདཔ་བཀལ་ཏེ་ར་འབད་རུང་ཡུ་ཀེ་རེན་གྱི་ཧོངས་ལས་དོགཔ་སྤྲོད་དེ་མཐུན་རྐྱེན་ཚུ་ཉེན་སྲུང་འབད་འོང་ཟེར་བཤད་ནུག། ད་རེས་ཡུ་ཀེ་རེན་ལུ་གློག་མེ་བཀྲམ་སྤེལ་འདི་བརྒྱ་ཆ་32ཀྱིས་མ་ལངམ་པར་ཡོདཔ་སྦེ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ལྷོ་ཕྱོགས་ཁ་ཐུག་ཡུ་ཀེ་རེན་གྱི་དམག་མི་ཚུ་ཁེར་སོན་ཁྲོམ་ཚོགས་ནང་འཛུལ་དོ་ཡོད་མི་དང་བསྟུན་ར་ཤི་ཡ་དང་ཡུ་ཀེ་རེན་གྱི་བར་ན་གཅིག་གིས་གཅིག་ལུ་ཁ་ངན་བཀལ་ཏེ་ར་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབང་གིས་སྦེ་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ཏེ་བྱང་དང་ནུབ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་9པའི་གི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཏེ་ཞག་དུས་ངན་པ་ཡང་ཕོག་དོ་ཡོདཔ་ལས་ཏེ་དུས་རྒྱུན་གྱི་ལཱ་རྐྱངམ་ཅིག་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཏེ་ཉིན་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་ཏེ་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་གི་ཚེས་16ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ས་བདག་ངན་པ་དབྱིབས་ལོག་གདོང་ཕོག་དོ་ཡོདཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ཐོག་བཀབ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་གི་ཞབས་ས་ལུ་བཅར་ནི་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉིན་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ད་དེ་གི་ཤུལ་ལས་ར་ཏེ་མི་མང་གསལ་བསྒྲགས་དང་ལས་རིམ་ནང་ལུ་འབད་བ་ཅིན་རྒྱལ་ཡོངས་ཚོགས་ཁང་ནང་ལུ་སྦེ་ཏེ་དཔལ་ལྡན་འབྲུག་པའི་གི་རྒྱལ་སྲུང་དཔྱད་ཡིག་2022ཅན་མ་དེ་ངོ་སྤྲོད་འབད་ཡོད་མི་དེ་རྒྱང་བསྒྲགས་ཞུ་འོང་ཟེར་ན། བཀའ་དྲིན་ཆེ། མི་རྗེ་ཚོགས་དཔོན་རིན་པོ་ཆེ་ལགས། ཧེ་མ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་གིས་དཔལ་ལྡན་འབྲུག་པའི་རྒྱལ་ཁབ་དབུ་བརྙེས་ནི་དང་དེ་ལས་དབུ་བརྙེས་ཚར་བའི་གི་ཤུལ་ལས་ཆབ་སྲིད་གོང་ལས་གོང་དུ་འཕེལ་ནི་གི་ཕྱག་ལཱ་ཚུ་མཛད་གནངམ་ད་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་སྟོབས་དང་ནུས་པ་གི་རང་གཟུགས་དཔལ་ཡེ་ཤེས་མགོན་པོ་ལུ་བརྟེན་ཏེ་ཏེ་མཛད་གནངམ་ག་ར་གིས་མཁྱེན་ཟེར་ཞུ་ནི་ཨིན་ལགས། ད་རིས་ཚེས་14དཔལ་ཡེ་ཤེས་མགོན་པོའི་གི་དུས་ཆེན་གྱི་ཉིནམ་རྒྱལ་རབས་ཅན་གྱི་རྒྱལ་སྲུང་དཔྱད་ཡིག་སྤྱི་ཚོགས་ནང་ལུ་ཏེ་གསུང་གྲོས་གནང་ནི་གི་དོན་དག་ལུ་མི་དབང་མངའ་བདག་རིན་པོ་ཆེའི་ཞབས་ས་ལས་བཀའ་ཕེབས་དང་མ་འོངས་འབྲུག་གི་ཆབ་སྲིད་གོང་ལས་གོང་དུ་འཕེལ་ནི་གི་རྟེན་འབྲེལ་འདི་རང་བཞིན་གྱིས་ཕུན་སུམ་ཚོགས་ཏེ་འགྲིག་མཐོངམ་ད་ལུ་ཏེ་ང་བཅས་ག་ར་ཡ་མཚན་ཆེ་བའི་ཁར་ཡི་རངས་པའི་གི་གཞི་ལུ་འགྱུར་སོ་ཡི་ཟེར་ཞུ་ནི་ཨིན་ལགས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཏེ་སྤྱི་གཙུག་གི་ནོར་བུ་མི་དབང་མངའ་བདག་རིན་པོ་ཆེ་མཆོག་ལུ་ལྷ་ཚུ་གིས་གསོལ་འདེབས་ཕུལ་ལས་བརྟེན་ཏེ་མེན་པར་ཆོས་སྐྱོང་སྲུངམ་ཚུ་གིས་བསྐུལ་མ་མཛདཔ་ལས་བརྟེན་ཏེ་ཡང་མེན་པར་མི་སེར་ཚུ་གི་ཁ་ཐུག་ལས་ཞུ་བ་ཕུལ་ལས་བརྟེན་ཏེ་ཡང་མེན་པར་ཞིན་ན་ལུང་བསྟན་འདི་ལུ་བབ་བབ་བཟུམ་ཁོ་ར་སྐུ་ཉིད་ཀྱི་ཐུགས་ཀྱི་དགོངས་པ་ལས་རང་བཞིན་སྦེ་འཁྲུངས་པའི་རྒྱལ་སྲུང་ཟེར་བའི་གི་ལས་རིམ་འགྲན་ཟླ་དང་བྲལ་བ་ཐུན་མོང་མ་ཡིན་པ་ཅིག་འགོ་བཙུགས་གནང་ནི་ཨིན་ཟེར་ད་ཅི་མི་རྗེ་ཚོགས་དཔོན་མཆོག་གིས་ལྷག་སྟེ་ཕུལ་མི་གི་བཀའ་ཤོག་ནང་ལུ་འཁོད་དེ་ཡོདཔ་བཟུམ་སྤྱི་ལོ་2019རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་གི་སྐབས་ལུ་འབྲུག་མི་ཡོངས་ལུ་བཀའ་གནང་ཡོདཔ་ག་ར་གིས་དྲན་ཚུགས་ཟེར་ཞུ་ནི་ཨིན་ལགས། མ་འོངས་པ་ལུ་རྒྱལ་ཁབ་ཀྱི་སྲུང་སྐྱོབ་མི་སེར་གྱི་དགའ་སྐྱིད་དང་ཞི་བདེ་ཐབས་དང་གནས་སྐབས་ཁྱད་པར་ཅན་འདི་བཟུམ་ཅིག་ཐུགས་ཁར་འཁྲུངས་ཏེ་བཀའ་གནངམ་ད་ང་བཅས་རའི་ཆོས་རྒྱལ་བྱང་ཆུབ་སེམས་དཔའ་མཚན་དང་ལྡན་པ་སེང་ཆེན་གེ་སར་ནོར་བུ་ལུ་མ་འོངས་མངོན་གཟིགས་ཀྱི་ནུས་པ་འདི་འཁྲུལ་མེད་ཡོད་པའི་རྟགས་མཚན་ཧེ་མ་ཡང་བསྟན་གནང་ཡོདཔ་མ་ཚད་ད་རེས་ར་འབད་དེ་འབད་རུང་ཁྱད་པར་ཅན་ཅིག་ད་རུང་འབྲུག་མི་ཡོངས་ལུ་གསལ་སྟོན་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་རེས་འབདཝ་ད་རྒྱལ་སྲུང་འདི་སྤྱི་ལོ་2024ལུ་འགོ་བཙུགས་གནང་ནི་གི་བཀའ་ཕེབས་ད་ལུ་སྤྱིར་འབྲུག་པའི་གི་མི་སེར་དང་ཏེ་རྒས་སུ་ན་གཞོན་བུཚ་དང་བུམོ་ཚུ་གནམ་མེད་ས་མེད་ས་ལངས་ཏེ་འོང་ཟེར་ཞུ་ནི་ཨིན་ལགས། དེ་སྒང་མི་དབང་མངའ་བདག་རིན་པོ་ཆེ་མཆོག་གིས་བཀའ་གནང་མི་འདི་ཏེ་འདི་ད་རེས་སེམས་ཁར་དྲན་ཏེ་གིས་སྦེ་གུས་ཞབས་ཀྱི་ཐོག་ལས་སྤྱི་ཚོགས་ཀྱི་ཆེ་བསྟོད་ཅན་གྱི་འཐུས་མི་ལྷན་རྒྱས་ཡོངས་ལུ་ཞུ་བ་ཅིན་ལགས། རྒྱལ་སྲུང་གི་དམིགས་ཡུལ་ངོ་མ་འདི་ར་རྩ་ཆེན་འདི་ར་ན་གཞོན་ཚུ་ཁོང་ར་རྒྱལ་སྲུང་ཟེར་སྦྱོང་བརྡར་འབད་བའི་སྐབས་ལུ་ང་བཅས་ཨ་ལོ་ཚུ་རྒྱལ་སྲུང་ལས་ཙོགས་ཏེ་ཕོ་རྒྱག་ནི་མས། ལུང་ཕྱོགས་ཀྱི་ཐོག་ལས་ཤར་ཕྱོགསཔ་ ང་ལྷོ་མཚམས་ཟེར་མེན་པར་འབྲུགཔ་ཟེར། ང་འབྲུགཔ་ཨིན་ཟེར། མི་སྦོམ་དང་ཆུང་ཀུ་ཕྱུགཔོ་དང་སྤྱང་ཀ་ཟེར་མེན་པར་ཡོད་མི་དང་མེད་མི་ཟེར། ཁྲོམ་ཁར་སྡོད་མི་དང་གྲོང་གསེབ་ནང་ཟེར་མེན་པར་ག་ར་འབྲུགཔ་ཨིན་ཟེར། ཁྱིམ་གཅིག་གི་ནང་གི་བཟའ་ཚང་བཟུམ་སྦེ་བཞག། འབྲུགཔ་ཨིན་ཟེར་བ་ཅིན་རང་གི་རྒྱལ་ཁབ་ཀྱི་སྐོར་ལས་ཤེས་དགོ། གཅིག་དང་གཉིས་ཀྱིས་ཤེས་པ་མི་བཏུབ། སྤྱིར་བཏང་ང་བཅས་ན་གཞོན་གྱིས་ཤེས་དགོ། རང་གི་རྒྱལ་ཁབ་ཀྱི་ཚ་གྱང་གནས་སྟངས་ལམ་སྲོལ་རྒྱལ་ཁབ་ཀྱི་དམིགས་ཡུལ་ཚུ་ག་ར་ཧ་གོ་དགོཔ་མ་ཚད་ད་རྫོང་ཁག་20 གི་རྒེད་འོག་205 གི་གཡུས་སྒོ་ཡོད་རིགས་ཡོད་ཚད་ཅིག་གི་ན་གཞོན་ཚུ་ག་ར་རྒྱལ་སྲུང་ནང་ལུ་ལོ་གཅིག་སྦྱོང་བརྡར་འབད་བའི་གི་སྐབས་ཏེ་ཉིན་ནུབ་མེད་པར་འབྲེལ་བ་འཐབ་ད་ལུ་ཁོང་ར་ཚེ་གཅིག་གི་མཐུན་པའི་མཐུན་ལམ་འདི་ལེགས་ཤོམ་སྦེ་སྒྲིག་བྱིན། དེའི་ནང་ལས་ཁག་ཆེ་ཤོས་ར་ང་བཅས་ར་ཨ་ལོ་བུ་ཚུ་ཁོང་ར་དགོཔ་ཤེསཔ་བཟོ་ནི། མགུ་ཐོནམ་བཟོ་ནི། སྒྲིང་སྒྲི་བཟོ་ནི། ཁོང་ར་ལུ་ཕན་ཐོགས་རྒྱལ་ཁབ་ལུ་ཕྱག་ཞུ་ཚུགསཔ་སྦེ་བཟོ་ནིའི་དམིགས་ཡུལ་འདི་ཨིན་ཟེར། རྒྱལ་སྲུང་གི་དགོངས་པ་གཞི་རྩ་དང་ལྟ་བ་ཚུ་ཧིང་སངས་ས་གསལ་རི་རི་སྦེ་བཀའ་གནང་ཡི་ཟེར་ཞུ་ནི་ཨིན་ལགས། རྒྱལ་ཡོངས་དུས་ཆེན་སྐབས་བཀའ་གནང་མི་འདི་དང་ཏེ་ད་རེས་སྤྱི་ཚོགས་ནང་ལུ་གནང་སྟེ་ཡོད་པའི་གི་བཀའ་ཤོག་གཉིས་མཇལ་བ་ཅིན་མི་དབང་མཆོག་གི་ཐུགས་ཀྱི་དགོངས་པ་དེ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་དགོངས་བཞེད་རྒྱ་ཆེ་བ་དང་གཏིང་ཟབ་པ་ཡོད་མི་གི་ནང་ལས་ཏེ་གི་ཕྲན་རང་གིས་ཨ་ཙི་ཅིག་ཞུ་བ་ཅིན་རྒྱལ་སྲུང་ལས་བརྟེན་ཏེ་དང་པ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བསྐལ་པ་མ་སྟོངས་ཀྱི་བར་དུ་གནས་ནི་དང་། གཉིས་པ་ཆབ་སྲིད་གོང་ལས་གོང་དུ་འཕེལ་ནི། གསུམ་པ་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་ཡར་དྲག་བཏང་ནི་འདི་དུས་དང་རྣམ་པ་ཀུན་ཏུ་ཁག་ཆེ་བའི་ཁར་ཨ་ནི་ཁག་ཆེ་བའི་གི་རྒྱལ་ཡོངས་དམིགས་ཡུལ་སྒྲུབ་ཚུགས་ནི་གི་དོན་ལུ་ཐུགས་ཧྲིལ་བུམ་ག་ལུ་གཏད་གནངམ་མས་ཟེར་ཞུ་བ་ཅིན་མ་འོངས་འབྲུག་པའི་གི་མི་སེར་ན་གཞོན་བུ་ཚ་དང་བུམོ་ཆ་ཁྱབ་ལུ་གཏད་གནངམ་མས་ཟེར་ཞུ་ནི་ཨིན་ལགས། ཐུགས་ཀྱི་དགོངས་པ་ཨ་ནི་ཚུ་སྒྲུབ་ནི་དང་ན་གཞོན་ཆ་ཁྱབ་ཀྱིས་ཕྱག་ཞུ་ཚུགསཔ་བཟོ་ནི་གི་དོན་ལུ་ང་བཅས་ཕམ་རྒས་ཤོས་འགོ་ཁྲིདཔ་དང་ལྷག་པར་དུ་རྒྱལ་ཁམས་ལུ་འགན་ཁུར་སྦོམ་སྦེ་ར་ཡོདཔ་སྦེ་གསུངས་གནང་ལགས། ང་བཅས་ཆ་ཁྱབ་ལུ་འགན་ཁུར་ལེ་ཤ་ཡོད་པའི་གི་ནང་ལས་གཙོ་བོ་ར་ན་གཞོན་ཚུ་གི་རྒྱུད་ལུ་ཕྱིའི་རིག་རྩལ་དང་འཇོན་ཐང་ནང་ན་དཔལ་ལྡན་འབྲུག་པའི་གི་ཁྱད་ཆོས་བཟང་པོ་ཚུ་སྟོན་བྱིན་དགོཔ་ཨིནམ་ད་ཨ་ནི་ཕྱི་ནང་གི་ཡོན་ཏན་ཚུ་ཕམ་དང་སློབ་དཔོན་ཚུ་གིས་སྟོན་བྱིན་པའི་གི་སྒོ་ལུ་རྒྱལ་སྲུང་ལས་རིམ་གྱིས་སྦེ་རྒྱ་ཆེཝ་སྦེ་ཕན་ཐོགས་དགོ་པའི་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་གསུངས་གནང་མི་འདི་ག་ར་གིས་མཁྱེན་གསལ་ཆེཝ་བཞིན་དུ་ཨིན་ཟེར་ཞུ་ནི་ཨིན་ལགས། ཨ་ནི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཡོད་མི་ཚུ་སྒྲུབ་ནི་གི་དོན་དག་ལུ་ཏེ་ད་ཅི་མི་རྗེ་ཚོགས་དཔོན་མཆོག་གིས་བཀའ་ཤོག་ལྷག་ཕུལ་མི་གི་ནང་ལུ་གྲ་སྒྲིག་གི་ཕྱག་ལཱ་མཛད་གནང་མི་གང་ཡོད་ཟེར་བཀའ་གནང་མི་གི་གྲས་ལས་གཅིག་འདི་ཁྲིམས་ལེགས་ཤོམ་ཅིག་དང་སྒྲིང་སྒྲི་ཅིག་ལུ་རག་ལསཔ་ཨིན་ཟེར་བཀའ་གནང་ནུག་ལགས། མི་དབང་མཆོག་གི་ཐུགས་ཀྱི་དགོངས་པ་དང་བཀའ་རྒྱ་ཚུ་སྒྲུབ་ནི་དང་ཕྱག་ཞུ་ནི་གི་གོ་སྐབས་ཐུན་མོང་མ་ཡིན་པ་ཅིག་ང་བཅས་རྒྱལ་སྲུང་ལས་བྱེད་ཚོགས་ཆུང་གི་འཐུས་མི་དང་འགོ་དཔོན་ཏེ་ལས་གཡོགཔ་ཚུ་གིས་ཐོབ་མི་འདི་མི་ཚེ་ནང་ལུ་སྐལ་བ་བཟང་ཤོས་ཅིག་ཨིནམ་ལས་བཀའ་དྲིན་དཔག་ཏུ་མེད་པ་བསམ་སྟེ་ར་ཡོད་ཟེར་ཞུ་ནི་ཨིན་ལགས། ད་རེས་རྒྱལ་ཡོངས་ཚོགས་འདུའི་མི་རྗེ་ཚོགས་དཔོན་དང་མི་རྗེ་བློན་ཆེན་བློན་པོ་ལྷན་རྒྱས་མི་རྗེ་ལྡོག་ཕྱོགས་འགོ་ཁྲིདཔ་དང་ཆོས་དད་ཅན་གྱི་འཐུས་མི་ཡོངས་ཀྱི་སྐུ་མདུན་ལུ་རྒྱལ་རབས་ཅན་གྱི་རྒྱལ་སྲུང་གི་བཅའ་ཡིག་ངོ་སྤྲོད་ཕུལ་ནི་གོ་སྐབས་བཟང་པོ་གནང་མི་འདི་ལུ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཕུལ་བའི་ཁར་མི་རྗེ་ཚོགས་དཔོན་མཆོག་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤྱི་ལོ་2019ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྫོང་ཁག་20གི་མི་སེར་ལུ་རྒྱལ་སྲུང་གི་སྐོར་ལས་གོ་བ་བརྡ་སྤྲོད་ཚུ་མ་བཏུབ་བཏུབ་སྦེ་བྱིན་དགོ། དོགས་པ་ཡོད་ན་སེལ་དགོ། ཞུ་ནི་བཅར་ནི་ཡོད་ན་ཉན་དགོ། བར་ན་ལས་གནས་སྐབས་གསརཔ་དང་ཐབས་ལམ་གསརཔ་ཡང་ལེ་ཤ་ཐོན་འོང་། དེ་ལུ་ཡང་རེ་ཆེ་བསྐྱེད་དེ་ཡོད་ཟེར་བཀའ་གནང་ཡི་ལགས། ཨ་ནི་བཀའ་རྒྱ་དང་འཁྲིལ་ང་བཅས་རྒྱལ་སྲུང་ཡིག་ཚང་གིས་སྤྱིར་བཏང་རྒྱལ་སྲུང་གི་གཞི་རྩ་དང་སྲིད་བྱུས་འཆར་གཞི་དང་ལས་རིམ། དེ་ལས་དམིགས་བསལ་དུ་འབད་བ་ཅིན་རྒྱལ་སྲུང་བཅའ་ཡིག་གི་ཟིན་བྲིས་བཏབ་སྟེ་ཡོད་མི་འདི་རྫོང་ཁག་20ནང་ས་གནས་གཞུང་གི་མི་སྡེའི་འགོ་ཁྲིདཔ་རྫོང་ཁག་བདག་སྐྱོང་དྲུང་ཁག་བདག་སྐྱོང་དྲང་ཁྲིམས་ཆོས་སྡེ་ཚོང་པ་སྒོ་ཤེས་ཉེས་ཆད་ཚུ་ལུ་གྲོས་བསྟུན་ལས་རིམ་ཅིག་ན་ཧིང་དབྱིན་ཟླ་གཅིག་དང་གཉིས་པ་དང་གསུམ་པའི་གི་ནང་ལས་འགོ་བཀྲ་ཤིས་སྒང་ལས་ཚུར་མཇུག་ཐིམ་ཕུག་ལུ་སྦེ་བསྡུ་ཡི་ཟེར་ཞུ་ནི་ཨིན་ལགས། གཞན་དེ་བཞིན་རྒེད་འོག་250ར་ནང་འགོ་འདྲེན་འཐབ་ནི་མནོ་བསམ་བཏང་རུང་ནད་ཡམས་ཀོ་བིཌ་དར་ཁྱབ་འགྱོ་སྟེ་ཉེན་ཁ་ཅན་གྱི་དུས་ཚོད་ཅིག་འབདཝ་ལས་ཏེ་འགྱོ་མ་ཚུགས་རུང་གྲོས་བསྟུན་ཞལ་འཛོམས་ནང་བཅའ་མར་གཏོགས་མི་མི་སྡེ་འགོ་ཁྲིད་ཆ་ཁྱབ་ཀྱིས་མི་སེར་ལུ་གོ་བ་བརྡ་སྤྲོད་ག་དེ་འབད་རུང་སྦེ་གནང་དགོཔ་སྦེ་ཞུ་བ་ཕུལ་ཡི་ཟེར་ཞུ་ནི་ཨིན་ལགས། ཆོས་དད་ཅན་གྱི་འཐུས་མི་ཚུ་གིས་མཁྱེནམ་བཞིན་དུ་ཧེ་མ་རྩ་ཁྲིམས་ཆེན་མོ་གི་ཟིན་བྲིས་འདི་མི་དབང་མངའ་བདག་ཡབ་སྲས་རྣམ་གཉིས་ཀྱིས་རྫོང་ཁག་20གི་ནང་གྲོས་བསྟུན་མཛད་གནང་མི་དཔྱད་བཟང་པོ་འདི་ལུ་གཞི་བཞག་སྟེ་གིས་སྦེ་རྒྱལ་རབས་ཅན་གྱི་རྒྱལ་སྲུང་བཅའ་ཡིག་འདི་ཡང་འབྲེལ་ཡོད་གཙུག་སྡེ་དང་མི་སྡེ་སྡེ་ཚན་ཁག་དག་པ་ཅིག་རྐྱངམ་ཅིག་མཉམ་མེན་པར་ཞིན་ན་རྫོང་ཁག་20ནང་གྲོས་བསྟུན་མཛད་ཚུགས་མི་འདི་དཔྱད་ཚུ་གི་གྲས་ལས་དང་པ་ཅིག་ལུ་འགྱུརཝ་ད་ཏེ་རྟེན་འབྲེལ་ལེགས་ཤོམ་ཅིག་དང་ཁྲིམས་བཟོ་བའི་བྱ་སྒོ་རིམ་པ་དཔྱད་ལྟ་བཏུབ་ཅིག་ལུ་འགྱུར་སོ་ཡི་ཟེར་ཞུ་ནི་ཨིན་ལགས། རྒྱལ་སྲུང་གི་སྐོར་ལས་སློབ་གྲྭ་ཁག་དག་པ་ཅིག་དང་ཏེ་དེ་ནང་གི་སློབ་དཔོན་དང་སློབ་ཕྲུག་དེ་ལས་གཞན་མི་ན་གཞོན་སྡེ་ཚན་ཞི་གཡོགཔ་དྲག་པོའི་དམག་སྡེ་གི་འགོ་དཔོན་མི་སྡེ་སྡེ་ཚན་གཞན་དག་ཅིག་ལུ་ཡང་གྲོས་བསྟུན་འབད་བའི་སྐབས་འབད་འཕྲོ་འདི་ད་ཅི་ཞུ་དོ་བཟུམ་སྦེ་ནད་ཡམས་ཀྱི་ཉེན་ཁ་ཁྱབ་ཆེཝ་ཐོན་འོངམ་ལས་བརྟེན་བཀོ་བཞག་དགོཔ་བྱུང་ཡི་ཟེར། ཨིན་རུང་ཡང་རྒྱལ་སྲུང་བཅའ་ཁྲིམས་འདི་སྤྱི་ཚོགས་ཀྱི་ཆ་འཇོག་གྲུབ་པའི་གི་ཤུལ་ལས་གོ་བ་བརྡ་སྤྲོད་ཀྱི་ལས་རིམ་རྒྱུན་ཆད་དགོཔ་བྱུང་མི་འདི་རྒྱུན་མཐུད་དེ་གི་སྦེ་རྒྱལ་སྲུང་ཡིག་ཚང་གིས་མི་མང་དང་ལྷག་པར་དུ་ན་གཞོན་དང་བུཚ་དང་བུམོ་ཆ་ཁྱབ་ལུ་འཕྲལ་མགྱོགས་སྦེ་ར་འགོ་འདྲེན་འཐབ་འོང་ཟེར་ཞུ་ནི་ཨིན་ལགས། ལྷན་རྒྱས་གཞུང་ཚོགས། རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་ལུ་ཡང་ཧེ་མ་རྒྱལ་སྲུང་གི་ལྟ་བ་དང་གཞི་རྩ་འཆར་གཞི་དང་བཟོ་བཀོད་ཀྱི་སྙན་སེང་ལན་ཐེངས་གཅིག་ཕུལ་ནི་གི་གོ་སྐབས་ཞུ་ཡི་ལགས། དེ་གི་ཤུལ་ལས་རྒྱལ་སྲུང་དཔྱད་ཡིག་གི་སྐོར་ལས་སྙན་སེང་ལན་ཐེངས་གཉིས་འབདཝ་ད་བསྡོམས་ཀྱིས་ལན་ཐེངས་གསུམ་སྙན་སེང་ཕུལ་ནི་གི་གོ་སྐབས་བཟངམ་ང་བཅས་རྒྱལ་སྲུང་ལས་བྱེད་ཚོགས་ཆུང་གིས་ཞུ་ཡི་ཟེར་ཞུ་ནི་ཨིན་ལགས། མི་དབང་མཆོག་གི་ཐུགས་ཀྱི་དགོངས་པ་དང་རེ་ཆེ་ལྟར་དུ་ལྷན་རྒྱས་ག་ར་ལས་ཆོས་དད་ཅན་གྱི་འཐུས་མི་ག་ར་ལས་གནས་སྐབས་གསརཔ་ཐབས་ལམ་གསརཔ་ཐོབ་ཡོདཔ་མ་ཚད་མི་རྗེ་བློན་ཆེན་དང་བློན་པོ་ལྷན་རྒྱས་མི་རྗེ་ཚོགས་དཔོན་དང་མི་རྗེ་ཁྲི་འཛིན་གྱིས་གཙོས་པའི་སྤྱི་ཚོགས་ཀྱི་ཆོས་དད་ཅན་གྱི་འཐུས་མི་ཡོངས་ཀྱིས་ཐུགས་འཆར་གྲོས་འདེབས་ཐབས་ལམ་ལན་ཐེངས་གསུམ་གྱི་གྲོས་བསྟུན་ནང་གསུང་སྐབས་ལན་ཐེངས་གསུམ་གྱི་གྲོས་བསྟུན་སྐབས་གསུང་གནང་མི་འདི་ཚུ་གིས་དཔྱད་ཡིག་འདི་ཟིན་བྲིས་བཏབ་སྟེ་ལེགས་བཅོས་འབདཝ་ད་ལུ་ཏེ་ཕན་རླབས་རྒྱ་ཆེཝ་སྦེ་ར་བྱུང་ཡོདཔ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་བཀའ་ཤོག་གནང་མི་ནང་ཡང་ཏེ་ཐུགས་བརྩེ་བའི་གི་སྒོ་ལས་གཞུང་དང་སྤྱི་ཚོགས་ལུ་ངོས་ལེན་མཛད་གནང་ཡོད་པ་བཞིན་ང་བཅས་རྒྱལ་སྲུང་ཡིག་ཚང་གི་ཁ་ཐུག་ལས་ཡང་ལྷན་རྒྱས་དང་ཆོས་དད་ཅན་གྱི་འཐུས་མི་ག་ར་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མི་མང་མི་སྡེ་འགོ་ཁྲིདཔ་ཞི་གཡོགཔ་ལྷན་རྒྱས་གཞུང་ཚོགས་དང་སྤྱི་ཚོགས་ཀྱི་འཐུས་མི་ཚུ་གིས་ཐུགས་འཆར་གྲོས་འདེབས་ཐབས་ལམ་དེ་ཚུ་རྣམ་པ་སྣ་ཚོགས་གནངམ་ལས་བརྟེན་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ནི་འདི་རྒྱལ་སྲུང་ཡིག་ཚང་རྐྱངམ་གཅིག་གིས་མེན་པར་ང་བཅས་ག་ར་གིས་གཅིག་མཐུན་གཅིག་རུབ་སྦེ་སྒྲུབ་ཚུགས་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ཨ་ནི་གཅིག་མཐུན་གཅིག་རུབ་ཀྱི་ཕྱག་ལཱ་གི་གྲུབ་འབྲས་ཅིག་འདི་རྒྱལ་སྲུང་དཔྱད་ཡིག་འདི་ཨིནམ་ལས་ཏེ་ཆོས་དད་ཅན་གྱི་འཐུས་མི་ཁྱེད་ར་ཆ་ཁྱབ་ར་འབད་དེ་འབད་རུང་ཐུགས་ངལ་རངས་ཏེ་བསམ་ཡང་རྫོགས་དོ་འོང་ཟེར་ཞུ་ནི་ཨིན་ལགས། དཔྱད་ཡིག་ཟིན་བྲིས་འདི་ད་ལྟོ་སྔ་གོང་ལུ་ཞུ་དོ་བཟུམ་གཅིག་རུབ་གཅིག་མཐུན་སྦེ་བཞེངས་རུང་རྒྱལ་ཁབ་ཀྱི་ཁྲིམས་གཞན་དང་མཐུན་སྒྲིག་རྒྱལ་སྤྱི་གི་གནས་ཚད་དང་མཚུངས་སྦེ་བཟོ་དགོཔ་ཁག་ཆེཝ་ལས་ཏེ་དང་པ་ཟིན་བྲིས་ར་ཁག་མ་འདྲཝ་གསུམ་དེ་ཅིག་བཞེངས། དེ་ལས་དོན་ཚན་ཁག་ཆེཝ་དང་དྲག་ཤོས་དེ་ཚུ་སྤྱི་བསྡོམས་རྐྱབ། གཅིག་ནང་མེད་མི་གཅིག་གི་ནང་ལས་བཏོན། ལོ་གསུམ་གྱི་རིང་བསྐྱར་ཞིབ་དང་ལེགས་བཅོས་ཚུ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། བསྐྱར་ཞིབ་འབད་མི་ཡང་རྒྱལ་ཁབ་ནང་འཁོད་ཀྱི་ཞི་བ་དང་དྲག་པོའི་གི་དྲང་དཔོན་རྒྱབ་མི་ཁྲིམས་བཟོའི་མཁས་མཆོག་ཁྲིམས་དོན་མཁས་མཆོག་དེ་ལས་ཕྱིའི་མཁས་མཆོག་ཚུ་གིས་ཡང་མཛད་པའི་གུ་སྐད་སྒྱུར་དང་ཞུན་དག་ཚུ་ཡང་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་མཛད་གནང་ཡི་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ཉིནམ་འདི་རྒྱལ་རབས་ཅན་གྱི་ཉིནམ་དང་དུས་ཚོད་འདི་ཡང་ཁྱད་པར་ཅན་གྱི་དུས་ཚོད་ཅིག་ཨིན་དགོ་མི་འདི་དམངས་གཙོའི་རིང་ལུགས་འགོ་བཙུགས་ཏེ་ལོ་ངོ་14་དེ་ཅིག་གི་ནང་འཁོད་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་ལས་དཔྱད་ཡིག་100་ལྷགཔ་ཅིག་འགོ་བཙུགས་གནང་ཡོད་དེ་འབད་རུང་མི་དབང་མངའ་བདག་རིན་པོ་ཆེའི་ཞབས་ས་ལས་འབྲུག་རྒྱལ་པོའི་གི་བཀའ་དགོངས་དང་ཁེ་དབང་ལྟར་དུ་དཔྱད་ཡིག་ཅིག་སྤྱི་ཚོགས་ནང་གསུང་གྲོས་གནང་ནི་གི་དོན་ལུ་བཀའ་ཤོག་གནང་མི་འདི་འགོ་ཐོག་དང་པ་ཨིནམ་ད་ཏེ་མི་དབང་མཆོག་གིས་འདི་སྒང་བཀའ་གནང་ཡོད་པ་བཞིན་དུས་ཅི་གི་ལོ་འདི་ང་བཅས་རའི་དྲིན་ཅན་གྱི་ཕམ་མི་དབང་འབྲུག་རྗེ་བཞི་པ་མཆོག་གསེར་ཁྲི་གུ་ཕེབས་ཏེ་ལོ་ངོ་50་འཁོར་བའི་གི་དུས་ཆེན་ཁྱད་པར་ཅན་ཅིག་ཨིནམ་ལས་དུས་ཚོད་ཨ་ནི་བཟུམ་ཅིག་གི་སྐབས་ལུ་དཔྱད་ཡིག་ཨ་ནི་བཟུམ་ཅིག་གུ་གསུང་གྲོས་གནང་ནི་དང་འདི་ཆ་འཇོག་མཛད་གནང་ནི་གི་གོ་སྐབས་འདི་ཅིག་དང་མ་འདྲཝ་ཅིག་སྦེ་ར་བཟངམ་མས་ཟེར་ཞུ་ནི་ཨིན་ལགས། དཔལ་ལྡན་འབྲུག་པའི་རྒྱལ་སྲུང་གི་ལས་རིམ་འདི་རྒྱལ་ཁབ་གཞན་གྱི་རྒྱལ་ཡོངས་ཞབས་ཏོག་དང་ཕྱདཔ་ད་ཐུན་མོང་མ་ཡིན་པ་ཅིག་ཁྱད་དུ་འཕགསཔ་ཅིག་མ་འདྲཝ་ཅིག་ཨིན་དགོ་པའི་གི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལས་རིམ་འདི་དང་པ་ད་རིས་ནངས་པ་ང་བཅས་རའི་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་གློ་བུར་གྱི་ཉེན་འཚུབ་ཐོན་ཏེ་འཚབ་འཚབ་རུ་རུ་སྦེ་གདོང་ལེན་འབད་ནི་གི་དོན་དག་ལུ་དམག་སྦྱོང་གཞི་བཙུགས་མཛད་གནངམ་ཨིན་ར་མེན་པས་ཟེར་ཞུ་ནི་ཨིན་ལགས། ད་རིས་སྐྱིད་པའི་གི་དུས་ལུ་དུས་ཚོད་ལེན་ཏེ་གི་སྦེ་མ་འོངས་པའི་གི་སྲུང་སྐྱོབ་དང་ཞི་བདེ་གི་དོན་ལུ་གྲ་སྒྲིག་མཛད་གནང་མི་གི་གཅིག། གཉིས་པ་རྒྱལ་སྲུང་སྦྱོང་བརྡར་དང་དེ་གི་ཤུལ་ལས་རྒྱལ་སྲུང་ཞབས་ཏོག་ཡང་གཞན་མི་གི་རྒྱལ་ཁབ་ནང་བཟུམ་དམག་སྦྱོང་རྐྱངམ་གཅིག་དང་དམག་གི་ཞབས་ཏོག་རྐྱངམ་གཅིག་མེན་པར་གཙོ་བོ་རིག་རྩལ་དང་སྒྱུ་རྩལ་ལག་ཤེས་དང་སྦྱོང་བརྡར་ལྕོགས་གྲུབ་དང་འཇོན་ཐང་ཡར་དྲག་བཏང་ནི་གི་ལས་རིམ་ཨིན་པའི་གུ་ལུ་ཤུལ་ལས་ཞབས་ཏོག་ཡང་མང་ཆེ་བ་ཅིག་ཁས་བླངས་ཞབས་ཏོག་ཞི་བའི་གི་ཞབས་ཏོག་ཞུ་ནི་གི་གོ་སྐབས། དེ་ལས་གསུམ་པ་འདི་གོ་སྐབས་དང་འགན་ཁུར་ཡང་ན་གཞོན་ཕོ་མོ་དབྱེ་བ་མེད་པར་སྦེ་འདྲ་མཉམ་ཏོག་ཏོ་ཤོ་སྙོམས་ཏོག་ཏོ་ན་གཞོན་ལང་ཚོ་དར་བའི་གི་དུས་ལུ་ལེགས་སྒྱུར་གྱི་གོ་སྐབས་བཟང་པོ་གནང་སྟེ་མ་འོངས་པ་ལུ་རྒན་པ་ལྷག་བསམ་རྣམ་དག་གི་ཐོག་ལས་རྩ་བ་གསུམ་ལུ་ཕྱག་ཞུ་ཚུགསཔ་བཟོ་ནི་གི་ལས་རིམ་ཨིནམ་ལས་བརྟེན་ཏེ་ཏེ་ཁྱད་དུ་འཕགསཔ་ མ་འདྲཝ་ཐུན་མོང་མ་ཡིན་པ་ཅིག་དེ་ལས་བརྟེན་གྲུབ་འགྱོཝ་མས་ཟེར་ཞུ་ནི་ཨིན་ལགས། རྒྱལ་སྲུང་ལས་རིམ་གྱི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལགས། ཁག་གསུམ་སྦེ་ཡོདཔ་ད་དང་པ་རྒྱལ་སྲུང་སྦྱོང་བརྡར་འདི་ན་གཞོན་བུ་དང་བུམོ་ཆ་ཁྱབ་ཀྱིས་སྐྱེས་ལོ་18ལངམ་ད་གོ་སྐབས་ཞུ་སྟེ་ལོ་ངོ་10གི་རིང་རྒྱལ་སྲུང་སྦྱོང་བརྡར་ལྟེ་བ་ཚུ་ནང་སྦྱོང་བརྡར་འབད་དགོཔ་ད་ཏེ་སྦྱོང་བརྡར་ཡང་ཧེ་མའི་ཟླ་ངོ་གསུམ་འདི་རྨང་གཞི་གི་དམག་སྦྱོང་དང་དེའི་ཤུལ་ལས་རིག་རྩལ་དང་ལག་ཤེས་ཀྱི་སྦྱོང་བརྡར་རྣམ་པ་སྣ་ཚོགས་འབད་དགོཔ་སྦེ་འཁོད་དེ་ཡོད་ཟེར་ཞུ་ནི་ཨིན་ལགས། གཉིས་པ་རྒྱལ་གསར་སྦེ་སྦྱོང་བརྡར་མཇུག་བསྡུ་ཞིནམ་ལས་ཏེ་རང་གི་ཤེས་ཡོན་འཕྲོ་མཐུད་བལྟ་མི་ཚུ་གིས་བལྟ། ལ་ལུ་ལཱ་གཡོག་འཚོལ་ཏེ་འབད་རུང་ལ་ལུ་ཚོང་ལཱ་ལ་སོགས་པ་འབད་དེ་འབད་རུང་འབད་ནི་ཨིནམ་ད་ཏེ་འཕྲལ་དང་འཕྲལ་ལུ་རྒྱལ་སྲུངཔ་སྦེ་ཁས་བླངས་ཀྱི་ཞབས་ཏོག་ཞུ་དགོ་ནི་ཨིནམ་ད་དེ་ལས་རྒྱལ་ཁབ་ལུ་ཁག་ཆེཝ་སྦེ་ར་ཐོན་ཡར་སོང་ངེས་པར་མཁོ་བའི་གི་ཞབས་ཏོག་ཞུ་ནི་གི་གོ་སྐབས་དང་འགན་ཁུར་འདི་སྐྱེས་ལོ་35ཚུན་ཚོད་སྦེ་དཔྱད་ཡིག་ནང་ལུ་འཁོད་དེ་ཡོད་ཟེར་ཞུ་ནི་ཨིན་ལགས། གསུམ་པ་རྒྱལ་སྲུང་གི་འགན་ཁུར་མཇུག་བསྡུ་ཞིནམ་ཏེ་སྐྱེས་ལོ་45ཚུན་རྒྱལ་སྲུང་ཟུར་འཇོག་པ་སྦེ་སྡོད་ནི་དང་ཏེ་དེའི་སྒང་འགན་ཁུར་ཤུགས་མེད་དེ་འབད་རུང་རྒྱལ་ཁབ་ལུ་ཁག་ཆེ་ངེས་མཁོའི་གི་ཞབས་ཏོག་ཞུ་ནི་མ་གཏོགས་ཏེ་འགན་ཁུར་གཞན་མེད་ཟེར་ཞུ་ནི་ཨིན་ལགས། རྒྱལ་སྲུངཔ་གི་ཞབས་ཏོག་ཡང་མང་ཆེ་བ་ཅིག་ཁས་བླངས་ཀྱི་ཞབས་ཏོག་འདི་ཞུ་ནི་མ་གཏོགས་ངེས་མཁོའི་ཞབས་ཏོག་འདི་རྒྱལ་སྲུངཔ་གི་མི་ཚེ་གཅིག་ནང་ལུ་ཡང་ལན་ཐེངས་གཅིག་ཡང་ལན་ཐེངས་གཉིས་དེ་ཅིག་ཏེ་ཞུ་དགོ་ག་མ་དགོ་ག་གི་ཏེ་རེ་བ་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་པ་བླ་ན་མེད་པ་ལས་འཁྲུངས་མི་རྒྱལ་སྲུང་གི་ལས་རིམ་འདི་སྒྲུབ་ནི་གི་ཐབས་བྱུས་ཐབས་ལམ་བཟངམ་ཅིག་དཔྱད་ཡིག་འདི་ཨིནམ་ལས་ཏེ་དཔྱད་ཡིག་འདི་གི་འགོ་དང་མཇུག་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་མཆོད་བརྗོད་དང་བཀྲ་ཤིས་སྨོན་ཚིག་བྱིན་རླབས་ཅན་ངོམ་དུ་རུང་བ་སྦེ་བརྩམས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རིས་རྒྱལ་ཡོངས་ཚོགས་འདུ་གིས་རྒྱལ་སྲུང་དཔྱད་ཡིག་གུ་གསུང་གྲོས་གནངམ་ད་མི་རྗེ་ཚོགས་དཔོན་གྱི་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་ཆེ་བསྟོད་ཅན་གྱི་འཐུས་མི་ཡོངས་ཀྱིས་ཏེ་དོགས་པ་ཡོད་ན་ང་བཅས་ཀྱིས་གསལ་ཏེ་ཞུ། དྲི་བ་ཡོད་ན་དེ་གི་ལན་ཕུལ། ཏེ་གྲོས་འདེབས་རེ་ཡོད་ན་ཚུར་ཞུ་སྟེ་གི་སྦེ་ཆ་འཇོག་མཛད་གནང་བའི་གི་སྒང་ལས་རྒྱལ་ཁབ་དང་མི་སེར་ལྷག་པར་དུ་མ་འོངས་འབྲུག་གི་མདོ་སྟོད་དང་ནོར་བུ་ན་གཞོན་ཚུ་བུ་དང་བུམོ་ཚུ་གི་མཐའ་དོན་ལུ་མི་དབང་མངའ་ཞབས་མཆོག་གི་ཐུགས་ཀྱི་དགོངས་པ་དེ་འབད་མེད་ལྷུན་གྱིས་འགྲུབ་པར་ཤོག་ཟེར་བའི་གི་སྨོན་ལམ་ཕུལཝ་དང་གཅིག་ཁར་ཏེ་དཔྱད་ཡིག་གི་རྒྱབ་ཁུངས་དང་ངོ་སྤྲོད་ཞུ་ནི་གི་གོ་སྐབས་གནང་མི་ང་བཅས་རྒྱལ་སྲུང་ལས་བྱེད་ཚོགས་ཆུང་དང་ལས་བྱེད་པ་ག་ར་གི་ཁ་ཐུག་ལས་མི་རྗེ་ཚོགས་དཔོན་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་སླར་འབྱུང་གློག་མེ་ལས་འཛིན་ཚེ་ཀུ་རེ་ཆུ་གློག་མེ་ལས་འགུལ་གྱི་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛོལ་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཨེསི་པི་ཌི་ཐོན་སྣུམ་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་8དང་9ལུ་ཧཱ་ཚོ་སོའི་ཁྲོམ་ཁ་ལུ་སྦེ་སྣུམ་འཁོར་གྱི་ཐོན་སྣུམ་བརྟག་དཔྱད་འབད་ནི་ཟེར་ཨིན་མས། ཁ་གསལ་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སི་ཊི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་གི་ཐོག་ལས་ཐུན་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་10གྱི་རིང་གནམ་གྲུའི་ཐོག་ལས་གཞན་དང་མ་འདྲ་བའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་11པའི་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བྱེ་སྣ་དང་ཁོ་ཐོ་ཁ་གི་བར་ན་འཁོར་ལམ་རྩི་ནག་བཏང་ནི་འདི་སྤྱི་ཟླ་11པའི་སྤྱི་ཚེས་7ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུས་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་འདི་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་འདི་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱི་ད་རེས་རྒྱང་བསྒྲགས་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་ཨིན་ཞུ་ནི་ལགས། ཏེ་ད་རེས་ཀྱི་སོ་ནམ་གྱི་རིག་འཕེལ་གྱི་ལས་རིམ་འགོ་བཙུགས་ནི་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་དེ་གི་དོན་ཚན་འདི་ག་ཅི་ཨིན་ན་ནཱ་ལུ་གསལ་ཏེ་སྦེ་ཞུ་དགོཔ་འབད་བ་ཅིན་ཏེ་ང་བཅས་ར་བདུན་ཕྲག་ཨ་རྟག་ར་རེས་གཟའ་སྤེན་དུས་ཚོད་ཨ་ནེམ་ཅིག་ཁར་ལུ་སོ་ནམ་རིག་འཕེལ་གྱི་ལས་རིམ་ཚུ་ཏེ་སོ་ནམ་ལྷན་ཁག་དང་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་རྒྱང་བསྒྲགས་ཞུ་དོ་ཡོད་པའི་གི་དོན་ཚན་འདི་ད་རེས་ག་ཅི་བཞག་ཡི་གོ་ཞུ་དགོཔ་འབད་བ་ཅིན་ང་བཅས་ར་རང་བཞིན་གྱི་ལོ་ཐོག་ཟེར་ཏེ་ད་དེ་སྦེ་སླབ་རུང་འདྲ། ཏེ་ཧེ་མ་འབད་བ་ཅིན་རང་བཞིན་གྱིས་སྨིན་པའི་གི་ལོ་ཐོག་ཟེར་ཏེ་དེ་སྦེ་སླབ་མས་ལགས། ཨོར་གེ་ནིག་ཕར་མིང་ཨིན་མས། གནད་དོན་ཨ་ནི་གུ་ལུ་གཞི་བཞག་སྟེ་སྦེ་ང་བཅས་ནཱ་མར་ལུ་གསལ་ནི་འབད་དོ་ཞུ་གེ་ལགས། ད་དེ་གསལ་དགོ་མི་འདི་གཙོ་བོ་ཅིག་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་རང་བཞིན་གྱི་ལོ་ཐོག་ཨོར་གེ་ནིག་ཕར་མིང་འདི་གུ་ལུ་ཏེ་ང་བཅས་ར་ཕེ་ལེག་ཤིཔ་པོ་རོ་གརམ་ཟེར་དམིགས་བསལ་གྱི་ལས་རིམ་སྦེ་བཟོ་ཞིནམ་ལས་གཙོ་རིམ་བཟུང་སྟེ་སྦེ་ཕྱག་ལཱ་གནང་མི་ག་འདུག། དེ་འབདཝ་ལས་བརྟེན་ཏེ་སྦེ་དུས་ཅི་ག་དེ་སྦེ་ར་ཏེ་ད་གཙོ་རིམ་བཟུང་དགོཔ་ཐོན་སོཔ་ཨིན་ན་ཅིག་དང་དེ་ལས་ཏེ་གཙོ་རིམ་བཟུངམ་ད་ལུ་ཏེ་བཟུང་ཐངས་ཀྱི་ལམ་ལུགས་དང་དེ་ལས་ད་གཙོ་རིམ་བཟུང་སྟེ་གི་སྦེ་རོགས་ཏེ་དེ་གི་ཏེ་ད་ལཱ་འབད་དེ་ཡོད་མི་འདི་ཚུ་ལུ་ངོས་ལེན་དང་དེ་ལས་དེ་བཟུམ་སྦེ་ང་བཅས་ར་གིས་ལག་ཁྱེར་གནང་ནི་གི་འདུག། དེ་ལས་དེ་བཟུམ་སྦེ་ཏེ་ད་རང་བཞིན་གྱི་ཏེ་ལོ་ཐོག་འདི་ཚུ་ཏེ་ཁྲོམ་ཁ་ལུ་ཕར་བཙོང་དགོཔ་རེ་ཐོན། དེ་ལས་དེ་བཟུམ་སྦེ་ཞིནམ་ལས་ཏེ་འབད་དགོཔ་བཅའ་དགོཔ་གཞན་ཡོད་མི་འདི་ཚུ་ལས་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ག་དེ་སྦེ་ར་ལྟ་རྟོག་དང་མཉམ་འབྲེལ་ཚུ་མཛད་དོ་ཡོདཔ་ཨིན་ན་གི་ཏེ་ད་གོ་བརྡ་ཅིག་སྤེལ་ནིའི་དོན་ལུ་སྦེ་ད་རེས་ནཱ་ལས་ལས་རིམ་བརྩམས་ཞིནམ་ལས་ཕུལ་ནི་འབད་དོ། ད་དེ་གི་དོན་ལུ་ག་བྱོན་ཏེ་ཡོད་གོ་ཞུ་དགོཔ་འབད་བ་ཅིན་སོ་ནམ་ལྷན་ཁག་གི་ནང་ལས་ཏེ་ལས་རིམ་འཛིན་སྐྱོང་པ་སྐལ་བཟང་མཚོ་མོ། དེ་ལས་དེ་བཟུམ་སྦེ་ཅིག་དོ་རུང་སོ་ནམ་ལྷན་ཁག་གི་ནང་ལས་ཏེ་སོ་ནམ་ལྟ་རྟོག་འགོ་དཔོན་གོངམ་པདྨ་བཟངམོ་ཁོང་ར་གཉིས་ནཱ་ལུ་བྱོན་ཏེ་དུས་ཚོད་བཏོན་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་མར་ང་ནཱ་ལས་རིམ་འཛིན་སྐྱོང་པ་ལས་སྦེ་འགོ་བཙུགས་དགོ་ནི་མས། ཨ་ནི་ཨོར་གེ་ནིཀ་ཕར་མིང་ཟེར་མི་འདི་ང་བཅས་ར་གི་རང་བཞིན་གྱི་ཏེ་ད་ལོ་ཐོག་གི་གནས་སྟངས་ནང་ལྷོདཔ་ད་ལུ་ལོ་རྒྱུས་ཅིག་ཧེ་མ་ལས་ར་ཐོན་ཏེ་ཡོདཔ་སྨོ་ཤིག་ལགས། ཏེ་ཨོར་གེ་ནིཀ་ཕར་མིང་གི་གཙོ་བོ་བཏོན་མི་ལོ་ཨོར་གེ་ནིཀ་ཕར་མིང་ཨིན་ལོ་རང་བཞིན་གྱི་ཏེ་ད་ལོ་ཐོག་འདི་ཚུ་ཏེ་ད་བཙུགས་ནི་དང་དེ་ལས་བསྡུ་ནི་ནང་ལུ་ཏེ་སེམས་ཤུགས་བསྐྱེད་བཅུག་པའི་གི་བྱ་བ་ཅིག་ཧེ་མ་ལས་ར་འཐབ་སྟེ་ཡོད། ད་ད་རེས་མི་སེར་གྱིས་ད་རེས་འདི་ཧེང་སྐལ་ར་ཤུགས་ལང་སྟེ་སྦེ་གཙོ་བོ་བཏོན་དོ་བཟུམ་ཅིག་སྦེ་མཇལ་ཡི་པས་ལགས། དེ་ག་ཅི་སྦེ་ཨིན་ན་གསུང་གནང་ཟེར་བ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་རེས་ང་བཅས་རྒྱང་བསྒྲགས་ལས་ཁུངས་ཀྱིས་ང་བཅས་ལུ་གོ་སྐབས་ཨ་ནི་བྱིན་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ལུ་ད་ཨ་ནི་སོ་ནམ་ནང་རྐྱངམ་ཅིག་མེན་པར་ཞུ་ད་རང་བཞིན་གྱི་སྐོར་ལས་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ནཱ་སློབ་དཔོན་གྱིས་དྲི་བ་བཀོད་མི་འདི་ལུ་ང་བཅས་ཀྱི་འབྲུག་གཞུང་གིས་སྦེ་ང་བཅས་ཤུགས་སྦེ་རང་བཞིན་གྱི་སྐོར་ལས་ནམ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་འགོ་བཙུགས་ཏེ་འདི་ལེ་ཤ་ཡར་སོ་ཡི་ལགས། ཐུགས་བསམ་འདི་ཏེ་རང་བཞིན་གྱིས་འབད་བ་ཅིན་ང་བཅས་གོ་སྐབས་རྒྱལ་ཁབ་ནང་གནམ་མེད་ས་མེད་ལེགས་ཤོམ་འདུག་ཟེར། ཏེ་གོ་སྐབས་ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་གི་སྲིད་བྱུས་མ་འདྲཝ་ང་བཅས་རང་བཞིན་གནས་སྟངས་ཀྱི་འབད་རུང་སོ་ནམ་གྱི་འབད་རུང་ཆུ་གི་འབད་རུང་ནགས་ཚལ་གྱི་འབད་རུང་ག་ཅི་ར་འབད་རུང་ང་བཅས་ཀྱི་རྫས་སྦྱོར་དང་སྨན་རྫས་འདི་ཚུ་ལག་ལེན་གནམ་མེད་ས་མེད་མ་འཐབ་པར་སྦེ་འབད་སྦེ་ང་བཅས་ཀྱི་སོ་ནམ་གྱི་ལཱ་མང་ཤོས་ཅིག་ར་རང་བཞིན་གྱི་ཐོག་ལས་འབད་དེ་ར་སྡོད་ནུག་ལགས། ཨ་ནི་གིས་འབད་ནི་འདི་གིས་ད་ང་བཅས་ཀྱི་སོ་ནམ་གྱི་ལོ་ཐོག་འདི་ཚུ་ང་བཅས་རང་བཞིན་གྱིས་འབད་བ་ཅིན་ང་བཅས་ར་གི་གཟུགས་ཁམས་ལུ་ཡང་ཕན་མས། ཚོང་འབྲེལ་ལུ་ཡང་ཕན་ནི་མས། མི་སེར་འདི་ཚུ་ལུ་ཡང་ང་བཅས་ཀྱི་མཐའ་འཁོར་དང་གནས་སྟངས་འདི་ཚུ་ལུ་ཡང་གནོད་པ་མི་རྐྱབ་པས་ཟེར་འདི་གིས་སྦེ་ད་ང་བཅས་གཞུང་གིས་རང་བཞིན་ལུ་གཙོ་བོ་བཏོན་ཏེ་སྦེ་ལོ་མང་རབས་ཅིག་ཡར་སོ་ཡི། ཏེ་ཨིན་རུང་ར་ད་རེས་ཤུགས་བཏོན་དགོ་མི་འདི་ང་བཅས་ཀྱི་སྲིད་བྱུས་དང་འཁྲིལ་ཏེ་ཟེར་རུང་ང་བཅས་ཀྱི་སྲིད་བྱུས་གནམ་མེད་ས་མེད་ཤུགས་སྦེ་འདི་ད་ཨིན་རུང་མེན་རུང་མི་སེར་ག་ར་རང་བཞིན་འབད་དགོ་ཟེར་འདི་མེད་ལགས། འབད་བ་ནི་གི་སྤྲོ་བ་ཡོད་པ་ཅིན་ང་བཅས་གཞུང་གི་ཧོངས་ལས་རུང་སོ་ནམ་གྱི་ཧོངས་ལས་རྒྱབ་སྐྱོར་ཕུལ་ཏེ་སྦེ་ཏེ་ལོ་ཡོདཔ་ཅིག་ད་བཅུ་ཕྲག་གཉིས་དེ་ཅིག་འགྱོ་ནི་འབད་དོ། ཨིན་རུང་ར་ང་བཅས་ཀྱི་རོགས་མི་སེར་གྱི་སྤྲོ་བ་དང་འཁྲིལ་ཏེ་རྐྱངམ་ཅིག་ང་བཅས་ཀྱིས་རྒྱབ་སྐྱོར་ཏེ་ཞིབ་གསལ་གྱི་ཐོག་ལས་ཏེ་གནས་སྐབས་འདི་ཚུ་བསྟན། ཏེ་དེ་ལས་ཚོང་འབྲེལ་གྱི་ལམ་རིན་འཚོལ། ཏེ་དེ་ལས་སྤྲོ་བ་ཡོད་མི་འདི་ཚུ་འགོ་འདྲེན་འཐབ་སྟེ་སྦེ་ང་བཅས་ཀྱི་གཞུང་གིས་སྦེ་ཆ་རོགས་འབད་དེ་སྦེ་ཡོད་ལགས། ཏེ་ད་དེ་འབདཝ་ད་ལུ་ད་དེ་སྦེ་རྐྱངམ་ཅིག་བཞགཔ་ད་ལུ་ཤུགས་ཅིག་ཐོན་མི་ཚུགས་པས། ཏེ་ལོ་རྒྱུས་སླབ་ཅི་ར་སྡོད་ཞིནམ་ད་ཕར་ཐོན་ནི་གི་ཤུགས་ཅིག་ཐོན་ནི་མིན་འདུག་ཟེར་ཏེ་ཏེ་ང་བཅས་ར་གི་གཞུང་གི་ད་ད་རེས་ཀྱི་ཨ་ནི་ནེམ་འདི་ནང་ལུ་ང་བཅས་ཀྱིས་ད་དམིགས་བསལ་གྱི་ལས་རིམ་སྦེ་ར་ཤུགས་ཅིག་བཏོན་དགོ་པས། ཏེ་འབད་ཚུགས་པ་ཅིན་ལེགས་ཤོམ་སྦེ་ར་བཏོན་གེ། འབད་མ་ཚུགས་ཏེ་རུང་དེ་སྦེ་གནམ་མེད་ས་མེད་ཅིག་ང་བཅས་ཀྱིས་འབད་མ་ཚུགས་པ་ཅིན་ཤུགས་ཅིག་བཏོན་དགོ་ག་མི་དགོ་ག་ཅིག་བལྟ་ནི་གི་མོ་བཏབ་བཟུམ་ཅིག་སྦེ་ཏེ་དུས་ཅི་གི་ཨ་ནི་ང་བཅས་ལོ་ལྔ་གི་ནང་འཁོད་ལུ་དམིགས་བསལ་གྱི་ལས་རིམ་སྦེ་ཡོད་ཟེར་ཞུ་ནི། ལགས། ང་འཕྲོ་མཐུད་དེ་སྦེ་ང་ནཱ་སོ་ནམ་ལྟ་རྟོག་འགོ་དཔོན་གོངམ་པདྨ་བཟངམོ་ལུ་ཞུ་ད་ལུ་མས། ད་ནཱ་ནི་ད་ཕྱག་ལཱ་གནང་ས་གི་ས་གོ་འདི་གཅིག་སྦེ་འབདཝ་ད་ལུ་ནཱ་གི་མཇུག་སྙེམས་ཏེ་གིས་སྦེ་ནཱ་ལུ་དྲི་བ་འདི་འཕྲོ་མཐུད་དེ་སྦེ་ཞུ་ད་རུང་ཏེ་ད་འགལ་བ་མིན་འདུག་མནོ་ཞིནམ་སྦེ་ནཱ་ལུ་ཞུ་ནི་འབད་མི་འདི། ད་ནཱ་བུ་གིས་ལོ་ལྔ་གི་རིང་ལུ་ཏེ་ད་མོ་བཏབ་ཀྱི་ཐོག་ལུ་སྦེ་ཚར་གཅིག་དབྱེ་ཞིབ་འབད་ནི་ཟེར་སྤྲོ་བ་སྐྱེ་མི་སྦོམ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་སྦོམ་ར་གནང་ནི་དང་སྤྲོ་བ་སྐྱེ་མི་ཞན་སུ་བཞག་སོང་པ་ཅིན་ལས་རིམ་འདི་ད་ཨ་ཙི་བཀོ་བཞག་ནི་བཟུམ་ཏེ་ད་མ་འབད་བར་བཞག་ནི་བཟུམ་གྱི་ཏེ་ཚོར་སྣང་རེ་བྱུང་སྲིད་པས། ད་ནཱ་བུ་ཨ་ནི་སྦེ་གཟིགསཔ་ད་ལུ་སྤྲོ་བ་སྐྱེ་མི་འདུག་ག་ལགས། གདོང་ཁར་ཐོན་འོང་མི་འདུག་ག་ལགས། རང་བཞིན་གྱིས་ཏེ་ད་ལཱ་འབད་ནི་ནང་ལུ་རང་བཞིན་གྱིས་ཏེ་ད་ལོ་ཐོག་འདི་ཚུ་གི་དོན་ལུ་འབད་རུང་འདྲ་ག་ཅི་གི་དོན་ལུ་འབད་རུང་འདྲ་ཁོང་གིས་དེ་ནང་ལུ་འབྲེལ་བ་གཏོགས་ནི་གི་དོན་ལུ་ལགས། ད་ལྟོ་འབད་བ་ཅིན་སྔོན་མ་ད་ཨ་ནི་ན་ཧིང་འབད་བ་ཅིན་འདི་ན་ཧིང་འོ་འདི་དུས་ཅི་ཨ་ཙི་མངམ་སྦེ་ཐོན་ཏེ་ཡོད་ལགས། དེ་རུང་ཨ་ནི་སོ་ནམ་པ་འདི་ཚུ་ག་ར་སྤྲོ་བ་ཐོན་ཏེ་ཡོད་ལགས། ལགས། ཏེ་ནཱ་ལུ་ཞུ་དོ་གེ། ད་འཕྲོ་མཐུད་དེ་སྦེ་མ་པ་ད་གདོང་ཁར་ཐོན་མི་མང་སུ་ཅིག་སྤྲོ་བ་སྐྱེ་མི་མང་སུ་ཐོནམ་འདྲཝ་ཅིག་འབད་བ་ཅིན་ནཱ་གི་ལོ་ལྔ་གི་རིང་ལུ་ད་ཕེ་ལེག་ཤིཔ་པོ་རོ་གརམ་ཟེར་ང་བཅས་ཀྱི་དམིགས་བསལ་གྱི་ལས་རིམ་སྦེ་བཟོ་སྟེ་གིས་སྦེ་ཏེ་འབད་མི་འདི་གྲུབ་འབྲས་ཅན་ཅིག་སྦེ་འགྱོ་ནི་བཟུམ་ཅིག་གཟིགས་མས། ཨ་ནི་འབདཝ་ད་ལུ་ད་ག་ར་གིས་སླབ་འོང་ལགས། ད་ང་རང་བཞིན་གྱིས་ཏེ་ད་རང་བཞིན་གྱིས་ཏེ་ད་རྫས་སྦྱོར་འདི་ཚུ་ལག་ལེན་འཐབ་སྟེ་འབད་རུང་འདྲ་རང་བཞིན་གྱིས་སྦེ་ར་ཏེ་སོ་ནམ་གྱི་ལཱ་འདི་ཚུ་ལུ་འགོ་འདྲེན་འཐབ་པའི་ཟེརཝ་ད་ལུ་ནཱ་བུའི་ཁ་ཐུག་ལས་དེ་གི་ད་དབྱེ་ཞིབ་འབད་ནི་འབད་རུང་འདྲ་ཏེ་ད་དང་པ་འགོ་བཙུགསཔ་ད་ར་ཏེ་མི་འདི་གྱངས་ཁ་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཐོ་བཀོད་ཅིག་འབད་དགོ་སྨོ་ཤིག་ལགས། ཏེ་ཐོ་བཀོད་འབད་ནི་གི་རིམ་པ་འདི་ཚུ་ག་དེ་སྦེ་ཡོད་གོ། ཏེ་ཐོ་བཀོད་མ་འབདཝ་འདྲཝ་ཅིག་འབད་བ་ཅིན་རུང་སོ་ནམ་གྱི་ལཱ་འབད་མི་འདི་ཚུ་ག་ར་གིས་ད་གསུང་དོ་བཟུམ་ར་ཧེ་མ་ལས་ར་ལག་ཆ་འདི་འཐབ་སྟེ་ཡོདཔ་ལས་བརྟེན་ཞིནམ་ལས་ང་བཅས་རང་བཞིན་དང་འབྲེལ་བའི་གི་ཏེ་ཨིན་རྫས་སྦྱོར་ཀེ་མི་ཀལ་ཚུ་བླུག་ནི་མེད་ཟེར་བའི་གི་ལོ་རྒྱུས་བཤད་དེ་སྦེ་འགྱོ་ནི་མས་པ། ཨ་ནི་ཕྱི་སེལ་ཅིག་རྐྱབ་སྟེ་གིས་སྦེ་ཐོ་བཀོད་ལས་འགོ་བཙུགས་ཞིནམ་ལས་འབད་དགོཔ་ཅིག་ཡོདཔ་བཟུམ་སྦེ་མཇལཝ་མས། དེ་ཅིག་ག་དེ་སྦེ་ཨིན། ད་ང་བཅས་ཀྱིས་ཨ་ནི་སྦེ་ཡོད་ལགས། ད་རུང་རང་རྐྱང་གིས་རོགས་སྤྲོ་བ་བསྐྱེད་དེ་སྦེ་འབད་མི་ལེ་ཤ་ཡོད། མ་གཞི་ང་བཅས་སོ་ནམ་གྱི་ལཱ་འབད་མི་འདི་ཚུ་ང་བཅས་རྒྱལ་ཁབ་ནང་བལྟ་བ་ཅིན་ ད་བརྒྱ་ཆ་ལས་འབད་བ་ཅིན་ཡོདཔ་ཅིག་65དེ་ཅིག་ང་བཅས་རང་བཞིན་གྱི་ཐོག་ལས་ལཱ་འབད་མི་ཡོད་ལགས། ད་མི་ད་ཡོདཔ་ཅིག་35དེ་ཅིག་གིས་ད་རྫས་སྦྱོར་ཨ་ཙི་རེ་གནམ་མེད་ས་མེད་ཤུགས་སྦེ་བླུག་མི་མེད་ལགས། ང་བཅས་རྒྱལ་ཁབ་ནང་ལུ་སྨན་རྫས་འདི་ཚུ་དང་རྫས་སྦྱོར་འདི་ཚུ་ལེ་ཤ་བླུག་མི་མེད། ད་ང་བཅས་བླུག་མི་འདི་ཚུ་གིས་ད་གཞན་རྒྱལ་ཁབ་གཞན་མི་དང་ཕྱད་པ་ཅིན་ཉུང་སུ་ཅིག་སྦེ་བླུག་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ནཱ་དེ་འབདཝ་ད་ལུ་ང་བཅས་ཀྱིས་གྱངས་ཁ་རྐྱབ་ད་ལུ་ག་ར་བརྩི་ནི་མེད་ལགས། ད་རུང་ཁོང་ར་གི་སྤྲོ་བ་གི་ཐོག་ལས་ད་འབདན་ང་རང་བཞིན་གྱི་ཐོག་ལས་ལཱ་འབད་ནི་ཨིན་ཟེར། ད་ང་ཧ་གོ་ཡི། ཕན་པ་ག་ཅི་ཨིན་ན། འབད་བ་ཅིན་ལཱ་ག་དེ་སྦེ་འབད་དགོཔ་ཨིན་ན། ད་ནམ་སྤུས་ཚད་ག་དེ་སྦེ་བཞག་དགོཔ་ཨིན་ན། ལཱ་འབད་ཐངས་བྱ་ཐངས་འདི་ཚུ་གི་ང་བཅས་ལས་རིམ་དང་ནེམ་ཡོད་ལགས། ཨ་ནི་བཟུམ་དང་འཁྲིལ་ཞིནམ་ད་སྦེ་འབད་ནི་ཟེར་མི་ཚུ་རྐྱངམ་ཅིག་ང་བཅས་ཀྱིས་གྱངས་ཁ་རྐྱབ་སྟེ་སྦེ་ཨ་ནི་སྦེ་རྩིས་རྐྱབ་འོང་ལགས། ཏེ་ཨ་ནི་འདི་ཚུ་རུང་ཁོང་ར་སྤྲོ་བ་ཐོག་ལས་འབད་མི་འདི་ཚུ་ཏེ་ང་བཅས་ཀྱིས་ཁོང་ར་གི་ཐོ་བཀོད་རྐྱབ་ད་ལུ་ཐོ་བཀོད་རྐྱབ་ཐངས་ཅིག་དེ་ལས་ཨ་ནི་ཕོརམ་འདི་ཚུ་བཀང་སྟེ་དེ་ལས་ང་བཅས་ར་གི་རེ་ཇིས་ཊེ་ཤཱན་ནམ་བར་འདི་ཚུ་བྱིན། ཏེ་དེ་ལས་ཁོང་གི་ལོ་དུས་ཚོད་མཚམས་ད་ལུ་ཏེ་དེ་ལས་ང་བཅས་ཀྱིས་ལག་ཁྱེར་འདི་ཚུ་ངོ་སྦྱོར་ལག་ཁྱེར་འདི་ཚུ་ཕུལ་སྦེ་ཨ་ནི་སྦེ་འབད་ནི་ཡོད་ལགས། ཏེ་ཨ་ནི་ཡོད་ཞིནམ་ད་ཏེ་ཁོང་གི་ངོ་སྦྱོར་འདི་ཚུ་ཐོབ་ཚར་ཞིནམ་ལས་ཏེ་ཁོང་གིས་རང་བཞིན་གྱི་ངོ་རྟགས་བཀལ་ཞིནམ་ད་སྦེ་ཚོང་འབྲེལ་འཐབ་ཆོག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཁྲོམ་ཁ་ལུ་བཙོང་རུང་ར་ཏེ་མི་སེར་གྱིས་འདི་བཙོངམ་ད་ལུ་ངེ་གི་འདི་རང་བཞིན་གྱི་ཟེར་སླབ་འོང་། དེ་འབདཝ་ད་ལུ་ཉོ་མི་འདི་ཚུ་གིས་ཏེ་ཧ་གོ་མི་འདི་ཚུ་འབད་བ་ཅིན་ཏེ་རང་བཞིན་གྱི་ཨིན་པ་ཅིན་ངོ་རྟགས་ཡོད་ག་མེད་ག་ཅིག་ག་དེ་སྦེ་ངོ་རང་བཞིན་འགྱུར་འགྱུརཝ་ཨིན་ན་གི་ཏེ་ཁུངས་ཅིག་བཀལ་དགོ་པ་ཅིན་ཏེ་ང་བཅས་ར་གི་རང་བཞིན་གྱི་ལཱ་འབད་མི་འདི་ཚུ་གི་ངོ་སྦྱོར་འདི་ཚུ་སྟོན་ནི་ཡོད་ཟེར་ཞུ་ནི་ལགས། ལགས། ནཱ་ལུ་ར་འཕྲོ་མཐུད་དེ་སྦེ་ར་ཞུ་ད་དགོ་མས། ད་ཨ་ནི་སྦེ་འབདཝ་ད་ལུ་ག་དེ་སྦེ་ཅིག་མ་པ་ནཱ་གིས་གསུངས་ཏེ་ཧེ་མ་དང་ཕྱདཔ་ད་ལུ་ཨ་ཙི་ཙི་ཡར་སེང་འགྱོ་ཡི་ཟེར་སྨོ་ཤིག་ལགས། ད་ཐོ་བཀོད་འབད་ཐངས་ཀྱི་ལམ་ལུགས་འདི་ག་དེ་སྦེ་སྨོ་ལགས། ཁོང་ར་གི་ཁ་ཐུག་ལས་གདོང་ཁར་ཐོན་ཞིནམ་ལས་ཏེ་ད་སོ་ནམ་ལྷན་ཁག་ནང་ལུ་ཏེ་སོ་ནམ་གྱི་རྒྱ་སྐྱེད་ཡིག་ཚང་ནང་ཕར་དང་རྫོང་ཁག་ནང་ཕར་ཡོད་པའི་ཡིག་ཚང་འདི་ཚུ་ནང་ཕར་བཅར་ཞིནམ་ལས་ཐོ་བཀོད་འབད་བར་འགྱོ་དགོཔ་ཨིན་ན། ཡང་ན་ང་བཅས་ར་སོ་ནམ་གྱི་ཏེ་ཞིབ་རོགས་འགོ་དཔོན་དང་ལས་རོགསཔ་འདི་ཚུ་འདུག་པ་སྨོ་ཤིག་ལགས། རྫོང་ཁག་ཁག་ལས་ཕར་ལུ་འདི་ཚུ་གིས་མི་སེར་ཚུ་གི་ས་གོ་ནང་ཕར་འགྱོ་ཞིནམ་ལས་ཏེ་དེ་བཟུམ་གྱི་ཐོ་བཀོད་ཀྱི་དོན་ལུ་བྱོན་དོ་ཡོདཔ་ཨིན་ན་ཅིག་ག་ཅི་སྨོ་ཟེར་བ་ཅིན་ལ་ལུ་ཅིག་སྒུག་སྡོད་ནི་ཉེན་ཁ་ཡང་འདུག་པ་ལགས། ད་ང་བཅས་རང་བཞིན་གྱིས་ཏེ་ད་ལག་རྗེས་འཐབ་དགོཔ་ཨིན་ནོ་ཟེར་བ་གིས་ཏེ་ཐོ་བཀོད་འབད་ས་གི་ས་གོ་འདི་ག་དེ་སྦེ་ཨིན་ན་མ་ཤེས། ཁོང་ནཱ་བྱོན་ནི་མིན་འདུག་ཟེར་བའི་གི་ཏེ་ད་རེ་བ་ར་བསྐྱེད་བཞུགས་ནི་ཉེན་ཁ་འདུག་པ། ད་ཨིན་ལགས། ང་བཅས་ཀྱིས་ཨ་ནི་སྦེ་ཨིན་ལགས། ད་ཧེ་མ་ར་ང་བཅས་རྫོང་ཁག་21ག་ར་ནང་ལུ་སྤྲོ་བ་ཡོད་མི་འདི་ཚུ་ལུ་ང་བཅས་ཀྱིས་རང་བཞིན་སོ་ནམ་གྱི་སྐོར་ལས་སྦྱོང་བརྡར་འདི་ཚུ་བྱིན་ལགས། དེ་ལས་ཐོ་ག་ཅི་ར་འབད་རུང་ར་ཁོང་ར་གིས་གདམ་ཁ་རྐྱབ་སྟེ་སྦེ་འབད་ནི་གི་སྤྲོ་བ་ཡོད་པ་ཅིན་ཚོད་བསྲེ་ནང་ཨིན་རུང་ལོ་ཐོག་ནང་ཨིན་རུང་སྙེ་ཐོག་ནང་ཨིན་རུང་ར་ག་ཅི་ནང་འབད་རུང་ང་བཅས་ཀྱིས་སྦྱོང་བརྡར་བྱིན་ནི་ཡོད་ལགས། སྦྱོང་བརྡར་འདི་བྱིན་ཚར་བའི་ཤུལ་ལས་ཁོང་ར་གིས་སྤྲོ་བ་སྐྱེས་པ་ཅིན་དེ་གུ་ལུ་ང་བཅས་ཀྱིས་ད་རུང་ཁོང་ལུ་ད་ངོ་སྦྱོར་ལེནམ་ད་གི་དོན་ལས་སྦྱོང་བརྡར་ཅིག་ད་རུང་ཐེབས་སྦེ་བྱིན་ནི་ཡོད་ལགས། ད་ཨ་ནི་ཁོང་ར་གི་སྤྲོ་བ་དང་འཁྲིལ་ཏེ་སྦེ་ང་བཅས་ཀྱིས་འབད་འོང་ལགས། ཏེ་དེ་རིང་ཅིག་འདི་ང་བཅས་ངོ་སྦྱོར་འདི་ག་ཅི་གི་དོན་ལས་དགོཔ་སྨོ་ཟེར་ཚོང་འབྲེལ་འཐབ་པ་ཅིན་རྐྱངམ་ཅིག་དགོ་ལགས། ཚོང་འབྲེལ་རང་ཟ་ནི་གི་དོན་ལས་འབད་བ་ཅིན་ངོ་སྦྱོར་མི་དགོ་ལགས། ད་ཨ་ནི་ཚོང་འབྲེལ་འཐབ་ནི་ཨིན་ཟེར་བ་ཅིན་ཕྱི་ཚོང་བཏང་ནི་ཨིན་ན་ང་བཅས་ར་ནང་འཁོད་རྒྱལ་ཁབ་ནང་འཁོད་ལུ་ཚོང་འབྲེལ་འཐབ་ནི་ཨིན་ན། ད་ཨ་ནི་འབད་བ་ཅིན་འདི་དང་འཁྲིལ་ཏེ་ང་བཅས་ཀྱིས་ངོ་སྦྱོར་རྣམ་པ་མ་འདྲཝ་གསུམ་ཡོད་ལགས། ཏེ་གསུམ་ཟེརཝ་ད་ད་ལྟོ་ང་བཅས་མ་པ་གཉིས་སྦེ་བཞག་ཡི་ལགས། ཏེ་གཅིག་འདི་གཙོ་བོ་གསུམ་པ་ཟེར་ང་བཅས་བཱཕ་ར་གིས་སྦེ་ཨ་ནི་ལག་ལེན་འཐབ་འོང་ལགས། ཏེ་འདི་ལག་ལེན་འཐབ་ཚརཝ་ད་ཨིན་སི་པེག་ཤཱན་དང་སར་ཊི་ཕི་ཀེ་ཤཱན་ཟེར་རུང་བཱཕ་ར་གི་ཧོངས་ཏོ་ལས་སྦེ་འབྱུང་ལགས། ཏེ་གཉིས་པ་གི་འདི་ང་བཅས་ར་གི་ཨ་ནི་ས་གནས་ཀྱི་སར་ཊི་ཕི་ཀེ་ཤཱན་ཟེར་ལོ་ཀཱལ་ཨོར་གེ་ནིག་ཨེ་ཤུ་རེནསི་སིས་ཊེམ་ཟེར། ཨ་ནི་འདི་ང་བཅས་ཡུལ་སྲིད་དཔང་ལས་རང་བཞིན་སོ་ནམ་གྱི་ཨ་ནི་འདི་ཡོད་ལགས། ཡུལ་སྲིད་དཔང་ལས་ད་ནཱ་ང་བཅས་ཨམ་པདྨ་འདི་མོ་འགོ་ད་ཨ་ནི་འདི་འགོ་འདྲེན་འདི་མོ་གིས་འཐབ་འོང་། ད་ཨ་ནི་འདི་ང་བཅས་ཀྱིས་ཡུལ་སྲིད་དཔང་ལས་སྦེ་ཕུལ་འོང་ལགས། ཨ་ནི་འདི་ད་ཨ་ནི་སྦྱོང་བརྡར་བྱིན་ཚརཝ་ད་ལུ་ཨ་ནི་ད་ཐོ་བཀོད་ག་དེ་སྦེ་རྐྱབ་ནི་ཨིན་ན་དེ་ལས་ལག་ལེན་ག་དེ་སྦེ་འཐབ་དགོ་པ་ར་སྦྱོང་བརྡར་བྱིན་ཞིནམ་ད་སྦེ་འབད་འོང་ལགས། ཨ་ནི་ ལགས། སོ་ནམ་གྱི་ལཱ་འབད་མི་འདི་ཚུ་རྫོང་ཁག་21གི་ཏེ་ས་གནས་ག་གི་གུ་ནང་ཕར་འདུག་སྨོ་ཤིག་ལགས། ཐོ་བཀོད་འབད་ས་འདི་ཡུལ་སྲིད་དཔང་ལས་ཨིན་ཟེརཝ་ད་ལུ་ཏེ་ཨ་ཙི་ཙི་ཐོ་བཀོད་འབད་ས་ས་གོ་འདི་དང་སོ་ནམ་གྱི་ལཱ་འབད་མི་གི་ཏེ་རང་བཞིན་གྱི་ཏེ་ད་ལོ་ཐོག་གི་དོན་ལུ་གཙོ་བོ་བཏོན་མི་གི་ལཱ་འབད་མི་ཚུ་ཨ་ཙི་ཙི་སོ་སོ་སྦེ་ཡོད་དོ་བཟུམ་སྦེ་ཏེ་ལ་ལུ་ཅིག་གིས་ནཱ་ལྟེ་བ་འདི་ནང་ལུ་ལྷོད་མ་ཚུགས་པའི་སྒང་ལས་ཏེ་གྱངས་ཁ་ག་དེ་སྦེ་ཡར་འགྱོ་དོ་འབད་རུང་སྦེ་ལཱ་འབད་མི་འདི་ཚུ་ག་དེ་སྦེ་འབད་དོ་ག་མ་འབད་མི་ཚུ་ག་དེ་ལུས་ཡི་ག་འདི་ཚུ་ལྟ་རྟོག་འབད་ནི་ནང་ལུ་ཐོ་ཕོག་ནི་བཟུམ་ཅིག་སྦེ་གཟིགསཔ་མས་པ་ལགས། ཨིན་ཅི་མིན་ཅི་ཡུལ་སྲིད་དཔང་ལས་སྦེ་ར་གནང་དགོ་པས་ན་ལགས། རྫོང་ཁག་སོ་སོ་ནང་ཕར་དེ་བཟུམ་གྱི་མཐུན་རྐྱེན་མེད་པས་ན་ལགས། ཐོ་བཀོད་གུ་ལྷོདཔ་ད་འདི་ཨ་ནི་སྦེ་ཨིན་ལགས། མར་ང་བཅས་རྒེད་འོག་གི་རྒྱ་སྐྱེད་ལས་རིམ་ཡོད་པ་འདི་སྨོ་ལགས། སོ་ནམ་ལས་ཁུངས་ཀྱི། དེ་ལས་ང་བཅས་རྫོང་ཁག་ནང་འབད་བ་ཅིན་འདི་ང་བཅས་ཀྱི་ཨ་ནི་རང་བཞིན་གྱི་ངོ་ཚབ་སྦེ་ཨོར་གེ་ནིག་ཕོ་ཀཱལ་ཟེར་སྦེ་ཨོར་གེ་ནིག་ཕོ་ཀཱལ་སླབ་སྦེ་ང་བཅས་ཨ་ནི་རྫོང་ཁག་21ནང་བཙུགས་བཞག་བཞགཔ་ཨིན་ལགས། ཏེ་ཁོང་འདི་ཚུ་གིས་སྦེ་ཨ་ནི་སྦེ་འགོ་འདྲེན་འཐབ་ཨིན་ལགས་མར་འོང་། ཏེ་ཨ་ནི་ང་བཅས་ཀྱིས་ཐོ་བཀོད་འབདཝ་ད་འདི་ཨ་ནི་ཕོརམ་ཟེར་སྨོ་ལགས། འབྲི་ཤོག་དང་ཨ་ནི་འདི་ཚུ་འདི་ཁོང་གིས་མར་ལས་སྦེ་བཏུབ་ལགས། མར་རྒེད་འོག་ནང་འགྱོ་སྦེ་ཨ་ནི་ང་བཅས་སོ་ནམ་པ་འདི་ཚུ་གིས་མར་རྒེད་འོག་ནང་འགྱོ་སྦེ་ཏེ་ཨ་ནི་རྒྱ་སྐྱེད་ལས་རིམ་ལས་ཁོང་གིས་ཨ་ནི་ཕོརམ་འདི་ཐོབ་ལགས། དེ་ལས་ ཕོརམ་འདི་ཐོབ་པའི་དེ་ལས་ཨ་ནི་ཕོརམ་འདི་ཏེ་ཨ་ནི་རྒྱ་སྐད་ལས་རོགས་ཀྱིས་ག་ར་ཆ་རོགས་འབད་བྱུང་ལགས། ཨ་ནི་དཔེ་ཆ་མ་ཧ་མི་ཨིན་པ་ཅིན་འདི་ཁོང་གིས་ཆ་རོགས་འབད་སྦེ་ག་ར་འབྲི་ནི་འདི་ཚུ་ག་ར་འབྲི་བཅུག་སྦེ་དེ་ལས་ཨ་ནི་ཕོརམ་འདི་དེ་ལས་ང་རྫོང་ཁག་ནང་ལྷོད་པས་ལགས། རྫོང་ནང་ལྷོད་སྦེ་ཏེ་ང་བཅས་ཨ་ནི་ད་ཨ་ནི་ག་ཅི་འབད་བཏུབ་ཨིན་ན་མ་བཏུབ་ཨིན་ན་དེ་ལས་ཌོ་ཀུ་མེན་ཊེ་ཤཱན་ཟེར་སླབ་འོང་པ་ལགས། ཨ་ནི་འདི་ཚུ་ཚངམ་ག་མ་ཚངམ་ག་ར་རྫོང་ཁག་འདི་ཚུ་གིས་བལྟ་བས་ལགས། ཏེ་ཁོང་གིས་བལྟ་སྦེ་ཕར་ལས་སྦེ་དེ་ལས་རྐྱངམ་ཅིག་ང་བཅས་འབད་སར་ལྷོད་པས་ལགས། དེ་ལས་ང་བཅས་ཀྱིས་འབད་ས། ད་ང་ནཱ་ལུ་ར་འཕྲོ་མཐུད་དེ་སྦེ་ཞུ་ད་གོ་ནི་མས། ཨ་ནི་འབདཝ་ད་ལུ་ད་རྫོང་ཁག་ནང་ཕར་ལུ་འབད་སྦེ་འབདཝ་ད་ལུ་ད་ང་བཅས་ར་གི་རྫོང་ཁག་གི་སོ་ནམ་གྱི་འགོ་དཔོན་དང་རྒྱ་སྐྱེད་འགོ་དཔོན་འདི་ཚུ་གིས་ས་གོ་ག་ར་ནང་ཁྱབ་མི་ཚུགས་འོང་ལགས། ཏེ་མར་ཐོ་བཀོད་དེ་འབད་ས་རང་བཞིན་གྱིས་ལོ་ཐོག་འདི་ཚུ་གི་དོན་ལུ་གཙོ་བོ་བཏོན་ནི་གི་དོན་ལུ་འབད་ད་འབད་ས་འབད་ད་སྦེ། ཏེ་འབདཝ་ད་ལུ་དབྱེ་ཞིབ་དང་འདི་ཚུ་དུས་དང་དུས་སུ་ཁ་ལུ་མེདཔ་འདྲཝ་ཅིག་འབད་བ་ཅིན་ཨི་ནཱ་ལུ་ལཱ་བཞག་སྟེ་ག་དེ་སྦེ་འཐབ་དོ་ག། ལཱ་འདི་ག་དེ་སྦེ་འབད་དོ་ག། རྫས་སྦྱོར་བླུག་དོ་ག། སྨན་བླུག་དོ་ག། འདི་ཚུ་མ་ཤེས་པར་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མིང་འདི་ཨོར་གེ་ནིག་ཟེར་ང་བཅས་ར་གི་རང་བཞིན་གྱི་ལོ་ཐོག་སྦེ་བཞག། ནང་ན་གི་ཏེ་འབྲས་བུ་འདི་ཐོན་མི་ག་ལས་ཏེ་ག་ར་རྫས་སྦྱོར་དང་གླ་རྩི་རྐྱབ་རྐྱབ་རྫས་སྦྱོར་བླུགས་བླུགས་པའི་གི་ཏེ་ད་འབྲས་བུ་ཙང་ཙང་ཐོན་ནི་གི་ཉེན་ཁ་ཡང་བྱུང་སྲིད་པ། དེ་ཅིག་ག་དེ་སྦེ་ར་ནཱ་བུའི་ཁ་ཐུག་ལས་གོ་བརྡ་སྤེལ་ནི་འབད་རུང་འདྲ་དབྱེ་ཞིབ་འབད་ནི་འབད་རུང་ག་དེ་སྦེ་མཛད་དོ་ག་ཅིག། ཅིག་འདི་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ཨ་ནི་ངོ་ཚབ་ཡོད་པ་ལགས། ཨོར་གེ་ནིག་ཕོ་ཀཱས་སླབ་མི་ཁོང་ཚུ་གིས་གཟིགས་འོང་པ་ལགས། ཏེ་ང་བཅས་ཨ་ནི་དབྱེ་ཞིབ་འབད་བར་འགྱོ་དེ་འདི་སྨོ་ལགས། ང་བཅས་ཨ་ནི་ང་བཅས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་འབད་འོང་པ་ལགས། དེ་འབདཝ་ད་ང་བཅས་ཨ་ནི་ང་བཅས་སོ་ནམ་པ་འདི་ཚུ་ལུ་ག་ར་ལུ་ཨ་ནི་ཅིག་ང་བཅས་བྱིན་ནི་ཡོད་པ་ལགས། ཐོ་བཀོད་འབད་ཚརཝ་ཅིག་ལགས་ཁོང་འདི་ཚུ་ལུ། ཏེ་ཨ་ནི་ཀི་དེབ་ནང་འདི་ནི་དེབ་ནང་འདི་ཨ་ནི་ཕཱརམ་ཌའི་རི་ཟེར་སླབ་འོང་པ་ལགས། ཨ་ནི་ནང་འདི་ང་བཅས་ག་ར་ད་སོན་བླུག་པ་ཅིན་སོན་ག་ཏེ་ལས་འབག་འོང་ནུག་སྨོ་ལགས། ག་དེམ་ཅིག་བླུག་ནུག་ག། ཏེ་ལུད་བླུག་པ་ཅིན་ལུད་ག་དེམ་ཅིག་བླུག་ནུག་ག། ཏེ་འབུཔ་དང་ཨ་ནི་ཚལ་ཅིག་འདི་ཚུ་ནང་ནི་སྨོ་ལགས། འབུཔ་དང་ཨ་ནི་ནད་འདི་ཚུ་ཕོག་ཕོགཔ་ཡོད་པ་ཅིན་ནམ་ཕོག་ནུག་ག། ཨ་ནི་འབད་ནི་གི་དོན་ལས་ག་ཅི་ར་བླུག་ཡི་ག་ཟེར་ཨ་ནི་ག་ར་ཨ་ནི་ནང་འོང་པ་ལགས། ཏེ་ཨ་ནི་གིས་ང་བཅས་ཀྱིས་ཨ་ནི་ཤེས་ཚུགས་པས་པ་ལགས། ཁོང་ག་ཅི་འདི་བླུག་ནུག། ཨ་ནི་རྫས་སྦྱོར་ཨིན་མི་འདི་ཀེ་མི་ཀཱལསི་སྨོ་ལགས། ཨ་ནི་བླུག་ག་མ་བླུག་ག་ཟེར་ཨ་ནི་གིས་ང་བཅས་བརྟག་དཔྱད་འབད་ཚུགས་ལགས། ལགས་ལགས། ནཱ་ལུ་ལས་རིམ་འཛིན་སྐྱོང་པ་ལུ་ཅིག་ཨ་ནི་ཞུ་དགོ་དོ་མས། ད་ནི་ནཱ་བུ་གིས་ངོ་སྦྱོར་གྱི་ལག་ཁྱེར་ཅིག་གནང་ནི་ཡོད་ཟེར་གསུངས་ཏེ། ཏེ་ངོ་སྦྱོར་གྱི་ལག་ཁྱེར་འདི་གནང་མི་ག་ལས་རང་བཞིན་གྱིས་ཏེ་ད་ལཱ་འདི་ཚུ་འབདཝ་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་གི་ངོ་སྦྱོར་གྱི་ལག་ཁྱེར་འདི་ང་བཅས་ར་གི་ཏེ་ད་ཁོང་གི་ཐོན་སྐྱེད་འདི་ཚུ་ཁ་ཡིག་གུ་བཏགས་ཏེ་སྦེ་འོང་ནི་གི་ལོ་རྒྱུས་སྦེ་མས་པ་ལགས། ད་ཁ་ཡིག་འདི་ཕྱི་པགས་ཀོ་གུ་འདུག་སྨོ་ཤིག་ལགས། ནང་ན་ཡོད་མི་འདི་ཏེ་ག་དེ་སྦེ་ཨིན་ན་ཟེར་བའི་གི་དོགས་པ་ཟ་མི་ལེ་ཤ་ཐོན་ནི་མས་པ་ལགས། ད་ནངས་པ་ང་བཅས་ར་སོ་ནམ་པ་ཟེར་ནི་མེད། སོ་ནམ་གྱི་ལཱ་ཞིང་ལཱ་འབད་དེ་ཡོད་ཟེར་ཞུ་ནི་མེད། ཚོང་ལཱ་འཐབ་སྡོད་མི་ག་ར་ག་དེ་སྦེ་ཞུ་རུང་ཁེབ་ས་གི་དོན་ལུ་ཕྱག་ལཱ་གནང་མས། ཁེབ་ས་གི་དོན་ལུ་ཕྱག་ལཱ་གནང་མི་ག་ལས་དཔེར་ན་མར་ཅིག་ལས་མ་བཙོང་རུང་ཡང་ན་གཞུང་གི་ལོ་རྒྱུས་ལེ་ཤ་ཐོན་ཡི་སྨོ་ཤིག་ལགས། མར་ནང་ལུ་ངར་ལ་བླུགསཔ་མས་ལོ། དར་སི་ནང་ལུ་ག་ཅི་གུ་ཅི་བླུགསཔ་མས་ལོ་ཟེར་བའི་གི་ལོ་རྒྱུས་ལེ་ཤ་ཐོན་མི་འདུག། ནཱ་བུ་གིས་ཁ་ཡིག་འདི་ཕྱི་ཁའི་ཤོག་གུ་གུ་མས་ལགས། ནང་ན་ཡོད་འདི་ག་དེ་སྦེ་དབྱེ་ཞིབ་མཛད་ནི་སྨོ་ལགས། དུས་དང་དུས་སུ་དབྱེ་ཞིབ་མཛད་ནི་ཡོད་ག་ལགས། ལགས་སོ་ལགས། ད་ང་བཅས་ཀྱི་ཨ་ནི་ཐོ་བཀོད་དང་ཨ་ནི་ལག་ཁྱེར་རྣམ་པ་གཉིས་ཡོདཔ་ད་ལུ་ཨ་ནི་གཙོ་བོ་གསུམ་པ་གི་དེ་ནང་འབད་བ་ཅིན་ང་བཅས་ཀྱི་ཝཱཕ་ར་གིས་ཅེཀ་རྐྱབ་མི་དེ་ནང་ལུ་འབད་བ་ཅིན་ད་དོགས་པ་བསགས་ཏེ་སྦེ་ཡོད་པ་ཅིན་ད་ང་བཅས་ཀྱི་དེ་རྒེད་འོག་རེ་རེ་ནང་ལུ་ང་བཅས་རྒྱ་སྐྱེད་ལས་རོགས་པ་ཡོད་པ་སྨོ་ལགས། ད་ང་བཅས་ཀྱི་རང་བཞིན་གྱི་ཚོགས་པ་དང་ཨ་ནི་མཉམ་རོགས་ཁོང་ཨ་ནི་གུ་རུབ་ཡོད་སྨོ་ལགས། ཨ་ནི་ཚུ་པུ་ར་ང་བཅས་ཀྱི་ཨེགསི་ཊེན་ཤཱན་ཨེ་ཇེནཊ་འདི་ཚུ་གིས་སུ་པར་ཝའིཛ་འབད་དེ་ཁོང་གིས་ལཱ་འབདཝ་ད་ལུ་ཨ་རྟག་ར་ཁོང་གིས་ནེམ་སྦེ་བལྟ་སྟེ་སྡོད་འོང་། ལྟ་རྟོག་འབད་དེ་ར་སྡོད་འོང་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་ར་གི་ལས་རོགས་པ་འདི་ཚུ་གིས་བལྟ་སྟེ་ར་སྡོད་འོང་། ཨ་ནི་ལས་ད་རུང་ང་བཅས་ར་ནཱ་ཞིབ་འཚོལ་ལྟེ་བ་ལས་ཕར་བལྟ་བར་འགྱོ་འོང་ལགས། ད་ཨ་ནི་འབདཝ་ད་ཨ་ནི་གིས་ང་བཅས་ཀྱི་ལོ་ཀཱལ་ཨེ་ཤུ་རེནསི་སིསི་ཊེམ་ནང་འདི་ད་གནམ་མེད་ས་མེད་དོགས་པ་ཟ་བ་ཅིན་རྐྱངམ་ཅིག་ང་བཅས་ཀྱིས་ཅེཀ་རྐྱབ་འོང་ལགས། དེ་མེན་པ་ཅིན་མེད། ཏེ་བཱཕ་ར་གི་ཨ་ནི་གཙོ་བོ་གསུམ་པ་གི་ནང་འབད་བ་ཅིན་ཏེ་ཁོང་འགོ་བཙུགསཔ་ད་ད་ཨ་ནི་ཚར་གཅིག་ཁོང་གི་ས་གཅིག་གི་ས་ནང་ལུ་རྫས་སྦྱོར་ཡོད་ག་མེད་ག། ཐོ་བཀོད་ནང་ཨ་ནི་ཐོ་དང་ཨ་ནི་ཐོན་སྐྱེད་ནང་ཡོད་ག་མེད་ག་ཁོང་གིས་ཅེཀ་རྐྱབ་ནི་ཡོད་ལགས། སོ་ཨ་ནི་འབད་བ་ཅིན་ཏེ་ད་མ་པ་མང་ཤོས་ཅིག་ར་ང་བཅས་ཀྱི་ཁས་བླངས་ཀྱི་ཐོག་ལས་ར་འབད་ནི་འདི་གིས་ཏེ་བློ་གཏད་གཅིག་གཅིག་ལུ་བློ་གཏད་དེ་ར་འབད་དགོ། ཏེ་གནམ་མེད་ས་མེད་དོགས་པ་མ་ཟ་བ་ཅིན་ཏེ་ང་བཅས་ཀྱིས་ཏེ་ཅེཀ་རྐྱབ་དགོཔ་འདི་དགོ་མི་ཡོད་ལགས། ཏེ་དེ་འབདཝ་ད་ང་བཅས་ཀྱིས་ལ་ལུ་ཅིག་ས་གོ་ལ་ལུ་ཅིག་ནང་ལུ་ད་ཉེན་ཁ་སྦོམ་སུ་ཅིག་ཡོད་པའི་གི་ནང་ལུ་ལུགས་སྲོལ་གྱི་ཐོག་གི་ལུགས་སྲོལ་ནང་ར་ད་ཀེ་བ་ལེ་ཤ་ལཱ་འབད་ས་ཡང་ཅིན་བྱཱ་གི་ལཱ་ལེ་ཤ་འབད་ས་ཅིན་རྫས་སྦྱོར་བླུག་ནི་གི་ཉེན་ཁ་མང་སུ་ཡོད་ལགས། ཨ་ནི་ཚུ་ནང་འབད་བ་ཅིན་ཏེ་ཁྲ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 ེ་ར་ཨ་ནི་ཅེཀ་རྐྱབ་ནི་གི་གོ་སྐབས་ཡོད་ལགས། ཏེ་དེ་མེན་པར་ང་བཅས་ར་གི་གཡུས་ཁ་ལས་ཕར་ཐག་རིང་ས་ཅིག་ཁར་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ཅིག་ར་དེ་རྩིས་ད་མི་བཏང་ཟེར་ཞུ་ནི་ལགས། ཏེ་མང་ཤོས་ཅིག་ར་ང་བཅས་ཀྱིས་གཅིག་གཅིག་ལུ་བློ་གཏད་དེ་ར་འབད་ཡི་ཟེར་ཞུ་ནི་ལགས། ཊརསཊ་ཨིན་ཨ་ནི་ཁག་ཆེ་ལགས། ང་ནཱ་ལུ་ར་ཞུ་དོ་གོ་ནི་མས། ད་ཅི་ང་བཅས་ར་ནི་མི་སེར་འདི་ཚུ་གི་ཁ་ཐུག་ལས་ང་བཅས་ར་ཞིང་ལཱ་འབད་དེ་འབད་སྡོད་མི་ཚུ་གི་ཁ་ཐུག་ལས་སོ་ནམ་གྱི་ལཱ་འབད་མི་ཚུ་གི་ཁ་ཐུག་ལས་ཨ་ཙི་རེ་ང་བཅས་ཀྱི་ད་རང་ཡང་ཧེ་མ་ད་སོ་ནམ་གྱི་ད་ཨ་ལུ་སོ་ནམ་གྱི་ད་ཕམ་ཅིག་གི་བུ་ཚུ་འབད་འབདཝ་ད་ལུ་ལཱ་འབད་ཐངས་ལུ་བལྟཝ་ད་ལུ་རྫས་སྦྱོར་འདི་ཚུ་ཨ་ཙི་རེ་མ་བླུགཔ་འདྲཝ་ཅིག་འབད་བ་ཅིན་ལུད་འབད་དེ་འབད་རུང་ལུད་འདི་ཚུ་རྫས་སྦྱོར་ཡོད་པའི་ལུད་འདི་ཚུ་ཨ་ཙི་རེ་མ་བླུགཔ་འདྲཝ་ཅིག་འབད་བ་ཅིན་ཐོན་ཤུགས་ལུ་ཐོ་ཕོགཔ་མས་པ་ལགས། ཐོན་ཤུགས་ལུ་ཐོ་ཕོགཔ་ད་ར་ཁོང་གིས་དཀའཝ་སྤྱད་མི་འདི་ཏེ་ཆུད་ཟོས་འགྱོ་ནི་འདི་གིས་ཏེ་རུང་ཁོང་གིས་རང་བཞིན་གྱི་ལོ་ཐོག་འདི་ལས་ལྷག་སྟེ་གིས་སྦེ་ཏེ་རྫས་སྦྱོར་དང་འབྲེལ་བའི་གི་ ཏེ་མཐུན་རྐྱེན་འདི་ཚུ་སྟོན་ནི་གི་ནང་ལུ་གདམ་ཁ་མང་སུ་ཅིག་སྦེ་རྐྱབ་སྟེ་ར་དེ་སྦེ་ཕྱག་ལཱ་གནང་སྟེ་སྦེ་ར་འདུག་པ། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དེ་གཉིས་ཀྱི་བར་ན་ནཱ་བུ་གི་ད་ཐོན་ཤུགས་འདི་རང་བཞིན་གྱིས་ཏེ་ད་ལཱ་འབད་མི་གི་ཐོན་ཤུགས་འདི་ཡར་སེང་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་རྫས་སྦྱོར་བླུག་མི་འདི་ལས་ལྷག་སྟེ་སྦེ་འབད་ཚུགས་པའི་གི་ཐབས་ལམ་འདི་ཚུ་ཡོན་ཏན་འདི་ཚུ་ཁོང་ལུ་སྤེལ་གནང་དགོ་ནི་མས་པ་ལགས། འདི་ཚུ་ཡོད་ག་ལགས། ཡོད་ལགས། ད་ང་བཅས་ཀྱིས་ཨ་ནི་ད་རེས་ང་བཅས་རང་བཞིན་གྱི་དམིགས་བསལ་གྱི་ལས་རིམ་འདི་ནང་གཙོ་བོ་ར་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ཀྱིས་ད་རེས་ལོ་མང་ཤོས་ཨ་ནེམ་ཅིག་ནང་འགྱོཝ་ད་ལུ་རང་བཞིན་གྱི་ཤུགས་འདི་ཐོན་མ་ཚུགས་མི་འདི་ང་བཅས་གཞུང་གི་ཧོངས་ཏོ་ལས་ར་གནམ་མེད་ས་མེད་ཅིག་ཤུགས་ཅིག་འགོ་འདྲེན་འཐབ་སྟེ་སྦེ་ལེགས་ཤོམ་འབད་མ་ཚུགས་ནི་འདི་གིས་ད་རེས་ཀྱི་ནང་ལུ་ག་ཅི་ཤུགས་ཆེ་སྨོ་ཟེར་བ་ཅིན་ང་བཅས་གཅིག་འདི་ང་བཅས་ཀྱི་ཨ་ནི་རང་བཞིན་གྱི་འཚོ་བའི་མཐུན་རྐྱེན་འདི་ཚུ་གནམ་མེད་ས་མེད་ཡུན་བརྟན་གྱི་དོན་ལས་ལེགས་ཤོམ་སྦེ་ཐོན་ཚུགས་ནི་གི་དོན་ལུ་ནི་མར་མ་འགྱོ་བར་ཡར་ར་སེང་སྟེ་ལེགས་ཤོམ་སྦེ་བཞག་ནི་གི་དོན་ལུ། དེམ་ཅིག་སྦེ་བཞག་ནི་གི་དོན་ལུ་ང་བཅས་ཀྱིས་ཐོག་ལེགས་ཤོམ་སྦེ་ཐོན་དགོ་པ་ཅིན་ལུད་འདི་དང་ཨ་ནི་ནད་མ་ཕོག་ནི་འདི་ཁག་ཆེ་བས་ལགས། ཨ་ནི་གི་དོན་ལས་ཏེ་ང་བཅས་ཀྱིས་ད་ཨིན་པུཊ་སླབ་མས་བ་ཡོ་ཨིན་པུཊ་ཟེར་ང་བཅས་ཀྱི་རང་བཞིན་གྱི་སོན་ལུད་ཏེ་དེ་ལས་ཨ་ནི་འབུཔ་གི་འདི་ཚུ་རྐྱབ་ད་གི་སྨན་འདི་ཚུ་གནམ་མེད་ས་མེད་ཁག་ཆེ་བས་ལགས། མི་སེར་འདི་ཚུ་ལུ་ཨ་ནི་གནས་སྐབས་འདི་མེད་པ་ཅིན་ཁོང་གིས་ལཱ་འབད་མི་ཚུགས་པས་ལགས། སོ་ཨ་ནི་གནས་སྐབས་གསརཔ་བཏོན་ནི་གི་དོན་ལུ་ང་བཅས་ཞིབ་འཚོལ་ལྟེ་བ་འདི་ཚུ་གི་ཧོངས་ཏོ་ལས་ད་ཨ་ནི་གི་གནས་སྐབས་འདི་ཚུ་ང་བཅས་ཀྱིས་ག་དེ་སྦེ་ཨ་ནི་འཛིན་སྐྱོང་འབད་ནི་ཨིན་ན་ཨ་ནི་གི་ཞིབ་འཚོལ་དང་ང་བཅས་ཀྱི་ཨ་ནི་ལས་རིམ་འབད་མི་འདི་ཚུ་གི་ཆ་རོགས་འབད་ཡི་ལགས། དེ་ལས་ཏེ་སྦྱོང་བརྡར་ཡང་ཨ་ནི་ཚུ་བྱིན་མས་ལགས། གསོ་སྐྱོང་ག་དེ་སྦེ་འབད་ནི་ཨིན་ན། དེ་ལས་གཅིག་འདི་ད་ཨ་ནི་རང་བཞིན་གྱི་ཐོན་སྐྱེད་འདི་ཚུ་མ་འདྲཝ་རྣམ་པ་ལེ་ཤ་ཐོན་ཚར་བའི་སྒང་ལས་བཙོང་ས་མེད་པ་ཅིན་ད་རུང་མི་སེར་འདི་ཚུ་གིས་ལཱ་འབད་མི་བཏུབ་ལགས་ཚོང་དཔོན་ལས། ད་ཨ་ནི་གི་ཁོང་གིས་ད་ནཱ་ང་བཅས་ཀྱིས་ཤུགས་ག་དེ་ནང་བཏོན་མི་ན་ག་ར་ནང་ང་བཅས་ཀྱིས་བཏོན་ནི་མེད་ལགས། ད་ཁོང་ར་གི་སྤྲོ་བ་གི་ཐོག་ལས་འབད་བ་ཅིན་ག་ཅི་ར་ནང་འབད་རུང་བཏུབ་ལགས་རང་བཞིན་གྱིས། ད་ང་བཅས་གཞུང་གིས་འབད་བ་ཅིན་ཚོང་འབྲེལ་འཐབ་ཚུགས་མི་ནང་ལུ་ང་བཅས་ཀྱིས་ཤུགས་བཏོན་མི་ཟེར་ཞུ་ནི། ད་ཨ་ནི་ནང་འབད་བ་ཅིན་ང་བཅས་ཀྱིས་ད་བྱཝ་རྒྱས་ར་དང་ཏེ་ས་ཁ་དང་ཡུངས་ཀར་ཨ་ནི་ཚུ་གསུམ་ང་བཅས་ནང་ལུ་ཤུགས་བཏོན་ཏེ་སྦེ་ད་ང་བཅས་ཨ་ནི་ཕྱིར་ཚོང་རྐྱབ་ནི་གི་དོན་ལུ་ར་ད་ང་བཅས་ཤུགས་སྦེ་ར་འབད་ཞིནམ་ད་ཨེ་ཀར་ཡང་གནམ་མེད་ས་མེད་མང་སུ་ཅིག་སྦེ་ཏེ་བཏོནམ་ད་ང་བཅས་མེ་ཊིག་ཊོན་མང་སུ་སྦེ་བཏོན་ཏེ་དེ་ལས་ཕྱིར་ཚོང་རྐྱབ་ད་ལུ་ལངམ་སྦེ་ཨ་ནི་བཏོན་ནི་གི་དོན་ལུ་འབད་ནི་གི་ཨ་ནི་གི་དོན་ལུ་འབད་སོན་ལས་གསོ་སྐྱོང་འབད་ནི་དེ་ལས་པོརོ་སེ་སིང་ཟེར་སླབ་མས། དེ་ལས་བསྒྱུར་བཅོས་འབད་ནི་གི་དེ་ལས་པེཀ་རྐྱབ་སྟེ་ཕྱིར་ཚོང་རྐྱབ་ནི་དེ་ལས་ལག་ཁྱེར་ལེན་ནི་ཨ་ནི་འགོ་ལས་མཇུག་མཐའ་མཐའ་ང་བཅས་ཀྱིས་ཝེ་ལུ་ཅེན་ཟེར་འགོ་ལས་མཇུག་མཐའ་མཐའ་ར་ང་བཅས་ཀྱིས་རྒྱབ་སྐྱོར་འབད་དེ་སྦེ་ཨ་ནི་ཚོགས་པ་འདི་ཚུ་ལུ་ང་བཅས་ཀྱིས་ཨ་ནི་ཆ་རོགས་འབད་ཡོད་ཟེར་ཞུ་ནི་ལགས། ལགས། རང་བཞིན་གྱི་ལོ་ཐོག་འདི་བསྡུ་མི་འདི་གིས་འདི་ལུ་གཙོ་བོ་སྟོན་དགོ་པའི་དམིགས་ཡུལ་ཅིག་འདི་ང་བཅས་ར་ཀེ་མི་ཀལསི་ང་བཅས་ཀྱི་རྫས་སྦྱོར་ཡོད་པའི་ཚུ་བླུག་ད་འདྲཝ་ཅིག་འབད་བ་ཅིན་གཟུགས་ཁ་ལུ་གནོད་པས། གཟུགས་ཁམས་འཕྲོད་བསྟེན་ལུ་གནོད་པས་ཟེར་བའི་གི་གནས་སྟངས་ལས་བརྟེན་ཞིནམ་ལས་རང་བཞིན་གུ་ལུ་གཙོ་བོ་སྟོན་དགོ་མི་འདི་དེ་སྦེ་འདུག་པ་ལགས། ཏེ་ད་རེས་ནཱ་གི་ཚོང་འབྲེལ་ད་རེས་ནཱ་གི་ཏེ་ད་འཆར་གཞི་འདི་ལུ་གཟིགས་སྦེ་འབདཝ་ད་ལུ་ང་བཅས་ར་ནང་འཁོད་ནང་སྤྱོད་ནི་འདི་ཏེ་ཡོདཔ་ཅིག་ཧ་ལམ་རྫས་སྦྱོར་བླུགས་ཏེ་སྦེ་ཏེ་ད་རྫས་སྦྱོར་དང་སླ་བསྲེ་ཟེར་བའི་གི་ཏེ་ལོ་ཐོག་འདི་ཚུ་བསྡུ་སྟེ་སྦེ་བཞེས་ད་རུང་ཁྱད་མེདཔ་ཅིག་ཕྱིར་ཚོང་འཐབ་ནི་གི་དོན་ལུ་རྐྱངམ་ཅིག་ཏེ་ད་ནི་རྫས་སྦྱོར་མེད་པའི་གི་ཏེ་རང་བཞིན་གྱི་ལོ་ཐོག་འདི་ཚུ་བསྡུ་དགོ་པའི་གི་གཙོ་རིམ་ཅིག་བཟུང་སྦེ་འབདཝ་ད་ལུ་ཨ་ཙི་ཙི་ཏེ་ད་སྲིད་བྱུས་འདི་ག་དེ་སྦེ་འགྱོཝ་ཨིན་ན་མནོ་བའི་གི་དོགས་པ་ཡང་ཟ་ནི་མས་ལགས། ཕྱིར་ཚོང་གི་དོན་ལུ་རྐྱངམ་ཅིག་རྫས་སྦྱོར་མ་བླུགས་པ་ཅིན་རང་བཞིན་གྱིས་དགོ་ཟེར། ནང་འཁོད་ནང་བཟའ་མི་འདི་ཚུ་གཙོ་བོ་ར་འབྲུག་པའི་མི་སེར་གྱི་ཉེན་སྲུང་དང་དེ་གི་དོན་ལུ་ཏེ་ད་དམིགས་གཏད་བསྐྱེད་དེ་སྦེ་ཕྱག་ལཱ་གནང་དགོ་པས་ཟེར། དེ་ཚུ་རྫས་སྦྱོར་བླུགས་ཏེ་སྦེ་བཞེས་ད་རུང་ཁྱད་མེདཔ་བཟུམ་གྱི་ཚོར་སྣང་སྦེ་བྱུང་སོ་ནི་འདུག། ཏེ་ད་ནཱ་གིས་ར་གསལ་ད་ལགས། ད་ ལགས་སོ། དེ་སྦེ་མེན་ལགས། ང་བཅས་ཀྱིས་ད་རང་བཞིན་གྱིས་ཨིན་ཟེར་བ་ཅིན་རང་བཞིན་གྱིས་འབདཝ་ལག་ལེན་འཐབ་ཨིན་ཟེར་བ་ཅིན་ད་ང་བཅས་ཀྱིས་ཁས་བླངས་འབད་དེ་ཨིན་ལགས། རང་ང་བཅས་ཀྱི་གཞུང་གིས་སྦེ་ཁྱེད་ག་ར་རང་བཞིན་འབད་དགོ་ཟེར་དེ་སྦེ་གསུང་ནི་ར་མེད། ད་རུང་ཁོང་ར་གིས་སྤྲོ་བ་བསྐྱེད་དེ་སྦེ་ད་ང་བཅས་རང་བཞིན་གྱིས་འབད་ནི་ཡིད་ཆེས་ཡོད། ང་བཅས་ལུ་ཕན་པས་ཟེར་ཧ་གོ་མི་འདི་ཚུ་གིས་འབད་བ་ཅིན་ཏེ་ཕྱིར་ཚོང་རྐྱངམ་ཅིག་རྐྱངམ་མེན་ལགས། ང་རང་ཟ་ནི་འདི་ར་ཁག་ཆེ་ལགས། ང་བཅས་ར་རྒྱལ་ཁབ་ནང་ཁག་ཆེ་ལགས། ད་ཁག་ཆེཝ་འདི་ང་བཅས་ཀྱི་ཚོད་བསྲེ་དང་འདི་ཚུ་འབད་བ་ཅིན་ཕྱིར་ཚོང་རྐྱབ་ནི་གི་དོན་ལས་མེན། ང་བཅས་ར་གི་སློབ་གྲྭ་འདི་ཚུ་དང་ང་བཅས་ར་གི་ནང་ཁུལ་གྱི་ཚོང་འབྲེལ་འཐབ་ནི་ནང་བཏངམ་མས་ལགས། ད་ཕྱིར་ཚོང་རྐྱབ་ད་ལུ་ཨ་ནི་མང་ཤོས་ར་སྦོམ་སྦེ་འབད་དགོ་ནི་འདི་གིས་ཏེ་གཅིག་དང་གཉིས་གུ་ང་བཅས་ཤུགས་མ་བཏོན་པར་ཐབས་ར་མེདཔ་ཡར་སོ་པས། ད་ང་བཅས་གཞོན་མི་ད་མི་སེར་སྟོང་ཕྲག་སྦེ་འབད་མི་ཨེ་ཀར་སྟོང་ཕྲག་ལྷགཔ་སྦེ་སྟོང་ཕྲག་10ལྷགཔ་ཅིག་ང་བཅས་རང་བཞིན་གྱིས་འབདཝ་ད་ལུ་ཨ་ནི་ཚུ་ད་པུ་ར་ང་བཅས་ར་གི་ནང་འཁོད་ཀྱི་ཚོང་འབྲེལ་དང་རང་གིས་ཟ་དོ་ལགས། ཨ་ནི་འབདཝ་ད་སློབ་གྲྭ་འདི་ཚུ་ནང་བཏངམ་མས། ང་བཅས་ར་གི་གཡུས་ཁ་ལས་ཕར་ཟཝ་མས། ང་བཅས་ཀྱི་ཁྲོམ་ཁ་ལས་ཕར་བཙོངམ་མས་ལགས། ད་ཨ་ནི་ཚུ་ནང་ལུ་ད་རུང་ཉོ་མི་འདི་ཚུ་གིས་འཚོལ་ཏེ་སྦེ་རང་བཞིན་གྱིས་དགོ་པས་ཟེར་སླབ་པ་ཅིན་ཏེ་ངོ་རྟགས་ཅིག་སྟོན་དགོ་ནི་འདི་གིས་ད་ང་བཅས་ཀྱི་ངོ་རྟགས་ཀྱི་ལས་རིམ་འདི་འགོ་བཙུགས་མི་འདི་ཨ་ནི་ལགས། དེ་མེན་པ་ཅིན་ཏེ་བཙོང་མི་འདི་ཚུ་གིས་གཅིག་གིས་ངེ་གི་རང་བཞིན་གྱིས་ཨིན་ཟེར། ཕར་གི་འདི་གིས་ངེ་གི་རང་བཞིན་ཟེར། ཏེ་ཨིན་ན་མེན་ན་མི་ཤེས་པས་ལགས། ད་ཨ་ནི་ང་བཅས་ངོ་རྟགས་དང་ལག་ཁྱེར་དགོ་མི་འདི་ཨ་ནི་ལགས། ཏེ་ཨ་ནི་ཨ་ནི། ལགས། སོ་ནམ་ད་ལྟོ་འགོ་དཔོན་གོངམ་པདྨ་བཟངམོ་ལུ་ཞུ་དགོ་མི་ཅིག་ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་རོགས་རང་རང་སོ་སོ་གི་ས་གཞི་འདི་ཚུ་གི་ནང་ལས་ལོ་ཐོག་འདི་ཚུ་བསྡུ་འབག་འོང་མི་ཅིག་ཁྲོམ་ཁར་བཙོངམ་ད་ལུ་ཨ་ཙི་ཙི་ ཏེ་ཕྲང་ཕྲང་ར་ག་དང་ཡང་འཁྲིལ་མ་དགོ་པར་སྦེ་ཚོང་འབྲེལ་འཐབ་སྟེ་ནཱ་ལུ་ཁོང་གིས་བྱ་ཐབས་འདི་ཡོདཔ། ད་རེས་འབདཝ་ད་ལུ་མ་པ་ཐོ་བཀོད་འབད་དེ་སྦེ་ཁོང་ར་གི་གདོང་ཁར་ཐོན་ཏེ་སྦེ་འབད་འབདཝ་གི་ཕྱག་ལཱ་ཅིག་མས། ཨིན་དེ་ར་འབད་ཞུ་རུང་ཏེ་ནཱ་ལུ་དང་པ་ཐོ་བཀོད་འབད་དེ་ལས་གཉིས་པ་ལག་ཁྱེར་འདི་ཚུ་ལེན་དེ་ལས་ཁ་ཡིག་འདི་ཚུ་བལྟ་སྦེ་འབདཝ་ད་ལུ་ཁེབ་ས་གི་ནང་ལས་ཨ་ཙི་ཙི་ཁོང་གིས་འགྲོ་སོང་ནང་ལུ་ཡང་བཏང་དགོ་པས་ལགས། འགྲོ་སོང་ནང་བཏང་མི་ག་ལས་དཔེར་ན་ཁ་ཡིག་ཅིག་བཏང་ནིའི་དོན་ལུ་དེ་ནང་ལུ་ང་བཅས་ཟི་རོ་ཐེབས་བཏང་དགོཔ་འོང་ལགས། ཟི་རོ་མ་བཏངམ་ཁ་ཡིག་བཞག་མི་ཚུགས་འོང་། ཨ་ནི་བཟུམ་སྦེ་འབདཝ་ད་སྤྲོ་བ་སྐྱེ་མི་ཞན་སུ་ཅིག་སྦེ་འགྱོ་ནི་ཉེན་ཁ་འདུག། སྤྲོ་བ་སྐྱེ་མི་ཞན་སུ་སྦེ་འགྱོ་བ་ཅིན་ནཱ་དམིགས་དོན་འགྲུབ་མི་ཚུགས་ནི་མས་ལགས། དམིགས་དོན་འགྲུབ་ནི་གི་དོན་ལུ་ནཱ་བུའི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འབད་རུང་འདྲ་གཞན་ཏེ་ཨ་ནི་མཐུན་རྐྱེན་འདི་ཚུ་ཨ་ནི་ཁ་ཡིག་བཏང་ནི་འབད་རུང་འདྲ་ལག་ཁྱེར་གནང་ནི་འབད་རུང་འདྲ་འདི་ཚུ་གི་རྒྱབ་སྐྱོར་འདི་ཚུ་ད་རེས་སྐབས་ཅིག་ནཱ་བུའི་ཁ་ཐུག་ལས་འཆར་གཞི་བརྩམས་ཞིནམ་ལས་ལས་རིམ་འདི་ཐག་བཅད་ཅིག་དང་གྲུབ་འབྲས་ཅན་ཅིག་སྦེ་འགྱོ་ནི་གི་དོན་ལུ་མཛད་དགོཔ་འདི་ཁག་ཆེ་དོ་བཟུམ་སྦེ་ཅིག་འདི་ཅིག་ག་དེ་སྦེ་ཡོད་གོ་ལགས། ང་བཅས་ཨ་ནི་སོ་ནམ་པ་འདི་ཚུ་དེ་ནི་ཡོད་ལགས། ཨ་ནི་ང་བཅས་ཐོ་བཀོད་དང་ཨ་ནི་བཟུམ་འབདཝ་ད་ང་བཅས་རྒྱབ་སྐྱོར་འདི་ང་བཅས་ཨ་ནི་ད་ང་བཅས་ཀྱི་ཨ་ནི་ནཱ་འབད་བ་ཅིན་ལགས་རིན་མེད་སྟོང་པ་སྦེ་ཨིན་ལགས། ང་བཅས་ཀྱི་ཨ་ནི་ད་ལྟོ་ངོ་སྦྱོར་འབད་མི་འདི་ག་ར་རིན་མེད་སྟོང་པ་ཨིན་ལགས། གཞུང་གིས་སྦེ་ཨ་ནི་འབད་འབད་ལགས། ཁོང་ལུ་ང་བཅས་ཀྱིས་ཨ་ནི་ཏི་རུ་ཨ་ནི་འབད་ནི་མེད་ལགས། ག་ར་ང་བཅས་གཞུང་གིས་འབད། དེ་ལས་གཅིག་འདི་ང་བཅས་ཨ་ནི་ང་བཅས་ཏེ་ཨ་ནི་ནཱ་ང་བཅས་ཀྱི་ཨ་ནི་ལས་འགུལ་ལེ་ཤ་ཡོད་པ་ལགས། ཁོང་འདི་ཚུ་གིས་ད་ཨ་ནི་ཚུ་གིས་ང་བཅས་ཀྱིས་རོགས་རམ་འབད་ནི་ཨིན་ལགས། ད་ཁོང་ལུ་མི་སེར་འདི་ཚུ་ལུ་སྨོ་ལགས་ཨ་ནི་ཅ་ཆས་ཟེར་སླབ་སྟེ་འབད་རུང་སྨོ་ལགས་པྲོ་ཌག་ཤཱན་ཨིན་པུཊ་ཟེར་སླབ་སྟེ་སོན་ལས་འགོ་བཙུགས་དེ་ལས་ཨ་ནི་ཅ་ཆས་འདི་ཚུ་ཨ་ནི་མེ་ཤིན་ལུ་ཁོང་འདི་ཚུ་ཨ་ནི་པྲོ་སེསི་འབད་ནི་གི་སྨོ་ལགས། ད་དཔེར་ན་འབད་བ་ཅིན་ད་ང་བཅས་ཅིཔསི་ཅིག་བཟོ་སྟེ་འབད་རུང་སྨོ་ལགས། ད་རང་བཞིན་གྱི་ཅིཔསི་སྨོ་ལགས། ཀེ་བ་གི་ཅིཔསི་སྦེ་བཞག་པ་ཅིན་ལགས། ད་ཨ་ནི་བཟོ་ནི་གི་དོན་ལས་སྨོ་ལགས་ང་བཅས་ཀྱིས་སོན་ནི་བྱིན་འོང་ལགས། སོན་ནི་བྱིན་ནི་ཏེ་འདི་ཐོག་ཁར་ང་བཅས་ཀྱིས་མེ་ཤིན་སྨོ་ལགས། ཁོང་ཨ་ནི་འཕྲུལ་ཆས་འདི་ཚུ་ག་ར་ཨ་ནི་པྲོ་སེསི་འབད་ནི་གི་ཨ་ནི་བཟུམ་འདི་ཚུ་བྱིན་ནི་ལགས། ང་བཅས་ཀྱིས་ཨ་ནི་བཟུམ་སྦེ་རོགས་རམ་འབད་དོ་ལགས། ལས་འགུལ་འདི་ཚུ་ཨིན་མི་ནང་ལས་ང་བཅས་ཀྱིས་ཨ་ནི་ཆ་རོགས་འབད་དོ་ལགས་ཁོང་འདི་ཚུ་ལུ། ད་ནཱ་ལུ་ཅིག་ས་གོ་ག་དེ་སྦེ་ངོས་འཛིན་འབད་དོ་ག་ལགས། དཔེར་ན་ད་ནཱ་གིས་གསུངས་ཏེ་ད་ས་དགའ་གི་དོན་ལུ་ལོ་དེ་ལས་འབྲུ་སྣ་གི་རིགས་ལེ་ཤ་འདུག་པ་སྨོ་ཤིག་ལགས། འབྲུ་སྣ་འབདཝ་ད་ཇོ་བོ་རྒྱལ་རིགས་འདི་ཚུ་ལུ་ནཱ་བུའི་ཁ་ཐུག་ལས་ཕྱི་ཚོང་གི་དོན་ལུ་གཙོ་བོ་ཅིག་དེ་ལུ་བརྟེན་ཞིནམ་ལས་རང་བཞིན་གྱི་ལོ་ཐོག་འདི་ཚུ་གི་དོན་ལུ་དེ་སྦེ་གཙོ་བོ་བཏོན་མི་ཚུགས་ལོ། ས་གོ་ག་ར་ནང་ལུ་བཏོན་མི་ཚུགས་འོང་ལགས། ས་གོ་ག་ར་ནང་ལུ་ལོ་ཐོག་ཅོག་ར་དེ་སྦེ་བཏབ་མི་བཏུབ་འོང་། ཨ་ནི་འབདཝ་ད་ལུ་ནཱ་བུའི་ཁ་ཐུག་ལས་རོགས་མི་སེར་ཚུ་ལུ་གོ་བརྡ་སྤྲོད་དེ་སྦེ་ཁྱེད་ས་གོ་ནང་འབད་བ་ཅིན་འོས་འབབ་ཨ་ནི་འདུག། ཁྱེད་ས་གོ་ནང་འབད་བ་ཅིན་འོས་འབབ་ཨ་ནི་མིན་ནུག་ཟེར་མ་པ་རོགས་གཡུས་ཁར་སྡོད་མི་ཚུ་གིས་མཁྱེན་དོ་འོང་། ཨིན་ཏེ་འབད་རུང་དམིགས་བསལ་གྱི་ཤེས་ཡོན་སྤྲོད་ཞིནམ་ལས་འབདཝ་འདྲཝ་ཅིག་ཁོང་གིས་བརྩོན་ཤུགས་མངམ་བསྐྱེད། དེ་ནང་ལུ་ལཱ་མངམ་འབད་ཞིནམ་ལས་དམིགས་དོན་འགྲུབ་ནི་ནང་ལུ་ཁེ་ཕན་བྱུང་ནི་བཟུམ་ཚོར་ཡི། དེ་ག་དེ་སྦེ་འབད་དོ་གོ་ལགས། ད་ས་གོ་གི་ཐད་ཁར་ཡོདཔ་ད་འདི་ཨ་ནི་སྦེ་ཨིན་ལགས། ང་བཅས་སྔོན་མ་ཨ་ནི་འགོ་བཙུགསཔ་ད་འདི་རོགས་ཁོང་ར་དང་འདོད་སྤྲོ་བ་ཡོད་སླབ་པ་ཅིན་ང་བཅས་ག་ར་ལུ་ཨ་ནི་ཐོ་བཀོད་འབད་དོ་པ་ལགས། ཏེ་ད་ལྟོ་འབད་བ་ཅིན་འདི་ད་ང་བཅས་ཀྱིས་ཨ་ཙི་ཅིག་གྲོགས་རམ་འབད་རུང་ར་ཨ་ཙི་ཅིག་ཨ་ནི་སྡེ་ཚན་སྦེ་སྨོ་ལགས། སྡེ་ཚན་སྦེ་ཏེ་ལེནཌ་སི་ཀེཔ་ཟེར་སླབ་འོང་པ་ལགས། ད་གཡུས་ཅིག་གུ་སྦེ་ང་བཅས་ཀྱིས་རོགས་རམ་འབད་ནི་ཨིན་ལགས། ཨ་ནི་སྦེ་ཏེ་མ་དངུལ་བཙུགས་ཏེ་འབད་རུང་ཨ་ཕི་ནཱ་ག་ར་བཙུགས་པ་ཅིན་འདི་ང་བཅས་ཀྱིས་ཨ་ནི་མི་ལེ་ཤ་འབད་འབད་དེ་ལས་ཨ་ནི་གཡུས་ཅིག་འབད་འབད་ང་བཅས་ཀྱིས་ཨ་ནི་བཏོན་ཚུགས་པས་པ་ལགས། ཁོང་ལུ་རོགས་རམ་ར་ཨ་ནི་སོན་ལས་འགོ་བཙུགས་བཙུགསཔ་མ་ཨ་ནི་ཁྲོམ་ཁར་མ་ལྷོད་ཚུན་ཚོད་ང་བཅས་ཀྱིས་རྒྱབ་སྐྱོར་འབད་ཚུགས་པས་པ་ལགས། ཨ་ནི་ལགས། ལགས། ནཱ་འཛིན་སྐྱོང་པ་ལུ་ཞུ་དགོ་མས། ད་ཕྱི་ཚོང་འཐབ་མི་ཚུ་གི་དོན་ཁར་ཐད་ཁར་ཡོདཔ་ད་ལུ་ཏེ་ནཱ་བུ་གིས་ད་ལག་ཁྱེར་ངོ་སྦྱོར་གྱི་ལག་ཁྱེར་འདི་ཚུ་ཡང་གནང་སྨོ་ལགས། དེ་ལས་ཁ་ཡིག་འདི་ཚུ་ཡང་བལྟ། དེ་ནང་ལུ་ཏེ་ལེ་ཤ་ར་མཛད་ནི་འདུག། ག་དེམ་ཅིག་སྦེ་རང་བཞིན་གྱི་ལོ་ཐོག་འདི་ཚུ་ཐོན་སྐྱེད་འདི་ཚུ་ང་བཅས་རའི་རྒྱལ་ཁབ་ནང་འཁོད་ལུ་བསྡུ་དགོཔ་འདྲཝ་ཅིག་འབད་བ་ཅིན་ཕྱི་ཚོང་འཐབ་མི་གི་ལམ་ལུགས་དང་ཅོག་ར་འཐདཔ་སྦེ་ར་ངོ་སྦྱོར་འདི་ཚུ་ཅོག་ར་འཐདཔ་སྦེ་དེ་ལས་ཁ་ཡིག་བལྟ་སྟངས་དང་འདི་ཚུ་ཏེ་ཅོག་ར་འཐདཔ་སྦེ་ར་ཨིན་ན་ལགས། དེ་མེན་པ་ཅིན་ཕྱི་ཁར་བཏང་མིའི་དོན་ལུ་རྐྱངམ་ཅིག་ཁ་ཡིག་དང་ངོ་སྦྱོར་འདི་ཚུ་གནང་མི་ཨིན་ན་ལགས། མི་འདྲ་ལགས། ང་བཅས་ཀྱིས་ང་བཅས་ར་གི་རྒྱལ་ཁབ་ནང་འཁོད་ལུ་ཚོང་འབྲེལ་འཐབ་ནི་གི་དོན་ལུ་ཏེ་ངོ་སྦྱོར་འདི་ང་བཅས་ར་འབྲུག་པའི་གི་ངོ་སྦྱོར་གྱིས་བཏུབ་ལགས། ལགས། ད་ང་བཅས་འབྲུག་པའི་གི་རང་བཞིན་གྱི་ངོ་སྦྱོར་འདི་ག་ཅི་སྨོ་ཟེར་བ་ཅིན་ང་བཅས་བྷུ་ཊཱན་ཨོར་གེ་ནིཀ་སི་ཊེན་ཌརཌ་ཟེར་འབྲུག་གི་རང་བཞིན་གྱི་ཚད་གཞི་ཅིག་ཡོད་ལགས། ཨ་ནི་དང་འཁྲིལ་ཏེ་སྦེ་ཨིན་སྤེག་ཤཱན་དང་སར་ཊི་ཕི་ཀེ་ཤཱན་འབད་ཞིནམ་ད་ངོ་སྦྱོར་འདི་ང་བཅས་ར་རྒྱལ་ཁབ་ཀྱི་ངོ་སྦྱོར་ཨིན་ལགས། ལགས། ད་ཕྱི་ཚོང་རྐྱབ་པ་ཅིན་ང་བཅས་ངོ་སྦྱོར་འདི་ད་ལྟོ་རོགས་ཀྱིས་ངོ་མི་ཤེས་ལགས། ལགས། ང་བཅས་ཀྱིས་ཕར་རོགས་ཀྱིས་ངོ་མི་ཤེས་ནི་གི་ངོས་འཛིན་འབད་མི་བཏུབ་ལགས། ཨ་ནི་གིས་སྦེ་ང་བཅས་ཕྱི་ཚོང་རྐྱབ་པ་ཅིན་རོགས་ཕྱི་རྒྱལ་ཁབ་ཉོ་མི་རྒྱལ་ཁབ་འདི་གི་ངོ་སྦྱོར་འདི་ར་དགོ་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱིས་ཕྱི་ཚོང་རྐྱབ་ད་ང་བཅས་ཀྱི་ངོ་སྦྱོར་འདི་མཇུག་མ་བསྡུ་ནི་འདི་གིས་ཕྱི་རྒྱལ་ལས་ཨིན་སྤེག་ཤཱན་དང་སར་ཊི་ཕི་ཀེ་ཤཱན་དང་སར་ཊི་ཕི་ཀེ་ཤཱན་བོ་ཌི་འདི་ཕྱི་ཁ་ལས་འབོ་དགོ་ལགས། ད་ཨ་ནི་འདི་ནང་ལུ་ང་བཅས་ཀྱིས་ཆ་རོགས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཁོང་ནཱ་མ་ལྷོད་ཚུན་ཚོད་ལུ་ནཱ་ང་བཅས་ཀྱི་ལཱ་འབད་མི་འདི་ཚུ་གི་ཉམས་མྱོང་འདི་ཚུ་སྦྱོང་བརྡར་བྱིན། ཏེ་ཤོག་གུ་འདི་ཚུ་ཀྲིག་ཀྲི་བཟོ། ཏེ་དེ་ལས་ཁོང་ལུ་ཕར་རོགས་ཀྱི་ངོ་སྦྱོར་ལེན་ཚུན་ཚོད་ལུ་ག་དེ་སྦེ་ལེ་ཤ་ཅིག་ར་འབད་དགོཔ་འདུག་པ་ལགས། ལགས། ཨ་ནི་ཚུ་འབད་ཚུན་ཚོད་ལུ་ལྕོགས་གྲུབ་འདི་ཨ་ནི་འདི་ང་བཅས་ཀྱིས་ཆ་རོགས་འབད་བྱིན་མས་ལགས། ཏེ་དེ་ལས་ཕྱི་ཁ་ལས་འོང་མི་ག་ལས་ཕར་ལུ་རོགས་རིན་དངུལ་ཨུ་ཐུ་ཐུ་སྤྲོད་དགོ་ལགས། ལགས། ཨ་ནི་ཚུ་འདི་ད་ལྟོ་ང་བཅས་པ་རའི་ཝེཊ་སེཀ་ཊར་ཁོང་ར་གིས་སྤྲོད་དེ་ཡོད། ཏེ་ད་ལྟོ་ང་བཅས་ཀྱིས་ནང་འཁོད་ལུ་ང་བཅས་འབད་ཚུགས་ཚུགསཔ་འདི་ང་བཅས་གཞུང་གིས་ཆ་རོགས་འབད་དོ་ཟེར་ཞུ་ནི། ད་ང་བཅས་ཀྱི་དུས་ཚོད་ཧ་ལམ་ཚང་ནི་སྦེ་རན་འབདཝ་ད་ད་རིས་ང་བཅས་གོ་བརྡ་གི་ལས་རིམ་ཨིན་ལགས། གོ་བརྡ་གི་ལས་རིམ་ནང་ལས་གཙོ་བོ་ཅིག་ང་བཅས་ཀྱི་ཏེ་ད་ཨོར་གེ་ནིཀ་ཕར་མིང་ཟེར་ང་བཅས་ཀྱི་རང་བཞིན་གྱི་ལོ་ཐོག་འདི་ཚུ་བསྡུ་ནི་གི་ནང་ལུ་ཏེ་ད་གཙོ་བོ་བཏོན་མི་གི་གོ་བརྡ་གི་ལས་རིམ་ཅིག་འབད་འབདཝ་ད་ལུ་ད་མི་སེར་ཚུ་གི་ཁ་ཐུག་ལས་གདམ་ཁ་འདི་ལུ་གནང་དགོ་པའི་གི་ ཏེ་ད་ནཱ་གི་ཁ་ཐུག་ལས་ད་ག་ཅི་སྨོ་ད་གོ་བརྡ་གི་ལས་རིམ་འབད་རུང་འདྲ་དེ་ལས་བསླབ་བྱ་འབད་རུང་འདྲ་དེ་ག་ཅི་ར་གསུང་ནི་ཡོད་རུང་ང་ད་མར་སོ་ནམ་གྱི་ལྟ་རྟོག་འགོ་དཔོན་ལུ་ཕུལ་གེ་ལགས། ད་ང་གིས་སླབ་ཨ་ནི་ཞུ་ལགས། ཨ་ནི་ལགས་ང་བཅས་ཀྱིས་ད་མི་སེར་ག་ར་གིས་ཏེ་རང་བཞིན་ཟེར་ག་ར་གིས་རང་བཞིན་ཨིན་རང་བཞིན་ཨིན་ཟེར་སླབ་མས་པ་ཏེ་སྨོ་ལགས། དེ་འབདཝ་ད་ང་བཅས་ཀྱིས་ད་ངོ་མ་སྦེ་ད་རང་བཞིན་གྱིས་ཐོན་གྱི་ཨིན་ན་མེན་ན་འདི་ང་ད་ཨ་ནི་ངོ་རྟགས་འདི་གིས་ང་བཅས་མཁྱེན་ཚུགས་ལགས། ཨ་ནི་འདི་ག་ར་གིས་ཨ་ནི་ད་ཀེ་བ་ནང་འབད་དེ་འབད་རུང་ད་ཇུསི་འབད་རུང་ར་ཨ་ནི་ངོ་རྟགས་མཐོང་པ་ཅིན་འདི་ཨ་ནི་འདི་ངོ་མ་སྦེ་ར་ང་བཅས་ཀྱིས་རང་བཞིན་གྱི་སྒོ་ལས་སྦེ་ངོ་སྦྱོར་འབད་དེ་ཐོན་མི་གི་ཨ་ནི་ཐོན་གྱི་ཨིན་ཟེར་ཞུ་ནི་ལགས། ཨ་ནི། ལགས། ནཱ་ག་ཅི་ལོ་འཛིན་སྐྱོང་པ་ལུ་ཞུ་བ་གིས་ད་ཨ་ནི་ངོ་རྟགས་འདི་འཇའ་ཤིང་ལས་གོང་འདི་མཐོ་སུ་ཅིག་གོང་འདི་མཐོ་བའི་སྒང་ལས་ཉོ་མི་དཀོན་སུ་ཅིག་ཉོ་མི་འདི་དཀོནམ་ད་ལུ་ཏེ་ལཱ་འབད་མི་གིས་ད་བཅུག་སུ་སྦེ་འགྱོ་ནི་གི་ཏེ་ད་ཨ་ནི་གནས་སྟངས་བཟུམ་ཅིག་ལུ་མི་ཤར་ནི་མས་ག་ལགས། ཏེ་དེ་སྦེ་མི་ཤར་ནི་དོན་ལུ་ནཱ་བུ་ཁ་ཐུག་ལས་ག་ཅི་མཛད་དོ་ཅིག། ད་ལྟོ་འབད་བ་ཅིན་ད་རྒྱལ་ཁབ་གཞན་ཁར་འབད་བ་ཅིན་ཨ་ནི་ངོ་སྦྱོར་འདི་གི་དོན་ལས་མ་དངུལ་ཐེབས་སྤྲོད་དགོ་ནི་འདི་གི་གོང་ཚད་འདི་སྦོམ་འགྱོ་ནི་གི་གོ་ཨིན་ལགས། ད་ལྟོ་ང་བཅས་ནང་ལུ་ཨ་ནི་འདི་ངོ་སྦྱོར་འདི་ང་བཅས་གཞུང་གི་རྒྱབ་སྐྱོར་གྱི་ཐོག་ལས་སྦེ་གནང་ནི་འདི་གིས་ཏེ་ད་ལྟོ་ཨ་ནི་ལུ་གོང་ཚད་སྦོམ་མེད་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་གཞན་ཁར་ཁྱད་པར་ག་ཅི་ཡོད་ཟེར་བ་ཅིན་ང་བཅས་འབྲུག་ལུ་རང་བཞིན་གྱི་ཐོན་སྐྱེད་ག་ཅི་ར་འབད་རུང་རང་བཞིན་དང་གཞན་མི་འདི་གོང་ཚད་གནམ་མེད་ས་མེད་ཁྱད་པར་མེད་ལགས། ད་གཞན་ཁར་འབད་བ་ཅིན་རུང་ཨ་ནི་སར་ཊི་ཕི་ཀེ་ཤཱན་ཟེར་མི་གནམ་མེད་ས་མེད་གོང་ཚད་སྤྲོད་དགོ་ནི་འདི་གིས་ཨ་ནི་གི་གོང་ང་བཅས་ནཱ་འབད་བ་ཅིན་ཅོག་ར་འཐད་ལགས། གོང་ཚད་མང་ཤོས་ཅིག་ར་ལགས། གཞན་གོ་བརྡ་སོ་སོ་སྤྲོད་ནི་ཡོད་པ་ཅིན་ལགས་ཧ་ཅི་རེ་ལུས་ཏེ་ཡོད་པ་ཅིན། ད་ང་བཅས་ཀྱིས་འདི་ཞུ་ནི་ཟེར་རུང་ཨ་ནི་ལགས། ད་ང་བཅས་སོ་ནམ་གྱི་ཧོངས་ལས་ག་དེ་ཅིག་དྲག་དྲག་ཅིག་ཞིབ་འཚོལ་གྱི་ཐོག་ལས་ཅིག་ཨ་ནི་མ་དངུལ་གྱི་ཐོག་ལས་རྒྱབ་སྐྱོར་འབད་དོ། འཕྲུལ་ཆས་དང་ནེམ་གྱི་ཐོག་ལས་རྒྱབ་སྐྱོར་ཡོད། ཏེ་སྤྲོ་བ་ཡོད་མི་འདི་ཚུ་ལུ་ང་བཅས་ཡིག་ཚང་ག་ཏེ་ཡོད་ཟེར་བ་ཅིན་གཅིག་འདི་ང་བཅས་ཡུལ་སྲོལ་དཔང་ལུ་ཨིན་ན་རང་བཞིན་གྱི་ཞིབ་འཚོལ་ལྟེ་བ་ནང་། གཅིག་འདི་ང་བཅས་ནཱ་ར་སོ་ནམ་གྱི་ལྷན་ཁག་ནང་ལུ་ང་བཅས་ཀྱི་དམིགས་བསལ་གྱི་ཡིག་ཚང་འདི་ནཱ་ཡོད། ཏེ་དེ་ལས་ཚོང་འབྲེལ་གྱི་སྐོར་ལས་འབད་རུང་ར་སོན་དང་ལཱ་འབད་ཐངས་ཀྱི་སྐོར་ལས་འབད་རུང་ག་དེ་སྦེ་ཆ་རོགས་ག་དེ་སྦེ་དགོ་ག་ལཱ་འབད་ཐངས་ག་དེ་སྦེ་ག་ཏེ་ལུ་རྒྱབ་སྐྱོར་འཚོལ་དྲག་ག་འབད་བ་ཅིན་ང་བཅས་ཀྱིས་ཏེ་ཨ་ནི་ཨེཌ་ཝའིསི་བཟུམ་སྦེ་ཆ་རོགས་ང་བཅས་ཀྱིས་ཕུལ་ཚུགསཔ་ཟེར་ཨ་ནི་ཞུ་ནི་ལགས། ལགས་ལགས། ད་ད་རིས་ང་བཅས་ར་སོ་ནམ་ལྷན་ཁག་གི་ནང་ལས་ད་རིས་སོ་ནམ་རི་ཕིལ་གྱི་ལས་རིམ་འདི་ནང་ལུ་གནད་དོན་གཙོ་བོ་འདི་ང་བཅས་ར་གི་ཏེ་རང་བཞིན་གྱི་ལོ་ཐོག་བསྡུ་ནི་གི་ནང་ལུ་ཏེ་གཙོ་བོ་སྟོན་མི་གི་ཏེ་གནད་དོན་གུ་ལུ་གཞི་བཞག་ཞིནམ་ལས་གོ་བརྡ་གི་ལས་རིམ་སྤེལ་བར་ནཱ་གཉིས་བྱོན་ཡི། ནཱ་གཉིས་ཁ་ཐུག་ལས་ཏེ་དེ་ནང་ལུ་སོ་ནམ་གྱི་ཏེ་རང་བཞིན་གྱི་ལོ་ཐོག་འདི་ཚུ་བསྡུ་ནི་གི་ནང་ལུ་ཏེ་ཐོ་བཀོད་ག་དེ་སྦེ་འབད་དགོཔ་ཨིན་ན། དེ་ལས་དེ་བཟུམ་སྦེ་ཏེ་ལོ་ཐོག་འདི་ཚུ་བསྡུ་ཚར་བའི་དོན་ལུ་དེ་ནང་ལུ་ངོ་སྦྱོར་གྱི་ལག་ཁྱེར་འདི་ཚུ་གནང་དགོཔ་སྨོ་ལགས། ངོ་སྦྱོར་གྱི་ལག་ཁྱེར་གྱི་རིམ་པ་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་གཞན་མི་དེ་དང་རིགས་འགྲེ་བའི་གི་གོ་བརྡ་སྤེལ་དགོ་མི་འདི་ཚུ་ཏེ་སྤེལ་གནང་མི་འདི་གིས་ཏེ་རོགས་དེ་བཟུམ་གྱི་ཏེ་ལག་ཆ་འཐབ་ནི་གི་ནང་ལུ་དེ་བཟུམ་གྱི་ལཱ་འགོ་བརྩམ་ནི་གི་ནང་ལུ་ཏེ་དང་འདོད་རེ་ཡོད་མི་འདི་ཚུ་ལུ་ཁེ་ཕན་བྱུང་བྱུངམ་འོང་མནོ་བའི་རེ་བ་ཡོད། ཏེ་གཙོ་བོ་འདི་ར་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་ད་རང་བཞིན་གྱི་ལུད་ལེ་ཤ་ར་ཐོབ་པས་ལགས། རང་བཞིན་གྱི་དེ་ལས་སོན་འདི་ཚུ་རུང་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་དེ་སྦེ་གནང་དོ་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་རང་བཞིན་གྱི་ལུད་དང་རང་བཞིན་གྱི་སོན་འདི་ཚུ་ལུ་གནས་ཏེ་གིས་སྦེ་ཏེ་ད་ལོ་ཐོག་འདི་ཚུ་བསྡུ་ནི་ནང་ལུ་གཙོ་བོ་བཏོན་དཔ་འདྲཝ་ཅིག་འབད་བ་ཅིན་ནད་དང་འདི་ཚུ་ཏེ་ད་ཐོབ་ནི་གི་ནང་ལུ་ཏེ་ཉུང་སུ་ཅིག་སྦེ་འགྱོ་ནི་གི་དམིགས་གཏད་ཡོད་པའི་ཁར་ལུ་རང་བཞིན་གྱི་ལོ་ཐོག་ཨིན་ཟེར་ག་ལས་ཕྱི་ཁ་ལུ་ཕྱིར་ཚོང་འཐབ་པའི་སྐབས་སུ་ལུ་ཏེ་རོགས་ཀྱི་ཏེ་ངོས་ལེན་ནི་སྦོམ་སྦེ་ཡོད་པའི་ཁར་ལུ་ཏེ་དང་འདོད་སྦོམ་སྦེ་ར་གིས་མི་ཐོན། ཨ་ནི་འབདཝ་ལས་བརྟེན་ཞིནམ་ལས་ཏེ་ད་རིས་ཀྱི་ལས་རིམ་གྱི་བརྗོད་དོན་གཙོ་བོ་ཅིག་འདི་རང་བཞིན་གྱི་ལོ་ཐོག་འདི་ལུ་གཙོ་བོ་བཏོན་ཏེ་སྦེ་ཏེ་འདི་ནང་ལུ་གདམ་ཁ་རྐྱབ་སྟེ་སྦེ་ཏེ་མཛད་གནང་ཟེར་བའི་གི་ཏེ་ད་ཞུ་བ་ཅིག་དང་གོ་བརྡ་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་རའི་ནང་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་གི་ཤུལ་ལས་ར་ལས་རིམ་ནང་ལུ་ཏེ་སྤྱི་ཚོགས་ནང་ལུ་ཚོགས་ཆུང་བཙུགས་ཏེ་ཡོད་མི་ཚུ་གིས་ཏེ་འགན་ཁུར་དང་གྲོས་གཞི་བསྡུ་ལེན་འབད་ཐངས་ཀྱི་སྐོར་ལས་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བལ་པོ་ལུ་འཕགས་པ་ཤིང་ཀུན་མདོ་སྔགས་ཆོས་གླིང་གི་ལྷ་ཁང་གི་རབ་གནས་མཛད་གནང་ནུག། རྒྱལ་ཡོངས་ཚོགས་འདུ་གིས་ད་རེས་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་གི་རྒྱལ་སྲུང་གི་དཔྱད་ཡིག་2022ཅན་མ་གུ་ལུ་གསུང་གྲོས་གནང་སྟེ་ཆ་འཇོག་མཛད་གནང་ཡི། གནས་ཚུལ་ཁ་གསལ་དེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བལ་པོ་ལུ་འཕགས་པ་ཤིང་ཀུན་མདོ་སྔགས་ཆོས་གླིང་གི་ལྷ་ཁང་གི་རབ་གནས་མཛད་གནང་ནུག། ཏེ་རབ་གནས་ཀྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་བུ་དེབ་ཚུ་གིས་གནང་ཡོདཔ་ཨིན་མས། ཏེ་ལྷ་ཁང་འདི་ཡང་སྤྱི་ལོ་2015ལུ་ཏེ་ས་ཡོམ་གྱི་གནོད་སྐྱོན་རྐྱབ་པའི་གི་ཤུལ་ཉམས་གསོ་ཞུ་ཡོདཔ་ཨིན་མས། ད་རུང་རྡོ་རྗེ་སློབ་དཔོན་གྱིས་འབྲུག་སངས་རྒྱས་ཆོས་གླིང་གྲྭ་ཚང་ནང་ལུ་སྦེ་ཏེ་ལོ་ལྟར་གྱི་བདེ་མཆོག་གི་སྒྲུབ་ཆེན་གནང་མི་གི་ཤུལ་མགྱོནམ་གཏོང་ཚོགས་དང་ཚེ་དབང་ཚུ་ཡང་གནང་ནི་ཨིན་མས། རྒྱལ་ཡོངས་ཚོགས་འདུ་གིས་ད་རེས་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་གི་རྒྱལ་སྲུང་གི་དཔྱད་ཡིག་2022ཅན་མ་གསུང་གྲོས་ཡོངས་སུ་རྫོགསཔ་སྦེ་གནང་སྟེ་ཏེ་དཔྱད་ཡིག་འདི་སྤྱི་མཐུན་གྱི་སྒོ་ལས་ཆ་འཇོག་མཛད་གནང་ཡི། ཏེ་དཔྱད་ཡིག་གུ་ལུ་གསུང་གྲོས་མ་གནང་མི་གི་ཧེ་མ་དང་པ་ར་ཚོགས་པའི་གི་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གནང་མི་བཀའ་ཤོག་འདི་ཏེ་ཚོགས་མང་ལུ་ལྷག་སྟེ་ཕུལ་ནུག། དེ་ལས་རྒྱལ་སྲུང་ལས་བྱེད་ཚོགས་ཆུང་གི་འཐུས་མི་དྲག་ཤོས་བསོད་ནམས་ཀུན་དགའ་གིས་ཏེ་དཔྱད་ཡིག་གི་ངོ་སྤྲོད་དང་གཅིག་ཁར་ལུ་རྒྱལ་ཡོངས་ཞབས་ཏོག་རྒྱལ་སྲུང་ལས་རིམ་གྱི་དམིགས་དོན་ཚུ་ཡང་གསལ་ཞུ་ཕུལ་ཡོདཔ་ཨིན། ཏེ་རྒྱལ་སྲུང་སྦྱོང་བརྡར་ལས་རིམ་འདི་ན་གཞོན་ལོ་18མ་ལང་མི་ག་ར་གིས་ཏེ་ལོ་གཅིག་གི་གཅིག་བསྡོམས་ཀྱི་ཏེ་སྦྱོང་བརྡར་ཨིནམ་ད་སློབ་ཕྲུག་ཚུ་ཨིན་པ་ཅིན་ཏེ་སློབ་རིམ་12པ་མཇུག་བསྡུ་ཅིག་འབད་དགོཔ་ཨིན་མས། ད་རུང་ལོ་གཅིག་གི་སྦྱོང་བརྡར་འདི་ནང་ལུ་དམག་སྦྱོང་བརྩིས་ཏེ་ཏེ་འཕྲུལ་རིག་དང་ཚོང་འབྲེལ་གྱི་ལཱ་ཚུ་ནང་ལུ་རིག་རྩལ་གོང་འཕེལ་གཏང་ནི་གི་ཏེ་དམིགས་བསལ་གྱི་སྦྱོང་བརྡར་ལས་རིམ་ཅིག་ཨིན་མས། ཏེ་རྒྱལ་ཡོངས་ཚོགས་འདུ་ལས་གནས་ཚུལ་གསར་བཏོན་ཅིག་ཏེ་བཏང་མི་དང་འཁྲིལཝ་ད་རྒྱལ་སྲུང་ཤོག་ཐེངས་དང་པ་འདི་ཏེ་ཞི་ཕོད་ལས་འགོ་བཙུགས་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་དཔྱད་ཡིག་འདི་ནངས་པ་རྒྱལ་ཡོངས་ཚོགས་སྡེ་ནང་ལུ་ཡང་ཏེ་གསུང་གྲོས་གནང་ནི་གི་ལས་རིམ་འདུག། ཡུཀ་རེན་གྱི་སྲིད་འཛིན་བོ་ལོ་ཌི་མིར་ཛེ་ལིན་སི་ཀི་གིས་ཏེ་ར་ཤི་ཡ་གི་ཁ་ཐུག་ལས་གནོདཔ་མང་སུ་ཅིག་ཏེ་ནུས་ཤུགས་ཀྱི་མཐུན་རྐྱེན་ཚུ་གུ་ལུ་བཀལ་མི་ལུ་ཉེན་བརྡ་འབད་ནུག། ཏེ་དེ་ཡང་ཁ་ཙ་སྲིད་འཛིན་གྱིས་ཏེ་ཉིན་ལྟར་གྱི་གསལ་བཤད་ལས་རིམ་གྱི་སྐབས་ལུ་ར་ཤི་ཡ་གི་མཐུན་རྐྱེན་ཚུ་གུ་ཏེ་གནོདཔ་བཀལ་ནི་གི་དོན་ལས་ཐབས་ལམ་ཚུ་སྒྲིག་སྟེ་ཟེར་ཨིནམ་ད་དེ་ཚུ་གི་གྲས་ལས་ཏེ་དང་པ་ར་ནུས་ཤུགས་ཀྱི་མཐུན་རྐྱེན་ཚུ་གུ་ལུ་འོང་ནི་མས་ཟེར་བཤད་ནུག། སྲིད་འཛིན་དང་འཁྲིལ་བ་ཅིན་མི་ས་ཡ་ཕྱེད་དང་ལྔ་དེ་ཅིག་གློག་མེ་མེད་པར་ཡོད་ཟེར་ཨིན་མས། ཏེ་དམག་འདི་ལས་བརྟེན་ནུས་ཤུགས་དང་བཟའ་འཐུང་གི་གོང་ཚད་གུ་བྱེམ་ཕོག་སྟེ་ད་རེས་གནམ་དགུན་རན་དོ་ཡོད་མི་དང་བསྟུན་ཡུཀ་རེན་ལུ་རྒྱབ་སྐྱོར་ཚུ་ཡང་མཇུག་བསྡུ་ནི་གི་ཚ་གྱང་ཡོདཔ་སྦེ་ཨིན་མས། ད་ཅི་ཚུ་གི་སྙན་ཞུ་དང་འཁྲིལ་བ་ཅིན་གཟའ་སྤེནམ་གི་ཚེ་ཡུ་ཨེསི་གི་རྒྱལ་ཡོངས་སྲུང་སྐྱོབ་གྲོས་དཔོན་གྱིས་ཀིབ་ལུ་ལྟ་སྐོར་འབད་ཞིནམ་ལས་ཝ་ཤིང་ཊོན་གྱི་ཁ་ཐུག་ལས་ཡུཀ་རེན་ལུ་རྒྱབ་སྐྱོར་འབད་ནི་སྦེ་ཁ་བཟེད་དེ་ཡོདཔ་མ་ཚད་ར་ཤི་ཡ་གི་འགོ་དཔོན་ཚུ་དང་གཅིག་ཁར་ཡང་ཁ་སླབ་སྟེ་སྦེ་ཡོད་ཟེར་ཨིན་མས། ཏེ་ཡུཀ་རེན་གྱི་འགོ་དཔོན་ཅིག་གིས་སླབ་མི་ནང་ར་ཤི་ཡ་གི་ཁ་ཐུག་ལས་ནུས་ཤུགས་ཀྱི་མཐུན་རྐྱེན་ཚུ་གུ་གནོདཔ་བཀལ་ཏེ་ར་འབད་རུང་ཡུཀ་རེན་གྱི་ཧོངས་ལས་དོགཔ་སྤྲོད་དེ་མཐུན་རྐྱེན་ཚུ་ཉེན་སྲུང་འབད་འོང་ཟེར་བཤད་ནུག། ད་རེས་ཡུཀ་རེན་ལུ་གློག་མེ་བཀྲམ་སྤེལ་འདི་བརྒྱ་ཆ་32ཀྱིས་མ་ལངམ་པར་ཡོདཔ་སྦེ་ཨིན་མས། ད་ཅི་ཚུ་གི་སྙན་ཞུ་དང་འཁྲིལ་བ་ཅིན་ལྷོ་ཕྱོགས་ཁ་ཐུག་ཡུཀ་རེན་གྱི་དམག་མི་ཚུ་ཁེར་སོན་ཁྲོམ་ཚོགས་ནང་འཛུལ་དོ་ཡོད་མི་དང་བསྟུན་ར་ཤི་ཡ་དང་ཡུཀ་རེན་གྱི་བར་ན་གཅིག་གིས་གཅིག་ལུ་ཁ་ངན་བཀལ་ཏེ་ར་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབང་གིས་སྦེ་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ཚར་ཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བལ་པོ་ལུ་འཕགས་པ་ཤིང་ཀུན་མདོ་སྔགས་ཆོས་གླིང་གི་ལྷ་ཁང་གི་རབ་གནས་མཛད་གནང་ནུག། རྒྱལ་ཡོངས་ཚོགས་འདུ་གིས་ད་རེས་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་གི་རྒྱལ་སྲུང་གི་དཔྱད་ཡིག་2022ཅན་མ་གུ་ལུ་གསུང་གྲོས་གནང་སྟེ་ཆ་འཇོག་མཛད་གནང་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་ཤོས་ཅིག་ཏེ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ཏེ་བྱང་དང་ནུབ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་དགུ་པའི་གི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཞག་དུས་ངན་པ་ཡང་ཕོགཔ་ལས་ཏེ་དུས་རྒྱུན་གྱི་ལཱ་རྐྱངམ་ཅིག་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་དང་ཉི་མ་ཆུ་ཚོད་12དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་གི་ཚེས་16ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལག་སྟོང་ཕོག་དོ་ཡོདཔ་ལས་ཏེ་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་ རབ་གནས་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་གོང་མའི་གི་ཞབས་ས་ལུ་བཅར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་སྤྱི་ཚོགས་ནང་ལུ་ཏེ་ཚོགས་ཆུང་བཟོ་སྟེ་ཡོད་མི་ཚུ་གིས་ཏེ་འགན་ཁུར་དང་དེ་ལས་གྲོས་གཞི་བསྡུ་ལེན་འབད་ཐངས་ཀྱི་སྐོར་ལས་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ན། འབྲུག་སླར་འབྱུང་གློག་མེ་ལས་འཛིན་ཚེ་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཨེསི་པི་ཌི་ཐོན་ནུས་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་8དང་9ལུ་ཧཱ་ཚོ་སོའི་ཁྲོམ་ཁ་ལུ་སྦེ་སྣུམ་འཁོར་གྱི་ཐོན་ནུས་བརྟག་དཔྱད་འབད་ནི་ཟེར་ཨིན་མས། ཁ་གསལ་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སི་ཊི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་གི་ཐོག་ལས་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་དེ་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་དེ་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་དེ་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་དེ་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་དེ་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། འབྲུག་སའི་གི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་10གྱི་རིང་གནམ་གྲུའི་ཐོག་ལས་གཞན་དང་མ་འདྲ་བའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་11པའི་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་སྐྱོབ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ལྷོ་བལ་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བྱེ་སྣ་དང་ཁོ་ཐོ་ཁ་གི་བར་ན་འཁོར་ལམ་རྩི་ནག་བཏང་ནི་འདི་སྤྱི་ཟླ་11པའི་སྤྱི་ཚེས་7ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུས་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་འདི་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་འདི་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མངོན་ཆེའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། ཨོཾ་བི་ཤྭ་ཙི་པརྞ་ཤ་བ་རི་སརྦ་ཛོ་ར་པར་ཤ་མ་ན་ཡ་སྭཱ་ཧཱ། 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 འབྲུག་སླར་འབྱུང་གློག་མེ་ལས་འཛིན་ཚེ་ཀུ་རེ་ཆུ་གློག་མེ་ལས་འགུལ་གྱི་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཨེསི་པི་ཌི་ཐོན་ནུས་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་8དང་9ལུ་ཧཱ་ཚོ་སོའི་ཁྲོམ་ཁ་ལུ་སྦེ་སྣུམ་འཁོར་གྱི་ཐོན་ནུས་བརྟག་དཔྱད་འབད་ནི་ཟེར་ཨིན་མས། ཁ་གསལ་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སི་ཊི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་གི་ཐོག་ལས་ཐུན་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་དེ་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་དེ་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་དེ་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་དེ་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་དེ་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པ་རའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་10གྱི་རིང་གནམ་གྲུའི་ཐོག་ལས་གཞན་དང་མ་འདྲ་བའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་11པའི་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བིའི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་སྐྱོབ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ལྷོ་བལ་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བྱེ་སྣ་དང་ཁོ་ཐོ་ཁ་གི་བར་ན་འཁོར་ལམ་རྩི་ནག་བཏང་ནི་འདི་སྤྱི་ཟླ་11པའི་སྤྱི་ཚེས་7ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུས་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་འདི་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་འདི་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། ལགས། ད་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ད་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ ད་དེ་དང་གཅིག་ཁར་ཏེ་ད་རིས་ང་བཅས་དམིགས་བསལ་གྱི་ཏེ་ལས་རིམ་ཅིག་ཏེ་ད་མ་པ་ག་ར་གིས་མ་མཁྱེནམ་དང་མ་ལྕོགས་མེད་ལགས། ཏེ་ད་ཁ་ཙ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་འབྲུག་གི་སྤྱི་ཚོགས་གསུམ་པའི་གི་ཚོགས་ཐེངས་བརྒྱད་པ་འདི་ཏེ་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། ད་དེ་དང་འབྲེལ་བའི་གི་གནད་དོན་ཚུ་ལུ་ཏེ་དུས་རྒྱུན་ལྟ་བུ་ན་བུ་ར་ང་བཅས་ར་གིས་གསལ་ཏོག་ཏོ་སྦེ་མཁྱེན་དགོཔ་འདི་ཁག་ཆེཝ་ལས་བརྟེན་ཏེ་གི་སྦེ་དེ་ཚུ་གུ་གྲོས་བསྡུར་འབད་དེ་གི་སྦེ་ཕུལ་དང་ཕུལ་བཞིན་དུ་ཡོད། ཏེ་ད་རིས་ཨིནམ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་ད་ང་བཅས་ར་ཚོགས་ཁང་ནང་ལུ་ཏེ་ཚོགས་ཆུང་ཟེར་ཏེ་དེ་ནང་ལུ་གནད་དོན་མ་འདྲཝ་མ་འདྲཝ་གུ་ཏེ་ཁག་ཆེ་བའི་གི་ལས་སྣ་ཚུ་གུ་གཞི་བཞག་སྟེ་གི་སྦེ་ཚོགས་ཆུང་ཟེར་མི་ཅིག་གཞི་བཙུགས་འབད་སྲོལ་འདུག། ད་ཨ་ནི་ཚོགས་ཆུང་གི་ཏེ་འགན་ཁུར་དང་འགན་འཁྲི་ཏེ་དེ་བཟུམ་སྦེ་ར་དེ་ནང་གི་ལག་ལེན་དང་དེ་ཚུ་གི་ཏེ་ཐོག་ལུ་གྲོས་བསྡུར་ཅིག་འབད་དེ་གི་སྦེ་ཕུལ་ནི་ཨིན་ཟེར་ཞུ་ནི། ད་ད་རིས་ཀྱི་ཏེ་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ང་བཅས་ར་འགྲོ་བ་མིའི་དབང་ཆ་དང་ཏེ་ཕྱི་འབྲེལ་ལས་དོན་ཚོགས་ཆུང་གི་ཁྲི་འཛིན་རིག་འཛིན་རྒྱ་མཚོ་ལགས། དེ་ལས་དེ་བཟུམ་སྦེ་ར་ཏེ་མཐའ་འཁོར་དང་གནམ་གཤིས་འགྱུར་འགྲོས་ཀྱི་ཏེ་ཚོགས་ཆུང་གི་ཁྲི་འཛིན་ཏེ་མགོནམ་རྡོ་རྗེ་ལགས། ད་ནཱ་གཉིས་ལུ་ཏེ་ད་རིས་ད་ཕྱག་ལཱ་ལེ་ཤ་ཡོད་དེ་འབད་ས་ཅིག་རུང་དང་པ་ར་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་མ་གཞི་སྤྱིར་བཏང་ང་བཅས་ར་ཚོགས་ཆུང་དང་འབྲེལ་བའི་གི་གནད་དོན་འདི་ཚུ་ཚོགས་ཁང་ནང་ལུ་ལོག་ཅི་ལོག་ཅི་ཐོནམ་ལས་བརྟེན་ཏེ་གི་སྦེ་ཚོགས་ཆུང་ཟེར་མི་ཅིག་ཡོད་ཟེར་ཏེ་ང་བཅས་ར་འབྲུག་པའི་མི་སེར་ག་ར་གིས་ཏེ་མཁྱེན་དང་མཁྱེན་བཞིན་དུ་ཡོད་ལགས། ཨིན་རུང་ཚོགས་ཆུང་འདི་གི་དམིགས་བསལ་ཚོགས་ཆུང་འདི་གི་ཏེ་འགན་ཁུར་དང་འགན་འཁྲི་གཙོ་ཅན་ཅིག་ཨ་ནི་བཟུམ་ཅིག་ཨིན་ཟེར་མི་འདི་གསལ་ཏོག་ཏོ་སྦེ་བཟོ་ནི་གི་དོན་ལུ་དང་པ་ར་ངོ་སྤྲོད་འདི་ལས་འགོ་བཙུགས་གེ་ལགས། ལགས་སོ། དང་པ་ར་ནཱ་ང་བཅས་ར་ད་རིས་རྒྱང་མཐོང་གཟིགས་ཞུ་མི་ག་ར་ལུ་ཏེ་ང་རའི་ཁ་ཐུག་ལས་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ནཱ་ནཱ་གི་ཁ་ཐུག་ལས་ཏེ་ང་བཅས་ར་ཚོགས་ཆུང་གི་སྐོར་ལས་ཏེ་ཞུ་གནངམ་ཨིན་པས་ལགས། ཏེ་ཚོགས་ཆུང་འདི་ང་བཅས་ར་སྤྱི་ཚོགས་ཀྱི་ནང་ལུ་ཏེ་ད་ལཱ་འཇོན་ཐང་ཅན་སྦེ་ཕྱག་ལཱ་འདི་འཇོན་ཐང་ཅན་སྦེ་གནང་དགོ་པ་ཅིན་ཏེ་ཚོགས་ཆུང་ཟེར་ཏེ་ང་བཅས་ཀྱིས་དེ་སྦེ་གཞི་བཙུགས་གནང་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ད་ལྟོ་ནཱ་རྒྱལ་ཡོངས་ཚོགས་འདུ་ནང་ལུ་འབད་བ་ཅིན་བསྡོམས་ཀྱིས་ཚོགས་ཆུང་དགུ་དེ་ཅིག་ཡོད་ཟེར་ཞུ་ནི་ལགས། ལགས། ཏེ་གཙོ་བོ་ར་ང་བཅས་ར་ཕར་ཚོགས་ཁང་ཆེན་མོ་གི་ཁ་ཐུག་ལས་ཏེ་ཕྱག་ལཱ་འདི་ཏེ་ཕར་ཚོགས་ཆུང་ལུ་གནང་སྟེ་གི་སྦེ་ཏེ་འདི་འཇོན་ཐང་ཅན་ཅིག་སྦེ་གྲུབ་འབྲས་ཅན་ཅིག་སྦེ་འབྱུང་ནི་གི་དོན་ལས་སྦེ་ཏེ་ཚོགས་ཆུང་ལོགས་སུ་སྦེ་ར་ཏེ་གཞི་བཙུགས་གནང་མི་འདི་འདི་ཨིན་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། ད་ནཱ་ལུ་ད་ང་བཅས་ར་ཚོགས་ཆུང་གི་ནང་ལུ་ཏེ་ད་ཁྲི་འཛིན་ཨིན་པས། དེ་བཟུམ་སྦེ་ར་ཁྲི་འཛིན་འོགམ་ཨིན་པས། དེ་དང་འབྲེལ་བའི་གི་འཐུས་མི་འདི་ཚུ་གསལ་ཐང་གི་ལམ་ལུགས་ཅིག་ནང་ལུ་ལགས། ཏེ་མང་ཤོས་ཀྱིས་ར་ད་ཏེ་ཡར་ལུ་གྲོས་འབུལ་ཕུལ་དགོ་དེ་འབད་ས་ཅིག་རུང་འདྲ། གྲོས་འདེབས་ཕུལ་དགོ་དེ་འབད་ས་ཅིག་རུང་འདྲ། ག་ར་ཏེ་ང་བཅས་ར་གི་ཁྲི་འཛིན་དང་ཁྲི་འཛིན་འོགམ་གཉིས་བསྐོ་ས་ཡི་ས་ཡི་སྦེ་འབདཝ་ད་ལུ་ཏེ་ད་ཨ་ནི་གཉིས་ཙམ་ཅིག་ད་ཨ་ནི་གི་ཚོགས་ཆུང་འདི་གི་ལས་སྣ་ནང་ལུ་འབྲེལ་བ་ཡོད་མི་ཅིག་བཀལ་སྦེ་ཏེ་གཞན་མི་ཡོད་ཅིག་བགོ་བཀྲམ་འབད་དེ་གི་སྦེ་ཏེ་ད་ཁྱོད་ཨ་ནཱ་ཁྱོད་ཨ་ནཱ་ཟེར་བའི་གི་བགོ་བཀྲམ་འབད་བཞག་དོ་བཟུམ་མའི་གི་ཚོར་སྣང་ཡང་འབྱུང་ནི་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་འཐུས་མི་འདི་ཚུ་ཏེ་ད་གསལ་ཐང་གི་ལམ་ལུགས་ཅིག་གི་སྐོར་ལས་ཅིག་ལགས། ལགས་སོ་ལགས། ལས་ཕུར་པ་གནམ་མེད་ས་མེད་བཀའ་དྲིན་ཆེ། ད་རིས་གོ་སྐབས་དེ་བཟུམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་འབྲུག་མི་ག་ར་ལུ་ཏེ་ང་ར་ཧོངས་ཏོ་ལས་ག་ར་ལུ་སྐུ་གཟུགས་བཟང་ཟེར་ཞུ་གེ་ལགས། ད་ཚོགས་ཆུང་གི་ཁྲི་འཛིན་དང་ཁྲི་འཛིན་འོགམ་ཏེ་འཐུས་མི་འདི་ཏེ་མ་པ་ང་བཅས་འདི་དང་འདི་ཟེར་ཁོང་ར་གིས་ང་བཅས་ཀྱིས་འཐུ་ནི་མེད་ཟེར་ཞུ་ནི་སྦེ་ཨིན་ལགས། ལགས། གཙོ་བོ་གཙོ་བོ་ར་རང་གི་སྤྲོ་བ་ཏེ་རང་གི་ཉམས་མྱོང་དེ་ལས་ཨ་ནི་ཚོགས་ཆུང་འདི་ནང་ལུ་ཏེ་རང་གིས་ད་ཨ་ནི་ཅིག་ཏེ་ལཱ་ལེགས་ཤོམ་ཅིག་འབད་ཚུགས་ནི་མས་མནོ་སྟེ་གི་སྦེ་རང་རང་ཁས་བླངས་ཀྱིས་སྦེ་ཏེ་ཚོགས་ཆུང་ནང་ལུ་འཛུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ཀྱི་ཚོགས་ཆུང་ནང་ལུ་ཏེ་མི་གྱངས་ཁ་འདི་དང་འདི་ཟེར་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཚོགས་ཆུང་ཉུང་ཤོས་ཉུང་ཤོས་མི་གཅིག་གིས་ཏེ་ད་འཐུས་མི་གཅིག་གིས་ཏེ་གཉིས་ཏེ་འབག་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ཚོགས་ཆུང་གཉིས་ནི་འབག་དགོ། ཏེ་ལ་ལུ་གིས་རོགས་གསུམ་གསུམ་རེ་འབག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཚོགས་ཆུང་ནང་ལུ་ཏེ་ཁྲི་འཛིན་དང་ཁྲི་འཛིན་འོགམ་འདི་ཏེ་ཚོགས་ཆུང་ནང་ལུ་ཏེ་འཐུ་ད་ལུ་ཏེ་རང་རང་སོ་གི་ཏེ་ཁེ་དབང་ཏེ་རང་རང་སོ་གི་ལྕོགས་གྲུབ་དང་བསྟུན་ཏེ་གི་སྦེ་རོགས་འཐུས་མི་གིས་འཐུ། ད་འདི་དང་བསྟུན་ཏེ་གི་འཐུས་མི་འདི་ཚུ་ཡང་ཏེ་རང་རང་སོ་གི་ཏེ་སྤྲོ་བ་དང་བསྟུན་ཏེ་གི་སྦེ་ཏེ་ཁོང་ར་ཏེ་ཚོགས་ཆུང་འདི་ཚུ་དེ་སྦེ་གདམ་ཁ་རྐྱབ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ག་ལྷོད་སྦེ་ཏེ་བཙུགས་ནི་རྩ་ལས་མེད། ཏེ་ག་ར་རང་རང་སོ་གདམ་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། གདམ་ཁ་དང་འཁྲིལ་སྦེ་འབདཝ་ད་འཕྲོ་མཐུད་དེ་ར་ནཱ་ལུ་ཞུ་དགོ་ནི་མས། གདམ་ཁ་དང་འཁྲིལ་སྦེ་འབདཝ་ད་ལུ་ད་དེ་ནང་ལུ་འཛུལ་ཞུགས་རྐྱངམ་ཅིག་ཨིན་ན་ཡང་ཅིན་ལཱ་གི་བགོ་བཀྲམ་འདི་ཚུ་ད་ཞུ་དོ་བཟུམ་སྦེ་ར་ལགས། ཞུ་དགོཔ་བཅོ་དགོ་པའི་གི་གནད་དོན་འདི་ཚུ་ག་ར་ཏེ་ཁྲི་འཛིན་འདི་གིས་དོགས་སེལ་འབད་ནི་ཡོད་དེ་འབད་ས་ཅིག་རུང་ག་ར་འགན་ཁུར་ཅིག་འདི་གིས་འབག་སྦེ་འབདཝ་ད་ལུ་ཏེ་གཞན་མི་ཚུ་ཡོདཔ་ཅིག་ཏེ་དེ་ནང་ལུ་འབྲེལ་གཏོགས་ཙམ་ཅིག་བཟུམ་སྦེ་གི་ཚོར་སྣང་ཡང་བྱུངམ་མས། ལཱ་གི་བགོ་བཀྲམ་ཅིག་ག་དེ་སྦེ་ཡོད་ལགས་དེ་ནང་། ལགས་སོ་ལགས། ང་ཨ་ནི་རྒྱབ་ཁུངས་དུམ་གྲ་ཅིག་ཞུ་གེ་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ཚོགས་ཆུང་ནང་ཚོགསཔ་ད་ལུ་ཏེ་མ་པ་ང་བཅས་ཚོགས་ཆུང་ནང་ལུ་འཐུས་མི་ཏེ་ཉུང་ཤོས་ཉུང་ཤོས་བརྒྱད་དགུ་ཏེ་མཐོ་ཤོས་12་13་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནཱ་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་དཔྱད་ཅིག་ཏེ་ཡར་ཚོགས་ཁང་ནང་ལས་ཏེ་མི་རྗེ་ཚོགས་དཔོན་གྱིས་ཏེ་ང་བཅས་ལུ་གནང་སྟེ་ཡར་ལས་བཀའ་གྲོས་འབདཝ་ད་ལུ་ཏེ་ང་བཅས་ར་གིས་མར་ཚོགས་ཆུང་ཚོགས། ཏེ་ཚོགས་ཆུང་ཚོགསཔ་ད་ལུ་དེ་ལས་ང་བཅས་ར་གིས་དང་པ་ ཏེ་ཚོགས་ཆུང་ག་དེ་སྦེ་ཏེ་ཁྲི་འཛིན་དང་ཁྲི་འཛིན་འོགམ་ག་དེ་སྦེ་བསྟེནམ་སྨོ་ཟེར་བ་ཅིན་དང་པ་ར་ད་ང་བཅས་ར་གི་ཏེ་འཐུས་མི་འདི་ཚུ་ག་ར་གཅིག་ཁར་འཛོམས། དེ་ལས་ང་བཅས་ཀྱི་ཚོགས་ཆུང་གི་དྲུང་ཆེན་ཡོད་པས་ལགས། ལགས། ད་ཚོགས་ཆུང་གི་དྲུང་ཆེན་གྱིས་སྦེ་བརྡ་བརྒྱུད་འབད་དེ་གིས་སྦེ་ད་ད་རེས་ང་བཅས་ད་ཚོགས་ཆུང་གི་ཁྲི་འཛིན་དང་ཁྲི་འཛིན་འོགམ་ཏེ་འཐུ་ནི་ཟེར། ད་ཨ་ནི་སྦེ་བརྡ་བརྒྱུད་འབད་ཞིནམ་ལས་དེ་ལས་དང་པ་ར་ཏེ་ང་བཅས་ཀྱི་ཁྲི་འཛིན་དང་ཁྲི་འཛིན་འོགམ་འཐུ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནཱ་ལུ་ཏེ་ང་བཅས་ར་གི་འཐུས་མི་གི་ནང་ལས་ཏེ་རང་རང་སོ་གི་ཏེ་མི་ངོམ་ཏེ་རང་ཁས་བླངས་སྦེ་ཐོན་རུང་བཏུབ། ཏེ་རང་ཁོང་ར་གིས་ཏེ་གདམ་ཁ་རྐྱབ་སྟེ་གིས་སྦེ་འཐུས་མི་གི་གདམ་ཁ་བཏགས་ཏེ་སྦེ་དེ་ལས་ཏེ་ཁྲི་འཛིན་དང་ཁྲི་འཛིན་འོགམ་བསྐོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ཀྱི་དཔྱད་ཡིག་ལཱ་གཞན་ག་ཅི་ཐོབ་སྟེ་འབད་རུང་ཏེ་ཁྲི་འཛིན་གྱིས་སྦེ་ཏེ་བརྡ་བརྒྱུད་འབད་ཏེ་ཁྲི་འཛིན་གྱིས་སྦེ་འགོ་འདྲེན་འཐབ། ཏེ་ག་ར་ཏེ་ང་བཅས་ཀྱི་ཚོགསཔ་ད་ལུ་ཏེ་ང་བཅས་ར་གི་དཔྱད་ཡིག་འབད་རུང་འདྲ་ཏེ་གཞན་ལཱ་ག་ཅི་འབད་དེ་འབད་རུང་ཏེ་འགོ་འདྲེན་འདི་ཏེ་ཁྲི་འཛིན་གྱིས་སྦེ་བྱུང་ཟེར་ཞུ་ནི་སྦེ་ཨིན་ལགས། ད་དཔྱད་ཡིག་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཚོགས་ཆུང་ནང་ལུ་མ་བཏུབ་བཏུབ་སྦེ་གསུང་གྲོས་གནང་། དེ་ལས་བམ་སེང་བམ་སེང་སྦེ་ཏེ་གསུང་གྲོས་གནང་སྟེ་གིས་སྦེ་དེ་ལས་ག་ལུ་ད་མི་ངོམ་ག་ལུ་འཐུས་མི་ག་ལུ་ཏེ་ཁོང་ལུ་ག་ཅི་སྤྲོད་ནི་ཨིན་ན་ད་ཨ་ནི་ཚུ་ག་ར་འགོ་འདྲེན་འབད་དེ་གིས་སྦེ་དོ་རུང་ལོག་སྟེ་ར་ང་བཅས་ཀྱི་ཚོགས་ཆུང་སྦེ་སྦེ་ཏེ་མར་ང་བཅས་ཀྱི་ཚོགས་ཁང་ནང་ལྷོདཔ་ད་ལུ་འབདན་ཏེ་ཁྲི་འཛིན་གྱིས་སྦེ་ཏེ་སྤྱན་འབུལ་ཕུལ། དེ་མ་ཚད་ཏེ་ང་བཅས་ཀྱི་ཆ་རོགས་ཏེ་ར་འཇམ་མགོན་འདི་ཚུ་ཏེ་ག་ར་རོགས་འཐུས་མི་གིས་སྦེ་འབད་འབདཝ་ད་ལུ་ཏེ་ཡར་མ་པ་ལོང་མི་ཨ་རྟག་ར་ཁྲི་འཛིན་འབད་འབདཝ་ད་ལུ་ཁྲི་འཛིན་གྱི་འགན་ཁུར་འབག་དོ་བཟུམ་སྦེ་མཐོངམ་མས་པ་ལགས། དེ་མེན་ཟེར་ཞུ་ནི་སྦེ་ཨིན་ལགས། རོགས་ཚོགས་ཆུང་གིས་ཡང་འདྲན་འདྲ་སྦེ་ར་ཏེ་འགན་ཁུར་འབག་སྟེ་གིས་སྦེ་ཏེ་ག་ར་ཏེ་གཅིག་ཁར་སྦེ་ཏེ་ལཱ་འབད་ཞིནམ་ལས་ཏེ་ཡར་གདོང་ཁར་ཏེ་སྤྱན་འབུལ་འབདཝ་ད་འདི་ཏེ་ཁྲི་འཛིན་གྱིས་སྦེ་འགོ་བཙུགས། ཏེ་ཨ་ནི་གི་འཇམ་མགོན་འདི་ཏེ་ད་འཐུས་མི་འདི་ཚུ་གིས་འབད་འབདཝ་ད་ལུ་ཏེ་ག་ར་ཏེ་སྤྱི་རུབ་ཀྱི་ཐོག་ལས་ར་ལགས། ཏེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་ཞུ་དགོ་ནི་མས། ད་རེས་ཀྱི་ད་ང་བཅས་ར་ནད་ཡམས་འདི་ལས་བརྟེན་ཏེ་གིས་སྦེ་ཟེར་རུང་ད་གཙོ་བོ་ད་རྐྱེན་འདི་ནད་ཡམས་འདི་ལས་བརྟེན་ཏེ་ར་ཨིན་མས་ལགས། རྒྱལ་ཁབ་ནང་ལུ་གནས་སྟངས་ག་ཅི་བཟུམ་ཅིག་ར་འབད་རུང་འགྱུར་བ་འོང་སྦེ་འབདཝ་ད་ལུ་གནས་སྟངས་འདི་བསྒྱུར་བཅོས་གཏང་དགོཔ་འདྲཝ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་དེ་བཟུམ་སྦེ་ར་ལམ་ལུགས་དང་འབྲེལ་བའི་གི་དེ་ཚུ་ཡང་བསྒྱུར་བཅོས་འགྱོ་དགོཔ་འདི་ཁག་ཆེ་ནི་ཨིན་པས། དེ་ཚུ་ནང་ལུ་ད་རེས་ཚོགས་ཆུང་སྦེ་གཞི་བཙུགས་འབད་འབདཝ་ད་ལུ་ག་ཅི་ར་འབད་དགོ་དེ་འབད་ཟེར་ཅི་རུང་ཞིབ་འཚོལ་དབྱེ་ཞིབ་གྲོས་འདེབས་ག་ཅི་བཟུམ་ཅིག་ར་ཕུལ་དགོ་དེ་འབད་ཟེར་ཅི་རུང་ཚོགས་ཆུང་གི་འགན་ཁུར་ཅིག་འབག་དགོཔ་འབད་འབདཝ་ད་ལུ་ད་རེས་ལེགས་བསྒྱུར་གྱི་གནས་སྟངས་དང་བསྟུན་ཏེ་གིས་སྦེ་ཚོགས་ཆུང་གི་ལམ་ལུགས་དེ་བཟུམ་སྦེ་འབད་ཐངས་བཅའ་ཐངས་ཀྱི་རིམ་ལུགས་དེ་ཚུ་གི་འགྱུར་བ་ཅིག་ག་དེ་སྦེ་ཡོད་ལགས། ལགས་ལགས། ཏེ་ད་རེས་ནཱ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་ཏེ་ད་རེས་ནངས་པ་འགྱུར་བ་ལེ་ཤ་ཅིག། དང་པ་སྲིད་བྱུས་ཀྱི་འགྱུར་བ་ཨིན་པས་ལགས། གཉིས་པ་ཟེརཝ་ད་ལུ་སྲིད་བྱུས་ཀྱི་རྒཔོ་མ་ཚུགས་མི་འདི་ཚུ་ཏེ་ད་ཁྲིམས་ཀྱི་འགྱུར་བ་འབད་ནི་འདི་ལུ་ཏེ་ང་བཅས་ད་ནངས་པ་ལས་ང་བཅས་ཏེ་ད་ག་ར་ལས་རིམ་ཏེ་ད་ཚོགས་ཁང་ཆེན་མོ་གི་ནང་ལུ་ག་ར་ཏེ་ད་གྲོས་དོན་འདི་ཚུ་ལྷོད་ཅི་ཟེར་ཞུ་ནི་ལགས། ལགས། ད་ཨ་ནི་ཚུ་ང་བཅས་ཀྱིས་ད་འདི་གུ་ལུ་དུས་དང་རྣམ་པ་ཀུན་ཏུ་ང་བཅས་ཀྱི་ཁ་ཐུག་ལས་དུས་དང་དུས་སུ་ཏེ་ད་གཞི་རྩ་འདི་ག་ཏེ་ལས་སྨོ་ཟེར་བ་ཅིན་དང་པ་མི་དབང་མངའ་བདག་རིན་པོ་ཆེ་གིས་དུས་དང་དུས་སུ་ཏེ་བཀའ་སློབ་དང་ལམ་སྟོན། ལགས། ཏེ་ཨ་ནི་ཚུ་སེམས་ཁར་བཞག་སྟེ་གིས་སྦེ་ཏེ་ནཱ་ལས་ཕར་ད་ཕྱག་ལཱ་གནང་འབདཝ་ད་ལུ་ཏེ་ང་བཅས་ཀྱི་ཏེ་དབྱུག་པ་འདི་ག་ཏེ་ལས་སྨོ་ཟེར་བ་ཅིན་དང་པ་འབྲུག་རྒྱལ་ཁབ་ཀྱི་ཏེ་རྩ་ཁྲིམས་ཆེན་མོ་གི་དགོངས་དོན་ཨིན་པས་ལགས། ལགས། གཉིས་པ་ཟེརཝ་ད་ལུ་ང་བཅས་ར་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོ་གི་ཏེ་བཅའ་ཁྲིམས་འདི་ཨིན་ཟེར་ཞུ་ནི་ལགས། ལགས། དེ་ལས་ང་བཅས་ཀྱིས་དེ་ལས་ལྟ་དྲངས་ཏེ་གིས་སྦེ་ཕྱག་ལཱ་གནང་འབདཝ་ད་ལུ་ཏེ་གཙོ་བོ་ར་ད་རེས་ཚོགས་ཆུང་གི་ཕྱག་ལཱ་གནང་རུང་འདྲ་ཚོགས་ཁང་གི་ཕྱག་ལཱ་གནང་རུང་འདྲ་དེ་ནང་ལུ་བྱ་བའི་གནད་སྤྱོད་ཟེར་ཞུ་ནི་ལགས། ལགས། ཏེ་ང་བཅས་ར་སྔོན་མ་བྱ་བའི་གནད་སྤྱོད་གནམ་ལོ་2017གྱི་ཏེ་བྱ་བའི་གནད་སྤྱོད་འདི་ཏེ་འདི་ཚུ་ད་ལས་ཕར་འགྱུར་བ་ལེ་ཤ་ཅིག་ར་འོང་ནི་ཨིན་པས་ཟེར། ཏེ་འདི་དང་འཁྲིལ་ཏེ་གིས་སྦེ་ཕྱག་ལཱ་གནང་དགོ་པ་ལས་བརྟེན་ཏེ་གིས་སྦེ་འདི་གི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ད་རེས་ནཱ་ང་བཅས་ར་གི་2022ཅན་མི་གི་ཏེ་ད་རེས་ང་བཅས་ལས་འཕྲི་སྣོན་མཛད་དེ་གིས་སྦེ་ཏེ་ད་རེས་ང་བཅས་ནཱ་བྱ་བའི་གནད་སྤྱོད་འདི་འཕྲི་སྣོན་འབད་ད་ཡི་ཟེར་ཞུ་ནི་ལགས། ཏེ་ད་རེས་ལས་ང་བཅས་ཀྱི་ཕྱག་ལཱ་འདི་ཚུ་ག་ར་ད་ཨ་ནི་ཏེ་ད་བཅའ་ཡིག་འཕྲི་སྣོན་2022ཅན་མ་དང་འཁྲིལ་ཏེ་གིས་སྦེ་ཏེ་སྒྲིག་གཞི་ཨ་ནི་དང་འཁྲིལ་ཏེ་གིས་སྦེ་གནས་ཏེ་གིས་སྦེ་ཏེ་ཕྱག་ལཱ་འདི་ཚུ་གནང་ནི་ཨིན་ཟེར་ཞུ་ནི་ལགས། ལགས། ཏེ་ནཱ་ལས་ཕར་ད་འགྱུར་བ་ལས་བརྟེན་ཏེ་གིས་སྦེ་ཕྱག་ལཱ་གནང་དགོཔ་འདི་ལེ་ཤ་འདུག་ལགས། ལགས། ད་ཨ་ནི་ཚུ་ང་བཅས་ར་ཕར་ཁྲིམས་ཀྱི་ནང་འབད་བ་ཅིན་ང་བཅས་ར་ཕར་ཚོགས་འདུ་གི་ནང་ལུ་འབད་བ་ཅིན་ད་ཨ་ནི་ཁྲིམས་གཞི་རྩ་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཕྱག་ལཱ་འདི་ཨ་ནཱ་ལས་ལྟ་དྲངས་ཏེ་གིས་སྦེ་གནང་ནི་ཨིན་ཟེར་ཞུ་ནི་ལགས། ད་གཞན་མི་ནང་ལུ་འཕྲོ་མཐུད་དེ་ར་ཞུ་ད་གེ་ལགས། གཞན་མི་གི་གནས་སྟངས་ནང་ལུ་འགྱུར་བཅོས་ག་དེ་སྦེ་ཏེ་འོང་སྟེ་འབད་ཟེར་ཅི་རུང་མི་གིས་རེ་བ་ག་ཅི་བཟུམ་ཅིག་བསྐྱེདཔ་མས་ཟེར་བ་ཅིན་འགྱུར་བ་འདི་ཞིབ་འཚོལ་ར་འབད་དེ་འབད་ཟེར་ཅི་རུང་ཏེ་དབྱེ་ཞིབ་འབད་དགོ་དེ་འབད་ཟེར་ཅི་རུང་ཏེ་དེ་ཚུ་ག་ར་ཚོགས་ཆུང་གི་ལཱ་འགན་ཅིག་བསྣམས་ཏེ་གིས་སྦེ་འབདཝ་ད་ལུ་ད་འདི་ཁྲིམས་ལུ་འགྱུར། ཁྲིམས་ལུ་འགྱུར་ཞིནམ་ད་ལུ་བསྟར་སྤྱོད་འབད་བའི་གི་ནམ་དུས་འདི་ལུ་ཏེ་དེ་སྒང་གི་ཞིབ་འཚོལ་ཚུ་ འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་མཐིལ་ཕྱིནམ་སྦེ་མ་འབདཝ་ལས་བརྟེན་ཏེ་གིས་སྦེ་ཏེ་མཇུག་ཨ་ནི་ནང་ལས་མི་བཏུབ་པས་ཨ་ནི་ནང་ལས་མི་བཏུབ་པས་ཟེར་བའི་གི་གནད་དོན་ཉོག་བཤད་རེ་ཐོན་པའི་གི་ལོ་རྒྱུས་འདི་ཚུ་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཐོན་ཏེ་གིས་སྦེ་ར་ཡོད། ད་རེས་ཀྱི་ནང་ལུ་སྟབས་མ་བདེཝ་ངོ་མ་ཅིག་སེལ་དགོ་པའི་གི་རེ་བ་འདི་ཏེ་ཨ་ནི་བསྐྱེདཔ་ཨིན་པས་ལགས། འདི་གི་ཐད་ལུ་ཅིག་ག་དེ་སྦེ་འཆར་གཞི་ཅིག་ ལགས་ག་དེ་སྦེ་སྒྲིག་སྟེ་ཡོད་ག། མ་པ་འདི་ནཱ་གིས་གསུངས་མི་འདི་ད་མི་བདེན་ཟེར་ཞུ་ནི་མེད། ཏེ་རེ་རེ་གཉིས་གཉིས་ཀྱི་ནང་ཏེ་བདེན་པ་རེ་འོང་ཟེར་ཞུ་ནི་ལགས། དེ་སྦེ་འོང་སྲིད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་གིས་མ་མཁྱེན་མི་ཏེ་ཧེ་མ་ང་བཅས་ར་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་འཛམ་བུ་གླིང་གི་ཏེ་ད་གཅིག་གྱུར་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་ཁྲིམས་འདི་ཚུ་ཡང་ཏེ་དུས་དང་དུས་སུ་ང་བཅས་ཀྱིས་འགྱུར་བ་འབད་དགོ་པས་ལགས། ལགས། ཏེ་ད་ཨ་ནི་ཚུ་རྒྱལ་ཁབ་ཀྱི་གོང་འཕེལ་ཨིན་རུང་འདྲ། ཏེ་འཛམ་གླིང་གཅིག་གྱུར་དང་འཁྲིལ་ཏེ་གིས་སྦེ་ཏེ་ཧེ་མ་གནམ་ལོ་80གྲངས་ཀྱི་ཁྲིམས་དང་99གྲངས་ཀྱི་ཁྲིམས་འདི་ཚུ་ཏེ་ད་རེས་མི་བཏུབ་པས་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ག་ར་ཏེ་ད་རེས་ཀྱི་དུས་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱི་ད་རེས་ཀྱི་འགྲོ་ལུགས་དང་བསྟུན་ཏེ་གིས་སྦེ་ཏེ་ཨ་ནི་ཚུ་ག་ར་དུམ་གྲ་རེ་བཅའ་ཁ་བཅོ་ཁ་རྐྱབ་དགོཔ་རེ་ཡོད་རུང་ཏེ་བཅོ་ཁ་རྐྱབ་དོ་ཟེར་ཞུ་ནི་ལགས། ལགས། འཕྲི་སྣོན་འབད་དགོཔ་རེ་ཡོད་རུང་ར་འཕྲི་སྣོན་འབད་ཞིནམ་ལས་ཏེ་ཚུ་ག་ར་ང་བཅས་ཀྱི་ལས་རིམ་འདི་དང་འཁྲིལ་ཏེ་གིས་སྦེ་ར་འདི་དང་འཁྲིལ་ཏེ་གིས་སྦེ་ར་ཏེ་ང་བཅས་ཁ་ཐུག་ལས་དེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ལགས། ད་ཅི་ང་བཅས་ར་ད་ཅི་ནཱ་གིས་གོང་ལས་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་ཕར་གཡུས་ཁ་ལས་ཕར་འདི་གི་དཔེ་འབད་བ་ཅིན་ཞབས་ཏོག་དང་འབྲེལ་བའི་གི་ཁྲིམས་རེ་ཡོད་པ་ཅིན་ལགས། ལགས། ཏེ་འདི་ཚུ་ཧེ་མ་གནམ་ལོ་80གྲངས་དང་77གྲངས་ལས་ཕར་བཞེངས་བཞེངསམ་ཡོད་པ་ཅིན་ཏེ་ད་རེས་ཀྱི་དུས་ལུ་སྟབས་མི་བདེ་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་འདི་ཚུ་འཕྲི་སྣོན་གྱི་དོན་ལས་ཁོང་གིས་ཕར་འདི་གི་རིམ་པ་ཡོད་པ་ལགས། ཏེ་ལགས། ཁོང་གི་ཁ་ཐུག་ལས་ང་བཅས་ར་མར་ཏེ་རྒེད་འོག་ཚོགས་སྡེ་ལུ་ཞུ། དེ་གིས་འབད་ཞིནམ་ལས་རྫོང་ཁག་ཚོགས་འདུ། རྫོང་ཁག་ཚོགས་འདུ་བརྒྱུད་དེ་གིས་སྦེ་ཏེ་འཕྲི་སྣོན་འབད་དགོཔ་གི་ཏེ་ད་ལམ་ལུགས་དང་སྒྲིག་གཞི་ལྟར་དུ་སྦེ་ང་བཅས་ནཱ་ལྷོདཔ་མས་པ་ལགས་སྤྱི་ཚོགས་ལུ་ལགས། ལགས། ཏེ་ཨ་ནི་ལྟ་དྲངས་ཏེ་གིས་སྦེ་ར་ང་བཅས་དེ་སྦེ་ར་ད་ལྟོ་ཚུན་ཚོད་ཕྱག་ཞུ་དོ་ཟེར་ཞུ་ནི་ལགས། ལགས། ད་ནཱ་ལུ་ཞུ་བ་ཅིན་ད་ད་རེས་ཀྱི་ང་བཅས་ར་ད་ཚོགས་ཆུང་གི་དེ་ནང་ལུ་འབྲེལ་གཏོགས་འབད་མི་འདི་ཏེ་ཨིན་ཅི་མིན་ཅི་གཞུང་ལས་ཟེར་མིན་འདུག། དེ་ལས་ཨིན་ཅི་མིན་ཅི་ལྡོག་ཕྱོགས་ལས་ཟེར་མིན་འདུག། དེ་ནང་ལུ་སྤེལ་སྤེལ་སྦེ་ཏེ་མཛད་གནང་དགོ་པས་ལགས། མཛད་གནང་སྦེ་འབདཝ་ད་ལུ་ང་བཅས་ར་གི་ཏེ་དམངས་གཙོ་གི་རིང་ལུགས་མི་མང་གི་གདམ་ཁ་ལས་བརྟེན་ཏེ་གིས་སྦེ་གྲུབ་པའི་གི་གཞུང་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་འཕྲི་སྣོན་འདི་ཚུ་མཛད་པའི་གི་ནམ་དུས་འདི་ལུ་ཏེ་རང་གི་སྲིད་དེ་བཟུམ་སྦེ་ར་ཏེ་ཤུལ་ལས་མ་འོངས་པའི་གི་སྲིད་ཀྱི་མཐའ་དོན་འདི་ཚུ་བལྟ་སྟེ་གིས་སྦེ་ཏེ་དེ་ཚུ་ནང་ལས་མར་དུམ་གྲ་རེ་ང་བཅས་ར་གི་ཁྲིམས་ཀྱི་འཕྲི་སྣོན་གྱི་ཞིབ་འཚོལ་རེ་འབད་འབད་འབདཝ་ད་ལུ་ཏེ་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་བཟོ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གི་སྟབས་བདེཝ་མ་བདེཝ་གི་ནང་ལུ་ཏེ་བཞག་ནི་གི་ཏེ་ཡོདཔ་ཅིག་ཉེན་ཁ་ཡོདཔ་བཟུམ་མའི་གི་གནས་སྟངས་མཐོངམ་མས། ཏེ་འདི་ཚུ་གི་ནང་ལས་ཏེ་ང་བཅས་ར་མི་མང་ལུ་འདི་ཚུ་དྭངས་གསལ་ཅིག་མཛད་ནི་གི་དོན་ལུ་ཏེ་འགན་ཁུར་དང་འགན་འཁྲི་ཅིག་ག་ཅི་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ཏེ་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་མི་སེར་ག་ར་གིས་ཏེ་མ་མཁྱེནམ་འདི་མེད། ཏེ་མཁྱེན་ཟེར་ཞུ་ནི་སྦེ་ཨིན་ལགས། ལགས། ཨིན་དེ་འབད་རུང་ད་རེས་ད་ང་བཅས་ཀྱི་ཚོགས་ཆུང་གིས་ད་ཕྱག་ལཱ་མཛདཔ་ད་ལུ་ཏེ་ག་དེ་འབདཝ་ཨིན་ན་ཏེ་ནཱ་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཚོགས་ཆུང་ནང་ལུ་ལྡོག་ཕྱོགས་ཟེར་མི་ཏེ་གཞུང་སྐྱོང་གི་འཐུས་མི་ཟེར་མི་ཏེ་གཉིས་ཀ་ར་ཏེ་འགྲན་ཟླ་ཙམ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ནཱ་གི་དྲི་བ་འདི་ང་གིས་ཧ་གོ་དོ་བཟུམ་འབད་བ་ཅིན་ཏེ་སྲིད་ཀྱི་དབང་ལུ་མི་བཏང་ག་ཟེར་བའི་གི་ཏེ་ང་བཅས་ཀྱིས་གྲོས་གཞི་བཏོནམ་ད་ལུ་སྲིད་ཀྱི་དབང་ལུ་མི་ཐལ་ག་ཟེར་བའི་གི་དྲི་བ་བཟུམ་ཅིག་སྦེ་ང་གིས་ཧ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱིས་ད་ཧེ་མ་གི་ང་ཞུ་ནི་མེད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་ད་འདས་པའི་གི་གཞུང་འདི་ནང་ལུ་ཏེ་ང་བཅས་ཀྱིས་ད་ཞུ་ས་མེད། ཏེ་ད་ལྟོ་ང་བཅས་ག་དེ་འབད་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ག་ཅི་གསུང་གྲོས་གནང་སྟེ་འབད་རུང་ཏེ་ག་ཅི་ང་བཅས་ཀྱི་ཚོགས་ཆུང་ནང་ལུ་ཏེ་གྲོས་གཞི་ཏེ་ག་དེ་སྦེ་བཏོན་ཏེ་འབད་རུང་ཏེ་ང་བཅས་ར་དམིགས་ཡུལ་འདི་ཏེ་གཞུང་དང་མི་སེར་གྱི་དམིགས་ཡུལ་དམིགས་པ་ཨ་ནི་གུ་བསྐྱེད་དེ་གིས་སྦེ་ཏེ་གསུང་གྲོས་དེ་སྦེ་ར་གནང་དོ་ཞུ་ནི་སྦེ་ཨིན་ལགས། ད་ཁྱོད་ལྡོག་ཕྱོགས་ཨིན་མས་ལོ། ཁྱོད་གཞུང་གི་འཐུས་མི་ཨིན་མས་ལོ་ཟེར་ང་བཅས་ཀྱིས་རྩ་དང་སྤུ་ལས་ཏེ་དབྱེ་བ་ཕྱེ་སྟེ་གིས་སྦེ་གསུང་གྲོས་དེ་སྦེ་གནང་ནི་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཕར་གསུང་གྲོས་གནང་མི་གི་ནམ་དུས་ལུ་གཅིག་སྦེ་ལགས། ང་བཅས་ཀྱིས་ཕར་འཐུས་མི་གཅིག་སྦེ་ད་གཞུང་སྐྱོང་དང་ལྡོག་ཕྱོགས་ཀྱི་འཐུས་མི་ཟེར་མེན་པར་འབད་ཞིནམ་ལས་ཚོགས་ཆུང་གི་འཐུས་མི་སྦེ་དེ་ལས་དམིགས་ཡུལ་འདི་ང་བཅས་ཀྱི་གཞུང་དང་མི་སེར་གུ་གི་དམིགས་པ་བསྐྱེད་དེ་གིས་སྦེ་ཏེ་གསུང་གྲོས་ག་ཅི་གནང་སྟེ་འབད་རུང་ཏེ་སྟབས་བདེཝ་མ་བདེཝ་འདི་ཚུ་ཨ་ནི་སྦེ་ར་སེལ་དོ་ཞུ་ནི་སྦེ་ཨིན་ལགས། ད་ཨ་ནི་ག་དེ་སྦེ་སེལ་དོ་ཟེར་བ་ཅིན་ང་བཅས་ར་གི་འབྲེལ་བ་ཡོད་པའི་གི་ལས་སྡེ་འབྲེལ་བ་ཡོད་པའི་གི་ཏེ་ང་བཅས་ཀྱི་ལས་ཁུངས་ཏེ་མི་སེར་མི་ཏེ་རང་རྐྱང་འདི་ཚུ་ལུ་ཡང་ཏེ་དྲི་བ་དྲིས་ཏེ་ཨ་ནི་སྦེ་སྦུག་ན་བཙུགས་ཏེ་གིས་ར་ཏེ་ང་བཅས་ར་དེ་སྦེ་ར་གྲོས་གཞི་བཏོན་དོ། ཏེ་ཕར་སྲིད་ཨིན་ལོ་ཚུར་ཨ་ནི་སྦེ་ཨིན་ལོ་ཟེར་སྦེ་ང་བཅས་ཀྱིས་ཨ་ནི་བར་ན་ལུ་ཏེ་ཨ་ནི་བཟུམ་གྱི་གནམ་མེད་ས་མེད་ཏེ་ང་བཅས་ག་ཅི་ཡང་འཐེན་ནི་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་དམིགས་པ་འདི་ར་ཏེ་བསྐྱེད་དེ་གིས་སྦེ་ཏེ་ང་བཅས་ར་གི་སྒྲིག་གཞི་ནང་ལུ་ཡང་དེ་སྦེ་ར་ཡོད། ཏེ་ཨ་ནི་འདི་ར་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ལཱ་དེ་སྦེ་ར་མཛད་དོ་ཞུ་ནི་སྦེ་ཨིན་ལགས། ལགས། ཏེ་ནཱ་དོགས་པ་ ཆ་དགོཔ་དང་དེ་ལས་གནམ་མེད་ས་མེད་གསང་བ་གི་དེ་གི་ཐོག་ལས་ཏེ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ར་ག་དེ་དྲག་དང་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་ཕྱག་ཞུ་དོ། ཏེ་ཚོགས་ཆུང་ལུ་དེ་སྦེ་ར་ཟེར་དོ་ཞུ་ནི་སྦེ་ཨིན་ལགས། ལགས། ད་གཞུང་སྐྱོང་ལུ་ར་ཏེ་འདི་དཀའ་ངལ་འདི་མི་མཇལ་ལགས། ཏེ་ད་ཡོདཔ་ཅིག་ལྡོག་ཕྱོགས་ལུ་འབད་བ་ཅིན་ལྡོག་ཕྱོགས་ཀྱི་མི་ངོམ་འདི་ཏེ་ཉུང་སུ་ཙམ་ཅིག་སྦེ་ཚོགས་ཆུང་ནང་ལུ་བགོ་བཀྲམ་འབད་དེ་གིས་སྦེ་འགྱོ་བའི་གི་ནམ་དུས་འདི་ལུ་ཉུང་སུ་ཙམ་ཅིག་སྦེ་ཏེ་ལྡོག་ཕྱོགས་ཀྱི་ཆ་རྐྱེན་འདི་དགའ་ཤེས་དང་ཚད་མཉམ་གྱི་སྒོ་ལས་འབད་ཞིནམ་ད་ལུ་ཤུགས་བཏོན་འགྱོ་དགོཔ་སྦེ་འབདཝ་ད་ལུ་ཚོགས་ཆུང་ནང་ལུ་ཕྱག་ལཱ་གནང་སྟེ་འབད་སོང་ཅི་རུང་དེ་ནང་གི་ཏེ་ཁྲིམས་ཀྱི་དང་ལམ་ལུགས་ག་ཅི་ར་འབད་དེ་འབད་སོང་ཅི་རུང་ཏེ་དེ་ནང་ལས་ཏེ་གྲོས་ཆོད་མ་གྲུབ་འགྱོ་ཅི་འབད་བ་ཅིན་མི་མང་གི་ཐོག་ལས་འགྱོ་དགོཔ་སྦེ་འབདཝ་ད་དེ་དང་འབྲེལ་བའི་གི་དཀའ་ངལ་ཅིག་ཡོད་དོ་བཟུམ་མའི་གི་ཚོར་སྣང་ཅིག་ཤརཝ་མས་ལགས། དེ་གི་སྐོར་ལས་ཅིག་ལགས། ལགས་སོ་ལགས། ད་མ་པ་ད་ལྟོ་ནཱ་ང་ར་གི་མཉམ་རོགས་ཏེ་ད་ཁྲི་འཛིན་གྱི་ཁ་ཐུག་ལས་ཞུ་གནང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ད་མ་པ་འདི་དང་པ་ག་ཅི་ལུ་གཙོ་ནི་མས་ཟེར་བ་ཅིན་མ་པ་འདི་སྲིད་བྱུས་དང་ལམ་ལུགས་འདི་ཚུ་ལུ་གཙོ་ནི་ཨིན་པས་ལགས། བྱ་སྒོའི་ལམ་ལུགས་འདི་ཚུ་ལེགས་ཤོམ་དགོ་ནི་ཨིན་པས་ལགས། ད་འདི་བ་ལྷགཔ་ག་ཅི་གཙོ་ནི་མས་ཟེར་བ་ཅིན་ང་ར་གི་ཉམས་མྱོང་ཐུང་ཀུ་ཅིག་གི་དུས་ཡུན་ཐུང་ཀུ་ཅིག་གི་ནང་ལུ་ང་ར་ནཱ་ཚོགས་ཁང་ཆེན་མོ་གི་ནང་ལུ་མི་སེར་གྱི་བཀའ་དྲིན་ལས་བརྟེན་ཏེ་གིས་སྦེ་ང་གིས་ད་ལྟོ་ཚུན་ཚོད་ཀྱི་ནང་ལུ་ལོ་ངོ་དག་པ་ཅིག་གི་ནང་ལུ་ཉམས་མྱོང་ཐུང་ཀུ་ཅིག་ཞུ་བ་ཅིན་ལགས། ཏེ་གཙོ་བོ་ར་ང་གིས་འབད་བ་ཅིན་ལམ་ལུགས་དང་ཁྲིམས་ལུགས་ཡང་གནམ་མེད་ས་མེད་ཀྱི་ཁག་ཆེ། དེ་བ་ལྷགཔ་གཙོ་བོ་འདི་མི་ངོ་འདི་ལུ་ཏེ་རག་མི་ལས་སྦེ་ག་ཟེར་ང་གིས་ཏེ་དེ་སྦེ་ཞུ་ནི་ཟེར་ཞུ་ནི་ལགས། མི་ངོ་འདི་གི་འབད་ཐངས་བྱ་ཐངས་བསམ་པ་སེམས་བསྐྱེད་དེ་ལས་ཁོ་གི་ཧ་གོ་ཐངས་འདི་ཚུ་ལགས། ག་ཅི་སྨོ་ཟེར་བ་ཅིན་སྤྱི་ཚོགས་ཀྱི་འཐུས་མི་ཟེར་བའི་སྒང་ལས་ཏེ་མི་མང་པོའི་སྦུག་ལས་ང་བཅས་ར་བཙག་སྟེ་གིས་སྦེ་ཡར་ལུ་བསྐོཝ་ཨིན་པས་ལགས། ཏེ་དཔེ་འདི་ཚུ་ང་བཅས་ཀྱིས་ལཱ་དང་བྱ་བ་ག་ཅི་ར་འབད་དེ་གིས་འབད་རུང་དཔེ་བཟང་པོ་འདི་ང་བཅས་ཀྱིས་སྟོན་དགོ་ནི་མས་པ་ལགས་མི་སེར་ལུ། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཡར་སྤྱི་ཚོགས་ཀྱི་འཐུས་མི་འདི་ཚུ་ད་ཨ་ནི་བཟུམ་མའི་གི་ཁྲི་འཛིན་འབད་ནི་དང་དེ་ལས་ཁྲི་འཛིན་འོག་མ་འབད་ནི་གི་དོན་ལས་ཏེ་སྟབས་བདེཝ་མ་བདེཝ་ཨ་ནི་སྦེ་འདུག། མ་འཆམ་པས་ཟེར་བ་ཅིན་དཔེ་ལེགས་ཤོམ་མེན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་ཏེ་ང་གིས་ཉམས་མྱོང་ཐུང་ཀུ་ཅིག་ཞུ་བ་ཅིན་དང་པ་ར་སྤྱི་ཚོགས་དང་པ་གི་སྐབས་ལུ་ལགས། དེ་སྒང་ཏེ་ང་བཅས་ར་ཏེ་གཞུང་འཛིན་ཚོགས་པ་འདི་འབྲུག་ཕུན་སུམ་ཚོགས་པ་ཨིན་པས་ལགས། ཏེ་དེ་སྒང་འཐུས་མི་45་གཞུང་འཛིན་ཚོགས་པ་ནང་ལས་ཨིན་པས་ལགས། ཏེ་ལྡོག་ཕྱོགས་ནང་ལས་མི་གཉིས་ལས་བརྒལ་མིན་འདུག་ཟེར་ཞུ་ནི་ལགས། གཅིག་ལྡོག་ཕྱོགས་འགོ་ཁྲིདཔ་ཨིན་པས་ལགས། ཏེ་ད་འཐུས་མི་གཅིག་འབདཝ་ལས་བརྟེན་ཏེ་གིས་སྦེ་ཁོ་ར་ཁྲི་འཛིན་འབད་ནི་གི་གོ་སྐབས་ཡང་ཐོབ་ཅི། འཐུས་མི་སྦེ་འབད་ནི་གི་གོ་སྐབས་ཡང་དེ་སྒང་ང་གིས་མཇལ་ཡི་ཟེར་ཞུ་ནི་ལགས། ད་སྤྱི་ཚོགས་གཉིས་པ་གི་སྐབས་ལས་ང་གིས་ནཱ་ལུ་ཏེ་ད་ལེགས་ཤོམ་ཨིན་པས་ཟེར་མེན། རྫོགསཔ་ཨིན་པས་ཟེར་མེན། ཁ་བཏང་སྟེ་ཡང་མེན་ལགས། ད་ཉམས་མྱོང་ཅིག་ཞུ་བ་ཅིན་ང་ར་ཡང་འདི་ནང་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་སྒང་ནཱ་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། གྱངས་ཁ་འདི་ཁོ་ར་མང་ཟེར་ཞུ་ནི་ལགས་གཞུང་འཛིན་ཚོགས་པ་གི། ཏེ་དེ་སྒང་ཏེ་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་ཏེ་ཁྲི་འཛིན་འབད་ནི་གི་གོ་སྐབས་ག་ལུ་ཡང་ཁོང་གི་ཁ་ཐུག་ལས་ཏེ་ལམ་ལུགས་དང་འཁྲིལ་ཏེ་ཕུལ་མ་ཚུགས་ཟེར་ཞུ་ནི་ལགས། ག་ར་ཁྲི་འཛིན་འདི་ད་ཁོང་ར་ད་གཞུང་འཛིན་ཚོགས་པ་ལས་ཨིན་ཟེར་ཞུ་ནི་ལགས། ཏེ་ད་རེས་སྤྱི་ཚོགས་གསུམ་པ་གི་སྐབས་ལུ་འབད་བ་ཅིན་ཏེ་ང་བཅས་ར་ལྡོག་ཕྱོགས་ཚོགས་པ་དང་གཞུང་འཛིན་ཚོགས་པ་ཟེརཝ་ད་ལུ་ཏེ་ཁྲི་འཛིན་དང་ཁྲི་འཛིན་འོག་མ་འདི་ཏེ་དཔེ་དཔེ་འདྲ་འདྲ་སྦེ་ཨིན་ཟེར་ཞུ་ནི་ལགས། ཏེ་ཉམས་མྱོང་འདི་ང་གི་ཁ་ཐུག་ལས་ཏེ་ཨ་ནེམ་ཅིག་ཏེ་ནཱ་ད་རེས་ཀྱི་གནས་སྟངས་འདི་སྤྱི་ཚོགས་གསུམ་འབདཝ་ད་ལུ་གནས་སྟངས་ཨ་ནེ་སྦེ་ཡོད་ཟེར་མི་འདི་ང་གིས་མིག་གིས་མཐོང་སྟེ་གིས་སྦེ་ལག་པར་བཟུང་སྟེ་གིས་སྦེ་ད་ལྟོ་དེ་སྦེ་ཞུ་དོ་ཟེར་ཞུ་ནི་ལགས། ཏེ་ད་རེས་ཀྱི་ནཱ་གནས་སྟངས་སྦེ་ཞུ་བ་ཅིན་འདི་ང་བཅས་ཀྱིས་ནཱ་ཕྱག་ལཱ་ག་ཅི་ར་གནང་སྟེ་གིས་འབད་རུང་ཏེ་མོས་མཐུན་གྱི་ཐོག་ལས་ཀོན་སེན་སཱས་ཟེར་སླབ་མས་པ་ལགས། ཨིང་སྐད་ནང་འབད་བ་ཅིན་ག་ཅི་ར་འབད་དེ་གིས་འབད་རུང་བློ་སྦུག་ལུ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཏེ་ད་སྲིད་དོན་གྱི་ཁེ་ཕན་བརྟག་དཔྱད་འོང་ལགས། གཞན་དང་གཞན་ལེ་ཤ་འོང་ལགས། ཨིན་དེ་གིས་འབད་རུང་ར་ཏེ་ག་དེ་དྲག་དྲག་དཔེ་བཟང་པོ་གི་ཐོག་ལས་ལམ་སྟོན་བཟང་པོ་གི་ཐོག་ལས་སྦེ་ང་བཅས་ཀྱིས་ལཱ་དང་བྱ་བ་ག་ཅི་ར་འབད་རུང་ལེགས་ཤོམ་འགྱོཝ་མས་ཟེར་ཞུ་ནི་ལགས། ཏེ་གཙོ་མི་གཙོ་ཅིག་དབུ་ཁྲིདཔ་གཙོ་མས་ལགས། ང་བཅས་ནཱ་མི་རྗེ་ཚོགས་དཔོན་གྱི་ཁ་ཐུག་ལས་འབད་རུང་ར་འདི་དང་འདི་ཚུ་བཀའ་སློབ་དང་ལམ་སྟོན་འདི་ཚུ་ཏེ་ང་བཅས་འདྲ་མཉམ་སྦེ་ར་ག་དེ་དྲག་དྲག་འཆམ་ཏོག་ཏོ་མཐུན་ཏོག་ཏོ་སྦེ་མཛད་དགོ་པའི་གི་ཏེ་སྐུལ་མ་འདི་ཚུ་གནང་བ་ལས་བརྟེན་ཏེ་གིས་སྦེ་ལེགས་ཤོམ་འགྱོཝ་མས་ཟེར་ཞུ་ནི་ལགས། ད་ལྟོ་ཅིག་ཚོགས་ཆུང་གཅིག་གི་ནང་ཡང་ང་བཅས་ཀྱིས་སྟབས་བདེཝ་མ་བདེཝ་མ་ཐོན་པའི་དེ་སྦེ་ཐོན་སྲིད་ཟེར་བའི་གི་ཏེ་ལོ་རྒྱུས་འདི་ང་གིས་མ་གོ་ཟེར་ཞུ་ནི་ལགས། མ་མཐོང་ཟེར་ཞུ་ནི་ལགས། ད་ནཱ་འཕྲོ་མཐུད་དེ་ར་ཞུ་གེ་ཞུ་ད་གེ་ལགས། དེ་སྦེ་གི་ཚོགས་ཐེངས་ཚུ་ནང་ལུ་ང་བཅས་ཀྱིས་དུམ་གྲ་རེ་མཇལ་སྦེ་འབདཝ་ད་ལུ་ཏེ་ཚོགས་ཆུང་གིས་ཕུལ་བའི་གི་ཏེ་གྲོས་འདེབས་འདི་གུ་གསུང་གྲོས་གནང་བའི་གི་ནམ་དུས་འདི་ལུ་ཏེ་ཐེངས་ཐེངས་སྐབས་ཅིག་ཏེ་ང་བཅས་ར་ཚོགས་ཆུང་གི་འཐུས་མི་ནང་ལས་ར་ཏེ་ཡར་ལུ་གསུང་གྲོས་གནང་མི་ཚུ་གིས་རྒྱབ་འབད་དེ་གིས་སྦེ་ཏེ་འདི་མི་བཏུབ་པས་ཟེར་བའི་གི་གནས་སྟངས་རེ་ཐོན་སྦེ་འབདཝ་ད་ལུ་ཏེ་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ཏེ་ང་བཅས་ཚོགས་པ་ཚོགས་ཆུང་གཅིག་ནང་ཨིན། ཏེ་མི་གཅིག་གིས་ཏེ་ཕར་ལུ་སོ་སོ་སླབ་ནཱ་སོ་སོ་ལུ་སླབ་སྡོད་མས་ཟེར་མི་གི་ཏེ་མཐོང་སྣང་འདི་ཚུ་ཡང་ཏེ་དེ་སྦེ་ཏེ་མཐོང་སྦེ་འབདཝ་ད་ལུ་ཏེ་དེ་ལས་བརྟེན་ཏེ་གིས་སྦེ་ད་ལྟོ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཨིནམ་ཨིནམ་དང་མེནམ་མེནམ་ལམ་ལུགས་འདི་དགོ་ཟེར་གསུངས་ཏེ་དེ་བཟུམ་མའི་གི་གནས་སྟངས་དུམ་གྲ་རེ་ཏེ་བྱུང་ས་མཐོང་སྦེ་འབདཝ་ད་དེ་གཉིས་ཅིག་ག་དེ་སྦེ་ཨིན་ན་ཟེར་མི་ཅིག་དོགས་པ་ཆགས་ནི་སྦེ་དེ་ཅིག་ཟེར། ཏེ་མ་པ་ད་ནཱ་གིས་ད་ལྟོ་ཏེ་ད་གསུངས་དོ་བཟུམ་སྦེ་ར་ཏེ་ད་སྡེ་ཚན་རེ་རེ་གཉིས་གཉིས་ནང་ལུ་ཏེ་དེ་སྦེ་ཐོན་ཡར་སོངམ་འོང་ལགས། ཏེ་ང་བཅས་ར་ཡང་མིན་འདུག་ཟེར་ཞུ་ནི་ལགས། ཏེ་མ་པ་གཞན་སྡེ་བཞི་ཚོགས་ཆུང་ཟེར་བའི་སྒང་ལས་ད་སྲིད་དོན་གྱི་ཐོག་ལས་སྦེ་ཁག་དབྱེ་སྟེ་གིས་སྦེ་ཕྱག་ལཱ་གནང་ནི་གི་དོན་ལས་མེན་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱི་ནཱ་བྱ་སྒོའི་ལམ་ལུགས་ཡང་སྒྲིང་སྒྲི་སྦེ་ར་ཡོད་ལགས། ཏེ་འདི་ནང་ལུ་གཞན་དང་གཞན་ཁྱད་ཚད་ཚང་དགོཔ་ལེ་ཤ་ཡོད་ལགས། ཏེ་དཔེ་འབད་བ་ཅིན་དང་པ་ཟེརཝ་ད་ལུ་ཚོགས་ཆུང་ནང་འཛུལ་བའི་སྒང་ལས་ཚོགས་ཆུང་ཟེར་བའི་སྒང་ལས་ཏེ་ཚོགས་ཆུང་འདི་ཚོགས་འབད་བ་ཅིན་རྒྱལ་ཁབ་གཞན་ཁར་ལུ་འབད་བ་ཅིན་mini parliament in session ཟེར་སླབ་ཨིན་པས་ལགས། ཏེ་ཚོགས་བཞུགས་འདི་ཚོགས་པའི་ཟེར་བའི་གི་ལོ་རྒྱུས་ཨིན་པས་ལགས། ཏེ་ང་བཅས་ནཱ་འདི་ཏེ་ཨ་ནེམ་ཅིག་ར་འདི་མི་བརྩི་ལགས། གཉིས་པ་ཟེརཝ་ད་ལུ་ཏེ་ནཱ་བྱ་བའི་གནས་ཚད་ང་བཅས་ར་ད་རེས་ད་ལྟོ་ནཱ་བྱ་བའི་གནས་ཚད་ཀྱི་དོན་ཚན་306་དང་འཁྲིལ་བ་ཅིན་འདི་ནང་ལས་ཁེ་ཕན་བརྟག་དཔྱད་རེ་ཡོད་རུང་ར་ལགས། གསུང་གྲོས་ཀྱི་གནད་དོན་ཅིག་གུ་ཁེ་ཕན་བརྟག་དཔྱད་རེ་ཡོད་པ་ཅིན་ཏེ་ཁྲི་འཛིན་ལས་ཏེ་གནང་བ་ཞུ་སྟེ་གིས་སྦེ་ཏེ་ཟུར་བཞུགས་འབད་དགོ་ཟེར་འདི་ནང་ཨ་ནི་བཟུམ་མའི་གི་ཁྱད་ཚད་ལེ་ཤ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ཚོགས་ཆུང་གིས་ཏེ་ཕར་ལུ་ང་བཅས་ར་བཅའ་ཡིག་ཅིག་གསུང་གྲོས་གནང་འབདཝ་ད་ལུ་ཚོགས་ཆུང་གིས་གསུང་གྲོས་གནང་འབདཝ་ད་ལུ་ད་ང་བཅས་ར་ཕར་ཚོགས་ཁང་གི་ས་གོ་ནང་ལས་ཕྱི་ཁར་ཏེ་ད་དཔེ་འབད་བ་ཅིན་ཨ་མ་ཕྱི་ཁ་ལས་ཕར་ཟ་ཁང་ཅིག་ནང་འགྱོ་སྦེ་ང་བཅས་གསུང་གྲོས་གནང་མི་ཆོག་ཟེར་ཞུ་ནི་ལགས། ཏེ་ད་འདི་ཁེ་ཕན་བརྟག་དཔྱད་འདི་ཚུ་འོང་ནི་འོང་སྲིད་ནི་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་ནང་ལུ་འབད་བ་ཅིན་ད་ཅི་ནཱ་གིས་དྲི་བ་གསུངས་མི་འདི་ཏེ་རེ་རེ་གཉིས་གཉིས་ནང་དེ་སྦེ་བྱུང་དོ་འོང་ལགས། བྱུང་སྲིད་ནི་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ག་ར་འགྲོ་བ་མི་ཨིན་པས། དང་པ་ཟེརཝ་ད་ལུ། གཉིས་པ་ཟེརཝ་ད་ལུ་ཨ་ཕི་ཚོགས་ཁང་ནང་ལུ་ལྷོད་མི་ག་ར་ཚོགས་འདུ་གི་ནང་ལུ་འབདཝ་ལས་བརྟེན་ཏེ་སྦེ་ཚོགས་འདུ་གི་ནང་འདི་ཏེ་ག་ར་ང་བཅས་ར་སྲིད་དོན་ཚོགས་པ་ལས་བརྒྱུད་དེ་འོངམ་ལས་བརྟེན་ཏེ་གིས་སྦེ་ཏེ་ད་འདི་འབྱུང་སྲིད་ནི་མས་ཟེར་ཞུ་ནི་ལགས། མ་པ་ད་ལྟོ་ཚུན་ཚོད་ཀྱི་ནང་ན་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཐོན་ཐོནམ་འདི་ཏེ་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ལགས། ད་ཕར་ཚོགས་ཆུང་ནང་ལུ་ཏེ་ག་ར་གྲོས་ཐག་བཅད་སྦེ་ཏེ་རང་རྐྱང་གི་བསམ་འཆར་འདི་ཏེ་ཕར་ཕུལཝ་ད་ལུ་རོགས་ཁོ་ཚོགས་ཆུང་ནང་ལུ་ར་ཏེ་ཕར་སླབ་ནི་ཡོད་ཟེར་ཞུ་ནི་ཨིན་ལགས། མ་པ་ང་གིས་ཏེ་སྤྱིར་བཏང་ལུ་འདི་ནང་ལུ་ང་གིས་ངོས་ལེན་མེད་ཁས་ལེན་མེད། དེ་ལྟོ་རང་རྐྱངམ་ཅིག་གི་བསམ་འཆར་འདི་ཏེ་ང་ཕར་ཞུ་དགོ་ཟེར་ཏེ་ལ་ལུ་དེ་སྦེ་འཐེན་ནི་ཡོད། ཏེ་ཨ་ནི་འབདཝ་ད་རེ་རེ་གཉིས་གཉིས་ཏེ་ཨ་ནི་སྦེ་ཕར་འཐེན་སྲིད་ཟེར་ཞུ་ནི་ཨིན་ལགས། ཏེ་སྤྱིར་བཏང་ང་བཅས་ར་གི་ཏེ་ཕར་ཚོགས་ཆུང་ནང་ལུ་ཏེ་ངེས་ཁས་ལེན་ཏེ་འབད་དེ་འབད་རུང་ཏེ་ཕར་རང་རྐྱང་བསམ་འཆར་འདི་ཏེ་ཕར་ཞུ་འབདཝ་ད་ལུ་ཏེ་ཨ་ནི་མཐོང་སྣང་འདི་ཨ་ཙི་ཅིག་ཏེ་ཚོགས་ཆུང་ནང་ལས་མ་འདྲཝ་ཅིག་སྦེ་ཏེ་མཇལཝ་ཨིན་པས། དེ་ལྟོ་ཁོ་ར་གི་རང་རྐྱང་གི་བསམ་འཆར་འདི་ཕར་ཕུལ་ཆོག་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཁེ་ཕན་བརྟག་དཔྱད་ཀྱི་ནང་ཞུ་སྦེ་འབདཝ་ད་ལུ་ད་བཅའ་ཁྲིམས་དང་འཁྲིལ་འདྲཝ་ཅིག་འབད་བ་ཅིན་གལ་སྲིད་རང་ལུ་ཏེ་དངུལ་དང་འབྲེལ་བའི་གི་ཁེ་ཕན་དེ་བཟུམ་སྦེ་ར་སྒེར་དོན་ལ་སོགས་པའི་གི་དེ་ཚུ་བྱུང་འདྲཝ་ཅིག་འབད་བ་ཅིན་ད་དེ་གི་ཚོགས་ཆུང་གི་གྲངས་སུ་ཏེ་དེ་ཚོགས་པའི་གི་སྐབས་དེ་ལུ་གནད་དོན་དེ་ཚོགས་པའི་གི་ནམ་དུས་དེ་ལུ་ཏེ་ཟུར་སྡོད་དགོ་ཟེར་མི་ཅིག་འདུག་ལགས། ད་དཔེ་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་ཅིག་གུ་གསུང་གྲོས་གནང་འདྲཝ་ཅིག་འབད་བ་ཅིན་ལགས། ཏེ་ད་བཙག་འཐུ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ཚོགས་རྒྱན་འདི་ག་ཡང་དགོ་པས་པ་ལགས། ཚོགས་རྒྱན་དགོ་པས་འབདཝ་ད་ལུ་ས་གནས་གཞུང་དང་འབྲེལ་བའི་གི་བཅའ་ཁྲིམས་འདི་ཏེ་བསྟར་སྤྱོད་དང་དེ་བཟུམ་སྦེ་ར་དེ་ལུ་ཁེ་ཕན་འདི་ཚུ་འབད་འབདཝ་ད་ལུ་ཏེ་ཡོདཔ་ཅིག་ད་ང་བཅས་ར་གི་གནད་དོན་ཅིག་གུ་གཞི་བཞག་སྦེ་ཏེ་དེ་ནང་ལས་ཁེ་ཕན་འདི་ག་ར་ལུ་འབྱུང་སྲིད་ནི་མས་པ་ལགས། ད་ཨ་ནི་འབདཝ་ད་ཨ་ནི་བཟུམ་མའི་གི་གནས་སྟངས་འདི་གུ་ལྷོད་སྦེ་འབདཝ་ད་ལུ་ཅིག་ག་དེ་སྦེ་མཛད་དོ་ལགས། ཚོགས་རྒྱན་གྱི་ལམ་ལུགས་ལས་བརྟེན་ཏེ་གིས་སྦེ་ཡ་ད་ཨ་ནི་འདི་འབད་དཔ་འདྲཝ་ཅིག་འབད་བ་ཅིན་མེན་ཏེ་ཤུལ་ལས་ཚོགས་རྒྱན་མི་ཐོབ་ཟེར་བའི་གི་གནས་སྟངས་འདི་ད་ཚོགས་ཆུང་ཟེར་བའི་སྒང་ལས་དེ་ནང་ལས་མར་ག་ར་བཙག་འཐུ་ལས་གྲུབ་པའི་འབད་བའི་སྒང་ལས་དེ་བཟུམ་མའི་གི་ཚ་གྱང་དང་སྟབས་མ་བདེཝ་འདི་ཚུ་ཤར་ནི་ཨིན་མས་ལགས། དེ་ཅིག། ལགས་སོ་ལགས། མ་པ་ཁེ་ཕན་བརྟག་དཔྱད་འདི་ཏེ་མ་པ་དབྱེ་བ་ཕྱེ་ནི་འདི་ལཱ་ཁག་འདུག་ཟེར་ཞུ་ནི་ཨིན་ལགས། ལགས། ད་ཁེ་ཕན་བརྟག་དཔྱད་འདི་ད་ཕར་ཡོད་ག་མེད་ག་འདི་ཐད་ཀར་དུ་ཏེ་ང་བཅས་ཀྱིས་ཏེ་སླབ་མི་ཤེས་ནི་ཞུ་ནི་ཨིན་ལགས། ལགས། ཨིན་དེ་འབད་རུང་ག་དེ་དྲག་དྲག་ཏེ་ང་བཅས་ར་གིས་ཏེ་ཁེ་ཕན་བརྟག་དཔྱད་ལས་ཟུར་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གིས་རང་སེམས་འདི་ར་ཏེ་ཕྲང་དགོ་པས་ལགས། ལགས། ད་རང་མི་ངོམ་རང་རྐྱངམ་གཅིག་གིས་ཏེ་ཨ་ནི་གུ་ར་གཞི་ལས་ར་ལས་ནི་མས་ཞུ་ནི་ཨིན་ལགས། ལགས། ད་ས་གནས་གཞུང་གི་ཨ་ནི་བཟུམ་གྱི་བཅའ་ཁྲིམས་ནང་ལུ་ཨ་ནི་སྦེ་འགྱོ་འབདཝ་ད་ལུ་ད་ང་གིས་བལྟ་བ་ཅིན་འདི་ཁེ་ཕན་བརྟག་དཔྱད་འདི་མི་འགྱོ་ཞུ་མི་ལགས། ལགས། སོ་ཅིན་འདི་སྤྱིར་བཏང་རྒྱལ་ཡོངས་ཀྱི་ཏེ་བཅའ་ཁྲིམས་བཟུམ་སྦེ་འགྱོ་ནི་མས་པ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་འདི་རང་རྐྱངམ་གཅིག་གི་མེན་པས། འདི་ཅིག་ག་ར་གི་ཨིན་པས་པ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཁེ་ཕན་བརྟག་དཔྱད་འདི་འདི་ནང་ལུ་ཐོན་མི་སྲིད་ཟེར་ང་ར་གིས་ཏེ་དེ་སྦེ་མནོཝ་མས་ཞུ་ནི་ཨིན་ལགས། ལགས། སོ་ཅིན་འདི་རང་རྐྱངམ་གཅིག་གིས་དེ་སྦེ་ཕར་འབད་དེ་འབད་རུང་འདི་ཕར་འཐུས་མི་རྒྱག་སྲོལ་ཡོད་ལགས། ལགས། འདི་ནང་ལས་འཐུས་མི་ག་ར་གིས་ཏེ་ད་ཕར་གསུང་གྲོས་གནང་སྟེ་གིས་སྦེ་ཏེ་ག་ར་འཛོམས་ཏེ་གིས་སྦེ་ ཏེ་ཐག་བཅད་དགོ་ཟེར་ཞུ་ནི་སྦེ་ཨིན་ལགས། ལགས། རང་རྐྱངམ་གཅིག་གིས་ད་ཨ་ནི་ཨ་ནི་འབད་དགོ་ཟེར་སླབ་སྦེ་ཕར་འཐེན་ཏེ་འབད་རུང་འཐུས་མི་སོ་སོ་གིས་ཏེ་ཉན་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་འབདཝ་ད་ལུ་ཏེ་འདི་ཁེ་ཕན་བརྟག་ཞིབ་འདི་ཨ་ནི་བཟུམ་ནང་ལུ་འདི་ཏེ་འགྱོ་མི་བཏུབ་འོང་མནོ། ལགས། ལགས། བཀའ་དྲིན་ཆེ་ལགས། ད་ནཱ་ལུ་མཇུག་དྲི་བ་ཅིག་ནཱ་ལུ་ཞུ་དགོ་ནི་མས་ལགས། ད་ལྟོ་གི་འདི་ནང་ལུ་ད་ཨ་ནི་ཁེ་ཕན་བརྟག་གྲོས་ནང་ལུ་མ་འགྱོཝ་ད་ར་ད་ང་བཅས་ར་ས་གནས་གཞུང་གི་བཅའ་ཁྲིམས་བཟུམ་ཅིག་སྦེ་འབད་བ་ཅིན་ཏེ་གསུང་གྲོས་འདི་མ་བཏུབ་བཏུབ་སྦེ་གནང་། ཏེ་དེ་ནང་ལུ་འདི་ལེགས་ཤོམ་འདུག་ཟེར་ཏེ་ཨིན་ངེས་ཐོན་ངེས་འདུག་ཟེར་མི་འདི་གྲོས་ཐག་བཅད་སྦེ་འབད་ཞིནམ་ད་ལུ་ཁྲི་འཛིན་འདི་གིས་འདི་ཞུ། ད་གདོང་བཟང་དགོ་ནི་འདི་གིས་ལགས། ཏེ་མཐའ་མཇུག་ཚོགས་རྒྱན་འདི་བཙུགས་པའི་གི་ནམ་དུས་འདི་ལུ་ག་ར་གིས་རྒྱབ་སྐྱོར་མ་འབད་འབད་འབད་ད་ཨ་ནི་བཟུམ་མའི་གི་གནས་སྟངས་རེ་བྱུངམ་མས་ཟེར་བའི་གི་བསམ་འཆར་རེ་བཀོད་མི་འདུག་ལགས། འབད་བ་ཅིན་ད་ས་གནས་གཞུང་གི་བཅའ་ཁྲིམས་འདི་ནང་ལུ་ཐོབ་ཐང་ཨ་ནི་སྦེ་ཨིན་པས་ཟེར་འབད་ཐངས་ཨ་ནི་སྦེ་ཨིན་པས་ཟེར་མི་འདི་ཚུ་རྒྱབ་སྐྱོར་ཡོད་པའི་འོས་ལུ་འདི་ཚུ་ཁྲི་འཛིན་གྱི་ཁ་ཐུག་ལས་གདོང་བསྟན་ཏེ་གི་སྦེ་ཞུ་དགོཔ་ད་ལུ་ཏེ་རྒྱབ་སྐྱོར་ཡོད་པའི་འོས་ལུ་ཤི། ཏེ་མཐའ་མཇུག་ཚོགས་རྒྱན་འདི་བཙུགསཔ་ད་ལུ་ཏེ་མི་གིས་མཐོང་ནི་མེད་ནི་འདི་གིས་དེ་ནང་ལུ་ཏེ་སྟབས་བདེཝ་མ་བདེཝ་རེ་བྱུངམ་མས་ཟེར་མི་རེ་བཀོད་མི་འདུག་ལགས། དེ་གིས་ཅིག། ལགས་སོ་ལགས། ད་ང་ཐད་ཀར་དུ་ད་ལྟོ་ལན་མ་ཞུ་བའི་སྔོན་མ་དེ་ནང་ང་ར་གི་མཉམ་རུབ་ཀྱིས་ཞུ་མི་ད་ཅི་ཁེ་ཕན་བརྟག་དཔྱད་གུ་ལུ་ཞུ་བ་ཅིན་དང་པ་ཟེརཝ་ད་ལུ་ཁེ་ཕན་བརྟག་དཔྱད་ཟེར་མི་འདི་གནམ་མེད་ས་མེད་ཀྱི་ད་འདི་དང་འདི་ཟེར་མི་ཅིག་ང་བཅས་ཀྱིས་གནམ་མེད་ས་མེད་ཅིག་དབྱེ་བ་བགྲང་མི་ཚུགས་པས་ཟེར་ཞུ་ནི་ལགས། ལགས། ད་གཉིས་པ་ཟེརཝ་ད་ལུ་ཡར་ལུ་མ་པ་ལས་ར་ང་བཅས་ཀྱི་ཏེ་ད་ལམ་ལུགས་ར་དེ་སྦེ་འདུག་ཟེར་ཞུ་ནི་ལགས། སྔོན་མ་ལས་ལགས། ཏེ་མ་འོངས་པའི་ནང་ང་བཅས་ཀྱིས་དུམ་གྲ་རེ་བཅོ་ཁ་རེ་རྐྱབ་དགོཔ་འདུག་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ད་ལྟོ་ས་གནས་གཞུང་གི་ནང་འབད་བ་ཅིན་ང་གནམ་མེད་ས་མེད་ཀྱི་ར་ཁུངས་བཟང་སྟེ་གི་སྦེ་ང་གིས་ཞུ་མི་ཚུགས་ནི་མས། དཔེ་སྦེ་ཞུ་བ་ཅིན་ཏེ་ད་ཁྲལ་ར་ང་བཅས་ར་དངུལ་ཕོགས་འདི་སེང་ནི་ཨིན་པས་ལགས། ཐོབ་ཐང་འདི་ཚུ་ལགས། ད་གཞན་མི་འདི་ཚུ་གི་དངུལ་ཕོགས་ཐོབ་ཐང་འདི་ཚུ་གི་སྐོར་ལས་འདི་ང་བཅས་ཀྱིས་གསུང་གྲོས་རྒྱས་ཤིང་རྒྱས་པ་སྦེ་གནང་ཚུགས་ནི་མས་པ་ལགས། དེ་འབདཝ་ད་ལུ་ང་བཅས་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་འདི་ཚུ་ཡང་ཡར་སེང་ན་མར་ཕབ་ན་འདི་ཏེ་ང་བཅས་ཀྱིས་ར་གསུང་གྲོས་གནང་དགོ་ཟེར་ཞུ་ནི་ལགས། ཨ་ཕི་ནང་ལུ་ལགས། ཏེ་གཞན་མི་འོང་སྟེ་གི་སྦེ་གསུང་གྲོས་གནང་ནི་གི་གོ་སྐབས་མིན་འདུག་པ་ལགས། ལགས། ཏེ་ད་ཌི་ཛའིན་ཟེར་སླབ་ཨིན་པས། ཨིང་སྐད་ནང་འབད་བ་ཅིན་ལམ་ལུགས་ར་དེ་སྦེ་འདུག་པ་ལགས། ལགས། ཏེ་གཞན་དེ་ཅིག་རབ་བྱུང་པ་ཅིན་འདི་མ་འོངས་པའི་གི་སྤྱི་ཚོགས་ཀྱི་འཐུས་མི་འདི་ཚུ་ལུ་ཐོབ་ཐང་འདི་ཏེ་ང་བཅས་ཀྱིས་སྦེ་བཟོ་དགོ་ནི་མས་པ་ལགས། ལགས་ལགས། ཏེ་ང་བཅས་ཀྱི་དོན་ལས་ང་བཅས་ཀྱིས་མེན་པར་འབད་ཞིནམ་ལས་ལགས། ལགས་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ས་གནས་གཞུང་གི་ཏེ་མ་པ་ང་ཁ་གསལ་སྦེ་ཞུ་བ་ཅིན་ས་གནས་གཞུང་གི་བཅའ་ཁྲིམས་ཨིན་རུང་འདྲ་ག་ཅི་གི་ཐད་ལས་ཨིན་ཏེ་གི་འབད་རུང་འདྲ་ཏེ་ག་དེ་དྲག་དྲག་མནོ་བསམ་འདི་ག་ཅི་བཏང་དགོཔ་སྨོ་ཟེར་བ་ཅིན་འདི་ད་ལྟོ་དང་མ་འོངས་ཀྱི་འདི་མནོ་བསམ་ཐུགས་བཞེད་ཨ་ནི་སྦེ་གནང་སྟེ་གི་སྦེ་ཏེ་རྒྱལ་ཁབ་དང་རྩ་བ་གསུམ་ལུ་ཕན་ཐོགས་ཡོདཔ་ཅིག་འདི་བཟོ་དགོ་ཟེར་སྦེ་ལགས། ལགས། ཏེ་ནཱ་ང་བཅས་ར་ཏེ་ད་འཐུས་མི་ཟེར་བཙག་འཐུ་གྲུབ་པའི་སྒང་ལས་ཏེ་ང་འདེམས་ཁོངས་ཀྱི་འཐུས་མི་ཨིན་ཟེར་མེན་པར་འབད་ཞིནམ་ལས་ལགས། རྒྱལ་ཡོངས་ཀྱི་འཐུས་མི་སྦེ་འབད་དགོ་ཟེར། ལགས། ཏེ་ང་བཅས་ཨ་ནི་སྦེ་འགན་ཁུར་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཕྱག་ལཱ་ག་ཅི་ར་གནང་སྟེ་གི་འབད་རུང་ར་ད་ཨ་ནི་མནོ་བསམ་ཨ་ནི་གུ་བཏང་དགོ་ཟེར་ཞུ་ནི་ལགས། དང་པ་ལགས། གཉིས་པ་ཟེརཝ་ད་ལུ་ང་ར་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ནཱ་ང་བཅས་ནཱ་ཚོགས་ཆུང་གི་ཁ་ཐུག་ལས་འདི་གྲོས་འདེབས་ཕུལ་ནི་མ་གཏོགས་ཏེ་ཐག་བཅད་ནི་འདི་ལུ་ང་བཅས་ཀྱིས་མེད་ཟེར་ཞུ་དབང་ཆ་མེད་ཟེར་ཞུ་ནི་ལགས། ལགས། མ་པ་འདི་ཁྲེ་ཁྲེན་ང་བཅས་གྲོས་འདེབས་ཕུལ་མི་གུ་ཐག་བཅད་འགྱོཝ་མས་པ་ལགས། ནང་ན་ལྷོདཔ་ད་ལུ་ལགས། ལགས། ཏེ་དེ་འབདཝ་ད་ལུ་Wisdom of House prevails ཟེར་ཕར་ནང་ན་ལྷོད་པའི་སྒང་ལས་ཏེ་ད་ང་བཅས་ར་ཐུགས་རིག་རྣམ་པར་བཀྲ་བའི་གི་ཏེ་འཐུས་མི་གཞན་ཚུ་ལས་ཚོགས་མང་ལགས། ཚོགས་མང་དང་བསྟུན་ཏེ་གི་སྦེ་ཐག་བཅད་དགོ་ཟེར་དེ་སྦེ་ཟེར་ཞུ་ནི་ལགས། ལགས་ལགས། ཏེ་མི་ཡང་ཁོང་མང་ནི་འདི་གིས་ཏེ་ད་དམངས་འཛོམས་འབད་བའི་སྒང་ལས་ལྷན་འཛོམས་འབད་བའི་སྒང་ལས་ལགས། ཏེ་འདི་ཏེ་ཁོང་ར་གི་ཁ་ཐུག་ལས་བློ་གྲོས་དང་རིག་པ་འདི་ཚུ་ཐེབས་བཙུགས་ཏེ་གི་སྦེ་ཏེ་ད་མང་ཤོས་ཅིག་ཏེ་དེ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ད་ལྟོ་གི་འདི་ནང་ད་ཨ་ནེམ་ཅིག་སྦེ་ད་ང་བཅས་གནས་ཚུལ་གྱི་དུས་ཚོད་ཅིག་ལེན་གེ་ཟེར་ཞུ་ནི་ལགས། ད་ད་ལྟོ་གི་ད་ང་བཅས་ད་ཞུ་དོ་བཟུམ་སྦེ་ར་ཨིན། ཏེ་ད་རིས་ད་ང་བཅས་ར་འབྲུག་གི་སྤྱི་ཚོགས་གསུམ་པ་འདི་གསུམ་པའི་གི་ཚོགས་ཐེངས་བརྒྱད་པ་འདི་འགོ་བཙུགས་སྦེ་འབདཝ་ད་ལུ་དེ་ནང་ལུ་ད་ང་བཅས་ར་ཚོགས་ཆུང་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་དེ་གི་གནད་དོན་གུ་དེ་ནང་ལས་གྲོས་བསྡུར་འདི་ཚུ་འབད་དེ་གི་སྦེ་ཕུལ་བའི་སྒང་ར་ཡོད། ཏེ་ད་རུང་ང་བཅས་གནས་ཚུལ་འདི་ཕུལ་སྦེ་འབད་ཞིནམ་ད་ལུ་ལོག་སྟེ་གི་སྦེ་འཕྲོ་མཐུད་གེ། ཏེ་ད་ལྟོ་ལས་རིམ་ཚུ་གནང་མི་འདི་ལུ་བཀའ་དྲིན་ཆེ་ལགས། འབྲུག་སླར་འབྱུང་གློག་མེ་ལས་འཛིན་ཚེ་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། SBT ཐོན་ནུས་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་8དང་9ལུ་ཧཱ་ཚོ་སོའི་ཁྲོམ་ཁ་ལུ་སྦེ་སྣུམ་འཁོར་གྱི་ཐོན་ནུས་བརྟག་དཔྱད་འབད་ནི་ཟེར་ཨིན་མས། ཁ་གསལ་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སི་ཊི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ཀྱི་ཐོག་ལས་འཐུས་དངུལ་ཀྲམ་19,500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟོད་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་10གྱི་རིང་གནམ་གྲུའི་ཐོག་ལས་གཞན་དང་མ་འདྲ་བའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་11པའི་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ 17558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ལྷོ་བལ་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བྱེ་སྣ་དང་ཁོ་ཐོ་ཁ་གི་བར་ན་འཁོར་ལམ་རྩི་ནག་བཏང་ནི་འདི་སྤྱི་ཟླ་11པའི་སྤྱི་ཚེས་7ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་ཐང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུས་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་འདི་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་འདི་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་འབྲུག་གི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བལ་པོ་ལུ་འཕགས་པ་ཤིང་ཀུན་མདོ་སྔགས་ཆོས་གླིང་གི་ཏེ་ལྷ་ཁང་གི་རབ་གནས་མཛད་གནང་ནུག། རྒྱལ་ཡོངས་ཚོགས་འདུ་གིས་ད་རེས་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་གི་རྒྱལ་སྲུང་གི་དཔྱད་ཡིག་2022ཅན་མ་གུ་ལུ་གསུང་གྲོས་གནང་སྟེ་ཆ་འཇོག་མཛད་གནང་ཡི། གསར་སྤང་ལུ་རྡོ་འཐག་ནི་གི་ལཱ་ཚུ་བཀག་ཆ་འབད་དེ་ད་རེས་འབདཝ་ད་ཟླཝ་གཉིས་དེ་ཅིག་ལང་དོ་ཡོདཔ་ལས་ཏེ་རྡོ་དང་རྡོ་རུག་ཕྱིར་ཚོང་འཐབ་མི་ཇོ་བདག་ཚུ་ཚ་གྱང་ལང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་ཏེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཏེ་ད་རེས་བལ་པོ་ལུ་འཕགས་པ་ཤིང་ཀུན་མདོ་སྔགས་ཆོས་གླིང་གི་ཏེ་ལྷ་ཁང་གི་རབ་གནས་མཛད་གནང་ནུག། རབ་གནས་ཀྱི་གསུང་ཆོས་ཚུ་ཡང་ཏེ་གཞུང་གྲྭ་ཚང་གི་བུ་དེབ་ཚུ་གིས་གནང་ཡོདཔ་ཨིན་མས། ཏེ་ལྷ་ཁང་འདི་ཡང་སྤྱི་ལོ་2015ལུ་ཏེ་ས་ཡོམ་གྱི་གནོད་སྐྱོན་རྐྱབ་པའི་གི་ཤུལ་ཉམས་གསོ་ཞུ་ཡོདཔ་ཨིན་མས། ད་རུང་རྡོ་རྗེ་སློབ་དཔོན་གྱིས་ཏེ་འབྲུག་སངས་རྒྱས་ཆོས་གླིང་གྲྭ་ཚང་ནང་ལུ་སྦེ་ཏེ་ལོ་ལྟར་གྱི་བདེ་མཆོག་གི་སྒྲུབ་ཆེན་གནང་མི་གི་ཤུལ་མགྱོནམ་སྟོང་ཚོ་དང་ཚེ་དབང་ཚུ་ཡང་གནང་ནི་ཨིན་མས། འབྲུག་མི་ལེ་ཤ་སྦེ་ཏེ་ཕྱི་རྒྱལ་ལུ་འགྱོ་མི་འདི་ཨོསི་ཊེ་ལི་ཡ་གིས་མ་དོ་བར་ཏེ་USལུ་ཡང་འགྱོ་དོ་ཡོདཔ་ད་ཏེ་འདི་ཡང་DV ལོ་ཊ་རི་ཟེར་USའགྱོ་ནི་གི་ཏེ་ཁ་རྗེ་རྒྱན་ཤོག་གི་དོན་ལུ་ཐོ་བཀོད་འབད་མི་ལེ་ཤ་ཐོན་མི་ལུ་བལྟ་སྟེ་ཧ་གོ་ཚུགསཔ་ཨིན་མས། ཏེ་རྒྱན་ཤོག་འདི་USལུ་འགྱོ་ནི་གི་ཐབས་ལམ་འཇམ་ཤོས་ཅིག་སྦེ་བརྩིཝ་ཨིན་མས། ད་རེས་ནངས་པ་འབྲུག་མི་ཚུ་གི་ནང་དུ་ཡོངས་གྲགས་ལུ་DV ལོ་ཊ་རི་ཟེར་སླབ་མི་USལུ་འགྱོ་ནིའི་ཁ་རྗེ་རྒྱན་ཤོག་གི་སྐོར་ལས་ལོ་རྒྱུས་སླབ་མི་ལེ་ཤ་ཡོདཔ་ད་ཊེ་ལི་གརམ་དང་ཝཊས་ཨེཔ་ལ་སོགས་པའི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡང་དེ་གི་སྐོར་ལས་བརྡ་དོན་བཏང་མི་ཚད་མེདཔ་ཅིག་ཐོན་ཏེ་འདུག། ཏེ་ཧེ་མའི་ཟླཝ་ནང་རྒྱལ་ས་ལུ་ཡོད་པའི་པར་ཁང་ཚུ་ནང་ཉིན་ལྟར་བཞིན་དུ་DV ལོ་ཊ་རི་གི་དོན་ལུ་ལམ་ཡིག་གི་པར་བཏབ་མི་100ལས་བཅད་དེ་འོང་ནུག། རྒྱན་ཤོག་འདི་ནང་USལུ་མི་གནམ་མེད་ས་མེད་ཅིག་མེད་མི་རྒྱལ་ཁབ་ཚུ་གི་གྲལ་ཁར་གཏོགས་ཆོག་དོ་ཡོདཔ་ད་དེ་གི་ནང་ལུ་འབྲུག་རྒྱལ་ཁབ་ཡང་ཚུདཔ་ཨིན་མས། པར་ཁང་ཚུ་གི་ནང་ལས་DV ལོ་ཊ་རི་དང་སྤྱིར་བཏང་གི་ལམ་ཡིག་གི་པར་བཏབ་མི་ཚུ་གི་བར་ན་ཁྱད་པར་ཕྱེ་ཚུགས་དོ་ཡོདཔ་ད་DV ལོ་ཊ་རི་གི་པར་ཚུ་གློག་རིག་ནང་བཙུགས་ཏེ་འབག་དགོཔ་ཨིན་མས། ད་རེས་ནངས་པ་འདི་ག་ར་DVགི་རྐྱངམ་ཅིག་བཏབ་འོང་མས་ལགས། མང་ཆེ་བ་ཅིག་ར་ཨ་ནི་རི་ཀོའར་མེནཊ་དང་འཁྲིལ་ཏེ་འོང་མས་པ། ཨ་ནི་འབད་ནི་དེ་གིས་ཉིནམ་གཅིག་ལུ་མི་ཧ་ལམ་ཅིག་ཏེ་འོང་མས་ལགས། ཨོལ་མོསཊ་ཨ་ནི་ཀྲའུཌ་སྦེ་ར་འོང་མས་ཟེར་ཞུ་དོ་ལགས། ད་ཧེ་མ་དང་ཕྱདཔ་ད་འདི་ད་རེས་ཨ་ཙི་མངམ་ཤེས་དེ་མས་ལགས་མི་གིས། ཨ་ནི་འབད་ནི་དེ་ད་རེས་འདི་ཨ་ཙི་མངམ་ར་འོང་ཡི་ལགས་དིས་ཡར་འདི་ལགས། ང་བཅས་རི་ཀོའར་མེནཊ་འབད་བ་ཅིན་ཨ་ནི་ཕིག་སེལ་དང་འཁྲིལ་ཏེ་བཟོ་སྟེ་བྱིན་དོ་བ་ལགས་མི་དེ་ཚུ་ལུ་ལགས། ཨ་ནི་བཟུམ་སྦེ་ལགས། སའིཛ་ནང་ཀྲིག་ཀྲི་སྦེ་ཨ་ནི་600 by 600 pixel དེ་ལས་ཨ་ནི་ཨིནཆ་འབད་བ་ཅིན་2 by 2 ཟེར། མི་སྡེ་བརྡ་བརྒྱུད་ཊེ་ལི་གརམ་ནང་ཡོད་མི་ཨ་ནི་DV ལོ་ཊ་རི་གི་སྡེ་ཚན་འདི་ནང་རྒྱན་ཤོག་འདི་གི་དོན་ལུ་ཐོ་བཀོད་འབད་ཐངས་ཚུ་བསྟུན་གྲོས་འབདཝ་ཨིན་མས། ཏེ་ཟླཝ་གཅིག་གི་ཧེ་མ་སྡེ་ཚན་འདི་ནང་འཐུས་མི་18000བསྐོ་ཆ་ཅིག་འབད་ས་ལས་ད་རེས་20000མ་ལངམ་ཅིག་ལུ་ཡར་སེང་སོང་ནུག། དུས་ཅི་USལུ་འགྱོ་ནི་གི་རྒྱན་ཤོག་ཐོབ་ཡོད་མི་ཅིག་གིས་སླབ་མིའི་ནང་འབྲུག་མི་70དེ་ཅིག་རྒྱན་ཤོག་འདི་ཐོབ་སྟེ་USལུ་འགྱོ་འོང་ཟེར་བཤད་ཅི། རྒྱན་ཤོག་འདི་གི་དོན་ལུ་ཐོ་བཀོད་འབད་མི་ཚུ་གིས་སླབ་མིའི་ནང་དེ་ནང་ལུ་ཏི་རུ་བཏང་དགོཔ་མེདཔ་ལས་རྒྱན་ཤོག་མ་ཐོབ་སྟེ་འབད་རུང་གུ་ག་ནི་ཡང་མེད་ཟེར་ཨིན་མས། ཨིན་རུང་མི་ཚུ་གིས་རྣམ་རྟོག་སྐྱེ་འོང་མནོ་སྟེ་ཁོང་ཆ་ཁྱབ་ཀྱིས་པར་ཆས་ཀྱི་གདོང་ཁར་ཐོན་མ་བཏུབ་མ་ཚད་མིང་ཡང་སྟོན་མ་ད་ཟེར་བཤད་ཅི། Regarding DV visa lottery, I heard from friends and relatives since many. DV ལོ་ཊ་རི་གི་སྐོར་ལས་ང་རའི་ཆ་རོགས་དང་སྤུན་ཆ་ཚུ་ལས་ཧ་གོ་ཡི། ཏེ་མི་ལེ་ཤ་ཅིག་ར་དེ་ལུ་པར་རྐྱབ་དོ་ཡོདཔ་ལས་ང་ཡང་གྲལ་ཁར་གཏོགས་ཅི། ད་རེས་ངེ་གི་ཚོང་ལཱ་ཚུ་ལེགས་ཤོམ་འགྱོ་མ་བཏུབ་པར་ཡོདཔ་ལས་DV ལོ་ཊ་རི་ནང་ཐོ་བཀོད་འབད་ནི་གི་མནོ་བསམ་བཏང་ཡི། So if the luck favors, then I might go. Firstly, I heard the DV lottery through my dad. དང་པ་ར་DV ལོ་ཊ་རི་གི་སྐོར་ལས་ང་རའི་ཨ་པ་ལས་གོ་ཡི། ང་ར་USལུ་འགྱོ་ནི་གི་རེ་བ་བསྐྱེད་མི་འདི་ཡང་ན་གཞོན་ཚུ་ལུ་གོ་སྐབས་ལེ་ཤ་ཡོདཔ་མ་ཚད་ཤེས་ཡོན་ཡང་ལེགས་ཤོམ་སྦེ་ཐོབ་ཚུགས་ནི་ཨིན་མས། And for the better education. I heard about DV lotteries from my relatives and friends from US. ང་རའི་ཨ་ལུ་ཚུ་གི་མཐའ་དོན་ལུ་སྦེ་ཐོ་བཀོད་འབད་དོ། ཏེ་ནད་ཡམས་འདི་གིས་ང་བཅས་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལཱ་ཁག་བཏང་སྟེ་ལོ་གཉིས་ལྷགཔ་ཅིག་འགྱོ་དོ། རྒྱན་ཤོག་འདི་ཐོབ་ཚུགས་པའི་རེ་བ་བསྐྱེད་དོ། ངེ་གི་སྤུན་ཆ་ཅིག་ཡང་རྒྱན་ཤོག་འདི་ཐོབ་སྟེ་ད་རེས་USལུ་ཡོད། Bad times, so we are hoping for the best that རྒྱན་ཤོག་ཐོབ་མི་ཚུ་ཡང་ག་ཅི་སྦེ་གདམ་ཁ་རྐྱབ་དོ་ཡོདཔ་ད་ཐོ་བཀོད་འབད་མི་ཚུ་གིས་ཚད་གཞི་ག་ར་ཚང་པ་ཅིན་ལོ་རེ་ལུ་རྒྱལ་ཁབ་གཅིག་ནང་ལས་མི་40000དེ་ཅིག་ལུ་རྒྱན་ཤོག་ཐོབ་ཚུགས་ནི་ཨིན་མས། ཏེ་སང་ཕོད་ཀྱི་རྒྱན་ཤོག་གི་དོན་ལུ་ཐོ་བཀོད་འབད་ནི་འདི་ནངས་པ་མཇུག་ཨིནམ་ད་དེ་གི་གྲུབ་འབྲས་ཚུ་སང་ཕོད་སྤྱི་ཟླ་ལྔ་པའི་ནང་གསལ་བསྒྲགས་འབད་ནི་ཨིན་མས། ཨིན་རུང་ད་རེས་ནངས་པ་མི་ཚུ་གིས་འཇིགས་སྐུལ་རྐྱབ་སྟེ་ཐོ་བཀོད་འབད་མི་ཚུ་ལས་འཐུས་ཚུ་དགོཔ་སྦེ་བརྒྱུད་འཕྲིན་ཚུ་བཏང་དོ་ཡོད་པའི་ལོ་རྒྱུས་ཚུ་ཐོན་དོ་ཡོདཔ་ཨིན་རུང་ཡུ་ཨེསི་གི་མངའ་སྡེའི་ལས་ཁུངས་དང་འཁྲིལ་བ་ཅིན་རྒྱན་ཤོག་གི་ཐོ་བཀོད་ནང་འཐུས་ཚུ་བཏབ་དགོཔ་སྦེ་མེད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསར་སྤང་ལུ་རྡོ་འཐག་ནི་གི་ལཱ་ཚུ་བཀག་ཆ་འབད་དེ་ཏེ་ད་རེས་འབདཝ་ད་ཟླཝ་གཉིས་དེ་ཅིག་ལང་དོ་ཡོདཔ་ལས་ཏེ་རྡོ་དང་རྡོ་རུག་ཕྱིར་ཚོང་འཐབ་མི་ཇོ་བདག་ཚུ་ཚ་གྱང་ལང་དགོཔ་ཐོན་ཏེ་ཡོདཔ་ཨིན་མས། ཏེ་དེ་ཡང་ཁོང་གིས་སླབ་མི་ནང་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཏེ་ཁོང་ཆ་ཁྱབ་ས་གོ་ནང་ལས་ཏེ་རྡོ་ཚུ་བཏོན་མི་བཅུག་པས་ཟེར་བཤད་ཅི། དགེ་ལེགས་ཕུག་ལུ་རྡོ་འཐག་མིའི་ལས་སྡེ་10ཡོདཔ་ད་ད་རེས་དེ་ཚུ་ག་ར་དལཝ་སྦེ་ཡོདཔ་ཨིན་མས། ཏེ་ཇོ་བདག་ཚུ་གིས་སླབ་མི་ནང་ཁོང་ཆ་ཁྱབ་འབུར་ཁོ་ལ་གི་ས་གོ་ནང་ལས་རྡོ་བཏོན་ནི་གི་ལཱ་ལོག་སྟེ་འཕྲོ་མཐུད་ནི་གི་དོན་ལུ་དབང་འཛིན་ཚུ་ལས་གནང་བ་དགོ་པས་ཟེར་ཨིན་མས། ཧེ་མ་བ་ཕྱདཔ་ད་འདི་ད་ཅོག་འཐདཔ་ཅོག་འཐདཔ་འགྱོ་དོ་ལགས། ད་དམ་ཅིག་ལུ་ད་ང་བཅས་ར་ནཱ་ལཱ་འབད་མི་ལས་རོགསཔ་འདི་ཚུ་ཨིན་སྨོ་ལགས། ཏེ་ང་བཅས་ད་རུང་ང་བཅས་ཀྱི་ད་སྣུམ་འཁོར་ཅ་ཆས་འདི་ཚུ་ལེ་ཤ་ཡོད་པས་ལགས། ཨ་ནི་འདི་ཚུ་ལཱ་ག་ནི་བཀལ་མ་ཚུགས། ད་ང་བཅས་ར་གི་ད་གཞུང་གི་སྐྱིན་འགྲུལ་འདི་ཚུ་བཏབ་དགོ་པ་ལུ་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་འདི་ད་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ང་ར་པར་སོ་ནལ་ལི་སྦེ་ཡར་ད་ང་བཅས་ར་གི་མི་རྗེ་བློན་པོ་འབད་ས་སོ་ནམ་དང་ནགས་ཚལ་བློན་པོ་འབད་ས་ཡར་བཅར་ཡི། རྐྱབ་ད་དེ་ནང་ལས་ང་གིས་ཧིང་སངས་ས་སྦེ་ང་ར་གི་ཀ་བི་གུ་ནབ་བཀལ་ཏེ་ཡི་གུ་ཅིག་ཡར་ཕུལ་ཡི་ཟེར་ཞུ་ནི། ཕུལཝ་ད་ལུ་དེ་ནང་ལས་གནད་དོན་འདི་ངོ་མ་འདི་ང་བཅས་ཀྱི་ད་NRDCL དང་ཕོ་རེསཊ་སྟབས་མ་བདེཝ་ཡོད་པའི་གི་ལོ་རྒྱུས་མས། དེ་གིས་ད་ག་དེ་སྦེ་སྟབས་མ་བདེཝ་ཡོདཔ་ཨིན་ན་ང་བཅས་ཀྱིས་ཁུངས་སྐྱེལ་མི་ཚུགས་པས། དེ་ལས་དེ་འབདཝ་ད་ང་བཅས་ལུ་འདི་ད་ཕར་ཕྱིར་ཚོང་འདི་འཐབ་མ་ཚུགས་ཏེ་འབད་ས་ཅིག་རུང་ནང་ན་གི་དོན་ལུ་འདི་ང་བཅས་ཀྱིས་རོ་ཡལ་ཊི་ཅིག་གནང་ད་ནང་ན་སཔ་ལའི་འབད་ནི་གི་རོ་ཡལ་ཊི་ཅིག་གནང་ད་ཟེར་ཞུ་ཡི། དེ་ནང་འདི་ད་ཁོང་གིས་བལྟ་གེ་ཟེར་སླབ་སྦེ་ད་ལྟོ་ཡང་ད་ཟླཝ་གཉིས་གསུམ་དེ་ཅིག་འགྱོ་སྟེ་འབད་ས་ཅིག་རུང་ག་ནི་ཡང་མིན་ནུག་ཟེར་ཞུ་ནི་ལགས། ཨིན་རུང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་བཀོད་མི་ནང་སྒྲིག་གཞི་ཚུ་བསྐྱར་ཞིབ་འབད་དེ་རྡོ་བཏོན་ནི་གི་ལཱ་ཚུ་རིན་བསྡུར་འབད་དགོཔ་སྦེ་བཟོ་སྟེ་ཡོད་ཟེར་ཨིན་མས། དེ་ཡང་རྡོ་དང་རྡོ་རུག་ཕྱིར་ཚོང་འཐབ་ནི་གི་གོ་སྐབས་འདི་མི་ག་ར་ལུ་བྱིན་ནི་གི་དོན་ལུ་ཨིན་མས། ལས་ཁུངས་ཀྱིས་བཀོད་མི་ནང་ཁོང་ཆ་ཁྱབ་ཀྱིས་རིན་བསྡུར་འདི་བདུན་ཕྲག་གཅིག་དེ་ཅིག་གི་རྒྱབ་ལས་གསལ་བསྒྲགས་འབད་འོང་ཟེར་བཤད་ཅི། ཏེ་བསྐྱར་ཞིབ་འབད་དེ་ཡོད་མི་སྒྲིག་གཞི་འདི་དུས་ཅི་སྤྱི་ཟླ་བཞི་པའི་ནང་ལས་ལག་ལེན་འཐབ་ནི་འགོ་བཙུགས་ནུག། ཨིན་རུང་ལས་ཁུངས་ཀྱིས་བཤད་མི་ནང་རྡོ་འཐག་ནི་གི་འཕྲུལ་ཆས་ཡོད་མི་ཇོ་བདག་ཚུ་གིས་རྡོ་འདི་མའོ་ཁོ་ལ་གི་ས་གོ་ནང་ལས་ཉོ་ཆོག་ཟེར་ཨིན་རུང་ས་གོ་འདི་འཕྲུལ་ཆས་ཡོད་ས་ལས་ཐག་རིང་ས་ཡོདཔ་ཨིན་མས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཐོ་དང་འཁྲིལ་བ་ཅིན་ན་ཧིང་རྡོ་དང་རྡོ་རུག་སྣུམ་འཁོར་ཊཱག་ 12000ལྷགཔ་ཅིག་བང་ལ་དེཤ་དང་རྒྱ་གར་ལུ་ཕྱིར་ཚོང་འཐབ་སྟེ་གཞུང་ལུ་འོང་འབབ་དངུལ་ཀྲམ་ས་ཡ་ལྔ་ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་གི་རྒྱལ་སྲུང་དཔྱད་ཡིག་ཆ་འཇོག་གནང་ཞིནམ་ལས་ཏེ་རྒྱལ་ཡོངས་ཚོགས་སྡེ་ལུ་བཏང་ཡོདཔ་ཨིན། ཏེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་གུ་ལུ་ནངས་པ་གསུང་གྲོས་གནང་ནི་ཨིན་མས། ཏེ་རྒྱལ་སྲུང་ཤོག་ཐེངས་དང་པ་འདི་སྤྱི་ལོ་2024ལས་འགོ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ད་ཏེ་སྦྱོང་བརྡར་འདི་ཡང་ལོ་གཅིག་གི་རིང་ལུ་བྱིན་ནི་ཨིན་མས། རྒྱལ་སྲུང་གི་དཔྱད་ཡིག་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འབྲུག་པའི་ན་གཞོན་ག་ར་ལུ་རྒྱལ་ཁབ་གོང་འཕེལ་གྱི་བྱ་བ་ནང་བཅའ་མར་གཏོགས་བཅུག་ནིའི་དོན་ལུ་ཨིན་མས། དེ་མ་ཚད་རྒྱལ་ཁབ་ཀྱི་བདེ་སྲུང་དང་ཞི་བདེ་གཅིག་མཐུན་དང་མཐུན་འབྲེལ་དེ་ལས་རང་དབང་རང་བཙན་ཡར་དྲག་གཏང་ནིའི་དོན་ལུ་གཞི་བཙུགས་གནངམ་ཨིན་མས། རྒྱལ་སྲུང་ལས་བརྟེན་ཏེ་དང་པ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བསྐལ་པ་མ་སྟོངས་ཀྱི་བར་དུ་གནས་ནི་དང་། གཉིས་པ་ཆབ་སྲིད་གོང་ལས་གོང་དུ་འཕེལ་ནི། གསུམ་པ་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་ཡར་དྲག་གཏང་ནི་འདི་དུས་དང་རྣམ་པ་ཀུན་ཏུ་ཁག་ཆེ་བའི་ཁར་ན་གཞོན་ཚུ་གི་རྒྱུད་ལུ་ཕྱིའི་རིག་རྩལ་དང་འཇོན་ཐང་ནང་ན་དཔལ་ལྡན་འབྲུག་པའི་གི་ཁྱད་ཆོས་བཟང་པོ་ཚུ་བསྟན་བྱིན་དགོཔ་ཨིནམ་ད་ཨ་ནི་ཕྱི་ནང་གི་ཡོན་ཏན་ཚུ་ཕམ་དང་སློབ་དཔོན་ཚུ་གིས་བསྟན་བྱིན་ནི་གི་སྒོ་ལུ་རྒྱལ་སྲུང་ལས་རིམ་གྱིས་སྦེ་རྒྱ་ཆེཝ་སྦེ་ཕན་ཐོགས་དགོ་པའི་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་གསུངས་གནང་མི་འདི་ག་ར་གིས་མཁྱེན་གསལ་ཆེཝ་ཅིག། རྒྱལ་སྲུང་སྦྱོང་བརྡར་པ་ཤོག་ཐེངས་དང་པའི་ཁྱད་ཚད་གཏན་འཁེལ་དེ་ལན་ཐེངས་གཅིག་གི་ཐབས་བྱུས་སྦེ་འཛིན་སྐྱོང་བཀོད་ཚོགས་ཀྱིས་བཟོ་དགོ་རུང་གསོ་བའི་བཀོད་ཚོགས་ཀྱིས་གསོ་བའི་ལྕོགས་གྲུབ་མེདཔ་སྦེ་ངོས་འཛིན་འབད་བའི་མི་ངོམ་དེ་རྒྱལ་སྲུང་སྦྱོང་བརྡར་ནང་ལས་ཡངས་ཆག་ཐོབ་ཚུགས་ནི་ཨིན་མས། ཏེ་དྲག་ཤོས་བསོད་ནམས་ཀུན་དགའ་གིས་དཔྱད་ཡིག་གི་ངོ་སྤྲོད་ཕུལ་བའི་སྐབས་རྒྱལ་སྲུང་སྦྱོང་བརྡར་ལས་རིམ་འདི་ན་གཞོན་ལོ་18ལང་མི་ག་ར་གིས་ཨིན་ཅི་མིན་ཅི་ར་ལོ་གཅིག་གི་གཅིག་བསྡོམས་ཀྱི་སྦྱོང་བརྡར་འདི་འབད་དགོཔ་ཨིནམ་ད་སློབ་ཕྲུག་ཚུ་ཨིན་པ་ཅིན་སློབ་རིམ་12པ་མཇུག་བསྡུ་ཅིག་འབད་དགོ་ཟེར་གསུངས་ཡི། ལས་རིམ་འདི་དང་པ་ད་རིས་ནངས་པ་ང་བཅས་ར་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་གློ་བུར་གྱི་ཉེན་འཚུབ་ཐོན་ཏེ་འཚབ་འཚབ་རུ་རུ་སྦེ་གདོང་ལེན་འབད་ནི་གི་དོན་དག་ལུ་དམག་སྦྱོང་གཞི་བཙུགས་ཟེར་ན་ཨིན་ར་མེན་པས་ཟེར་ཞུ་ནི་ཨིན། གཉིས་པ་རྒྱལ་སྲུང་སྦྱོང་བརྡར་དང་དེ་གི་ཤུལ་ལས་རྒྱལ་སྲུང་ཞབས་ཏོག་ཡང་གཞན་མི་གི་རྒྱལ་ཁབ་ནང་བཟུམ་དམག་སྦྱོང་རྐྱངམ་ཅིག་དང་དམག་གི་ཞབས་ཏོག་རྐྱངམ་ཅིག་མེན་པར་གཙོ་བོ་རིག་རྩལ་དང་སྒྱུ་རྩལ་ལག་ཤེས་དང་སྦྱོང་བརྡར་ལྕོགས་གྲུབ་དང་འཇོན་ཐང་ཡར་དྲག་གཏང་ནི་གི་ལས་རིམ་ཨིན་པའི་གུ་ལུ་ཤུལ་ལས་ཞབས་ཏོག་ཡང་མང་ཆེ་བ་ཅིག་ཁས་བླངས་ཞབས་ཏོག་ཞི་བའི་གི་ཞབས་ཏོག་ཞུ་ནི་གི་གོ་སྐབས། ཏེ་དཔྱད་ཡིག་དང་འཁྲིལ་བ་ཅིན་རྒྱལ་སྲུང་གི་ལས་རིམ་འདི་རྒྱལ་ཡོངས་ཞབས་ཏོག་སྦྱོང་བརྡར་དང་རྒྱལ་ཡོངས་ཞབས་ཏོག་འགན་ཁུར་དེ་ལས་རྒྱལ་ཡོངས་ཞབས་ཏོག་ཟུར་འཇོག་གསུམ་ཚུད་དེ་ཡོདཔ་ཨིན་མས། དེ་ཡང་དམག་སྦྱོང་དང་རྒྱལ་ཡོངས་ཤེས་ཡོན་དང་མི་སེར་རིག་རྩལ་སྦྱོང་བརྡར་དེ་བཟུམ་སྦེ་གཞན་མི་སྦྱོང་བརྡར་ལས་རིམ་ཚུ་ཡང་བྱིན་ནི་ཨིན་མས། ཏེ་རྒྱལ་སྲུངཔ་ཚུ་གིས་རྒྱལ་སྲུང་གི་འགན་ཁུར་འདི་ལོ་35མ་ལངམ་ཚུན་ཚོད་འབད་དེ་དེ་ལས་ལོ་45ཚུན་ཚོད་རྒྱལ་ཡོངས་ཞབས་ཏོག་གི་མི་སྟོབས་ནང་ལུ་སྡོད་དགོཔ་སྦེ་བཀོད་ནུག། དེ་གི་ཤུལ་ལས་བདེ་སྲུང་ནང་ལུ་ཞབས་ཏོག་འཕྲོ་མཐུད་དེ་ཞུ་དགོ་རུང་ཞུ་ཆོག་ནི་ཨིན་མས། ད་རུང་དཔྱད་ཡིག་དང་འཁྲིལ་བ་ཅིན་རྒྱལ་སྲུང་ལྟེ་བ་དང་འཛིན་སྐྱོང་སྐུ་ཚོགས་ཀྱི་རྒྱལ་སྲུངཔ་ཚུ་དགོས་མཁོ་དང་བསྟུན་ཉེར་མཁོའི་ཞབས་ཏོག་དང་ཁས་བླངས་ཞབས་ཏོག་གི་དོན་ལུ་འབོ་ཆོགཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་རྐྱབ་པའི་བསྒང་ར་ཡོདཔ་ད་རྒྱལ་སྲུང་ཤོག་ཐེངས་དང་པ་དེ་སྤྱི་ལོ་2024ལུ་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་སྲུང་རྒྱལ་ཡོངས་ཞབས་ཏོག་འདི་ལུ་ཏེ་མི་མང་དང་ན་གཞོན་ཚུ་གི་ཁ་ཐུག་ལས་ཏེ་དགའ་ཚོར་དང་བཅས་པའི་ངོས་ལེན་འབད་དེ་ཡོདཔ་ཨིན། ཏེ་སློབ་ཕྲུག་ཚུ་གིས་ཡང་ཁོང་ཆ་ཁྱབ་ཏེ་ལས་རིམ་འདི་ནང་ལུ་ཏེ་གྲལ་ཁར་གཏོགས་ནི་སྦེ་ཡོད་ཟེར་བཤད་ཅི། ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཏེ་རྒྱལ་སྲུང་ཟེར་འདི་གི་སྦྱོང་བརྡར་ནང་ལུ་ཏེ་འགྱོ་སྟེ་གིས་ཏེ་ང་བཅས་ར་མ་འོངས་པ་ལུ་རྒྱལ་ཁབ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་རྒྱལ་ཁབ་འདི་ཡར་ཅིག་བསྐྱལ་རུང་དྲག་མར་ཅིག་བསྐྱལ་རུང་དྲག་ང་བཅས་ན་གཞོན་ཚུ་གི་ལག་པར་ཨིན་ཟེར་དེ་སྦེ་གསུངམ་བཞིན་དུ་ཏེ་ང་ཡང་ཏེ་རྒྱལ་སྲུང་ཟེར་ཨ་ནི་སྦེ་གོཝ་ཅིག་གནམ་མེད་ས་མེད་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་གནམ་མེད་ས་མེད་ས་ལང་སྟེ་གིས་སྦེ་ད་ལྟོ་ལས་ར་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་དུས་དང་འཁྲིལ་འབད་བ་ཅིན་འདི་ད་ཁག་ཆེཝ་སྦེ་ར་མཐོངམ་མས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་རྒྱལ་སྲུང་འདི་ན་གཞོན་གྱི་དོན་ལས་མེན་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་བལྟ་འབད་བ་ཅིན་ད་ན་གཞོན་ལ་ལུ་ཅིག་ད་མནོ་བསམ་བཏང་ཤེསཔ་དང་མ་ཤེསཔ་ཀྱི་བར་ན་ཁྱད་པར་འདུག་སྨོ་ལགས། ད་ཨ་ནི་འབདཝ་ད་ལུ་རྒྱལ་སྲུང་གི་ཨ་ནི་ལམ་ལུགས་འདི་གིས་འབད་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ན་གཞོན་འདི་ཚུ་ལུ་ཨ་ནེམ་ཅིག་མེདཔ་མི་ཐོན་ནི་མས་ཟེར། ཅིག་འདི་ན་གཞོན་ལུ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་འོང་ནི་མས་ཟེར། It would help, especially the youths like us, to improve our རྒྱལ་སྲུང་ལས་རིམ་གྱིས་ན་གཞོན་ཚུ་ལུ་བརྡ་སྤྲོད་རིག་རྩལ་དང་མི་སྡེ་གོང་འཕེལ་བཏང་ནི་དེ་ལས་སྤོབས་བཏང་ནི་ལུ་ཡང་ཕན་ཐོགས་ཚུགས་ནི་མས། དེ་འབདཝ་ལས་མི་དབང་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི། Serve our རྩ་བ་གསུམ། རྒྱལ་སྲུང་འདི་གིས་ང་བཅས་ར་གི་ན་གཞོན་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ང་ར་འབད་བ་ཅིན་ཏེ་ག་ཅི་སྦེ་ཟེར་བ་ཅིན་ཁོང་རའི་གི་མི་ཚེ་ནང་ལུ་ལཱ་དང་བྱ་བ་ག་ཅི་འབད་ནི་ཨིན་ན་ཨ་ནི་འདི་ཚུ་གི་ད་ལྟོ་ལས་ར་མནོ་བསམ་བཏང་མནོ་བསམ་སྒྲིང་སྒྲིང་སྦེ་བཏང་སྦེ་ལཱ་ག་ཅི་འབད་ནི་ཨིན་ན་ཨ་ནི་འབད་ཚུགས་པའི་གི་ཨ་ནི་ཕོ་ཅིག་མཐོང་ཞིནམ་ད་ཨ་ནི་གུ་དམིགས་གཏད་བསྐྱེད་དེ་ལཱ་རྩ་འགེངས་ཏེ་འབད་ནི་གི་ཨ་ནི་ཅིག་འདུག་ལགས། ཨིང་ལིཤ་ནང་འབད་བ་ཅིན་ཁོང་གི་ཧོཔ་ཅིག་འོང་མས་པ་ལགས། ཨ་ནི་ཧོཔ་འདི་ཨ་ཙི་མངམ་སྦེ་སྐྱེ་ཚུགས་ནི་མས་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ང་བཅས་ཨ་ལུ་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འདི་གིས་འབད་དེ་མ་འོངས་པ་ལུ་ང་བཅས་ཨ་ལུ་འདི་ཚུ་ལུ་ཕན་པ་འདུག་ལགས། འདི་གིས་མ་དོ་བར་མ་འོངས་པ་ནང་ལུ་ང་བཅས་རའི་རྒྱལ་ཁབ་འདི་ལེགས་ཤོམ་སྦེ་དར་ཐབས་ཚུགས་ནི་མས་ལགས། ཡུཀ་རེན་གྱི་སྲིད་འཛིན་ཝོ་ལོ་ཌི་མིར་ཛེ་ལིན་སི་ཀི་གིས་ཏེ་ར་ཤི་ཡ་གི་ཁ་ཐུག་ལས་གནོདཔ་མང་སུ་ཅིག་ནུས་ཤུགས་ཀྱི་མཐུན་རྐྱེན་ཚུ་གུ་ལུ་བཀལ་མི་ལུ་ཉེན་བརྡ་འབད་ནུག། ཏེ་དེ་ཡང་ཁ་ཙ་སྲིད་འཛིན་གྱིས་ཉིན་ལྟར་གྱི་གསལ་བཤད་ལས་རིམ་གྱི་སྐབས་ལུ་ར་ཤི་ཡ་གི་མཐུན་རྐྱེན་ཚུ་གུ་ཏེ་གནོདཔ་བཀལ་ནི་གི་དོན་ལས་ཐབས་ལམ་ཚུ་སྒྲིག་སྟེ་ཟེར་ཨིནམ་ད་དེ་ཚུ་གི་གྲས་ལས་ཏེ་དང་པ་ར་ནུས་ཤུགས་ཀྱི་མཐུན་རྐྱེན་ཚུ་གུ་ལུ་འོང་ནི་མས་ཟེར་བཤད་ནུག། སྲིད་འཛིན་དང་འཁྲིལ་བ་ཅིན་མི་ས་ཡ་ཕྱེད་དང་ལྔ་དེ་ཅིག་གློག་མེ་མེད་པར་ཡོད་ཟེར་ཨིན་མས། ཏེ་དམག་འདི་ལས་བརྟེན་ནུས་ཤུགས་དང་བཟའ་འཐུང་གི་གོང་ཚད་གུ་བྱེམ་ཕོག་སྟེ་ད་རེས་གནམ་དགུན་རན་དོ་ཡོད་མི་དང་བསྟུན་ཡུཀ་རེན་ལུ་རྒྱབ་སྐྱོར་ཚུ་ཡང་མཇུག་བསྡུ་ནི་གི་ཚ་གྱང་ཡོདཔ་སྦེ་ཨིན་མས། བརྡ་བརྒྱུདཔ་ཚུ་གི་སྙན་ཞུ་དང་འཁྲིལ་བ་ཅིན་གཟའ་སྤེནམ་གི་ཚེ་ཡུ་ཨེསི་གི་རྒྱལ་ཡོངས་སྲུང་སྐྱོབ་གྲོས་དཔོན་གྱིས་ཀིབ་ལུ་ལྟ་སྐོར་འབད་ཞིནམ་ལས་ཝ་ཤིང་ཊོན་གྱི་ཁ་ཐུག་ལས་ཡུཀ་རེན་ལུ་རྒྱབ་སྐྱོར་འབད་ནི་སྦེ་ཁ་བཟེད་དེ་ཡོདཔ་མ་ཚད་ར་ཤི་ཡ་གི་འགོ་དཔོན་ཚུ་དང་གཅིག་ཁར་ཡང་ཁ་སླབ་སྟེ་སྦེ་ཡོད་ཟེར་ཨིན་མས། ཏེ་ཡུཀ་རེན་གྱི་འགོ་དཔོན་ཅིག་གིས་སླབ་མི་ནང་ར་ཤི་ཡ་གི་ཁ་ཐུག་ལས་ནུས་ཤུགས་ཀྱི་མཐུན་རྐྱེན་ཚུ་གུ་གནོདཔ་བཀལ་ཏེ་ར་འབད་རུང་ཡུཀ་རེན་གྱི་ཧོངས་ལས་དོགཔ་སྤྲོད་དེ་མཐུན་རྐྱེན་ཚུ་ཉེན་སྲུང་འབད་འོང་ཟེར་བཤད་ནུག། ད་རེས་ཡུཀ་རེན་ལུ་གློག་མེ་བཀྲམ་སྤེལ་འདི་བརྒྱ་ཆ་32ཀྱིས་མ་ལངམ་པར་ཡོདཔ་སྦེ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ལྷོ་ཕྱོགས་ཁ་ཐུག་ཡུཀ་རེན་གྱི་དམག་མི་ཚུ་ཁེར་སོན་ཁྲོམ་ཚོགས་ནང་འཛུལ་དོ་ཡོད་མི་དང་བསྟུན་ར་ཤི་ཡ་དང་ཡུཀ་རེན་གྱི་བར་ན་གཅིག་གིས་གཅིག་ལུ་ཁ་ངེས་བཀལ་ཏེ་ར་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབང་གིས་སྦེ་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ཚར་གཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བལ་པོ་ལུ་འཕགས་པ་ཤིང་ཀུན་མདོ་སྔགས་ཆོས་གླིང་གི་ཏེ་ལྷ་ཁང་གི་རབ་གནས་མཛད་གནང་ནུག། རྒྱལ་ཡོངས་ཚོགས་འདུ་གིས་ད་རེས་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་གི་རྒྱལ་སྲུང་གི་དཔྱད་ཡིག་2022ཅན་མ་གུ་ལུ་གསུང་གྲོས་གནང་སྟེ་ཆ་འཇོག་མཛད་གནང་ཡི། གསར་སྤང་ལུ་རྡོ་འཐག་ནི་གི་ལཱ་ཚུ་བཀག་ཆ་འབད་དེ་ད་རེས་འབདཝ་ད་ཟླཝ་གཉིས་དེ་ཅིག་ལང་དོ་ཡོདཔ་ལས་ཏེ་རྡོ་དང་རྡོ་རུག་ཕྱིར་ཚོང་འཐབ་མི་ཇོ་བདག་ཚུ་ཚ་གྱང་ལང་དོ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ཏེ་བྱང་དང་ནུབ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་དགུ་པའི་གི་ཚེས་15་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཞག་དུས་ངན་པ་ཡང་ཕོགཔ་ལས་ཏེ་དུས་རྒྱུན་གྱི་ལཱ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཏེ་ཉིན་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་གི་ཚེས་16ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལག་མཐོང་ཕོག་དོ་ཡོདཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་ཏེ་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་གོང་མའི་ཞབས་སར་བཅར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉིན་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་སྤྱི་ཚོགས་ནང་ལུ་ཚོགས་ཆུང་བཟོ་སྟེ་ཡོད་མི་ཚུ་གིས་ཏེ་འགན་ཁུར་དང་གྲོས་གཞི་བསྡུ་ལེན་འབད་ཐངས་ཀྱི་སྐོར་ལས་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་ཕུལ་འོང་ཟེར་ན། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཨེསི་པི་ཌི་ཐོན་ལུགས་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་8དང་9ལུ་ཧཱ་ཚོ་སོའི་ཁྲོམ་ཁ་ལུ་སྦེ་སྣུམ་འཁོར་གྱི་ཐོན་ལུགས་བརྟག་དཔྱད་འབད་ནི་ཟེར་ཨིན་མས། ཁ་གསལ་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སི་ཊི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་གི་ཐོག་ལས་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པ་རའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་10གྱི་རིང་གནམ་གྲུའི་ཐོག་ལས་གཞན་དང་མ་འདྲ་བའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་11པའི་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། ལམ་སེལ་ལས་ཁུངས་ལྷོ་བལ་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བྱེ་སྣ་དང་ཁོ་ཐོ་ཁ་གི་བར་ན་འཁོར་ལམ་རྩི་ནག་བཏང་ནི་འདི་སྤྱི་ཟླ་11པའི་སྤྱི་ཚེས་7ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུས་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་དེ་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་དེ་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཨེསི་པི་ཌི་ཐོན་ལུགས་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་8དང་9ལུ་ཧཱ་ཚོད་བསྲེ་ཁྲོམ་ཁ་ལུ་སྦེ་སྣུམ་འཁོར་གྱི་ཐོན་ལུགས་བརྟག་དཔྱད་འབད་ནི་ཟེར་ཨིན་མས། ཁ་གསལ་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སི་ཊི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ཀྱི་ཐོག་ལས་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་ ལགས། ད་རུང་ཏེ་ཡང་ཅིན་ང་བཅས་ད་ཚོགས་ཆུང་དང་འབྲེལ་བའི་གི་འགན་ཁུར་དང་ཏེ་དེ་བཟུམ་སྦེ་ར་ལག་ལེན་དེ་ལས་དེ་ནང་ལུ་འགན་འཁྲི་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་འདི་ལོག་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ད་ཅི་ཞུ་དོ་བཟུམ་སྦེ་ར་ཏེ་ཁ་ཙ་ལས་འགོ་བཙུགས་ཏེ་གི་སྦེ་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་ཏེ་འགོ་བཙུགས་སྦེ་འབདཝ་ད་ལུ་ཏེ་དེ་ནང་ལུ་ང་བཅས་ར་གི་གནད་དོན་ག་ཅི་ར་འབད་དེ་འབད་ཟེར་ཞུ་རུང་ཏེ་མང་ཆེ་ཤོས་ཅིག་ང་བཅས་ར་ཚོགས་ཆུང་ཏེ་བརྒྱུད་དེ་གི་སྦེ་འོང་དགོཔ་ལུ་བརྟེན་ཏེ་གི་སྦེ་ཏེ་དེ་དང་འབྲེལ་བའི་གི་གནད་དོན་ཚུ་ཧ་གོ་ཐབས་ལུ་དམིགས་ཏེ་གི་སྦེ་ཏེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་ནཱ་ལས་འགོ་བཙུགས་དགོ་ནི་མས་ལགས། ད་ད་རིས་ད་ང་བཅས་ར་ཚོགས་ཆུང་གི་ད་ལས་སྣ་ཚུ་གུ་ལུ་ཏེ་གཙོ་བོ་གཙོ་བོ་ར་དཔྱད་ཡིག་འདི་ཚུ་ལུ་ཏེ་དེ་ནང་ལུ་མང་ཆེ་ཤོས་ཅིག་ང་བཅས་ར་དཔྱད་ཡིག་དང་འབྲེལ་བའི་གི་གནད་དོན་འདི་ཚུ་གུ་ར་གཞི་བཞག་སྦེ་སྦེ་གནང་དགོཔ་ད་ལུ་ཏེ་སྤྱིར་བཏང་གཞུང་གི་འདི་ར་འདི་ཏེ་ད་ཡོདཔ་ཅིག་གཞུང་གི་དཔྱད་ཡིག་འདི་ར་འདི་ཏེ་གནས་སྟངས་སྟབས་བདེ་ཏོག་ཏོ་གུ་འགྱོ་ཚུགས་པའི་གི་ཏེ་སྒེར་གྱི་དཔྱད་ཡིག་འདི་ཚུ་གུ་ལྷོད་སྦེ་སྦེ་འབདཝ་ད་ལུ་ཏེ་ད་ང་བཅས་ར་སྒེར་དོན་སྦེ་འགྱོ་དགོ་པའི་སྒང་ལས་ད་ཨ་ནི་གཉིས་ཀྱི་བར་ན་གི་ཁྱད་པར་དང་ཏེ་དེ་བཟུམ་སྦེ་ར་འདི་ཚུ་གི་ནང་ལུ་ཏེ་སྟབས་བདེཝ་མ་བདེཝ་བར་ན་གི་ཁྱད་པར་འདི་ཚུ་ཅིག་ག་དེ་སྦེ་ཟེར་མས་ལགས། ལགས་སོ། ད་ནཱ་གི་དྲི་བ་གི་ལན་ཐད་ཀར་དུ་མ་ཞུ་བའི་སྔོན་མ་དང་པ་ར་ང་བཅས་ཀྱིས་མཁྱེན་དགོཔ་འདི་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་སྤྱི་ཚོགས་ཀྱི་ནང་ལུ་ད་ང་བཅས་ཀྱིས་དཔྱད་ཡིག་གཉིས་སྦེ་བཙུགས་ཆོག་ཟེར་ཞུ་ནི་ལགས། ལགས། དང་པ་གཞུང་གི་དཔྱད་ཡིག་ཟེར། ལགས། གཉིས་པ་སྒེར་གྱི་དཔྱད་ཡིག་ཟེར། ལགས། རྣམ་པ་གཉིས་ཡོད་ཟེར་ཞུ་ནི་ལགས། ད་གཞུང་གི་དཔྱད་ཡིག་ཟེར་བའི་སྒང་ལས་ཏེ་ང་བཅས་ར་ད་འདི་ནང་ལུ་ཏི་རུ་གི་དཔྱད་ཡིག་ཨིན་རུང་འདྲ། ད་དངུལ་འབྲེལ་གྱི་དཔྱད་ཡིག་ཨིན་རུང་འདྲ། ཕའི་ནན་ཤལ་དང་མ་ནི་བིལ་ཟེར་སླབ་ཨིན་པས་ལགས། ལགས། ཏེ་འདི་ཚུ་ཡང་ག་ར་གཞུང་གི་དཔྱད་ཡིག་གི་ཏེ་ཆ་ཤས་བཟུམ་ཅིག་ཨིན་ཟེར་ཞུ་ནི་ལགས། ལགས། ད་གཞན་ཨོར་ཌི་ན་རི་བིལ་ཟེར་སླབ་ཨིན་པས་ལགས། སྤྱིར་བཏང་གི་དཔྱད་ཡིག་འདི་ད་ཚོགས་ཁང་གཉིས་ཀྱི་ག་ཏེ་ལས་ཨིན་ཏེ་གི་འབད་རུང་ར་ཏེ་ད་འདི་ནང་ལས་བཙུགས་ཆོག་ཟེར་ཞུ་ནི་ལགས། ལགས། ཚོགས་འདུ་གི་ནང་ལས་ཨིན་རུང་འདྲ། ཚོགས་སྡེ་གི་ནང་ལས་ཨིན་རུང་འདྲ། ཏེ་གཉིས་ཆ་ར་གི་ནང་ཚོགས་ཁང་གཉིས་ཆ་ར་གི་ནང་ར་བཙུགས་ཆོག་ཟེར་ཞུ་ནི་ལགས། ལགས། ཏེ་དེ་འབདཝ་ད་ལུ་གཞུང་གི་དཔྱད་ཡིག་འབད་བའི་སྒང་ལས་ཏེ་ད་བཙུགས་ས་འདི་ཏེ་ཚོགས་འདུ་གི་ནང་ལས་ཨིན་ཟེར་ཞུ་ནི་ལགས། ལགས། དེ་གི་ནང་དེ་ཉིད་ལས་ང་བཅས་ར་ཏི་རུ་གི་དཔྱད་ཡིག་དང་ཏེ་ད་ཏི་རུ་གི་དཔྱད་ཡིག་དང་གཅིག་འདི་ང་བཅས་ར་ཕའི་ནན་ཤལ་བིལ་དང་མ་ནི་བིལ་ཟེར་སླབ་ཨིན་པས་ལགས། ལགས། དངུལ་གྱི་དཔྱད་ཡིག་དང་ཏི་རུ་གི་དཔྱད་ཡིག་འདི་ཏེ་ད་མཇུག་ཡང་ཚོགས་འདུ་ནང་ལས་འགྱོ་དགོ། ཏེ་མཇུག་མཐའ་མཇུག་ལུ་ཆ་འཇོག་ཡང་ཏེ་འདི་ཚོགས་ཁང་འདི་གི་ནང་ར་ཚོགས་ཐེངས་འདི་གི་ནང་ར་ཏེ་ཆ་འཇོག་གནང་དགོ་ཟེར་ཞུ་ནི་ལགས། ཁྱད་པར་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས། ད་སྤྱིར་བཏང་འདི་གཉིས་ནང་ལུ་ད་ང་བཅས་ར་ཚོགས་ཆུང་གི་ཏེ་ད་འདི་ཚུ་ཕྱག་ལཱ་འདི་ཚུ་གནང་འགྱོ་བའི་གི་ནམ་དུས་འདི་ལུ་ཁྱད་པར་ཅིག་ག་ཅི་ཡོད་གོ་ལགས། ཕྱག་ལཱ་མཛད་ཐངས་ཀྱི་ནང་ལུ། ལགས་ལགས། ད་ཨ་ནི་གནམ་མེད་ས་མེད་ཀྱི་ལེགས་ཤོམ་ཨིན་པས། ང་བཅས་ར་འབྲུག་པའི་མི་སེར་དམངས་ཀྱིས་ཡང་མཁྱེན་དགོཔ་འདུག་ཟེར་ཞུ་ནི་ལགས། དམངས་ཟེརཝ་ད་ལུ་ཏེ་ཕར་གཡུས་ཁ་ལས་ཕར་བཞུགས་མི་ང་བཅས་ར་གི་ཕམ་སྤུན་ཆ་ཚུ་གིས་རྐྱངམ་ཅིག་མ་དོ་བར་འབད་ཞིནམ་ལས་ཏེ་ནཱ་ལས་ཕར་གྱི་གཙུག་སྡེ་འདི་ཚུ་གི་ནང་ཕྱག་ལཱ་གནང་མི་གཞུང་དམངས་སྒེར་གསུམ་གྱི་ནང་ཕྱག་ལཱ་གནང་མི་ག་ར་གིས་མཁྱེན་དགོཔ་འདུག་ཟེར་ཞུ་ནི་ལགས། ཁྲིམས་ཟེར་བའི་སྒང་ལས་བརྩམས་པའི་སྒང་ལས་ཏེ་ག་ར་ལུ་ཁྱབ། འབྲུག་རྒྱལ་ཁབ་ཀྱི་ཏེ་ས་ཁོངས་ཡོངས་ལུ་ཁྱབ་ནི་ལགས། ལགས། ད་ཨ་ནི་འབད་བའི་སྒང་ལས་ཏེ་བཞེངས་པའི་གི་ནམ་དུས་ལུ་ག་ར་རབ་རུབ་སྦེ་ལགས། ག་ར་ལུ་ཕན་ཐོགས་ཡོདཔ་ཅིག་སྦེ་བཞེངས་དགོ་པས་ལགས། ལགས་ལགས། ད་ཨ་ནི་འབདཝ་ད་མཇུག་མཐའ་མཇུག་ལུ་ཏེ་འདི་གི་བསྟར་སྤྱོད་འབད་བའི་སྒང་ལས་ཏེ་ག་ར་ལུ་ཁྱབ་ནི་ཨིན་ཟེར་ཞུ་ནི་ལགས། ལགས། ཏེ་འདི་གིས་འབད་ཞིནམ་ལས་སྟབས་བདེཝ་མ་བདེཝ་ཐོན་པ་ཅིན་ཏེ་མཇུག་མཐའ་མཇུག་ལུ་ཏེ་ག་ར་ལུ་ཐོན་ནི་ཨིན་ཟེར་ཞུ་ནི་ལགས། ལེགས་ཤོམ་འགྱོ་རུང་ག་ར་ལུ་ལེགས་ཤོམ་འགྱོ་ནི་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་གིས་གོང་ལས་ཞུ་དོ་བཟུམ་སྦེ་ཏེ་ད་གཞུང་གི་བཅའ་ཡིག་ཟེར་བའི་སྒང་ལས་ཏེ་ད་གནམ་མེད་ས་མེད་ཀྱི་ཁྱད་ཚད་དང་པ་ལམ་ལུགས་འདི་ག་དེ་སྦེ་ཟེར་བ་ཅིན་ཏེ་མར་ལས་ང་བཅས་ར་ དཔེ་འབད་བ་ཅིན་གཙུག་སྡེ་ཅིག་གི་ད་དཔེ་སྦེ་ཞུ་བ་ཅིན་ད་རེས་ནགས་ཚལ་དང་རང་བཞིན་གནས་སྟངས་ཀྱི་བཅའ་ཡིག་བཟུམ་ཅིག་ཨིན་པས་ལགས། ལགས་ལགས། ཨ་ནི་ཚུ་ད་བཅའ་ཁྲིམས་ཡོད་པ་ལགས་སྔོན་མ་ལས་ར། ལགས་ལགས། ཏེ་ཨ་ནི་ལོག་འཕྲི་སྣོན་མཛད་དགོ་པས་ཟེར་བ་ཅིན་ཏེ་ང་བཅས་ར་ནགས་ཚལ་ལས་ཁུངས་ཀྱིས་ཏེ་ད་མར་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལས་ཕར་ཁ་སླབ་ཞིནམ་ལས་ད་སྔོན་མ་གནམ་ལོ་89་དང་99་ནང་ལུ་བཞེངས་བཞེངསམ་གྱི་བཅའ་ཁྲིམས་ཨིན་པས། ཏེ་ད་རེས་ཀྱི་དུས་ལུ་ཏེ་མི་སེར་ཚུ་ལུ་དུམ་གྲ་རེ་དུས་ཀྱི་འགྱུར་བ་དང་འཁྲིལ་འབདཝ་ད་ལུ་དུམ་གྲ་རེ་འཕྲི་སྣོན་འབད་དགོཔ་འདུག་ཟེར། ཏེ་མར་གྱི་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལས་ཕར་ཏེ་གསུང་གྲོས་གནང་། མི་མང་དང་གཅིག་ཁར་ཡང་གྲོས་བསྟུན་གནང་། དེ་ལས་ལྷན་ཁག་ལུ་བསྐྱལ། ལྷན་ཁག་ལས་ཏེ་ལྷན་རྒྱས་གཞུང་ཚོགས་ནང་ལུ་བསྐྱལ། ཏེ་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་འདི་ནང་ལུ་ཁྱད་ཆོས་ཚང་དགོཔ་ཕྱག་ལཱ་གནང་དགོཔ་ལེ་ཤ་ཡོད་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་དང་པ་ཟེརཝ་ད་ལུ་ཏེ་རྒྱལ་ཡོངས་ཀྱི་དབྱེ་དཔྱད་ཟེར་National Interest Analysis ཟེར། དེ་གིས་རྒྱལ་ཁབ་ལུ་ཏེ་གཞུང་མང་སྒེར་གསུམ་ལུ་ག་དེ་སྦེ་ཕན་ནི་ཨིན་ན་གནོད་པ་ག་ཅི་འོང་ནི་མས་ག་ཏེ་འཕྲི་སྣོན་འབད་བ་ཅིན་ལགས། དེ་གིས་འབད་ཞིནམ་ལས་མ་དངུལ་ཐེབས་ག་དེ་སྦེ་འགྱོ་ནི་ཨིན་ན་ཨ་ནི་ཚུ་བལྟ་ནི་དང་དེ་ལས་ཁྲིམས་ཀྱི་ཐོག་ལས་ད་རུང་ཝེ་ཊིང་ཟེར་སླབ་ཨིན་པས་ལགས། ལི་གཱལ་ཝེ་ཊིང་ཟེར། རྩོད་དཔོན་ཡོངས་ཁྱབ་ཡིག་ཚང་དང་གཅིག་ཁར་གྲོས་བསྟུན་གནང་སྟེ་གིས་སྦེ་ཏེ་ཁྲིམས་འདི་ཚུ་དབྱེ་དཔྱད་འབད་དེ་གིས་སྦེ་དེ་ལས་ང་བཅས་ར་ཏེ་ཟླ་ངོ་གཅིག་གི་སྔོན་མ་ང་བཅས་ར་ཕར་འབྲུག་གི་རྒྱལ་ཡོངས་ཚོགས་འདུ་ནང་ལུ་ཕུལ་དགོ་ཟེར་ཞུ་ནི་ལགས། ཏེ་ཕར་ལུ་ཕུལ་ཞིནམ་ལས་དེ་ལས་ཕར་གྱི་ང་བཅས་ར་གི་ཚོགས་ཁང་གི་བྱ་སྒོའི་རིམ་པ་དང་ལྟར་དུ་སྦེ་དེ་ལས་གསུང་གྲོས་གནང་འོང་ལགས། དེ་འབདཝ་ད་ལུ་སྒེར་གྱི་བཅའ་ཡིག་གི་ཐད་ཁར་ལྷོདཔ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ག་དེ་སྦེ་གནང་དེས་ཟེར་བ་ཅིན་ཡང་ན་མི་ངོ་གཅིག་གིས་ལགས། ཏེ་མི་ངོ་གཅིག་གིས་ང་བཟུམ་ཅིག་གིས་ཕར་སྒེར་གྱི་བཅའ་ཡིག་བཙུགས་དགོ་པས་ཟེར་བ་ཅིན་ཏེ་ང་ལུ་རྒྱབ་སྐྱོར་འབད་མི་མི་ངོ་གཅིག་གིས་ཏེ་ཕར་ཏེ་ད་འཐེན་དགོ་ཟེར་ཞུ་ནི་ལགས། ཨ་ནི་བཅའ་ཡིག་འདི་ལེགས་ཤོམ་འདུག། ཏེ་ད་མི་མང་སྒེར་གསུམ་ལུ་ཏེ་གཞུང་མང་སྒེར་གསུམ་ལུ་ཕན་ནི་ཨིན་པས་ཟེར། ཏེ་འབྲུག་རྒྱལ་ཁབ་ལུ་ཕན་ནི་ཨིན་པས་ཟེར། མི་མང་ལུ་ཕན་ནི་ཨིན་པས་ཟེར། ཏེ་གཅིག་གིས་རྒྱབ་སྐྱོར་འབད། ཨ་ནི་སྦེ་བཙུགས་ནི་ཡོད་ཟེར་ཞུ་ནི་ལགས། དེ་མེན་ཟེར་བ་ཅིན་ཚོགས་ཆུང་གཅིག་གིས་སྦེ་ཏེ་ད་ཁྲིམས་ཅིག་ཏེ་འཕྲི་སྣོན་འབད་དགོ་པས་ཟེར་ཏེ་བཙུགས་ཆོག་ཟེར་ཞུ་ནི་ལགས། ད་ཨ་ནི་འབད་ཞིནམ་ལས་དེ་འབདཝ་ད་ཁོང་གི་ཁ་ཐུག་ལས་དུམ་གྲ་ཅིག་གཞུང་གི་བཅའ་ཡིག་དང་སྒེར་གྱི་བཅའ་ཡིག་མ་འདྲ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཁོང་གིས་ཨ་ནི་བཟུམ་གཞུང་གི་བཟུམ་སྦེ་National Interest Analysis ཟེར་ཏེ་རྒྱལ་ཡོངས་ཀྱི་དབྱེ་དཔྱད་གནང་ནི་མིན་འདུག་ལགས། གཉིས་པ་ཟེརཝ་ད་ལུ་ཕར་ང་བཅས་ར་རྩོད་དཔོན་ཡོངས་ཁྱབ་ཡིག་ཚང་དང་གཅིག་ཁར་གསུང་གྲོས་གནང་སྟེ་གིས་སྦེ་ཏེ་ཁྲིམས་ཀྱི་རིམ་གྱིས་པ་ལྟར་དུ་སྦེ་ཏེ་དབྱེ་དཔྱད་འབད་ནི་གི་ཏེ་ལམ་ལུགས་མིན་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་ནང་ན་ལུ་ལགས། ད་ཨ་ནི་ལས་འབད་ཞིནམ་ལས་ཁོང་གིས་ཏེ་ཕར་ཚོགས་ཁང་ནང་ལུ་བཙུགས། མི་མང་གྲོས་བསྟུན་འབད་ས་ལས་འབད་སྦེ་ཏེ་ཁོང་གིས་ཨ་ནི་སྦེ་གནང་ནི་འདུག་ཟེར་ཞུ་ནི་ལགས། མ་པ་འདི་ཁྱད་པར་སྦོམ་སྦེ་ཏེ་མེད། ཨིན་རུང་ར་གཞུང་གིས་བཙུགས་མི་དང་སྒེར་གྱིས་བཙུགས་མི་གི་ཁྱད་པར་དུམ་གྲ་ཅིག་ཨ་ནི་ཨ་ནཱ་ལུ་ཁྱབ་མས་ཟེར་ཞུ་ནི་ལགས། ལགས། ད་ནཱ་ད་ཐོན་པའི་མགོན་རྡོ་རྗེ་ལུ་ཅིག་ད་ད་རིས་ང་བཅས་ད་ཚོགས་སྡེ་འདི་དང་ཚོགས་འདུ་གཉིས་པོ་ཏེ་ཞལ་འཆམ་འགྱོ་མ་ཚུགསཔ་འདྲཝ་ཅིག་འབད་བ་ཅིན་གནས་སྟངས་རེ་ཏེ་ད་གསུང་གྲོས་གཞི་གཅིག་གི་ཐོག་ལུ་ཞལ་འཆམ་འགྱོ་མ་ཚུགསཔ་འདྲཝ་ཅིག་འབད་བ་ཅིན་མཉམ་འབྲེལ་ཚོགས་ཆུང་ཟེར་ཏེ་གཉིས་ཆ་ར་ནང་ལས་འཐུས་མི་བཙུགས་ཏེ་གིས་སྦེ་མཉམ་འབྲེལ་ཚོགས་ཆུང་ཟེར་མི་ཅིག་ཏེ་གཞི་བཙུགས་འབད་དེ་གིས་སྦེ་འདུག་ལགས། ད་འཐུས་མི་གཉིས་དམིགས་བསལ་སྦེ་གསུང་གྲོས་གནང་མ་ཚུགས་པའི་གི་གྲོས་གཞི་འདི་མཉམ་འབྲེལ་ཚོགས་ཆུང་ནང་གནང་སྟེ་གིས་སྦེ་ཏེ་གསུང་གྲོས་གནང་མི་འདི་ཅོག་ར་འཐདཔ་སྦེ་ལགས། ད་ཨ་ནི་འབདཝ་ད་འདི་དང་འདི་ལས་བརྟེན་པའི་གི་ཁེ་ཕན་གཞན་མི་ཅིག་ཡོད་ག་མས་ཟེར་བའི་གི་དོགས་པ་ཟ་མི་རེ་འདུག་ལགས། ད་ཨ་ནི་འབདཝ་ད་འདི་དང་འབྲེལ་བའི་གི་ཁེ་ཕན་གྱི་སྐོར་ལས་ཅིག་ལགས། ལགས་སོ། ད་ང་བཅས་ར་གི་མཉམ་འབྲེལ་ཚོགས་ཆུང་འདི་ཏེ་ནམ་གཞི་བཙུགས་གནངམ་སྨོ་ཟེར་བ་ཅིན་ང་བཅས་ར་གི་ཚོགས་ཁང་གོང་འོག་གཉིས་ནང་ལུ་ཏེ་ཞལ་འཆམ་འགྱོ་མ་ཚུགསཔ་ད་ལུ་ཏེ་གནང་མི་ཟེར་ཞུ་ནི་སྦེ་ཨིན་ལགས། ལགས། ད་དཔེར་ན་ད་ང་གི་ནགས་ཚལ་གྱི་དཔྱད་ཡིག་དང་ཏེ་དཔེ་ཅིག་བཞགཔ་འདྲཝ་ཅིག་འབད་བ་ཅིན་ད་ནཱ་ལས་མར་ང་བཅས་མར་བཏང་ད་ཡི་པ་ལགས། ལགས། ད་ཚོགས་སྡེ་ལུ་བཏང་སྦེ་ཏེ་མར་ལས་ཏེ་ད་ལྟོ་ཏེ་ཁོང་མར་གསུང་གྲོས་གནང་། ད་དོན་ཚན་ལ་ལུ་ཅིག་ཏེ་ཁོང་གིས་ཏེ་ང་བཅས་ཕུལ་མི་གི་དོན་ལུ་ཏེ་ཁོང་ལུ་ཏེ་ཁོང་གིས་ད་སོ་སོ་སྦེ་དམིགས་ཡུལ་སོ་སོ་སྦེ་ཧ་གོ་སྟེ་ཨ་ནཱ་ལུ་ཏེ་ང་བཅས་ཀྱིས་ཕུལ་མི་འདི་ལུ་ཏེ་ཁོང་གིས་ངོས་ལེན་མ་འབདཝ་འདྲཝ་ཅིག་འབད་བ་ཅིན་དེ་ལས་མར་ལས་ལོག་འོངམ་ད་ལུ་དེ་ལས་ང་བཅས་ལུ་ཏེ་ཨ་ནི་འདི་ང་བཅས་ལུ་མི་བཏུབ་པས་ཟེར་སླབ་སྦེ་ཏེ་ང་བཅས་ཀྱིས་ཡང་ད་མི་རྗེ་ཚོགས་དཔོན་གྱིས་དེ་ལས་ང་བཅས་ཀྱིས་མཉམ་འབྲེལ་ཚོགས་ཆུང་ཅིག་བཟོ་དགོ་པས་ཟེར་མནོ་སྟེ་ཏེ་ཨ་ནི་མཉམ་འབྲེལ་ཚོགས་ཆུང་འདི་ཏེ་གཞི་བཙུགས་འབད་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་མཉམ་འབྲེལ་ཚོགས་ཆུང་ནང་ལུ་ཏེ་ང་བཅས་ཀྱི་འཐུས་མི་ཏེ་ག་ག་ཡོད་ཟེར་བ་ཅིན་ཏེ་ང་བཅས་ར་གི་གཞུང་སྐྱོང་དེ་ལས་མདོ་སྐྱོང་དེ་ལས་མར་གྱི་དེ་ལས་རྒྱལ་ཡོངས་ཚོགས་སྡེ་ནང་ལས་ཏེ་འཐུས་མི་ག་ར་ཏེ་གསུམ་འཛོམས་ཏེ་གིས་སྦེ་ཏེ་ག་ར་གསུང་གྲོས་ཏེ་ཨ་ནི་སྦེ་གནང་མི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་གསུང་གྲོས་གནང་མི་གི་ནམ་དུས་ལུ་ཏེ་མ་པ་ཧེ་མ་གི་ཚོགས་ཆུང་གི་འཐུས་མི་འདི་ཚུ་ཡང་འོང་། ཏེ་གཞན་ཁ་གི་འཐུས་མི་འདི་ཚུ་ཡང་ཏེ་ཨ་ནཱ་ལུ་ཏེ་ཚུད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་སྦེ་གསུང་གྲོས་གནང་འབདཝ་ད་ལུ་ད་རུང་ཨ་ནཱ་ལུ་ཁེ་ཕན་ལྟག་ཆོད་དང་ཁེ་ཕན་ལྟག་ཆོད་ལོ་ད་ཨ་ནཱ་ལུ་ཁེ་ཕན་ག་དེ་སྦེ་ཡོད་ག་ དེ་ལས་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་དོ་རུང་ལོག་སྟེ་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གི་སྦེ་འཕྲལ་འཕྲལ་སྐབས་ཏེ་ང་བཅས་ཀྱིས་ད་ཨིན་པས་ཟེར་བར་ལམ་ཅིག་བསྟན་ཏེ་གི་སྦེ་ཏེ་ཨ་ནཱ་ལུ་ཏེ་ཞལ་འཆམ་བྱུང་ཟེར་ཞུ་ནི་སྦེ་ཨིན་ལགས། ད་འཕྲལ་འཕྲལ་སྐབས་བར་ལམ་འབྱུང་མ་ཚུགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨ་ནཱ་ལུ་ཏེ་ང་བཅས་ཀྱིས་ཕར་ཏེ་སྤྱི་ཚོགས་ནང་ར་བཙུགས་ཏེ་གི་སྦེ་ཏེ་སྟབས་བདེཝ་མ་བདེཝ་ཚུ་ཏེ་ཕར་ར་ཏེ་ཆ་འཇོག་གྲུབ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་ཏེ་ང་བཅས་ཀྱིས་དེ་ལས་གསང་བ་གི་ཚོགས་རྒྱན་བཙུགས་ཏེ་གི་ར་སྦེ་ར་ཏེ་ཕར་ར་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཁེ་ཕན་འདི་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། ད་མ་གི་དང་ཡ་གི་འབདཝ་ད་ལུ་ཧེ་མ་ང་བཅས་ར་ཡ་ང་བཅས་ར་གི་ཚོགས་འདུ་ལུ་གསུང་གྲོས་ཅིག་གནང་། དེ་ནང་གི་ཏེ་དམིགས་ཡུལ་དང་དམིགས་པ་དེ་ལས་དོན་དག་འདི་ཚུ་མ་བཏུབ་བཏུབ་སྦེ་ཧ་གོ་ཞིནམ་ལས་ཏེ་མར་བཏང་། ཏེ་མ་གིས་ཧ་གོ་མི་ཏེ་བར་ན་ལུ་མཉམ་འབྲེལ་ཚོགས་དགོ་མི་དེ་ར་ཏེ་བར་ན་གི་བར་ལམ་འདི་འོང་དགོཔ་ལས་བརྟེན་ཏེ་གི་སྦེ་ཏེ་ཧ་གོ་དགོ་པས་ལགས། ད་ཡར་ལས་ཕུལ་མི་འདི་ག་ཅི་གི་དོན་དག་ག་ཅི་གི་དོན་ལས་སྦེ་ཏེ་འདི་ཆ་འཇོག་གྲུབ་གྲུབཔ་ཨིན་ན། མར་ལས་འབད་བ་ཅིན་ག་ཅི་གི་དོན་ལས་ཆ་འཇོག་གྲུབ་གྲུབཔ་ཨིན་ན། ཨ་ནི་གཉིས་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཞལ་འཆམ་གྱིས་འབད་བ་ཅིན་འདི་མ་བཏུབ་ཅིག་མིན་འདུག་ཞུ་ནི་སྦེ་ཨིན་ལགས། མང་ཆེཝ་ཅིག་ཏེ་དེ་སྦེ་ར་ཏེ་ང་བཅས་ཀྱིས་ཆ་འཇོག་གྲུབ་དོ་ཞུ་ནི་སྦེ་ཨིན་ལགས། ལགས། ནཱ་ལུ་ཏེ་འདི་གི་འཕྲོ་མཐུད་ཅིག་ཞུ་དགོ་ནི་མས་ལགས། ད་སྤྱིར་བཏང་གནས་སྟངས་བར་ན་ལུ་གོ་བ་བརྡ་ལོག་ཞུ་སྟེ་གི་སྦེ་གནད་དོན་མགོ་འཁྲུལ་མ་ཚུགསཔ་ལས་བརྟེན་ཏེ་གི་སྦེ་བྱ་སྟབས་མ་བདེཝ་རེ་དེ་ནང་ལུ་ཞལ་འཆམ་བྱུང་མ་ཚུགས་མི་རེ་བྱུང་འགྱོཝ་ཅིག་འབད་བ་ཅིན་ཏེ་བར་ལམ་ཅིག་བསྟན་ཏེ་གི་སྦེ་གནས་སྟངས་ནང་ལུ་གོ་བ་ཁ་གསལ་ཅིག་རྐྱབ་སྟེ་གི་སྦེ་འགྱོ་ཚུགས་ནི་མས་པ་ལགས། ཏེ་རྩ་ལས་ར་ད་གནས་གཞི་མ་འགྲིག་པའི་གི་གནས་སྟངས་རེ་བྱུང་མཐོང་འགྱོཝ་ཅིག་འབད་བ་ཅིན་ཏེ་འདི་ཚུ་བར་ལམ་ཅིག་སེལ་སའི་གི་ས་གོ་ཅིག་ག་དེ་སྦེ་འོང་མས་ག། འདི་ཚུ་གི་ནང་ལུ་ཐབས་ལམ་གཙོ་རིམ་ཅིག་ག་དེ་སྦེ་གསུངས་འདུག་ལགས། ལགས་སོ་ལགས། ནཱ་གིས་ད་ལྟོ་གསུངས་མི་འདི་ད་མཉམ་འབྲེལ་ཚོགས་ཆུང་གི་ནང་ལུ་ག་དེམ་ཅིག་སྦེ་ཏེ་མཉམ་འབྲེལ་ཚོགས་ཆུང་ཚོགས་དེ་ནང་ཡང་ཞལ་འཆམ་བྱུང་མ་ཚུགས་པ་ཅིན། ལགས་སོ་ལགས། ལགས་སོ་ལགས། ད་དང་པ་ར་ང་ནཱ་གིས་ང་བཅས་ར་མི་མང་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ང་གིས་ད་ནཱ་འཐུས་མི་དྲག་ཤོས་ཀྱིས་ཞུ་མི་འདི་གུ་ཁ་སྐོང་སྦེ་ཞུ་བ་ཅིན་ལགས། ལགས། དང་པ་ར་དཔེ་སྦེ་ཞུ་བ་ཅིན་ལགས། ལྷག་ཐེངས་དང་པ་དང་ལྷག་ཐེངས་གཉིས་པ་འདི་ང་བཅས་ར་ཚོགས་འདུ་ནང་ལས་ཏེ་བཅའ་ཡིག་འདི་གསརཔ་ཨིན་རུང་འདྲ་འཕྲི་སྣོན་ཨིན་རུང་འདྲ་ལྷག་ཐེངས་དང་པ་དང་ལྷག་ཐེངས་གཉིས་པ་འདི་ཏེ་ད་རེས་བཟུམ་ཅིག་གི་ཏེ་ཚོགས་ཐེངས་ནང་ལུ་ཏེ་འགོ་བཙུགས། ཏེ་ཟླཝ་ད་ཟླཝ་དྲུག་དེ་ཅིག་གི་རྒྱབ་ལས་ཏེ་ལྷག་ཐེངས་གསུམ་པ་འདི་གསུང་གྲོས་གནང་འོང་ཟེར་ཞུ་ནི་ལགས། དང་པ་ར་ལགས། ལགས། ཚོགས་ཁང་གཅིག་གི་ནང་ལུ་ལགས། ལགས། དེ་ལས་ལྷག་ཐེངས་གསུམ་པ་འདི་གསུང་གྲོས་གནང་ཞིནམ་ལས་དེ་ལས་ང་བཅས་ཀྱི་འབྲུག་གི་རྒྱལ་ཡོངས་ཚོགས་འདུ་ཚོགས་སྡེ་ནང་ལུ་ཕུལ་འོང་ཟེར་ཞུ་ནི་ལགས། ལགས། དེ་ལས་ཕར་ལུ་འབྲུག་གི་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ཨ་ནི་བཅའ་ཡིག་འདི་ཕར་ལུ་ཕེབས་ཅི། ཏེ་ཁོང་གི་ཁ་ཐུག་ལས་ཏེ་ལྷག་ཐེངས་དང་པ་དང་གཉིས་པ་གསུམ་པ་སྦེ་ཏེ་ད་ནཱ་འབྱུང་ས་གི་ས་གོ་བཟུམ་ཅིག་ནང་བཟུམ་སྦེ་ར་ལོ་གཅིག་གི་རིང་ལུ་མི་ཐོབ་པས་ལགས། ལགས། ལགས། ཏེ་ཕར་གྱི་ནང་ལུ་ཏེ་ད་ཁོང་གིས་ཕར་ཕེབས་ཅི་ཚོགས་ཆུང་ཅིག་གནང་འོང་ཟེར་ཞུ་ནི་ལགས། ལྷག་ཐེངས་དང་པ་དང་གཉིས་པ་གི་སྟེང་ལས་ལགས། ཏེ་ད་ཚོགས་ཐེངས་འདི་ནང་ར་ལྷག་ཐེངས་གསུམ་པ་འདི་ཏེ་ཁོང་གིས་ཚོགས་ཐེངས་འདི་གི་ཤུལ་མ་གི་ཚོགས་ཐེངས་ནང་ལུ་ཏེ་ཁོང་གིས་ལྷག་ཐེངས་གསུམ་པ་འདི་གནང་ཞིནམ་ལས་དེ་ལས་ཏེ་ཡར་ལས་ང་བཅས་ཀྱི་ཚོགས་འདུ་ནང་ལུ་གསུང་གྲོས་གནང་མི་འདི་ཏེ་མར་ལུ་དོན་ཚན་དཔེ་འབད་བ་ཅིན་ཏེ་ད་དོན་ཚན་100ཡོད་པ་ཅིན་ཡང་ན་60ཡང་ན་70ལུ་ངོས་ལེན་ཡོད་པ་ཅིན་ཏེ་ལོག་སྟེ་ར་ཏེ་ལྷག་མཇུག་དོན་ཚན་30དེ་ཅིག་ལུ་ཞལ་མ་འཆམ་མི་འདི་ཁོང་གི་ཁ་ཐུག་ལས་ལོག་སྟེ་ར་བསྐྱར་གྲོས་ཀྱི་དོན་ལས་ཡར་ཚོགས་འདུ་ནང་ལུ་ཕུལ་གནང་འོང་ཟེར་ཞུ་ནི་ལགས། དེ་ལས་ལོག་སྟེ་ར་ཚོགས་འདུ་གིས་འདི་ནང་ལུ་གསུང་གྲོས་གནང་འབདཝ་ད་ལུ་ཏེ་མར་ལས་ང་བཅས་ར་ཚོགས་སྡེ་གི་ཁ་ཐུག་ལས་གསུང་མི་འདི་ཏེ་འདི་གབ་བསྡུར་འབད་བལྟཝ་ད་ལུ་ལྟ་མ་མཐུན་པ་ཅིན་དེ་ལས་ཌིས་པིའུ་ཊེཌ་བིལ་ཟེར་སླབ་ཨིན་པས་ལགས། ཞལ་འཆམ་མ་བྱུང་བའི་གི་ཏེ་ད་བཅའ་ཡིག་སྦེ་འགྱོ་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཅའ་ཡིག་འདི་འབྱུང་ས་ཡང་ཚོགས་འདུ་གི་ནང་ལས་ཨིན་པ་ལས་བརྟེན་ཏེ་གིས་སྦེ་ཏེ་མི་རྗེ་ཚོགས་དཔོན་གྱིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལུ་ཏེ་ད་སྤྱི་ཚོགས་ལྷན་བཞུགས་ཚོགས་ནི་གི་དོན་ལས་བཀའ་འབྲེལ་ཞུ་དགོ་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཁ་ཐུག་ལས་ཏེ་འདི་ནང་ལུ་བཀའ་འབྲེལ་གནང་ཞིནམ་ལས་དེ་ལས་ང་བཅས་ར་སྤྱི་ཚོགས་ལྷན་བཞུགས་འདི་ཚོགས་ནི་ཨིན་ཟེར་ཞུ་ནི་ལགས། ཏེ་ལྷན་བཞུགས་ནང་ཚོགས་འབདཝ་ད་ལུ་ཏེ་ང་ད་ཅི་གོང་ལས་དཔེ་སྦེ་ཞུ་ཡི་པ་ལགས། ཏེ་འདི་ནང་ལུ་ཏེ་རྩ་དོན་30དེ་ཅིག་ཞལ་མ་འཆམ་ཡོད་པ་ཅིན་དེ་ལས་ཏེ་ང་བཅས་ར་ཏེ་ད་སྤྱི་ཚོགས་ལྷན་བཞུགས་ཀྱི་ཁ་ཐུག་ལས་དེ་ལས་མཉམ་འབྲེལ་གྱི་ཚོགས་ཆུང་ཟེར་ད་ཅི་ནཱ་དྲག་ཤོས་ཀྱིས་ཞུ་མི་འདི་གུ་ལྷོད་འོང་ཟེར་ཞུ་ནི་ལགས། ཏེ་མཉམ་འབྲེལ་གྱི་ཚོགས་ཆུང་ནང་ལུ་ད་ལྟོ་ཚུན་ཚོད་ཀྱི་ནང་ལུ་མི་ག་དེམ་ཅིག་ཡོད་ཟེར་བ་ཅིན་མི་གྲངས་ཞལ་གྲངས་ང་བཅས་ར་ཆེ་བསྟོད་ཅན་གྱི་འཐུས་མི་ཞལ་གྲངས་12འདི་ནང་ལུ་ཡོད་ཟེར་ཞུ་ནི་ལགས། ཞལ་གྲངས་བདུན་འདི་རྒྱལ་ཡོངས་ཚོགས་འདུ་ནང་ལས་ཨིན། ཏེ་ཞལ་གྲངས་ལྔ་འདི་ཏེ་ང་བཅས་ར་ཏེ་ད་མར་ཚོགས་སྡེ་གི་ཁ་ཐུག་ལས་ཨིན་ཟེར་ཞུ་ནི་ལགས། ཏེ་ཡར་ཚོགས་འདུ་གི་ནང་ལུ་ཏེ་ཞལ་གྲངས་བདུན་ལས་ཏེ་ང་བཅས་ར་བཅའ་སྒོ་རྐྱབ་སྟེ་གིས་སྦེ་ཏེ་མང་ཉུང་བལྟ་སྟེ་གིས་སྦེ་ཏེ་གཞུང་དང་ལྡོག་ཕྱོགས་གཉིས་ཆ་ར་འདི་ནང་ལུ་ཏེ་ད་ཧ་ལམ་འདྲ་འདྲ་སྦེ་ཚུདཔ་སྦེ་ཨིན་ཟེར་ཞུ་ནི་ལགས། ད་ཁོང་གི་ཁ་ཐུག་ལས་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་གསུང་གྲོས་གནང་འབདཝ་ད་ལུ་ཏེ་དང་པ་ར་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་ ཁྲི་འཛིན་དང་ཁྲི་འཛིན་འོག་མ་འདི་གདམ་འཐུ་འབད་ནི་ལགས། ཁོང་གིས་ཕར་ཚོགས་བཞུགས་དང་པ་གི་ནང་ལུ་ལགས། ད་ཨ་ནི་འབད་ཞིནམ་ལས་དེ་ལས་ཁོང་གི་ཁ་ཐུག་ལས་གཞན་མི་རྩ་དོན་ཚུ་ནང་ལུ་གསུང་གྲོས་གནང་མི་ཆོག་ཟེར་ཞུ་ནི་ལགས། ད་ཨ་ནི་ཞལ་འཆམ་མ་བྱུང་མི་གི་རྩ་དོན་ང་གིས་ད་ཅི་དཔེ་སྦེ་ཞུ་ཡི་པ་ལགས། 30 དེ་ཅིག་ཡོད་པ་ཅིན་ཨ་ནི་30 གུ་རྐྱངམ་ཅིག་ཁོང་གིས་གསུང་གྲོས་གནང་ཆོག་ཟེར་ཞུ་ནི་ལགས། ད་ཨ་ནི་གནང་ཞིནམ་ལས་དེ་ལས་ནཱ་གིས་ལན་ཕུལ་བ་ཅིན་ལགས། དེ་ལས་ཁོང་གི་ཁ་ཐུག་ལས་ཏེ་ནཱ་མི་རྗེ་ཚོགས་དཔོན་དང་མི་རྗེ་ཁྲི་འཛིན་གྱིས་བཀའ་ཡིག་གནང་བ་དང་འཁྲིལ་ཏེ་གིས་སྦེ་ཏེ་ནཱ་གསུང་གྲོས་གནང་འོང་ལགས། ཏེ་གནང་འབདཝ་ད་ལུ་ཏེ་ད་30 ལས་ཡང་30 ཧྲིལ་བུམ་ར་གྲུབ་ཚུགས་ནི་གི་གོ་སྐབས་ཡང་ཡོད་ལགས། འོས་འབབ་ཡོད་ལགས། ཡང་ཐེ་ཐེན་ཏེ་གྲུབ་མི་ཚུགས་པས་ཟེར་ཞུ་ནི་ལགས། ད་ཨ་ནི་མཇུག་མཐའ་མཇུག་ལུ་ལོག་སྟེ་ར་ཏེ་ད་སྤྱི་ཚོགས་ལྷན་བཞུགས་ནང་ལུ་བཙུགས་ཞིནམ་ལས་དེ་ལས་མ་པ་ལས་འགྱོ་མ་བཏུབ་པ་ཅིན་ཏེ་ད་ཚོགས་རྒྱན་ད་ཚོགས་རྒྱན་ར་བཙུགས་དགོ་ཟེར་ཞུ་ནི་ལགས། ལགས། ད་ཨ་ནི་ཚོགས་རྒྱན་བཙུགས་ཏེ་གིས་སྦེ་མཇུག་མཐའ་མཇུག་ད་ཨ་ནི་སྦེ་ཐག་བཅད་དགོ་ཟེར་ཞུ་ནི་ལགས། ལགས། ཏེ་འདི་ནང་ལུ་གསུམ་ཆ་གཉིས་མ་ཐོབ་པ་ཅིན་ཏེ་འདི་ང་བཅས་ར་ཏེ་ད་བཅའ་ཡིག་འདི་ཏེ་ད་ཆ་འཇོག་མི་གྲུབ་ཟེར་ཞུ་ནི་ལགས། ལགས། ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ནཱ་འཐུས་མི་ལུ་འཕྲོ་མཐུད་དེ་ར་ཞུ་ད་གེ་ལགས། ད་རིས་ང་བཅས་ཀྱི་ཚོགས་ཆུང་གི་ཁ་ཐུག་ལས་ཏེ་བཅའ་ཡིག་འབད་རུང་འདྲ་སྒྲིག་གཞི་ལམ་ལུགས་འབད་རུང་འདྲ་ཏེ་བཅུད་བསྡུ་འདྲཝ་ཅིག་འབད་བ་ཅིན་ཚོགས་ཆུང་གི་མཛད་སྒོ་པའི་གི་ཕྱག་ལཱ། མཛད་སྒོ་པའི་གི་ཕྱག་ལཱ་ནང་ལས་མི་མང་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་མཛད་སྒོ་པའི་གི་ཕྱག་ལཱ་ཚུ་ནང་ལྷོད་སྦེ་འབདཝ་ད་ལུ་མང་ཤོས་ཅིག་གིས་ར་ཏེ་ཚོགས་ཆུང་གི་ཕྱག་ལཱ་འདི་ཡོདཔ་ཅིག་འབྲེལ་བ་ཡོད་མི་མགུ་སྦོམ་དེ་ལས་ལམ་ལུགས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་མང་ཚོགས་སྦེ་ལྷན་ཐབས་ཡོད་མི་ཨ་ནི་ཚུ་དང་གཅིག་ཁར་འབྲེལ་བ་འཐབ་སྦེ་ཏེ་སྤྱིར་བཏང་ང་བཅས་ཀྱིས་ཏེ་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་འབྲེལ་བ་མི་འཐབ་དོ་བཟུམ་མའི་གི་ཚོར་སྣང་ཡང་ཏེ་ཤརཝ་མས། ཨ་ནི་སྦེ་འབདཝ་ད་ལུ་ཏེ་འབྲེལ་བ་མ་འཐབ་ཨིན་ན་ཡང་ཅིན་འཐབ་ནི་གི་ལམ་ལུགས་འདི་མི་མང་གིས་མཁྱེན་མ་ཚུགས་པས་ན་ལགས། ལགས་སོ། ཨ་ནི་དྲི་བ་འདི་གནམ་མེད་ས་མེད་ཀྱི་ལེགས་ཤོམ་ཏེ་ཁྱབ་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ང་བཅས་ར་ད་རེས་ཁྲིམས་ག་ཅི་ར་བརྩམས་ཏེ་གིས་འབད་རུང་ར་གསརཔ་བརྩམས་ཏེ་ཨིན་རུང་འདྲ་ཏེ་སྔོན་མ་ལས་ཡོད་པའི་གི་ཁྲིམས་འདི་ཚུ་འདི་གི་འགྱུར་བ་དང་འཁྲིལ་ཏེ་གིས་སྦེ་ང་གོང་ལས་ཞུ་དོ་བཟུམ་སྦེ་འཕྲི་སྣོན་འབད་དགོ་འདི་འབད་རུང་འདྲ་ལགས། ད་གཞི་རྟེན་གྱི་རྩ་བ་འདི་ཁྲིམས་ཨིན་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཁྲིམས་འདི་བརྩམས་པའི་གི་ནམ་དུས་ལུ་ཏེ་ག་ར་ང་གིས་གོང་ལས་ཞུ་དོ་བཟུམ་སྦེ་ཨིན་ལགས། ག་ར་གི་ཁ་ཐུག་ལས་མཁྱེན་དགོ་ཟེར་ཞུ་ནི་ལགས། ཨ་ནི་ཁྲིམས་བཟུམ་ད་ཁྲིམས་ཨ་ནི་བཟུམ་ཅིག་བརྩམས་ཏེ་ལོ། ད་ཨ་ནི་ཁྲིམས་འབད་བའི་སྒང་ལས་ཏེ་ད་ང་བཅས་ཀྱིས་རབ་རུབ་སྦེ་ར་ག་དེ་དྲག་དྲག་རང་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་ང་བཅས་ཀྱིས་ཞུ་ནི་ཡོད་ཟེར། ཏེ་ད་དང་པ་ཟེརཝ་ད་ལུ་ང་བཅས་མི་མང་གིས་མཁྱེན་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་གིས་ད་གནམ་མེད་ས་མེད་ཀྱི་ཁྱབ་ཆེ་བའི་གི་དྲི་བ་ལེགས་ཤོམ་ཅིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་ད་ལྟོ་གི་གནས་སྟངས་ཞུ་གེ་ལགས། ད་ད་ལྟོ་གི་གནས་སྟངས་ནང་ལུ་ཞུ་བ་ཅིན་ཏེ་ད་མི་སེར་གྱི་ཁ་ཐུག་ལས་དེ་སྦེ་ཞུ་ནི་བདེནམ་འོང་ལགས། ག་ཅི་སྨོ་ཟེར་བ་ཅིན་རེ་རེ་གཉིས་གཉིས་ང་བཅས་ར་ཕར་ས་གོ་མཐའ་ཟུར་ལས་ཕར་འབདཝ་ལས་བརྟེན་ཏེ་གིས་སྦེ་ཁྲིམས་ཨ་ནི་བཟུམ་ཅིག་བཞེངས་དོ་ལོ། ཨ་ནི་བཟུམ་ཅིག་འཕྲི་སྣོན་འབད་དོ་ཟེརཝ་ད་ལུ་ཏེ་ང་བཅས་ཀྱིས་གོ་བ་ལེན་མི་ཚུགས་པས་ལགས། ཧ་མི་གོ་བས་ལགས། མི་ཤེས་པས་ལགས། ད་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་མ་འགྱོ་བའི་གི་རྟགས་མཚན་ཨིནམ་འོང་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ཏེ་ནཱ་ཁྲོམ་ཚོགས་ནང་ལས་ཕར་བཞུགས་མི་དང་ཨ་ནི་ཚུ་གིས་ཏེ་མཁྱེན་ར་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ཀྱི་མི་སེར་གྱི་ཁ་ཐུག་ལས་འབྲེལ་གཏོགས་འབད་ས་གི་ལམ་ལེ་ཤ་ཡོད་ལགས། དང་པ་ཟེརཝ་ད་ལུ་ང་བཅས་ར་སྤྱི་ཚོགས་ཚར་རེ་ཚོགསཔ་ད་ལུ་ནཱ་ཆེ་བསྟོད་ཅན་གྱི་འཐུས་མི་འདི་གཡུས་ཁ་ལས་ཕར་མཇལ་འོང་པ་ལགས། ད་ཨ་ནི་སྐབས་ལུ་ཏེ་ད་ག་ར་ཁོ་གིས་ཧིང་སངས་ས་སྦེ་ཁོ་མོ་ག་གིས་ཨིན་རུང་ར་ཏེ་མི་མང་ལུ་ཞུ་ནི་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་འདས་པའི་གི་ཟླཝ་དྲུག་གི་ནང་ལུ་ཏེ་སྲིད་བྱུས་ཨ་ནི་བཟུམ་ང་བཅས་ཀྱིས་བསྐྱར་ཞིབ་འབད་ཡི་ཟེར། འཆར་གཞི་ལས་རིམ་ཨ་ནི་བཟུམ་ཅིག་བཟོ་ཡི་ཟེར། ཁྲིམས་འབད་བ་ཅིན་ཏེ་ཨ་ནེམ་ཅིག་ང་བཅས་ཀྱིས་བརྩམས་ཚར་ཡི་ཟེར། ཆ་འཇོག་འབད་ཚར་ཡི་ཟེར། ནཱ་ལས་ཕར་ད་ཏེ་ད་བཅའ་ཡིག་ཨ་ནི་བཟུམ་ཅིག་བརྩམས་དོ་ཟེར། ཁྲིམས་ཨ་ནི་བཟུམ་ཅིག་ཏེ་ང་བཅས་ཀྱིས་འཕྲི་སྣོན་འབད་ནི་འབད་དོ་ཟེར། ཏེ་དང་པ་ཁོ་གིས་ཞུ་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་བརྡ་བརྒྱུད་ལས་ཁང་གཞན་མི་ཚུ་ལས་བརྒྱུད་དེ་གིས་སྦེ་གོ་འོང་ལགས། ཐིམ་ཕུག་ལུ་བཞུགས་མི་གཉེན་ཉེ་འཁོར་ལས་བརྟེན་བརྒྱུད་དེ་གིས་སྦེ་གོ་འོང་ཟེར་ཞུ་ནི་ལགས། ཨ་ནི་སྐབས་ལུ་ཏེ་ང་བཅས་ར་ནཱ་སྤྱི་ཚོགས་ཚོགས་མ་རན་པའི་གི་སྔོན་མ་ལུ་ཏེ་ཟླ་ངོ་གཉིས་ཕྱེད་དང་གཉིས་དེ་ཅིག་གི་སྔོན་མ་ཏེ་ང་བཅས་ར་ནཱ་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོ་ད་སྤྱི་ཚོགས་ཟེར་བཞག་དགོ་པས་ལགས། སྤྱི་ཚོགས་ཟེར་བའི་སྒང་ལས་ད་ཚོགས་ཁང་གཉིས་ཆ་ར་རྩིས་འོང་པ་ལགས། གཉིས་ཆ་ར་གི་ཁ་ཐུག་ལས་ཁྱབ་བསྒྲགས་གནང་ནི་ཟེར་ཞུ་ནི་ལགས། ད་ནཱ་ལས་ཕར་ད་ང་བཅས་ར་མི་མང་གི་ཁ་ཐུག་ལས་ག་ཅི་ར་སྤྱི་ཚོགས་ཀྱི་ནང་ལུ་ཏེ་ད་གསུང་གྲོས་གནང་དགོ་པའི་གི་རིམ་པ་རེ་ཡོད་པ་ཅིན་ཏེ་རྫོང་ཁག་ཚོགས་འདུ་བརྒྱུད་དེ་གིས་སྦེ་ཏེ་ནཱ་འབྲུག་གི་རྒྱལ་ཡོངས་ཚོགས་འདུ་ཟེར་རུང་སྤྱི་ཚོགས་ཟེར་རུང་ཏེ་ཕུལ་གནང་ཟེར་ཟླ་ངོ་གཅིག་གི་སྔོན་མ་སྦེ་ཕུལ་གནང་ཟེར་མི་ཅིག་ང་བཅས་ཁྱབ་བསྒྲགས་ཡོད་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་གཞུང་གི་ཁ་ཐུག་ལས་བཅའ་སྒྲིག་རྐྱབ་ཡི་ཟེར་ཞུ་ནི་ལགས། གཞུང་གི་བཅའ་ཡིག་ཨིན་པ་ཅིན་ལགས། ང་ད་ཅི་ཞུ་ཡི་པ་ལགས་ནཱ་ལུ། གཞུང་གི་ཁ་ཐུག་ལས་འདི་ཚུ་ག་ར་བཅའ་སྒྲིག་རྐྱབ་སྟེ་གིས་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གིས་སྦེ་ལྷན་རྒྱས་གཞུང་ཚོགས་ཀྱིས་སྦེ་ཏེ་ཕར་ཚོགས་འདུ་ནང་ཨིན་པ་ཅིན་ཚོགས་འདུ་ནང་ལུ་ཟླ་ངོ་གཅིག་གི་སྔོན་མ་ཕེབས་དགོ་ལགས། ཨ་ནི་བཅའ་ཡིག་འདི་ལགས། ད་སྒེར་གྱི་བཅའ་ཡིག་ཨིན་རུང་ར་ ཆེ་བསྟོད་ཅན་གྱི་འཐུས་མི་གི་ཁ་ཐུག་ལས་ཚོགས་ཆུང་བརྒྱུད་དེ་འོང་རུང་འདྲ་ཁོ་ར་རང་རྐྱང་ཨིན་རུང་འདྲ་ད་ཟླ་ངོ་གཅིག་གི་ཧེ་མ་ཡར་ལུ་ཕུལ་དགོ་ཟེར་ཞུ་ནི་ལགས། ལགས་ལགས། ད་མི་སེར་གྱི་ཁ་ཐུག་ལས་ལམ་ལེ་ཤ་ཡོད་ཟེར་མི་ཞུ་མི་འདི་ག་ཅི་སྨོ་ཟེར་བ་ཅིན་ཡང་ན་ད་ང་གིས་ཕར་རྒེད་འོག་ཚོགས་འདུ་ལས་བརྒྱུད་དེ་རྫོང་ཁག་ཚོགས་འདུ་ནང་ཞུ་ནི་འདི་རྫོང་ཁག་ཚོགས་འདུ་ནང་ཞུ་ནི་འདི་ང་གིས་ཕྱིས་སོ་ནུག་ཟེར། ཏེ་ཕྲང་ཕྲང་ར་ང་བཅས་ར་ཆེ་བསྟོད་ཅན་གྱི་འཐུས་མི་ལུ་ད་ངེ་གི་ཨ་ནི་བཟུམ་མའི་གི་གྲོས་ཏེ་ད་གྲོས་འདེབས་ཅིག་ཡོད། ད་ཨ་ནི་འདི་ཏེ་གནམ་མེད་ས་མེད་ཀྱི་གཞུང་མང་སྒེར་གསུམ་ལུ་ཕན་པའི་གི་གནད་དོན་ཅིག་ཨིན་ཟེར། རྒྱལ་ཁབ་དང་མི་མང་ལུ་ཕན་པའི་གི་གནད་དོན་ཅིག་ཨིན་ཟེར། ཁྱེད་ཀྱིས་ཕར་ཚོགས་ཁང་ཆེན་མོ་གི་ནང་ལུ་བཙུགས་གནང་ཟེར། ཏེ་ཟླ་ངོ་གཅིག་གི་ཧེ་མ་ཨ་ནི་སྦེ་གསུངས་པ་ཅིན་ཏེ་མི་མང་གི་ཁ་ཐུག་ལས་ཏེ་མཁྱེན་ར་མཁྱེན། ཏེ་འོས་འབབ་ཡོད་པ་ཅིན་ལགས། དེ་ལས་ང་བཅས་ནཱ་ཨ་ནི་ཚུ་ག་ར་ཏེ་ཟླ་ངོ་གཅིག་གི་ཧེ་མ་ནཱ་ལུ་ཏེ་ཕར་ལུ་ཕེབས་ཞིནམ་ལས་ཏེ་ཚོགས་འདུ་ཨིན་རུང་འདྲ་ཚོགས་སྡེ་ཨིན་རུང་འདྲ་ང་བཅས་མང་འཛོམས་ཏེ་ལྷན་འཛོམས་སྦེ་པི་ལེ་ན་རི་ཟེར་ཚོགས་ནི་ཡོད་ཟེར་ཞུ་ནི་ལགས། ཨ་ནི་ནང་ལུ་ད་ཐད་རི་བ་རི་སྦེ་གནད་དོན་འདི་ཚོགས་ཁང་ཆེན་མོའི་ནང་འགྱོ་དགོཔ་འདུག་ག་མིན་འདུག་ག་ལགས། དང་པ་སྲིད་བྱུས་དང་འབྲེལ་བའི་གི་སྟབས་མ་བདེཝ་ཨིན་ན། གཉིས་པ་ཟེརཝ་ད་ཡང་སྲིད་བྱུས་ཀྱིས་རྒབ་མ་ཚུགས་པའི་གི་ཁྲིམས་ར་འཕྲི་སྣོན་འབད་དགོཔ་གི་གནད་དོན་ཅིག་ཨིན་ན་མེན་ན། ཡང་ན་ང་བཅས་ར་separation of power ཟེར་སླབ་མས་པ་ལགས། གཞུང་ལྷན་སྡེ་གསུམ་གྱི་གཞན་མི་ལྷན་སྡེ་གཅིག་གིས་མཛད་ནི་གི་ཏེ་ཧམ་འཛུལ་མེདཔ་སྦེ་མཛད་ནི་གི་ཕྱག་ལཱ་ཅིག་ཨིན་པ་ཅིན་ལགས། དཔེ་འབད་བ་ཅིན་ཏེ་འཛིན་སྐྱོང་གི་ཕྱག་ལཱ་ཅིག་ཨིན་པ་ཅིན་ཏེ་དེ་འཕྲོ་ལས་ར་ང་བཅས་ཨ་ཕི་ནང་ལུ་ཏེ་ང་བཅས་ཀྱི་མང་འཛོམས་ཀྱི་ཁ་ཐུག་ལས་ཏེ་གཞུང་ལུ་བཀའ་གནང་མི་ཟེར་ཞུ་ནི་ལགས། ཨ་ནི་བཟུམ་ཅིག་གི་གནད་དོན་ཅིག་ཕར་ཏེ་ངེ་གི་མོང་སྒར་རྫོང་ཁག་ལས་ཚོགས་འདུ་ནང་ལས་ལྷོད་པ་ཅིན་ལགས། མོང་སྒར་རྫོང་ཁག་ཚོགས་སྡེ་ཚོགས་འདུ་གི་ཁ་ཐུག་ལས་ཨ་ནི་བཟུམ་ཅིག་ལྷོད་ཅི། ད་ཁྱེད་ཀྱིས་ཏེ་ཕར་ཚོགས་འདུ་གི་ནང་ར་ཏེ་གཞུང་གི་ཁ་ཐུག་ལས་གསལ་བཤད་འབད་དགོ་པས་ལགས། ངོ་བཅར་སྦེ་ར་ཕར་སོང་སྟེ་གི་སྦེ་ལགས། ཨ་ནི་བཟུམ་མའི་གི་ལོག་སྟེ་ར་ང་བཅས་ཁ་ཐུག་ལས་མི་མང་ལུ་ལོག་ཞུ་དོ་ཟེར་ཞུ་ནི་ལགས། ལགས་ལགས། ད་ཨ་ནི་འདི་ང་བཅས་ཁ་ཐུག་ལས་ཏེ་ཁྲིམས་བཟོ་བའི་གི་ནམ་འདི་ལུ་ལམ་ཅིག་ཨ་ནི་ཨིན་པས་ལགས། ལམ་ཅིག་ང་བཅས་ག་ཏེ་ལས་ཡོད་ཟེར་བ་ཅིན་ང་གིས་གོང་ལས་ཞུ་ཡི་པ་ལགས། ཏེ་ཁྲིམས་བརྩམ་པའི་གི་ནམ་འདི་ལུ་ཏེ་ད་གཙུག་སྡེ་ཚུ་གི་ཕྱག་ལུ་ཡོད་པའི་གི་སྐབས་ལུ་ཡང་མི་མང་དང་གྲོས་བསྟུན་འབད་འོང་ལགས། ལགས་ལགས། དེ་ལས་ཅིག་ད་ཅི་ནཱ་ཚོགས་ཆུང་ཨིན་མས་ལགས་ངོ་མ་ར་ལགས། ཏེ་ཚོགས་ཆུང་འབདཝ་ད་ལུ་ཚོགས་སྡེ་གི་ནང་ཚོགས་ཆུང་ཡོད། ཚོགས་འདུ་གི་ཚོགས་ཆུང་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ཚོགས་ཆུང་གི་ཁ་ཐུག་ལས་ཏེ་འབོ་སྐུལ་འབད་ནི་ཡོད་ཟེར་ཞུ་ནི་ལགས། ལགས། འབྲེལ་བ་ཡོད་པའི་གཙུག་སྡེ་དཔེ་འབད་བ་ཅིན་ཏེ་ད་འཕྲལ་ར་ང་བཅས་ར་ནཱ་འབྲུག་གི་ཞི་བའི་ཉལ་ཁྲི་གི་བཅའ་ཡིག་2022ཅན་མ་འདི་འོང་དོ་ལགས། ལགས་ལགས། ད་ཨ་ནི་འབདཝ་ད་ལུ་ད་རེས་ནངས་པ་ཏེ་ང་བཅས་སྟབས་བདེཝ་མ་བདེཝ་ལེ་ཤ་ཐོན་དེས་པ་ལགས། ད་ཨ་ནི་ནང་ལུ་ང་བཅས་ར་གཙུག་སྡེ་འདི་ཚུ་ཏེ་ཕར་ང་བཅས་ཀྱི་ཚོགས་ཆུང་གི་ཁ་ཐུག་ལས་འབོ་སྐུལ་འབད་དོ་ཟེར་ཞུ་ནི་ལགས། ལགས། ཏེ་འབོ་སྐུལ་འབད་སྦེ་ཏེ་གྲོས་བསྟུན་གནང་དོ་ལགས། གྲོས་བསྟུན་གནང་འབདཝ་ད་ལུ་འདི་ནང་ལུ་ཏེ་ང་བཅས་ར་ཏེ་འགན་ཁུར་བག་ཐེ་བའི་གི་མི་འདི་ཚུ་ཕར་ལུ་ཏེ་བྱོན་ཏེ་གི་སྦེ་ད་ལྟོ་ལེགས་ཤོམ་སྦེ་གསུང་གྲོས་གནང་ནི་གི་གོ་སྐབས་ཡོད་པ་ལགས། ལགས་ལགས། ཏེ་དེ་འབདཝ་ད་ལུ་ང་བཅས་ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་ག་དེ་སྦེ་འདུག་ཟེར་བ་ཅིན་ཏེ་ང་བཅས་ཀྱི་དཔེ་འབད་བ་ཅིན་ལགས། ནཱ་ལས་ང་བཅས་ཀྱི་ལས་འཛིན་ཅིག་ལུ་ཏེ་ལས་འཛིན་ཅིག་གི་མར་གཙོ་འཛིན་འགོ་དཔོན་ལུ་དྲི་བ་ཅིན་ལགས། དཔེ་འབད་བ་ཅིན་ལགས། བཀོད་ཁྱབ་གཙོ་འཛིན་ལགས། མེ་ནེ་ཇིང་ཌའི་རེག་ཊར་ལུ་དྲི་བ་ཅིན་ཏེ་ད་རེས་ཀྱི་གནས་སྟངས་ནང་འབད་བ་ཅིན་ཏེ་ཁོང་མ་པ་ལས་ར་ཐུགས་མ་ཁོམ་ཨིན་ན་ག་དེ་སྦེ་ཨིན་ན་ང་ཞུ་ནི་མེད་ལགས། ལགས། ཏེ་དེ་འབདཝ་ད་ཁོང་གིས་ད་མི་ངོ་མ་ལུ་ཨོ་ཕི་སར་སྨོ་ལགས། ལགས། འགོ་དཔོན་གསརཔ་ཅིག་བཏང་སྟེ་གི་སྦེ་ཏེ་ཕར་ལུ་གསུང་གྲོས་གནང་པའི་སྒང་ལས་ཏེ་རོགས་ཡང་འགོ་འཛིན་ཁོ་ར་གི་འགོ་དཔོན་གྱིས་ག་ནི་ཡང་གསུང་ནི་མིན་འདུག་ཟེར་དེ་གི་སྐོར་ལས། ཏེ་ད་ཏེ་ནངས་པ་གནངས་ཚེ་ཨ་ནི་བཟུམ་སྦེ་འབད་ཏེ་ང་བཅས་ཁ་ཐུག་ལས་ཏེ་རིམ་པ་འདི་རྫོགསཔ་མས་པ་ལགས། དེ་ལས་ཕྲང་ཕྲང་ར་ཕར་ཚོགས་ཁང་ནང་ལུ་བཙུགས་པའི་སྒང་ལས་ཏེ་དུས་ཡུན་ཆུ་ཚོད་3དང་4 ཡང་ན་ཉིནམ་མཐོ་ཤོས་2དང་3 གྱི་ནང་ལུ་ཏེ་ཁྲིམས་སྦེ་ཏེ་ད་བཅའ་ཡིག་འདི་ཁྲིམས་གུ་འགྱུརཝ་མས་ཟེར་ཞུ་ནི་ལགས། ལགས། ད་ཨ་ནི་འབད་བའི་སྒང་ལས་དེ་ལས་ནཱ་ཏེ་ར་བརྩམས་ཚར་བའི་སྒང་ལས་ད་ཅི་ནཱ་གིས་གསུངས་ཡི་པ་ལགས། དེ་ལས་ཏེ་མར་ལས་མི་སེར་ཚུ་གི་ཁ་ཐུག་ལས་ཏེ་དང་ཞག་ཨ་ནི་སྦེ་ཁྲིམས་བརྩམས་མི་འདི་གིས་ང་བཅས་ལུ་མི་ཕན་པས་ཟེར། ལགས། ཕྱག་ལཱ་གནངམ་ད་ལུ་ཨ་ནི་སྦེ་སྟབས་མི་བདེ་ཟེར། ལགས། ད་ལྟོ་ཨ་ནི་སྦེ་ང་གིས་འདི་ཏེ་དག་པ་ཅིག་ནང་ར་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ཨ་ནི་འདི་ལགས། མ་འོངས་པའི་ནང་ལུ་འབད་བ་ཅིན་ང་བཅས་ཀྱིས་དུམ་གྲ་ཅིག་འདི་ནང་ལུ་ཏེ་འགྱུར་བ་འབག་འོང་དགོཔ་ཅིག་མིན་འདུག་ག་ཟེར་མནོཝ་མས་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་ལུ་ང་བཅས་ར་ད་བཅའ་ཡིག་བཟོ་སྟེ་གི་སྦེ་ལག་ལེན་འཐབ་ནི་ནང་ལུ་སྟབས་བདེཝ་མ་བདེཝ་ད་ཏེ་འདི་ཚུ་ཏེ་དེ་ར་མས་པ་ལགས། ཏེ་སྤྱིར་བཏང་གི་ནང་ལུ་ག་ཅི་འདུག་གོ་ཟེར་སླབ་པ་ཅིན་དཔེར་ན་ལུ་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ཁྲིམས་ར་འབད་དེ་འབད་སོང་ཅི་རུང་དེ་གཉིས་ཆ་འདྲ་སུ་སམ་ཡོད་མི། གནས་སྟངས་ར་འབད་དེ་འབད་སོང་ཅི་རུང་ཆ་འདྲ་སུ་སམ་ཡོད་མི་གི་ནང་ལུ་ཏེ་འཕྲི་སྣོན་དང་ག་ཅི་ར་མཛད་དེ་འབད་སོང་ཅི་རུང་གཞི་འདི་སོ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 ་སྦེ་ཡར་སོང་སྦེ་འབདཝ་ད་ལུ་ཏེ་ཐ་ན་ང་བཅས་ར་ཁྲིམས་གཅིག་གིས་གོ་བ་ལེ་ཤ་ལེན་ཏེ་གི་སྦེ་དེ་ནང་ལུ་མི་སེར་མགུ་འཐོམ་སུ་སུ་གི་གནས་སྟངས་འདི་བྱུང་མི་གི་གནད་དོན་དེ་ཧེ་མ་ཡང་དེ་སྦེ་ར་ཐོན་ཏེ་གི་སྦེ་ཡོད། ད་ཨ་ནི་གི་ནང་ལུ་ཚོགས་ཆུང་གིས་འདི་གི་གཙོ་རིམ་ཅིག་ག་དེ་སྦེ་བཟུང་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་འདི་ཞུ་དགོཔ་ཅིག་འབད་བ་ཅིན་ལགས། འདི་ཉམས་མྱོང་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ཚོགས་ཆུང་གིས་ད་ཨ་ནི་བཟུམ་ནང་ལུ་ཏེ་གནམ་མེད་ས་མེད་ཏེ་ང་བཅས་ཀྱིས་ཁྱད་ཆོས་ཅིག་བཏོན་ཏེ་གི་སྦེ་ཏེ་ཕྱག་ལཱ་མཛད་དོ་ཞུ་ནི་སྦེ་ཨིན་ལགས། ལགས། ད་འདི་ག་དེ་སྨོ་ཟེར་བ་ཅིན་ང་བཅས་ཨ་ནི་བཟུམ་གྱི་ཏེ་མ་འོངས་པ་ནང་ལུ་འོང་སྲིད་ནི་མས་པ་ལགས། ད་འབདཝ་ད་གྲོས་བསྟུན་འབདཝ་ད་ལུ་ང་བཅས་ཀྱིས་དང་པ་དུ་འབྲེལ་བ་ཡོད་པའི་གི་ལས་སྡེ་དང་ལྷན་ཁག་དེ་ལས་ང་བཅས་ར་གི་སྒེར་སྡེ་གི་མི་དེ་ལས་གཞུང་མིན་གྱི་ཚོགས་པ་འདི་ཚུ་དེ་ལས་ང་བཅས་ར་གི་མི་ངོམ་ཏེ་ཁོང་ར་མཁས་མཆོག་རང་རྐྱང་འདི་ཚུ་ར་ཏེ་ང་བཅས་ཀྱིས་འབྲེལ་བ་འཐབ་ནི་ཡོད་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་འབྲེལ་བ་འཐབ་ཞིནམ་ལས་ཁོང་གིས་ཏེ་སྟབས་བདེཝ་མ་བདེཝ་དེ་ལས་ང་བཅས་ར་གི་མི་སྡེ་ནང་ལུ་དེ་ལས་མི་སེར་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་ང་བཅས་ཀྱིས་གྲོས་བསྟུན་འབད་ཞིནམ་ལས་ཏེ་ང་བཅས་ཀྱིས་ག་ར་ཏེ་ཕར་ལས་བསྡུ་ལེན་འབད་འོང་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་བསྡུ་ལེན་འབད་བའི་གི་ནམ་དུས་ལུ་དོ་རུང་ང་བཅས་ར་གིས་ལོག་སྟེ་ར་ད་ཚོགས་ཆུང་ནང་ལུ་ད་ང་བཅས་ཀྱི་མི་ནང་ལས་སྡེ་འདི་ནང་ལས་དེ་སྦེ་འོང་དེས་ཟེར། ལས་ཁུངས་འདི་ནང་ལས་དེ་སྦེ་ཨིན་པས་ཟེར། མི་སེར་ནང་ལུ་སྟབས་བདེཝ་མ་བདེཝ་ཨ་ནེམ་འདུག་ཟེར། ཨ་ནི་ག་ར་དགའ་ཐབས་རྐྱབ་སྟེ་གི་སྦེ་ང་བཅས་ཚོགས་ཆུང་ནང་ལུ་མ་བཏུབ་བཏུབ་སྦེ་གསུང་གྲོས་གནང་སྟེ་གི་སྦེ་ད་ང་བཅས་ར་གིས་ག་དེ་འབདཝ་དྲག་གི་དྲག་ནི་མས་ག་ཟེར། ད་ལྟོ་ད་ང་བཅས་ལས་བལྟ་དགོཔ་འདི་གཟིགས་དགོཔ་འདི་ག་ཅི་འདུག་ཟེར་བ་ཅིན་ང་བཅས་ཀྱི་གདན་ས་གི་འགྱུར་བ་དང་བསྟུན་ཏེ་གི་སྦེ་དེ་ལས་ང་བཅས་ར་གི་འཕྲུལ་རིག་འདུག། དེ་ལས་ང་བཅས་ར་གི་འདྲ་མ་འདྲཝ་རྐྱབ་ས་འདུག་པ་ལགས། ཧེ་མ་གི་འདི་ཁྲིམས་ལུགས་འདི་ཚུ་ད་ལྟོ་འགྱོ་མི་བཏུབ་པས་ལགས། ད་ཨ་ནི་འབདཝ་ད་ལུ་གདན་ས་གི་འགྱུར་བ་དང་བསྟུན་ཏེ་གི་སྦེ་ཏེ་ང་བཅས་ཀྱི་ཁྲིམས་ཡང་དེ་དང་བསྟུན་ཏེ་གི་སྦེ་འགྱོ་དགོ་པས། དེ་ལ་ལུ་ང་བཅས་ར་གི་ད་མི་ངོམ་གྱི་ཏེ་མནོ་ཐངས་དང་དེ་ལས་ཨ་ནི་ཚུ་ཡང་ལཱ་འབད་ཐངས་འདི་ཚུ་ཡང་ག་ར་འགྱུར་བ་འགྱོཝ་ལས་བརྟེན་ཏེ་གི་སྦེ་ཏེ་འདི་ཚུ་ཧེ་མ་གི་ཡང་མ་བཏུབ་སྦེ་ཐོན་འོངམ་མས། ད་ཨ་ནི་འབདཝ་ད་ལུ་ཨ་ནི་ཚུ་ག་ར་བསྡུ་ལེན་འབད་དེ་གི་སྦེ་ཏེ་ང་བཅས་ཚོགས་ཆུང་ནང་བཙུགས། ཏེ་ཚོགས་ཆུང་གིས་སྦེ་ཏེ་ག་དེ་ཏེ་ང་བཅས་ཀྱིས་གྲོས་བསྟུན་འབད་ཏེ་ག་དེ་དྲག་དྲག་ཏེ་ང་བཅས་ར་གིས་ཏེ་ཨ་ནི་ནང་ལུ་ཏེ་ང་བཅས་ཀྱིས་ཁུངས་བཀལ་ཏེ་གི་སྦེ་ཏེ་ལགས་ལགས། ཕར་གྲོས་འདེབས་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ལགས། ཏེ་མཇུག་མཐའ་མཇུག་ལུ་ཏེ་ཕར་གྲོས་འདེབས་ཕུལ་ཞིནམ་ལས་དེ་ལས་ཕར་ཚོགས་མང་གིས་ཏེ་ཕར་གྱི་ལུ་ཁོང་ར་གི་ད་ཁྱད་ཚད་ཏེ་ཁོང་ར་གི་རིག་པ་དང་བསྟུན་ཏེ་གི་སྦེ་ཏེ་ཨ་ཕི་ནང་ལུ་ཏེ་ང་བཅས་ལུ་རྒྱབ་སྐྱོར་ཕུལ་མི་ཡང་ཐོན་འོང་། ཏེ་རྒྱབ་སྐྱོར་མ་ཕུལ་མི་ཡང་ཐོན་འོང་ཟེར་ཞུ་ནི་ཨིན་ལགས། ལགས། ཏེ་ཆ་འཇོག་མཇུག་མཐའ་མཇུག་འདི་ཏེ་ང་བཅས་མར་ཚོགས་ཁང་ནང་ལུ་ར་ཏེ་ཆ་འཇོག་གྲུབ་འོང་ཟེར་ཞུ་ནི་ཨིན། ལགས་ལགས་ལགས། མཇུག་ཅིག་ད་སྐར་མ་གཅིག་དེ་ཅིག་གི་དུས་ཚོད་ཕུལ་བའི་འབད་ཞིནམ་ད་ལུ་ད་ང་བཅས་ར་ད་གནས་སྟངས་སྟབས་མ་བདེཝ་སྦོམ་གྱི་གནས་སྟངས་ར་བྱུང་འགྱོ་ཅིག་འབད་བ་ཅིན་ཚོགས་ཆུང་དང་དེ་བཟུམ་སྦེ་ར་ད་ཉམས་རྒུད་ཟེར་རུང་འདྲ་དེ་ནང་ལུ་སྟབས་བདེཝ་མ་བདེཝ་ཡོད་མི་གི་གནད་དོན་གཉིས་ཀྱི་དོན་ལུ་ད་ང་བཅས་ར་མི་མང་གི་སྙན་སེང་ཅིག་ད་ན་ཧིང་ང་བཅས་ར་ད་ས་གཏེར་དང་འབྲེལ་བ་གི་འབད་བ་ཅིན་དངོས་མཐོང་སྦེ་ར་ཕུལ་ཏེ་གི་སྦེ་དེ་ནང་ལས་བསམ་འཆར་གཉིས་ཆ་ར་བཀོད་ཚུགས་པའི་གི་གནས་སྟངས་རེ་ཤར་ཏེ་གི་སྦེ་འདུག། ཨ་ནི་བཟུམ་འདི་ག་དེ་སྦེ་ནཱ་ལས་ཕར་གྱི་འཆར་གཞི་ག་དེ་སྦེ་ཡོད་ག་གལ་ཆེཝ་སྦེ་གཟིགསཝ་མས་ག་ལགས། སྐར་མ་གཅིག་གི་དོན་ལུ། ལགས་ལགས། ད་ཨ་ནི་འདི་གནམ་མེད་ས་མེད་ཀྱི་ཏེ་ང་བཅས་ར་ནཱ་སྤྱི་ཚོགས་ཀྱི་ཏེ་འགན་ཚད་ཅིག་འགན་ཁུར་ཅིག་ཨ་ནི་ཨིན་ཟེར་ཞུ་ནི་ལགས། ལགས། ང་བཅས་ཀྱི་འདི་ཕྲང་ཕྲང་ར་འཛིན་སྐྱོང་གི་ཕྱག་ལཱ་མེན་པ་ལགས། དང་པ་ལགས། ཁྲིམས་བཟོ་གི་ཏེ་འགན་ཁུར་ཨིན་པས། གཉིས་པ་ཟེརཝ་ད་ལུ་བསྐྱར་ཞིབ་ཀྱི་འགན་ཁུར་འདི་སྦོམ་སྦེ་ར་ཡོད་པ་ལས་བརྟེན་ཏེ་གི་སྦེ་བསྐྱར་ཞིབ་ཟེར་བའི་སྒང་ལས་ཏེ་ང་བཅས་ཀྱི་ཚོགས་ཁང་ནང་ལུ་འཛིན་སྐྱོང་ལུ་དྲི་བ་བཀོད་ནི་གི་ཅིག་ཡོད། ཏེ་མོ་ཤཱན་ཟེར་གྲོས་དོན་སྦེ་ཕུལ་ནི་ཅིག་ཡོད། ཏེ་གསུམ་པ་འདི་ཅིག་ནཱ་གི་ད་ལྟོ་ཞུ་མི་འདི་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་འབོ་སྐུལ་འབད་ནི་གི་ཅིག། དེ་ལས་ཅིག་འདི་ངོ་མ་ར་ཕར་དངོས་མཐོང་སྦེ་ར་ང་བཅས་ཀྱིས་ཏེ་ད་གནས་ཚུལ་ལས་ཁང་འདི་ཚུ་ཡང་འབོ་སྟེ་གི་སྦེ་ཏེ་ད་མི་མང་དང་གཅིག་ཁར་ང་བཅས་ཀྱིས་ད་སྦ་གསང་མེདཔ་སྦེ་ར་ང་བཅས་ཀྱིས་ཕར་ལུ་ཏེ་མི་མང་དང་གཅིག་ཁར་གྲོས་བསྟུན་འབད་དེ་གི་སྦེ་ཏེ་མཇུག་མཐའ་མཇུག་ལུ་ཁོང་གི་དཀའ་ངལ་རེ་ཡོད་པ་ཅིན་ཏེ་ང་བཅས་ཀྱིས་ག་དེ་སེལ་ཚུགས་ཚུགསཔ་ཅིག་དེ་ལས་གཞུང་ལུ་གྲོས་འདེབས་ཕུལ་ཏེ་གི་སྦེ་ཏེ་དཀའ་ངལ་འདི་སེལ་ནི་ཡོདཔ་ཅིག་སྦེ་ལགས། ཨ་ནི་ང་བཅས་ཀྱི་དེ་ཡང་ང་བཅས་ཀྱི་འཆར་གཞི་ཅིག་ང་བཅས་ར་གི་ཁ་ཐུག་ལས་དེ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་འདི། ལགས་ལགས་ལགས། བཀའ་དྲིན་ཆེ་ལགས། ད་ད་རིས་ད་ཉི་མ་ཏེ་ཚོགས་བཞུགས་དང་འབྲེལ་བའི་གི་ཏེ་ལས་རིམ་ཡོད་དེ་འབད་ས་ཅིག་རུང་ཏེ་ཕྱི་རུ་ལཱ་ཁག་སྦེ་ཏེ་ཁེ་ཕན་ཆེ་བ་ལུ་ཏེ་གཟིགས་ཏེ་གི་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ལགས། ད་ད་རིས་ཀྱི་ཏེ་ང་བཅས་ར་ཚོགས་ཆུང་དང་འབྲེལ་བའི་འགན་ཁུར་དང་འགན་འཁྲི་ལམ་ལུགས་དང་འབྲེལ་བའི་གནས་སྟངས་ཀྱི་ཏེ་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་གཙོ་བོ་ར་ཁྲིམས་ག་ཅི་ར་བརྩམས་ཏེ་འབད་ས་ཅིག་རུང་ཡང་ཏེ་ད་ང་བཅས་ར་གི་རྒྱལ་ཁབ་མི་སེར་དེ་བཟུམ་སྦེ་ར་ཕྱག་ལཱ་གནང་མི་ཡོད་རིགས་ཡོད་ཚད་ཅིག་གིས་ཏེ་ང་བཅས་ར་གི་གནས་སྟངས་འདི་སྟབས་བདེ་ཏོག་ཏོ་སྦེ་འབྱུང་ཐབས་ལུ་མི་མང་གི་བསམ་འཆར་དེ་བཟུམ་སྦེ་ར་གཞུང་ལུ་གྲོས་འདེབས་འདི་ཚུ་ཕུལ་མི་གི་འགན་ཁུར་གཙོ་བོ་འདི་ཏེ་ང་བཅས་ར་ཚོགས་ཆུང་གི་འབདཝ་ལས་བརྟེན་ཏེ་གི་སྦེ་ད་རིས་ཀྱི་ལས་རིམ་འདི་གིས་འབད་ཞིནམ་ད་ལུ་ཏེ་དེ་ནང་ལུ་མི་མང་གི་བསམ་འཆར་དང་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན་སེལ་ཚུགསཔ་འོང་ཟེར་མནོ་བའི་གི་རེ་བ་ཡོད། ཏེ་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ལགས། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བརྩི་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཨེསི་པི་ཌི་ཐོན་ལུགས་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་8དང་9ལུ་ཧཱ་ཚོད་བསྲེ་ཁྲོམ་ཁ་ལུ་སྦེ་སྣུམ་འཁོར་གྱི་ཐོན་ལུགས་བརྟག་དཔྱད་འབད་ནི་ཟེར་ཨིན་མས། ཁ་གསལ་དོན་ལུ་77999911གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སི་ཊི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་གི་ཐོག་ལས་ཏི་རུ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་10གྱི་རིང་གནམ་གྲུའི་ཐོག་ལས་གཞན་དང་མ་འདྲ་བའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་11པའི་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་ཏི་རུ་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཏི་རུ་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བྱེ་སྣ་དང་ཁོ་ཐོ་ཁ་གི་བར་ན་འཁོར་ལམ་རྩི་ནག་བཏང་ནི་འདི་སྤྱི་ཟླ་11པའི་སྤྱི་ཚེས་7ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུས་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་དེ་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་དེ་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མངོན་ཆེའི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། Kuzuzangpo, you're watching BBS News with Keza Wangmo. In the headlines. Dorji Lopen of the Zhung Dratshang consecrates monastery in Nepal destroyed by 2015 earthquake. National Assembly unanimously adopts Gyalsung Bill of the Kingdom of Bhutan. And stone crushing units in Gelephu remain idle due to revised guidelines. The Dorji Lopen of the Zhung Dratshang has consecrated the Phagpa Shingkhen Donga Choling Monastery in Nepal. The prayer ceremonies were performed today by senior monks from the Zhung Dratshang. The Lhakhang was rebuilt recently after being destroyed by an earthquake in 2015. The Dorji Lopen will also preside over the 5-day annual Decho Drupchen and administer its tshewang. The National Assembly has unanimously adopted the Gyalsung Bill of the Kingdom of Bhutan 2022. During the deliberations, a few members of the National Assembly raised concerns pertaining to the training's ineligibility criteria. The members claimed that the opportunity should be given equally to all, irrespective of criminal records. Prior to the introduction of the bill, the National Assembly Speaker read out the Royal Kasho on the Gyalsung Bill. The Gyalsung Bill states that a child who is serving a sentence for a third-degree felony and above shall be ineligible. But a few members of the parliament stated that they too should get the training as it will help bring a positive change in their lives. མང་ཤོས་ར་ཡ་བྲལ་ལུས་པའི་ཕམ་ཡམ་ཡོམ་ཡོད་ཀྱི་སྦེ། ལ་ལུ་ནཱ་རྒྱུ་མེད། ལ་ལུ་ཁ་མེད་པའི་གི་ཕམ། ཏེ་ད་ལ་ལུ་ཁྲིམས་ཧ་མ་གོ་བའི་གི་ཏེ་ད་ཕམ་འདི་ཚུ་གི་ཨ་ལུ་འདི་ཚུ་ག་ར་ཏེ་ད་དོ་དམ་གྱི་རྒྱབ་ཁ་ལུ་རྒྱལ་སྲུང་ནང་18ལྷོདཔ་ད་ལུ་འཛུལ་ནི་གི་གོ་སྐབས་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མི་མནོ་ནི་ཡོད་མི་གིས་འཛུལ་མེད་པར་ན་གཞོན་འདི་འཛུལ་ར་འཛུལ་འོང་ཟེར་ཞུ་ནི་ཨིན་ལགས། Tashi Sonam Kinga, who is leading the National Service Corps Working Group and who introduced the bill to the House, clarified the criteria will not impact a huge number of youth. ད་འོས་འབབ་མེད་པའི་གི་གནས་ཚད་ཟེརཝ་ད་ལུ་ད་འོས་འབབ་མེད་མི་ཡང་ཧ་ལམ་བརྒྱ་ཕྲག་སྟོང་ཕྲག་སྦེ་ཐོན་རུང་མི་འགྱོ་ག་མནོ་བའི་གི་ཐུགས་ཀྱི་ཚ་གྱང་རེ་ཡོདཔ་འོང་། དེ་ཞལ་མ་ཕྱེ་ཟེར་ལགས། དཔྱེ་ཙམ་ཅིག་སྦེ་ཞུ་བ་ཅིན་ལགས། ད་རེས་ཀྱི་གྲངས་ཁྲིམས་ཀྱི་རྩིས་ལས་བརྟེན་ལྟཝ་འདྲཝ་ཅིག་འབད་བ་ཅིན་གནམ་ལོ་2021ལས་ད་22ཀྱི་བར་དུ་དབྱེ་རིམ་གསུམ་པ་ཕོག་མི་བིད་དོ་གཉིས་ར་མས་ལགས། དབྱེ་རིམ་བཞི་པ་ཨ་ནི་ཡང་ངེས་ལེགས་བཅའ་སྡོད་ཅན་དང་རྒྱུན་འཇགས་གནས་བརྒལ་པ་འབདཝ་ལས་ཡར་སེང་འབད་མི་བིད་དོ་གཅིག་ར་མས་ལགས། The bill also talks about the offences and penalties related to registration of the training, the Gyalsung training, and the Gyalsung duty. The Parsam Shongphu Member of Parliament suggested reducing the grading for the offence of evading or deserting the training could be reduced to a misdemeanor from a fourth degree felony. ཏེ་ག་དེམ་ཅིག་སྦེ་ཏེ་ང་བཅས་ཀྱི་ཏེ་ཁྲིམས་འདི་ཏེ་དབྱེ་རིམ་བཞི་པ་སྦེ་བཞག་པ་ཅིན་ཏེ་སྦྱོང་བརྡར་འབད་ནི་འབྲུག་པའི་གི་མི་ཟེར་ང་གིས་ཕྱག་ཞུ་ནི་ཨིན་ཟེར་མེན་པར་ཏེ་ང་ག་དེམ་ཅིག་སྦེ་མ་འགྱོ་བ་ཅིན་ཏེ་ཁྲིམས་ཕོག་ནི་མས་ཟེར་ཏེ་ཨ་ནེ་སྦེ་ཏེ་མནོ་བསམ་བཏང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། ཏེ་གཞན་མི་རྒྱལ་ཁབ་དང་ང་བཅས་རྒྱལ་ཁབ་འདི་མི་འདྲ་ཟེར་ཞུ་ནི། ང་གིས་འབད་བ་ཅིན་ཏེ་ན་གཞོན་ག་ར་གིས་ཏེ་འདི་བཟུམ་སྦེ་ཏེ་ལས་རིམ་ནང་འདི་བཅའ་མར་གཏོགས་འོང་ཟེར་ང་རའི་ཁ་ཐུག་ལས་རེ་བ་ཡོད། However, Tashi Sonam Kinga said a lighter penalty may lead to disparity in the society, since reducing the degree would make the offence compoundable, meaning those who can do so would pay fines instead of undergoing the training. However, after the deliberations and clarifications, the members agreed to all the clauses in the bill. The bill was passed after all the 45 members present in the House voted in favor of the bill. Kinley Dem for BBS News. The Gyalsung Bill has been passed to the National Council and will be deliberated tomorrow. The first batch of the Gyalsung program is expected to commence in 2024, and the training will be for a year. We have the details of the Gyalsung program in our next story. The Gyalsung Bill is His Majesty's vision to institutionalize the Gyalsung to empower all Bhutanese youth in the process of nation building. It is to further enhance the security, peace, unity, harmony and sovereignty of the nation. རྒྱལ་སྲུང་ལས་བརྟེན་ཏེ་དང་པ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཁྱད་པར་མ་གཏོང་གི་བར་དུ་གནས་ནི་དང་། གཉིས་པ་ཆབ་སྲིད་གོང་ལས་གོང་དུ་འཕེལ་ནི། གསུམ་པ་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་ཡར་དྲག་བཏང་ནི་འདི་དུས་དང་རྣམ་པ་ཀུན་ཏུ་ཁག་ཆེ་བའི་ཁར་ན་གཞོན་ཚུ་གི་རྒྱུད་ལུ་ཕྱི་རིག་རྩལ་དང་འཇོན་ཐང་ནང་ན་དཔལ་ལྡན་འབྲུག་པའི་གི་ཁྱད་ཆོས་བཟང་པོ་ཚུ་བསྟན་བྱིན་དགོཔ་ཨིནམ་ད་ཨ་ནི་ཕྱི་ནང་གི་ཡོན་ཏན་ཚུ་ཕམ་དང་སློབ་དཔོན་ཚུ་གིས་བསྟན་བྱིན་མི་གི་གུ་ལུ་རྒྱལ་སྲུང་ལས་རིམ་གྱིས་སྦེ་རྒྱ་ཆེཝ་སྦེ་ཕན་ཐོགས་དགོ་པའི་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་གསུངས་གནང་མི་འདི་ག་ར་གིས་མཁྱེན་གསལ་ཆེཝ་ཅིག། As a one-time measure, the Governing Council will determine the eligibility criteria for the first batch of Gyalsung cadets. However, a medically unfit person deemed by the medical board will be exempted from training. Dasho Sonam Kinga, while introducing the bill, said the Gyalsung training program is a one-year integrated training program mandatory for all youth attaining the age of 18 or after completion of grade 12 if they are in school. ལས་རིམ་འདི་དང་པ་ད་རིས་ནངས་པ་ང་བཅས་རའི་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་གློ་བུར་གྱི་ཉེན་འཚུབ་ཐོན་ཏེ་འཚབ་འཚབ་རུབ་རུབ་སྦེ་གདོང་ལེན་འབད་ནི་གི་དོན་དག་ལུ་དམག་སྦྱོང་གཞི་བཙུགས་ཟེར་ན་ཨིན་ར་མེན་པས་ཟེར་ཞུ་ནི། གཉིས་པ་རྒྱལ་སྲུང་སྦྱོང་བརྡར་དང་དེ་གི་ཤུལ་ལས་རྒྱལ་སྲུང་ཞབས་ཏོག་ཡང་གཞན་མི་གི་རྒྱལ་ཁབ་ནང་བཟུམ་དམག་སྦྱོང་རྐྱངམ་ཅིག་དང་དམག་གི་ཞབས་ཏོག་རྐྱངམ་ཅིག་མེན་པར་གཙོ་བོ་རིག་རྩལ་དང་སྒྱུ་རྩལ་ལག་ཤེས་དང་སྦྱོང་བརྡར་ལྕོགས་གྲུབ་དང་འཇོན་ཐང་ཡར་དྲག་བཏང་ནི་གི་ལས་རིམ་ཨིན་པའི་གུ་ལུ་ཤུལ་ལས་ཞབས་ཏོག་ཡང་མང་ཆེ་བ་ཅིག་ཁས་བླངས་ཞབས་ཏོག་ཞི་བའི་གི་ཞབས་ཏོག་ཞུ་ནི་གི་གོ་སྐབས། According to the bill, the Gyalsung program will consist of Gyalsung training, Gyalsung duty, and Gyalsung reserve. The Gyalsung training will consist of basic military training, national education and life skills training, specialized training, and any other training as may be determined by the Governing Council. A Gyalsup has to render Gyalsung duty till the age of 35, after which he or she will serve as Gyalsung reservist until 45 years. After that, he or she may continue to serve as a Desuup. As per the bill, upon requirement, the Governing Council and the headquarters can call for mandatory duty and voluntary duty, respectively. As of now, there are five Gyalsung training centers that are under construction. Kinley Dem for BBS News. Likewise, the news of the Gyalsung National Service has been welcomed by the public, especially the youth. All the young students BBS talked with are looking forward to joining the program. ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཏེ་རྒྱལ་སྲུང་ཟེར་འདི་གི་སྦྱོང་བརྡར་ནང་ལུ། I'm excited that I'll get to join Gyalsung program and serve my country. Like His Majesty the King said, the future of the country lies in the hands of the youth. གསུངམ་བཞིན་དུ་ཏེ་ང་ཡང་ཏེ་རྒྱལ་སྲུང་ཟེར་ནི་སྦེ་གོཝ་ཅིག་གནམ་མེད་ས་མེད་རྒྱལ་ཁབ་ལུ་ཕྱག་ཞུ་ནི། ད་ལྟོ་གི་དུས་དང་འཁྲིལ་འབད་བ་ཅིན་འདི་ད་ཁག་ཆེཝ་སྦེ་ར་མཐོངམ་མས་ཞུ་ནི་ལགས། ག་ཅི་སྦེ་ཟེར་བ་ཅིན། Owing to the current situation, the Gyalsung program is important. There is a difference between youth who know right and wrong. The program will help youth to become a better citizen. རྒྱལ་སྲུང་གི་ཨ་ནི་ལམ་ལུགས་འདི་གིས་འབད་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ན་གཞོན་འདི་ཚུ་ལུ་ཡང་ཅིག་མེདཔ་མེད་ཐོན་ནི་མས་ཟེར། It would help, especially the youths like us, to improve our communication skills and especially the social development, and also it would help us serve our རྩ་བ་གསུམ. And I would like to thank Our Majesty for conducting such kind of programs for the youths like us, and it would also help us build our self-esteem. རྒྱལ་སྲུང་འདི་ང་བཅས་ར་གི་ན་གཞོན་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ང་ར་འབད་བ་ཅིན་ཏེ་ག་ཅི་སྦེ་ཟེར་བ་ཅིན་ཁོང་ར། I feel that the Gyalsung program raises hope in youths to pursue what they want to do in future and work hard to achieve it. ཨ་ནི་ འབད་ཚུགས་པའི་གི་ཨ་ནི་ཕོ་ཅིག་མཐོང་ཞིནམ་ད། མི་དབང་མངའ་བདག་རིན་པོ་ཆེ་མཆོག་གིས་དེ་བཟུམ་གྱི་གོ་སྐབས་གནང་མི་དེ་ལུ་ The Gyalsung program will have a positive impact on our youth. It will provide us with the opportunity to serve our country better. I am grateful to His Majesty the King for such an opportunity. ལེགས་ཤོམ་སྦེ་ད་ཐབས་སུ་ནུས་པ་ལགས། And now in Sarpang, the stone crushing units at Gelephu have ceased operations since about 2 months ago. They say it is because the Department of Forest and Park Services has restricted them from collecting boulders from the site. This has badly affected the business of the plants that export boulders and stone aggregates. There are 10 stone crushing plants in Gelephu and all of them are now lying idle. Owners say they need permission from the authorities to resume collection of riverbed materials like boulders and gravel from the Burkhola site. It is located within a 5-kilometer radius from their plants. Compared to the past, things are becoming worse now. We have employees to look after and also have to repay loans. With operations stopped, we are facing a tough time. ལཱ་ག་ནི་བཀལ་མ་ཚུགས། ད་ང་བཅས་ར་གི་ད་གཞུང་གི་སྐྱིན་འགྲུལ་འདི་ཚུ་བཏབ་དགོ་པ་ལུ་ལགས། ང་ར་པར་སོ་ནལ་ལི་སྦེ་ཡར་ད་ང་བཅས་ར་གི་མི་རྗེ་བློན་པོ་སྦེ། I personally submitted an application to the Agriculture Minister requesting for a permit to supply stone aggregates within the country, if not for export. But we didn't receive approval. We assume there's an issue between the Forest Department and the NRDCL. དེ་གིས་ད་ག་དེ་སྦེ་བཏབ་མ་དོ་ཡོདཔ་ཨིན་ན་ང་བཅས་ཀྱིས་ཁུངས་སྐྱེལ་མི་ཚུགས་པས། དེ་ད། However, the Department of Forest and Park Services said the guidelines have been revised, requiring all surface collection and dredging works to be done through an open auction. This is to give opportunity to export boulders and stone aggregates to everyone. The department says they will call for an open auction after about a week. The revised guideline came into effect from April this year. Earlier, the Natural Resources Development Corporation Limited was the only authorized agency to carry out surface collection of riverbed materials and dredging works. Nonetheless, the department says owners of stone crushing units can procure boulders from the Mao Khola site, but the place is located quite far from the plants. According to records with the Department of Forests and Park Services, more than 12,000 truckloads of boulders and gravels were exported to Bangladesh and India last year. This fetched the government a revenue amounting to more than 5 million ngultrum. For Karma Wangdi in Sarpang, this is Pema Lhaden, BBS News. The exodus to Australia is not alone in depleting the country's limited workforce. There is also an increasing number of people who are now trying to win the diversity visa or DV lottery. This, it seems, is an easy pass to immigrate to the US. The Diversity Immigrant Visa, popularly known as the DV lottery among Bhutanese, is the talk of the town. Photo studios in the capital have been seeing a considerable number of customers wanting to take their passport pictures in the last month. More than 100 people turn up each day to take their passport size photographs for the DV lottery registration. It is also one of the most shared links on social media such as Telegram and WhatsApp. The lottery is open to natives of countries that have historically low rates of immigration to the United States. This includes Bhutan. Photo studios can easily distinguish between customers applying for the DV lottery and those who come for normal passports. Applicants of the DV lottery take soft copies of passport size photographs. ད་རེས་ནངས་པ་འདི་ག་ར་ཌི་བི་གི་རྐྱངམ་ཅིག་བལྟ་བར་འོངམ་མས་ལགས་མངམ་ར། These days, almost all the customers come for DV lottery. Customers form a crowd in the shop. Sometimes almost 100 people turn up in a day. Sometimes it's over 100. I think a lot of people these days know about the lottery. So more people turned up this year compared to last year. Most of the customers come for the DV lottery rather than for passports. The passport photo requirement is 600 by 600 pixels and 2 by 2 inches. 600 pixel, དེ་ལས་ཨ་ནི་ཨིན་ཆི་འབད་བ་ཅིན་2 by 2 ཟེར། This DV lottery group on Telegram discusses the process to apply for the lottery. The group, with some 18,000 members half a month ago, now has close to 20,000 members. According to one lottery winner for this year's intake, about 70 Bhutanese will leave for the US on the diversity visa. People applying for the visa lottery say they have nothing to lose even if they don't get the visa, since there is no investment. Due to superstition, they refused to be named or talk on camera. Regarding DV visa lottery, I heard from friends and relatives, since many are trying, why not I? So, presently my business is not doing well, so I thought of trying for DV visa lottery la. It's just a luck, so if the luck favors, then I might go la. Firstly, I heard the DV lottery through my dad and my family. And the reason why I want to go to the United States is because there are a lot of opportunities for us young youths and for the better education. I heard about DV lotteries from my relatives and friends from US, and I'm applying this DV lottery basically for my kids' future and for their betterment. And as we are badly hit by a pandemic, it's been more than 2 years that we are really going through bad times. So we are hoping for the best that we can get through DV lottery one day. One of my relatives have also got through this DV lottery, and they are already in US. The winners are picked through random selection. About 3,500 people from a single country will be eligible for a green card every year, provided the applicants fulfill all requirements. The registration for the 2024 intake ends tomorrow, and the results will be announced in May next year. However, there are also reports of fraudulent emails and phone calls asking for fees from the applicants to process the lottery. According to the US State Department, there are no such fees for lottery registrations. For Devika Pradhan, Tshering Zam, BBS News. And in international news, Ukraine's President Volodymyr Zelensky has warned against more potential Russian attacks on energy infrastructure. In the president's regular nightly remarks yesterday, he said Russia was concentrating forces and means for a possible repetition of mass attacks on infrastructure, and first, he said, would be on energy. More than 4.5 million consumers were already without power, according to the president. This is amid concerns that support for Ukraine could waver as the war's impact on energy and food prices persist into winter. According to media reports, the US National Security Advisor, who traveled to Kyiv on Friday and pledged Washington's support for Ukraine, held undisclosed talks with Russian officials designed to avoid further escalation. A Ukrainian official said earlier that Ukraine would stand despite Russian attacks on its energy infrastructure by marshalling air defense, protecting infrastructure, and optimizing consumption to do so. The country faced a projected shortfall of 32% in power supply today, according to one of their major energy providing companies. The warnings followed remarks by the mayor of Kyiv urging residents to consider preparing to leave temporarily if the capital lost water and power supplies. In the south, Russia and Ukraine continued to trade accusations as Ukraine advances on the city of Kherson, as per media reports. Tshering Zam, BBS News. And now a reminder of the headlines. Dorji Lopen of the Zhung Dratshang consecrates monastery in Nepal destroyed by 2015 earthquake. National Assembly unanimously adopts Gyalsung Bill of the Kingdom of Bhutan. And stone crushing units in Gelephu remain idle due to revised guidelines. And in the weather update from the NCHM, the next 3 days will be partly to mostly sunny across the country. Gusty wind is likely over northern and western parts of the country. And this is all we have for you today. For details and updates, visit our website bbs.bt. We are also on Facebook, YouTube, Twitter, and Instagram. Thank you for joining us. Stay warm and goodbye. The Kurichu Hydropower Plant informs the general public that there will be momentary disturbances of power supply in the eastern dzongkhags of Mongar, Lhuentse and Trashigang on the 8th till the 10th of November 2022 from 6 p.m. till 9 p.m. due to operational testing of machines. Kurichu Hydropower Plant regrets for the inconvenience caused. The SPD Emission Testing Center will be conducting the portable vehicle emission tests at the Ha Vegetable Market on the 8th and the 9th of November 2022. Please call 77999911 for further information. The Ministry of Agriculture and Forests notifies the general public that the nationwide accelerated dog population management and rabies control program has completed registration and digital identification, microchipping of all the pet dogs in the country. Therefore, in order to achieve 100% sterilization and sustain the dog population in the country and build safe and clean communities, the following provision in the Livestock Act of Bhutan 2001 and its rules shall be strictly enforced by regulatory authority, Thromde and Dzongkhags in their respective jurisdictions with effect from 11th of November 2022. The offences for non-registration and non-identification of a pet animal will be fined ngultrum 1,000 per pet and ngultrum 50 for each day of delay in registration and identification after notification. Pet dogs suspected of having zoonotic disease found outside the premises resulting in a threat to the public, other animals' property will be fined ngultrum 5,000. In addition, the owner shall be liable for payment of full compensation for injury, sickness or damage to property or losses. Translocation of dogs or stray animals from one area to another area will be fined ngultrum 5,000 per animal. Failure or refusal to restrain pets within the private premises or dog shelter and let loose in the public will be fined ngultrum 1,000 per animal per day. Failure to secure pets while being taken to public places will be fined ngultrum 1,000 per animal. Abandoned pet animals will be fined ngultrum 5,000 per animal and shall be confiscated. Non-compliance to animal welfare standards and Sethar guideline, including release of animals, will be fined ngultrum 5,000 per animal. Feeding stray animals in public places, highways and roadsides will be fined ngultrum 5,000. The fine amount for the repeated offences shall be double the previous amount imposed for the same offence. The ministry solicits full support and cooperation of the public in building safe communities for all. Drukair is delighted to deliver this innovative and sustainable in-flight service concept. As people turn to the skies for travel, our environment is at peril. Drukair Royal Bhutan Airlines is now committed to reducing its carbon footprint by changing our focus towards achieving environment-friendly and sustainability goals. The artworks and designs proudly represent the rich cultural heritage of Bhutan and the traditional patterns and bright colors of Bhutanese textiles. Today, we are a proud company to align ourselves towards protecting our planet with a small gesture by eliminating use of all single-use plastics. We are proud to introduce wood products and paper as alternatives. These products reflect Drukair's vision and commitment to transition into a socially responsible and environment-friendly airline. Fly with Drukair and support our efforts for a healthier planet. The Department of Roads Regional Office in Lobesa notifies that the Jena-Khotokha Road blacktopping will commence from 7th of November 2022. Therefore, to facilitate smooth and safe traffic movement with minimum disturbance to work, general public is required to cooperate and schedule your travels accordingly. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and 1. So, for example, 17 is prime because, well, I can't divide it by anything. But 15, for example, is not prime because I can divide it into 3 times 5. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had 4, 6, 8, 9, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by 5. It's got 5 at the end. So I divide 105 by 5, I get 21 times 5. 21? No, that's not prime. I can divide that into 3 times 7 times 5. But now I've got these indivisible numbers, the numbers 3, 5, and 7, which built the number 105. And you can do this with any number. Take, for example, the very significant Buddhist number 108. You can divide that into 2 times 2 times 3 times 3 times 3. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with 2, which is an interesting prime because it's the only even prime. Every other number is divisible by 2 if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together, because the number in the middle is an even number. So twin primes are primes which are just 2 apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region, primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks. And they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31, so another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1, And I did a calculation earlier, that's 524,287. And that was the biggest prime number that we knew in the 17th century, in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Maren Merzen wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So, if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Kurichu Hydropower Plant informs the general public that there will be momentary disturbances of power supply in the eastern dzongkhags of Mongar, Lhuentse and Trashigang on the 8th till the 10th of November 2022 from 6 p.m. till 9 p.m. due to operational testing of machines. Kurichu Hydropower Plant regrets for the inconvenience caused. The SPD Emission Testing Center will be conducting the portable vehicle emission tests at the Haa Vegetable Market on the 8th and the 9th of November 2022. Please call 77999911 for further information. The Ministry of Agriculture and Forests notifies the general public that the nationwide accelerated dog population management and rabies control program has completed registration and digital identification, microchipping of all the pet dogs in the country. Therefore, in order to achieve 100% sterilization and sustain the dog population in the country and build safe and clean communities, the following provision in the Livestock Act of Bhutan 2001 and its rules shall be strictly enforced by regulatory authority, Thromde and Dzongkhags in their respective jurisdictions with effect from 11th of November 2022. The offences for non-registration and non-identification of a pet animal will be fined ngultrum 1,000 per pet and ngultrum 50 for each day of delay in registration and identification after notification. Pet dogs suspected of having zoonotic disease found outside the premises resulting in a threat to the public, other animals' property will be fined ngultrum 5,000. In addition, the owner shall be liable for payment of full compensation for injury, sickness or damage to property or losses. Translocation of dogs or stray animals from one area to another area will be fined ngultrum 5,000 per animal. Failure or refusal to restrain pets within the private premises or dog shelter and let loose in the public will be fined ngultrum 1,000 per animal per day. Failure to secure pets while being taken to public places will be fined ngultrum 1,000 per animal. Abandoned pet animals will be fined ngultrum 5,000 per animal and shall be confiscated. Non-compliance to animal welfare standards and SETAR guideline, including release of animals, will be fined ngultrum 5,000 per animal. Feeding stray animals in public places, highways and roadsides will be fined ngultrum 5,000. The fine amount for the repeated offences shall be double the previous amount imposed for the same offence. The ministry solicits full support and cooperation of the public in building safe communities for all. Drukair is delighted to deliver this innovative and sustainable in-flight service concept. As people turn to the skies for travel, our environment is at peril. Drukair Royal Bhutan Airlines is now committed to reducing its carbon footprint by changing our focus towards achieving environment-friendly and sustainability goals. The artworks and designs proudly represent the rich cultural heritage of Bhutan and the traditional patterns and bright colors of Bhutanese textiles. Today, we are a proud company to align ourselves towards protecting our planet with a small gesture for eliminating use of all single-use plastics. We are proud to introduce wood products and paper as alternatives. These products reflect Drukair's vision and commitment to transition into a socially responsible and environment-friendly airline. Fly with Drukair and support our efforts for a healthier planet. The Department of Roads Regional Office in Lobesa notifies that the Jena-Khotokha Road blacktopping will commence from 7th of November 2022. Therefore, to facilitate smooth and safe traffic movement with minimum disturbance to work, general public is required to cooperate and schedule your travels accordingly. The Kurichu Hydropower Plant informs the general public that there will be momentary disturbances of power supply in the eastern dzongkhags of Mongar, Lhuentse and Trashigang on the 8th till the 10th of November 2022 from 6 p.m. till 9 p.m. due to operational testing of machines. Kurichu Hydropower Plant regrets for the inconvenience caused. The SPD Emission Testing Center will be conducting the portable vehicle emission tests at the Haa Vegetable Market on the 8th and the 9th of November 2022. Please call 77999911 for further information. The Ministry of Agriculture and Forests notifies the general public that the nationwide accelerated dog population management and rabies control program has completed registration and digital identification, microchipping of all the pet dogs in the country. Therefore, in order to achieve 100% sterilization and sustain the dog population in the country and build safe and clean communities, the following provision in the Livestock Act of Bhutan 2001 and its rules shall be strictly enforced by regulatory authority, Thromde and Dzongkhags in their respective jurisdictions with effect from 11th of November 2022. The offences for non-registration and non-identification of a pet animal will be fined ngultrum 1,000 per pet and ngultrum 50 for each day of delay in registration and identification after notification. Pet dogs suspected of having zoonotic disease found outside the premises resulting in a threat to the public, other animals' property will be fined ngultrum 5,000. In addition, the owner shall be liable for payment of full compensation for injury, sickness or damage to property or losses. Translocation of dogs or stray animals from one area to another area will be fined ngultrum 5,000 per animal. Failure or refusal to restrain pets within the private premises or dog shelter and let loose in the public will be fined ngultrum 1,000 per animal per day. Failure to secure pets while being taken to public places will be fined ngultrum 1,000 per animal. Abandoned pet animals will be fined ngultrum 5,000 per animal and shall be confiscated. Non-compliance to animal welfare standards and SETAR guideline, including release of animals, will be fined ngultrum 5,000 per animal. Feeding stray animals in public places, highways and roadsides will be fined ngultrum 5,000. The fine amount for the repeated offences shall be double the previous amount imposed for the same offence. The ministry solicits full support and cooperation of the public in building safe communities for all. Drukair is delighted to deliver this innovative and sustainable in-flight service concept. As people turn to the skies for travel, our environment is at peril. Drukair Royal Bhutan Airlines is now committed to reducing its carbon footprint by changing our focus towards achieving environment-friendly and sustainability goals. The artworks and designs proudly represent the rich cultural heritage of Bhutan and the traditional patterns and bright colors of Bhutanese textiles. Today, we are a proud company to align ourselves towards protecting our planet with a small gesture for eliminating use of all single-use plastics. We are proud to introduce wood products and paper as alternatives. These products reflect Drukair's vision and commitment to transition into a socially responsible and environment-friendly airline. Fly with Drukair and support our efforts for a healthier planet. The Department of Roads Regional Office in Lobesa notifies that the Jena-Khotokha Road blacktopping will commence from 7th of November 2022. Therefore, to facilitate smooth and safe traffic movement with minimum disturbance to work, general public is required to cooperate and schedule your travels accordingly. Kuzuzangpo, you're watching BBS News with Kezar Wangmo. In the headlines. Dorji Lopen of the Zhung Dratshang consecrates monastery in Nepal destroyed by 2015 earthquake. National Assembly unanimously adopts Gyalsung Bill of the Kingdom of Bhutan. And stone crushing units in Gelephu remain idle due to revised guidelines. The Dorji Lopen of the Zhung Dratshang has consecrated the Phagpa Shingkhen Donga Choling Monastery in Nepal. The prayer ceremonies were performed today by senior monks from the Zhung Dratshang. The Lhakhang was rebuilt recently after being destroyed by an earthquake in 2015. The Dorji Lopen will also preside over the 5-day annual Decho Drupchen and administer its tshering. The National Assembly has unanimously adopted the Gyalsung Bill of the Kingdom of Bhutan 2022. During the deliberations, a few members of the National Assembly raised concerns pertaining to the training's ineligibility criteria. The members claimed that the opportunity should be given equally to all, irrespective of criminal records. Prior to the introduction of the bill, the National Assembly Speaker read out the Royal Kasho on the Gyalsung Bill. The Gyalsung Bill states that a child who is serving a sentence for a third-degree felony and above shall be ineligible. But a few members of the parliament stated that they too should get the training as it will help bring a positive change in their lives. མང་ཤོས་ར་ཡ་བྲལ་ལུས་པའི་ཕམ་ཡམ་ཡོམ་ཡོད་གི་སྦེ། ལ་ལུ་ནཱ་རྒྱུས་མེད། ལ་ལུ་ཁ་མེད་པའི་གི་ཕམ། ཏེ་ད་ལ་ལུ་ཁྲིམས་ཧ་མ་གོ་བའི་གི་ཏེ་ད་ཕམ་འདི་ཚུ་གི་ཨ་ལུ་འདི་ཚུ་ག་ར་ཏེ་ད་དོ་དམ་གྱི་རྒྱབ་ཁ་ལུ་རྒྱལ་སྲུང་ནང་18་ལྷོདཔ་ད་ལུ་འཛུལ་ནི་གི་གོ་སྐབས་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མི་མནོ་ནི་ཡོད་མི་གིས་འཛུལ་མེད་པར་ན་གཞོན་འདི་འཛུལ་ར་འཛུལ་འོང་ཟེར་ཞུ་ནི་ཨིན་ལགས། Tashi Sonam Kinga, who is leading the National Service Corps Working Group and who introduced the bill to the House, clarified the criteria will not impact a huge number of youth. ད་འོས་འབབ་མེད་པའི་གི་གནས་ཚད་ཟེརཝ་ད་ལུ་ད་འོས་འབབ་མེད་མི་ཡང་ཧ་ལམ་བརྒྱ་ཕྲག་སྟོང་ཕྲག་སྦེ་འཐོན་རུང་མི་འགྱོ་ག་མནོ་བའི་གི་ཐུགས་ཀྱི་ཚ་གྱང་རེ་ཡོདཔ་འོང་། དེ་ཤེས་མ་ཤེས་ཟེར་ལགས། དཔྱེ་ཙམ་ཅིག་སྦེ་ཞུ་བ་ཅིན་ལགས། ད་རེས་ཀྱི་གྲངས་ཁྲིམས་ཀྱི་རྩིས་ལས་བརྟེན་ལྟཝ་འདྲཝ་ཅིག་འབད་བ་ཅིན་གནམ་ལོ་2001ལས་ད་22ཀྱི་བར་དུ་དབྱེ་རིམ་གསུམ་པ་ཕོག་མི་བིད་དོ་གཉིས་ར་མས་ལགས། དབྱེ་རིམ་བཞི་པ་ཨ་ནི་ཡང་ངན་ལྷད་བསྐྱར་ཟློས་ཅན་དང་རྒྱུན་འཇགས་གནས་བརྒལ་པ་འབདཝ་ལས་ཡར་སེང་འབད་མི་བིད་དོ་གཅིག་ར་མས་ལགས། The bill also talks about the offences and penalties related to registration of the training, the Gyalsung training, and the Gyalsung duty. The Parsam Shongphu Member of Parliament suggested reducing the grading for the offence of evading or deserting the training could be reduced to a misdemeanor from a fourth degree felony. ཏེ་ག་དེམ་ཅིག་སྦེ་ཏེ་ང་བཅས་ཀྱི་ཏེ་ཁྲིམས་འདི་ཏེ་དབྱེ་རིམ་བཞི་པ་སྦེ་བཞག་པ་ཅིན་ཏེ་སྦྱོང་བརྡར་འབད་ནི་འབྲུག་པའི་གི་མི་ཟེར་ང་གིས་ཕྱག་ཞུ་ནི་ཨིན་ཟེར་མེན་པར་ཏེ་ང་ག་དེམ་ཅིག་སྦེ་མ་འགྱོ་བ་ཅིན་ ཏེ་ཁྲིམས་ཕོག་ནི་མས་ཟེར་ཏེ་ཨ་ནེ་སྦེ་ཏེ་མནོ་བསམ་བཏང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། ཏེ་གཞན་མི་རྒྱལ་ཁབ་དང་ང་བཅས་རྒྱལ་ཁབ་འདི་མི་འདྲ་ཟེར་ཞུ་ནི། ང་གིས་འབད་བ་ཅིན་ཏེ་ན་གཞོན་ག་ར་གིས་ཏེ་འདི་བཟུམ་སྦེ་ཏེ་ལས་རིམ་ནང་འདི་བཅའ་མར་གཏོགས་འོང་ཟེར་ང་རའི་ཁ་ཐུག་ལས་རེ་བ་ཡོད། However, Tashi Sonam Kinga said a lighter penalty may lead to disparity in the society, since reducing the degree would make the offence compoundable, meaning those who can do so would pay fines instead of undergoing the training. However, after the deliberations and clarifications, the members agreed to all the clauses in the bill. The bill was passed after all the 45 members present in the House voted in favor of the bill. Kinley Dem for BBS News. The Gyalsung Bill has been passed to the National Council and will be deliberated tomorrow. The first batch of the Gyalsung program is expected to commence in 2024, and the training will be for a year. We have the details of the Gyalsung program in our next story. The Gyalsung Bill is His Majesty's vision to institutionalize the Gyalsung to empower all Bhutanese youth in the process of nation building. It is to further enhance the security, peace, unity, harmony and sovereignty of the nation. རྒྱལ་སྲུང་ལས་བརྟེན་ཏེ་དང་པ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བསྐལ་པ་མ་སྟོངས་ཀྱི་བར་དུ་གནས་ནི་དང་། གཉིས་པ་ཆབ་སྲིད་གོང་ལས་གོང་དུ་འཕེལ་ནི། གསུམ་པ་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་ཡར་རྒྱས་བཏང་ནི་དེ་དུས་དང་རྣམ་པ་ཀུན་ཏུ་ཁག་ཆེ་བའི་ཁར་ན་གཞོན་ཚུ་གི་རྒྱུད་ལུ་ཕྱིའི་རིག་རྩལ་དང་འཇོན་ཐང་ནང་ན་དཔལ་ལྡན་འབྲུག་པའི་གི་ཁྱད་ཆོས་བཟང་པོ་ཚུ་བསྟན་བྱིན་དགོཔ་ཨིནམ་ད་ཨ་ནི་ཕྱི་ནང་གི་ཡོན་ཏན་ཚུ་ཕམ་དང་སློབ་དཔོན་ཚུ་གིས་བསྟན་བྱིན་ནི་གི་སྒོ་ལུ་རྒྱལ་སྲུང་ལས་རིམ་གྱིས་སྦེ་རྒྱ་ཆེཝ་སྦེ་ཕན་ཐོགས་དགོ་པའི་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་གསུངས་གནང་མི་འདི་ག་ར་གིས་མཁྱེན་གསལ་ཆེཝ་ཅིག། As a one-time measure, the Governing Council will determine the eligibility criteria for the first batch of Gyalsung cadets. However, a medically unfit person deemed by the medical board will be exempted from training. Tashi Sonam Kinga, while introducing the bill, said the Gyalsung training program is a one-year integrated training program mandatory for all youth attaining the age of 18 or after completion of grade 12 if they are in school. ལས་རིམ་འདི་དང་པ་ད་རིས་ནངས་པ་ང་བཅས་རའི་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་གློ་བུར་གྱི་ཉེན་ཚབས་ཐོན་ཏེ་ཚབ་ཚབ་རུབ་རུབ་སྦེ་གདོང་ལེན་འབད་ནི་གི་དོན་དག་ལུ་དམག་སྦྱོང་གཞི་བཙུགས་ཟེར་ན་ཨིན་ར་མེན་པས་ཟེར་ཞུ་ནི། གཉིས་པ་རྒྱལ་སྲུང་སྦྱོང་བརྡར་དང་དེ་གི་ཤུལ་ལས་རྒྱལ་སྲུང་ཞབས་ཏོག་ཡང་གཞན་མི་གི་རྒྱལ་ཁབ་ནང་བཟུམ་དམག་སྦྱོང་རྐྱངམ་ཅིག་དང་དམག་གི་ཞབས་ཏོག་རྐྱངམ་ཅིག་མེན་པར་གཙོ་བོ་རིག་རྩལ་དང་སྒྱུ་རྩལ་ལག་ཤེས་དང་སྦྱོང་བརྡར་ལྕོགས་གྲུབ་དང་འཇོན་ཐང་ཡར་དྲག་བཏང་ནི་གི་ལས་རིམ་ཨིན་པའི་གུ་ལུ་ཤུལ་ལས་ཞབས་ཏོག་ཡང་མང་ཆེ་བ་ཅིག་ཁས་བླངས་ཞབས་ཏོག་ཞི་བའི་གི་ཞབས་ཏོག་ཞུ་ནི་གི་གོ་སྐབས། According to the bill, the Gyalsung program will consist of Gyalsung training, Gyalsung duty, and Gyalsung reserve. The Gyalsung training will consist of basic military training, national education and life skills training, specialized training, and any other training as may be determined by the Governing Council. A Gyalsup has to render Gyalsung duty till the age of 35, after which he or she will serve as Gyalsung reservist until 45 years. After that, he or she may continue to serve as a Desup. As per the bill, upon requirement, the Governing Council and the headquarters can call for mandatory duty and voluntary duty, respectively. As of now, there are five Gyalsung training centers that are under construction. Kinley Dem for BBS News. Likewise, the news of the Gyalsung National Service has been welcomed by the public, especially the youth. All the young students BBS talked with are looking forward to joining the program. ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཏེ་རྒྱལ་སྲུང་ཟེར་འདི་གི་སྦྱོང་བརྡར་ནང་ལུ། I'm excited that I'll get to join Gyalsung program and serve my country. Like His Majesty the King said, the future of the country lies in the hands of the youth. གསུངམ་བཞིན་དུ་ཏེ་ང་ཡང་ཏེ་རྒྱལ་སྲུང་ཟེར་ནི་སྦེ་གོཝ་ཅིག་གནམ་མེད་ས་མེད་རྒྱལ་ཁབ་ལུ་ཕྱག་ཞུ་ནི། ད་ལྟོ་གི་དུས་དང་འཁྲིལ་འབད་བ་ཅིན་འདི་ད་ཁག་ཆེཝ་སྦེ་ར་མཐོངམ་མས་ཞུ་ནི་ལགས། ག་ཅི་སྦེ་ཟེར་བ་ཅིན། Owing to the current situation, the Gyalsung program is important. There is a difference between youth who know right and wrong. The program will help youth to become a better citizen. རྒྱལ་སྲུང་གི་ཨ་ནི་ལམ་ལུགས་འདི་གིས་འབད་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ན་གཞོན་འདི་ཚུ་ལུ་ཨེམ་ཅིག་མེདཔ་མེད་ཐོན་ནི་མས་ཟེར། It would help, especially the youths like us, to improve our communication skills and especially the social development, and also it would help us serve our རྩ་བ་གསུམ. And I would like to thank Our Majesty for conducting such kind of programs for the youths like us. And it would also help us build our self-esteem. རྒྱལ་སྲུང་འདི་ང་བཅས་ར་གི་ན་གཞོན་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ང་ར་འབད་བ་ཅིན་ཏེ་ག་ཅི་སྦེ་ཟེར་བ་ཅིན་ཁོང་ར་ I feel that the Gyalsung program raises hope in youths to pursue what they want to do in future and work hard to achieve it. ཨ་ནི་འབད་ཚུགས་པའི་གི་ཨ་ནི་ཕོ་ཅིག་མཐོང་ཞིནམ་ད་ མི་དབང་མངའ་བདག་རིན་པོ་ཆེ་མཆོག་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ The Gyalsung program will have a positive impact on our youth. It will provide us with the opportunity to serve our country better. I am grateful to His Majesty the King for such an opportunity. ལེགས་ཤོམ་སྦེ་ད་ཐབས་ཚུ་ནི་མས་ལགས། And now in Sarpang, the stone crushing units at Gelephu have ceased operations since about 2 months ago. They say it is because the Department of Forest and Park Services has restricted them from collecting boulders from the site. This has badly affected the business of the plants that exports boulders and stone aggregates. There are 10 stone crushing plants in Gelephu and all of them are now lying idle. Owners say they need permission from the authorities to resume collection of riverbed materials like boulders and gravel from the Burkhola site. It is located within a 5-kilometer radius from their plants. Compared to the past, things are becoming worse now. We have employees to look after and also have to repay loans. With operations stopped, we are facing a tough time. I personally submitted an application to the Agriculture Minister requesting for a permit to supply stone aggregates within the country, if not for export. But we didn't receive approval. We assume there's an issue between the Forest Department and the NRDCL. However, the Department of Forest and Park Services said the guidelines have been revised, requiring all surface collection and dredging works to be done through an open auction. This is to give opportunity to export boulders and stone aggregates to everyone. The department says they will call for an open auction after about a week. The revised guideline came into effect from April this year. Earlier, the Natural Resources Development Corporation Limited was the only authorized agency to carry out surface collection of riverbed materials and dredging works. Nonetheless, the department says owners of stone crushing units can procure boulders from the Mao Khola site, but the place is located quite far from the plants. According to records with the Department of Forests and Park Services, more than 12,000 truckloads of boulders and gravels were exported to Bangladesh and India last year. This fetched the government a revenue amounting to more than 5 million ngultrum. For Karma Wangdi in Sarpang, this is Pema Lhaden, BBS News. The exodus to Australia is not alone in depleting the country's limited workforce. There is also an increasing number of people who are now trying to win the diversity visa or DV lottery. This, it seems, is an easy pass to immigrate to the US. The Diversity Immigrant Visa, popularly known as the DV lottery among Bhutanese, is the talk of the town. Photo studios in the capital have been seeing a considerable number of customers wanting to take their passport pictures in the last month. More than 100 people turn up each day to take their passport size photographs for the DV lottery registration. It is also one of the most shared links on social media such as Telegram and WhatsApp. The lottery is open to natives of countries that have historically low rates of immigration to the United States. This includes Bhutan. Photo studios can easily distinguish between customers applying for the DV lottery and those who come for normal passports. Applicants of the DV lottery take soft copies of passport size photographs. ད་རེས་ནངས་པ་འདི་ག་ར་ཌི་བི་གི་རྐྱངམ་ཅིག་བལྟ་བར་འོངམ་མས་ལགས་མངམ་ར། These days, Almost all the customers come for DV lottery. Customers form a crowd in the shop. Sometimes almost 100 people turn up in a day. Sometimes it's over 100. I think a lot of people these days know about the lottery. So more people turned up this year compared to last year. Most of the customers come for the DV lottery rather than for passports. The passport photo requirement is 600 by 600 pixels and 2 by 2 inches. 600 pixel, དེ་ལས་ཨ་ནི་ཨིན་ཅི་འབད་བ་ཅིན་2 by 2 ཟེར། This DV lottery group on Telegram discusses the process to apply for the lottery. The group, with some 18,000 members half a month ago, now has close to 20,000 members. According to one lottery winner for this year's intake, about 70 Bhutanese will leave for the US on the diversity visa. People applying for the visa lottery say they have nothing to lose even if they don't get the visa, since there is no investment. Due to superstition, they refused to be named or talk on camera. Regarding DV visa lottery, I heard from friends and relatives, since many are trying, why not I? So, presently my business is not doing well, so I thought of trying for DV visa lottery la. It's just a luck, so if the luck favors, then I might go la. Firstly, I heard the DV lottery through my dad and my family. And the reason why I want to go to the United States is because there are a lot of opportunities for us young youths and for the better education. I heard about DV lotteries from my relatives and friends from US, and I'm applying this DV lottery basically for my kids' future and for their betterment. And as we are badly hit by a pandemic, it's been more than 2 years that we are really going through bad times. So we are hoping for the best that we can get through DV lottery one day. One of my relatives have also got through this DV lottery, and they are already in US. The winners are picked through random selection. About 3,500 people from a single country will be eligible for a green card every year, provided the applicants fulfill all requirements. The registration for the 2024 intake ends tomorrow, and the results will be announced in May next year. However, there are also reports of fraudulent emails and phone calls asking for fees from the applicants to process the lottery. According to the US State Department, there are no such fees for lottery registrations. For Devika Pradhan, Tsering Zam, BBS News. And in international news, Ukraine's President Volodymyr Zelensky has warned against more potential Russian attacks on energy infrastructure. In the president's regular nightly remarks yesterday, he said Russia was concentrating forces and means for a possible repetition of mass attacks on infrastructure, and first, he said, would be on energy. More than 4.5 million consumers were already without power, according to the president. This is amid concerns that support for Ukraine could waver as the war's impact on energy and food prices persist into winter. According to media reports, the US National Security Advisor, who traveled to Kyiv on Friday and pledged Washington's support for Ukraine, held undisclosed talks with Russian officials designed to avoid further escalation. A Ukrainian official said earlier that Ukraine would stand despite Russian attacks on its energy infrastructure by marshalling air defense, protecting infrastructure, and optimizing consumption to do so. The country faced a projected shortfall of 32% in power supply today, according to one of their major energy providing companies. The warnings followed remarks by the mayor of Kyiv urging residents to consider preparing to leave temporarily if the capital lost water and power supplies. In the south, Russia and Ukraine continued to trade accusations as Ukraine advances on the city of Kherson, as per media reports. Tsering Zam, BBS News. And now a reminder of the headlines. Dorji Lopen of the Zhung Dratshang consecrates monastery in Nepal destroyed by 2015 earthquake. National Assembly unanimously adopts Gyalsung Bill of the Kingdom of Bhutan. And stone crushing units in Gelephu remain idle due to revised guidelines. And in the weather update from the NCHM, the next three days will be partly to mostly sunny across the country. Gusty wind is likely over northern and western parts of the country. And this is all we have for you today. For details and updates, visit our website bbs.bt. We are also on Facebook, YouTube, Twitter, and Instagram. Thank you for joining us. Stay warm and goodbye. The Kurichu hydropower plant informs the general public that